རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྨན་བཅོས་ཀྱི་ཞབས་ཏོག་ཡར་སེང་འབད་མི་དེ་གིས་ཏེ་རྒྱལ་ཁབ་ནང་ཀེན་སར་གྱི་ནད་གཞི་ཐོབ་པའི་ནདཔ་ཚུ་གི་བདུན་ཕྲག་གཉིས་ཀྱི་ནང་འཁོད་གཤག་བཅོས་འབད་ཚུགས་ནི་ཨིན་པས། ཏེ་ཞབས་ཏོག་དེ་ན་ཧིང་སྤྱི་ཟླ་12པའི་ནང་ལུ་འགོ་བཙུགས་པའི་ཤུལ་ལུ་གཤག་བཅོས་འབད་མི་དྲུང་འཚོ་དང་གསོ་བའི་ལཱ་འབད་མི་ཚུ་གིས་ཏེ་གཤག་བཅོས་དེ་བདུན་ཕྲག་ངལ་གསོ་དང་གཞུང་གི་ངལ་གསོ་ཚུ་གི་སྐབས་ལུ་ཡང་འབད་དོ་ཡོདཔ་སྦེ་བཤད་ཅི། ཏེ་ད་རུང་ཞབས་ཏོག་དེ་གིས་ནདཔ་ཚུ་ཡུན་རིངམོ་སྦེ་སྒུག་མ་དགོ་པའི་ཁར་ཞབས་ཏོག་ཡར་དྲག་བཏང་ནི་གི་དམིགས་གཏད་བསྐྱེདཔ་ཨིན་མས། ཧེ་མ་འབད་བ་ཅིན་ཀེན་སར་གྱི་ནད་གཞི་ཐོབ་མི་ནདཔ་ཚུ་ནད་གཞི་ཐོབ་ཡོདཔ་སྦེ་བདའ་ཟུན་པའི་ཤུལ་གཤག་བཅོས་འབད་ནི་གི་དོན་ལས་ཟླཝ་གཉིས་དེ་ཅིག་སྒུག་དགོཔ་ཐོན་དོ་ཡོདཔ་ཨིན། ཨིན་རུང་ད་རེས་གསོ་བའི་ལཱ་འབད་མི་ཚུ་གིས་ཞབས་ཏོག་དེ་བདུན་ཕྲག་ངལ་གསོ་དང་གཞུང་གི་ངལ་གསོ་སྐབས་ལུ་ཡང་བྱིན་དོ་ཡོདཔ་ལས་ནདཔ་ཚུ་དུས་ཚོད་ལེ་ཤ་སྦེ་སྒུག་དགོཔ་མེད་ཟེར་བཤད་ཅི། ཏེ་གཤག་བཅོས་གཅིག་འབད་ནི་གི་དོན་ལས་དྲུང་འཚོ་རྩིས་ཏེ་གསོ་བའི་ལཱ་འབད་མི་བརྒྱད་འབད་མི་སྡེ་ཚན་གཅིག་དགོཔ་ཡོདཔ་ཨིན་མས། ཏེ་ཀེན་སར་གྱི་ནད་གཞི་ཨིན་པས་ཟེར་ཏེ་འཛིན་བཟུང་འབད་ཚར་བའི་ཤུལ་ལས་ཏེ་ཁོང་གཤག་བཅོས་འབད་ནི་གི་དོན་ལུ་ཏེ་ཉིན་ཞག་15ལས་ལྷགཔ་སྦེ་སྒུག་སྡོདཔ་མ་དགོཔ་སྦེ་ཏེ་ནད་ཀྱི་ཕན་ཐབས་ལུ་ཨིན་ཟེར་ཞུ་ནི་ཨིན། ཏེ་དང་པ་ཅིག་ལུ་སེམས་ཁམས་ལུ་ཕན་ཐོགས་པས། ཏེ་གཉིས་པ་ཅིག་ལུ་ཏེ་ཁོང་ར་གི་ལུས་ལུ་ཡང་ཕན་ཐོགས་པས་ཟེར་ཞུ་ནི། ཏེ་ཀེན་སར་གྱི་ནད་གཞི་འདི་ཐོབ་སྦེ་ཏེ་ཡུན་རིངམོ་སྦེ་གཤག་བཅོས་འབད་ནི་གི་སྒུག་སྡོད་པ་ཅིན་ཏེ་ནད་ཀྱི་སྟབས་མ་བདེཝ་འདི་ཐེམ་ཐེ་ཁ་ར་འདུག། ཏེ་ནད་ཀྱིས་ང་བཅས་ནདཔ་ཚུ་ལུ་ཐེམ་ཐེ་ཁ་ར་ཕན་ཐོགས་ཏེ་ཡོད་ཟེར་ཞུ་ནི་ཨིན། ཏེ་ཧེ་མའི་ཟླཝ་ལྔ་ནང་ཞབས་ཏོག་དེ་གིས་ནདཔ་17དེ་ཅིག་ལུ་ཕན་ཐོགས་ཡོདཔ་ཨིནམ་ད་ཞབས་ཏོག་བྱིན་མི་གསོ་བའི་ལཱ་འབད་མི་ཚུ་ལུ་ཡང་ཞབས་ཏོག་དེ་གི་དོན་ལས་འཐུས་ཐོབ་དོ་ཡོདཔ་ཨིན་མས། དྲུང་འཚོ་ཚུ་གིས་སླབ་མིའི་ནང་ཞབས་ཏོག་འདི་གིས་ནདཔ་ཚུ་སྒུག་སྡོད་དགོ་པའི་དུས་ཚོད་མར་ཕབ་འབད་ཚུགས་ཏེ་ཡོད་རུང་གཤག་བཅོས་ཀྱི་སྨན་དཔྱད་འབད་ཡོད་མི་གི་ནདཔ་བཞག་ས་ལུ་ཉལ་ཁྲི་མ་ལང་པའི་དཀའ་ངལ་བྱུངམ་མས་ཟེར་བཤད་ཅི། དེ་དང་གཅིག་ཁར་ཀེན་སར་གྱི་ནདཔ་ལཱ་ཁག་ཡོད་མི་ཚུ་སྨན་བཅོས་འབད་བར་ཕྱིའི་རྒྱལ་ཁབ་ནང་ལུ་ར་གཏང་དགོཔ་ཐོན་ཏེ་འདུག། ཏེ་གསོ་བའི་འགོ་འཛིན་དང་འཁྲིལ་བ་ཅིན་བདུན་ཕྲག་གཅིག་ནང་ལུ་ཀེན་སར་གྱི་ནདཔ་བརྒྱད་དང་10གྱི་བར་ན་ཕྱི་ཁར་སྨན་བཅོས་འབད་བར་བཏང་དོ་ཟེར་བཤད་ཅི། དེ་དང་གཅིག་ཁར་ད་རེས་གཞན་མི་གཤག་བཅོས་འབད་དགོ་པའི་ནད་གཞི་ཚུ་གི་དོན་ལས་དེ་བཟུམ་གྱི་ཞབས་ཏོག་བྱིན་ནི་གི་འཆར་གཞི་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། འཕྲལ་ཁམས་ཅིག་ཁར་རྩི་རང་ལུ་ཧ་ཐོག་མ་ཏེ་སེརཝ་རྐྱབ་མི་དེ་གིས་རྒེད་འོག་བརྒྱད་ཀྱི་ཁྱིམ་གུང་པ་1200ལྷགཔ་ཅིག་གི་ལོ་ཐོག་དང་ཤིང་འབྲས་ཚུ་མེདཔ་བཏང་ནུག། ཏེ་ཁོང་ཉམས་རྒུད་བྱུང་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་རྩི་རང་རྫོང་ཁག་བདག་སྐྱོང་གིས་གནོད་པ་བྱུང་ཡོད་པའི་གི་ཏེ་སྙན་ཞུ་ཚུ་བློན་ཆེན་ཡིག་ཚང་ནང་ལུ་ཕུལ་ཡོདཔ་ཨིན་མས། རྩི་རང་རྫོང་ཁག་གིས་གནོད་པ་བྱུང་ཡོད་པའི་སྙན་ཞུ་བསྡུ་ཡོད་མི་དང་འཁྲིལ་བ་ཅིན་སེརཝ་དེ་གིས་དཀྱིལ་འཁོར་ཐང་དང་སྒོ་གསར་གླིང་མཚོ་གླིང་མཁར་དང་རང་ཐང་གླིང་དེ་ལས་སེམས་ལྗོངས་དང་དུང་ལ་སྒང་དེ་བཟུམ་སྦེ་རྩི་རང་སྟོད་དང་སྤུངས་ཐང་ཆུ་རྒེད་འོག་བརྒྱད་ཀྱི་མི་སེར་ཚུ་ལུ་གནོད་པ་བྱུང་ཡོདཔ་ཨིན་མས། རྒེད་འོག་ཚུ་གི་གྲས་ལས་ཡང་དཀྱིལ་འཁོར་ཐང་དང་དུང་ལ་སྒང་དེ་ལས་སེམས་ལྗོངས་རྒེད་འོག་ཚུ་ནང་གནོད་པ་སྦོམ་སྦེ་ར་བྱུང་ནུག། དེ་ཡང་སེརཝ་དེ་གིས་ས་ཆ་ཨེ་ཀར་2300མ་ལངམ་ཅིག་ནང་གི་ཚོད་བསྲེ་ཚུ་མེདཔ་བཏང་ཡོདཔ་མ་ཚད་ཤིང་འབྲས་ཀྱི་ཤིང་58700མ་ལངམ་ཅིག་གི་རྩིས་མེདཔ་བཏང་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་ཚལ་ལུའི་མེ་ཏོག་70%དེ་ཅིག་ས་ཁར་བུད་ཡོདཔ་མ་ཚད་ཨ་ལན་ཅི་གི་འདབ་མ་80%དེ་ཅིག་དེ་བཟུམ་སྦེ་ཨམ་ཅུ་ཀུ་ལི་གི་རྡོག་མ་90%དེ་ཅིག་ས་ཁར་བུད་བཏང་ནུག་ཟེར་ཨིན་མས། ད་རུང་སེརཝ་དེ་གིས་གུ་ལི་དང་ལི་ཅི་བེབ་སེའུ་དང་ཀི་ཝི་དེ་བཟུམ་སྦེ་གཞན་མི་ཤིང་འབྲས་ཀྱི་ཤིང་ཚུ་གི་འདབ་མ་དང་མེ་ཏོག་དེ་ལས་རྡོག་མ་90%དེ་ཅིག་དང་ཁམ་དང་ལི་ཤིང་གི་མེ་ཏོག་དང་རྡོག་མ་80%དེ་ཅིག་མེདཔ་བཏང་ཡོད་པའི་སྙན་ཞུ་འབད་ནུག། དེ་ལས་འབྲུ་སྣ་དང་ཚོད་བསྲེ་གི་ཐད་ཁར་གེ་ཛ་གི་ལྕངམ་30%དང་ཇོ་དང་ནཱ་དེ་ལས་ཀར་ཚུ་90%མེདཔ་བཏང་ཡོདཔ་ཨིན་མས། ཏེ་ཚོད་བསྲེ་གི་ཐད་ཁར་སེམས་ཅུམ་དང་ཀེ་བ་མེ་ཏོག་ཀོ་པི་དང་འདབ་མ་ཀོ་པི་དེ་ལས་སྒོགཔ་དང་ལམ་བེན་དང་ཧོན་ཚོད་མེ་ཏོག་དང་སྲནམ་དེ་བཟུམ་སྦེ་ཨེ་མ་ཚུ་ཡང་90%དེ་ཅིག་མེདཔ་བཏང་དཔ་ཨིན་མས། ཨིན་རུང་སེརཝ་དེ་གིས་ཁྱིམ་ཚུ་གུ་གནོད་པ་དུམ་གྲ་རེ་ལས་བརྒལ་མ་བྱུང་རུང་ཁྱིམ་ལ་ལུ་ཅིག་ཉེན་བཅོལ་འབད་ཡོད་མི་དང་ལ་ལུ་ཅིག་ཁྱིམ་གྱི་ཇོ་དང་ཁོང་ར་ཆ་ཁྱབ་ཀྱིས་བཅོ་ཁ་རྐྱབ་ནི་སྦེ་ཁག་བཟེད་ནུག། ཏེ་རྫོང་ཁག་བདག་སྐྱོང་གིས་ལོ་ཐོག་ཚུ་ལུ་གནོད་པ་བྱུང་མི་གི་སྙན་ཞུ་དང་གཅིག་ཁར་རྒྱབ་སྣོན་དག་པ་ཅིག་ཡང་བཀོད་ཡོདཔ་ཨིན་མས། དེ་ཡང་ལོ་ཐོག་མེདཔ་ཐལ་མི་ཚུ་ནང་ལེགས་ཤོམ་སྦེ་ལྟ་རྟོག་འབད་ནི་དང་འཕྲུལ་རིག་གི་རྒྱབ་སྐྱོར་བྱིན་ནི་དེ་བཟུམ་སྦེ་ནད་འབུབ་ཚུ་ཐོབ་ནི་ལས་བཀག་ནི་ཚུ་ཚུད་དེ་འདུག། ད་རུང་མི་སེར་སོ་ནམ་པ་ཚུ་ལུ་རྐྱེན་ངན་གྱི་གནོད་པ་དེ་ཅིག་ར་མེད་མི་ལོ་ཐོག་གི་རིགས་ཚུ་གདམ་ཁ་རྐྱབ་སྟེ་ལཱ་འབད་ནི་ནང་རྒྱབ་སྐྱོར་འབད་དགོ་པའི་རྒྱབ་སྣོན་འབད་ཡོདཔ་ཨིན་མས། ཏེ་རང་བཞིན་གྱི་རྐྱེན་ངན་དེ་གིས་གནོད་པ་སྦོམ་སྦེ་ར་བཀལ་ཡོད་མི་ལུ་བརྟེན་གནོད་པ་བྱུང་མི་ཚུ་ལུ་ཁོང་གི་འཚོ་བ་སྐྱོང་ནི་གི་དོན་ལས་རྒྱུན་མཐུད་བཟུམ་གྱི་ཐབས་ལམ་བཏོན་ཏེ་བྱིན་དགོ་པའི་རྒྱབ་སྣོན་ཡང་འབད་ནུག། དེ་བཟུམ་སྦེ་ད་ལས་ཕར་ཡང་མི་སེར་ཚུ་གིས་སོ་ནམ་གྱི་ལཱ་དེ་ལུ་བརྩོན་ཤུགས་འཕྲོ་མཐུད་དེ་བསྐྱེད་བཅུག་ནིའི་དོན་ལས་མི་སེར་ཚུ་སོན་དང་ལྕངམ་གྱི་རྒྱབ་སྐྱོར་ཚུ་ཡང་འབད་དགོཔ་ཡོདཔ་ཨིན་མས། དེ་དང་གཅིག་ཁར་གནོད་པ་བྱུང་མི་ཆ་ཁྱབ་ཀྱིས་དེ་འཕྲོ་ལས་ས་ཆ་ཨེ་ཀར་200ལྷགཔ་ཅིག་ནང་ཚོད་བསྲེ་གི་ལཱ་འབད་ནིའི་དོན་ལུ་ཐོན་ཤུགས་ཆེ་བའི་སོན་ཚུ་བཀྲམ་ནི་སྦེ་འདུག། ཏེ་རྒྱལ་ཁབ་ནང་ལོ་ཐོག་གི་ཉེན་བཅོལ་མེད་མི་ལུ་བརྟེན་ཉམས་རྒུད་བྱུང་མི་མི་སེར་ཚུ་གི་ཧོངས་ལས་གཞུང་དང་འབྲེལ་བ་ཡོད་པའི་དབང་འཛིན་ཚུ་གིས་ཁོང་ལུ་རྒྱུན་མཐུད་བཟུམ་ཅིག་སྦེ་རྒྱབ་སྐྱོར་གནང་དགོ་པའི་ཞུ་བ་འབདཝ་ཨིན་མས། ཕྱི་ལུགས་ལོ་ཨ་ནི་གེ་ཛ་ལོ་ཨ་ནི་སབ་ཇི་འདི་ཚུ་ལོ་ཨ་ནི་ནང་ལས་འདི་ང་བཅས་ཨིན་ཤུ་རེནསི་འདི་མིན་འདུག་པ་ལགས། ཨ་ནི་མེན་འདི་གིས་ད་ཨིན་ཤུ་རེནསི་མེན་འདི་གིས་ད་གཞུང་གིས་སྦེ་ང་བཅས་ལུ་ཨ་ཙི་ཅིག་ཨ་ནི་གི་འོང་འབབ་ང་བཅས་ཊོ་ཊ་ལི་ཐོ་ཕོག་པས་ལགས། ཨ་ནི་འབད་ནི་དེ་གིས་ཏེ་གཞུང་གིས་སྦེ་ང་བཅས་ལུ་ཨ་ཙི་ཅིག་སྐྱིད་སྡུག་ཨ་ཙི་ཅིག་ཆ་རོགས་འབད་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་སྦེ། Farmer of Tsirang are totally དུས་ཅི་རྩི་རང་གི་མི་སེར་ཚུ་ལུ་གྱོང་གུད་སྦོམ་སྦེ་ར་ཕོག་ཡི། དེ་གིས་སྦེ་གཞུང་གི་ཧོངས་ལས་རྒྱབ་སྐྱོར་མཛད་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས། Response us for our loss. སབ་ཇི་གི་ལཱ་འབད་དེ་ར་བཞག་བཞགཔ་ཨིན་ལགས། ང་བཅས་ས་གཙང་མ་ཕྱོགས་ཀྱི་མི་སེར་གྱིས་འདི་སབ་ཇི་ཙམ་ཅིག་མེན་པར་གཞན་ག་ར་ཨ་ནི་ཨ་ལའི་ཅི་འདི་ཚུ་ལོ་ག་ཅི་གུ་ཅི་ག་ར་མེདཔ་ད་ཡི་ལགས། ཨ་ནི་འབད་ནི་འདི་གིས་ད་ལས་ཕར་ག་དེ་སྦེ་འབད་ནི་ཨིན་ན་ག་བཟུམ་འབད་དེ་བཞག་ནི་ཨིན་ན་ཨ་ནི་འདི་ང་བཅས་ཡང་སེམས་ཁར་དཀའ་ངལ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འབྲུག་རྒྱང་བསྒྲགས་ཀྱིས་ཧ་གོ་མི་ནང་གཟའ་མིག་དམར་གྱི་ཚེ་སོ་ནམ་ལས་ཁུངས་ཀྱིས་གནོད་པ་བྱུང་མི་མི་སེར་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་སྤ་རོ་རྒྱལ་ཡོངས་སོན་ལྟེ་བ་ལུ་དངུལ་ཀྲམ་ས་ཡ་ 3 ལྷགཔ་ཅིག་གནས་པའི་ཚོད་བསྲེ་གི་སོན་ལྷམ་པ་བརྒྱད་དང་ནང་འཁོད་ཀྱི་གེ་ཛའི་སོན་དེ་ལས་ཇོ་གི་སོན་ཚུ་དགོཔ་སྦེ་སླབ་ནུག། དེ་དང་གཅིག་ཁར་རྫོང་ཁག་གི་འགོ་དཔོན་ཚུ་གིས་སོན་ཚུ་ཡང་མགྱོགས་སུ་ཅིག་སྦེ་ཐོབ་ནི་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་མེ་རག་རྒེད་འོག་འདི་ཏེ་གཞན་དང་མ་འདྲཝ་གི་ལམ་སྲོལ་ཡོད་མི་ཅིག་ཨིན་པའི་གི་ཁར་ཏེ་ད་རེས་སྐབས་ཅིག་ས་གནས་འདི་ཁར་ལུ་ཨེ་ཏོ་མེ་ཏོག་ཚུ་ཡང་ཤར་ཏེ་མཐའ་འཁོར་མཛེས་ཆ་དང་ལྡནམ་སྦེ་ཡོདཔ་ལས་ལྟ་སྐོར་ནང་ལུ་འོང་མི་ཡང་ལེ་ཤ་ཐོན་དོ་ཡོདཔ་ཨིན་མས། ཏེ་དེ་འབདཝ་ལས་སང་ཕོད་དུས་སྟོན་ཅིག་ཡང་འགོ་འདྲེན་འཐབ་ནི་གི་ལཱ་འགོ་སྒྲིག་དོ་ཡོདཔ་ཨིན་མས། མེ་རག་རྒེད་འོག་ལྟེ་བ་གི་ལམ་འདི་རྩི་ནག་བཏང་སྟེ་ཡོད་མི་དང་དུས་ཚོད་ཨ་ནེམ་ཅིག་ཁར་ལུ་ལམ་བདའ་སྟེ་ཨེ་ཏོ་མེ་ཏོག་གི་རིགས་མ་འདྲཝ་ཚུ་ཤར་ཏེ་ཡོད་མི་ལུ་བརྟེན་བཀྲ་ཤིས་སྒང་རྫོང་ཁག་རྐྱངམ་ཅིག་གིས་མ་དོ་བར་ཉེ་འདབས་རྫོང་ཁག་གི་མི་སེར་འདི་ཚུ་ཡང་མེ་རག་ལུ་བཤལ་བར་འགྱོ་མི་གི་གྱངས་ཁ་འདི་ལོག་ལྟབ་གསུམ་ལྟབ་ཀྱིས་ཡར་སེང་སོང་སྟེ་གི་འདུག་ཟེར་ཞུ་ནི་ཨིན་ལགས། ཏེ་འདི་གིས་མ་དོ་བར་ཕྱི་ལྟ་བཤལཔ་ཡང་རེམ་ཉིནམ་ད་རེས་ནངས་པ་ཡང་ལྷོད་དེ་གི་དེ་སྦེ་འདུག་ཟེར་ཞུ་ནི། མེ་རག་རྒེད་འོག་ནང་འགྱོ་བའི་ལམ་ཁར་ཨེ་ཏོ་མེ་ཏོག་ལྷམ་པ་བཞི་ལྔ་ཅིག་མཐོང་ཚུགསཔ་ཨིན་མས། ཏེ་ཨེ་ཏོ་མེ་ཏོག་ཤར་ནིའི་དུས་ཚོད་འདི་སྤྱི་ཟླ་ 3 པ་ལས་འགོ་བཙུགས་ཏེ་ས་ཁ་མཐོ་ས་ལས་ཕར་སྤྱི་ཟླ་ 8 པ་ཚུན་ཚོད་ཤར་དོ་ཡོདཔ་ལས་མེ་རག་རྒེད་འོག་འདི་མཛེས་ཏོག་ཏོ་མཐོང་དོ་ཡོདཔ་ད་དེ་ཁར་རང་བཞིན་གནས་སྟངས་ལུ་དང་སྣང་ཡོད་མི་དང་ལྟ་བཤལཔ་ཡང་ལེ་ཤ་འོངམ་ཨིན་མས། རྒེད་འོག་གི་ཁ་ཐུག་ལས་ས་གནས་དེ་ཁར་ལྟ་སྐོར་འབད་མི་ག་དེ་ཅིག་འོང་ཡི་ག་ཏན་ཏན་སྦེ་བཀོད་དེ་མེད་རུང་བདུན་ཕྲག་ངལ་གསོའི་སྐབས་ལྟ་བཤལཔ་ཚུ་རྩིས་ཏེ་སྦོ་ལོགས་ཁའི་རྫོང་ཁག་ཚུ་ནང་ལས་མི་ 50 ལྷགཔ་ཅིག་འོང་ཡོདཔ་ཨིན་མས། ང་བཅས་འདི་ཨ་ནི་ཆ་རོགས་ཅིག་གིས་སླབ་དེ་འབདཝ་ལགས་ནཱ་ལུ་ཕ་ལ་ཝར་གྱི་སི་ཛན་ནང་ལུ་ཏེ་མེ་རག་ནང་པི་ལེསི་ནང་གནམ་མེད་ས་མེད་དགའ་ཏོག་ཏོ་སྦེ་ཨ་ནི་པི་ལེསི་ཧིང་སངས་ས་སྦེ་དགའ་ཏོག་ཏོ་ཨིན། ཏེ་གནམ་བྱཱར་གྱི་སྐབས་ལུ་ཏེ་ཆརཔ་རྐྱབ་སྦེ་ཏེ་ཨ་ཙི་ཅིག་ང་བཅས་ཨ་ནི་སི་ཛན་རའིཊ་ཊའི་མིང་ཡང་མེན་པས་སླབ་སྦེ་ཏེ་ང་བཅས་ནཱ་ཆ་རོགས་འདི་ཚུ་གཅིག་ཁར་ག་ར་ང་བཅས་ཧོལ་བཟའ་ཚང་སི་ཊཕ་གཅིག་ཁར་ར་ང་བཅས་ནཱ་འོང་སྦེ་ཏེ་ཚར་གཅིག་ཀེམ་པིང་ར་འོང་སྦེ་ང་བཅས་ཊེནཊ་འདི་ཚུ་ཕུབ་སྦེ་བཞག་ཡང་ནཱ་སྡོད་སྦེ་ཏེ་ནཱ་ཨ་ཙི་ཙི་སེམས་ཡང་རི་ལེགསི་སྦེ་འོང་ཡི་ལགས་ནཱ་ལུ། ད་ངེའི་ཁ་ཐུག་ལས་འབད་བ་ཅིན་ད་ང་བཅས་འབྲུག་པའི་མི་འདི་ཚུ་གིས་ད་ཨ་ནི་བཟུམ་ཅིག་གི་ས་གོ་ནང་ད་འོང་དགོ་པས། ང་འབད་བ་ཅིན་ཨ་ནི་སྦེ་བྱོན་མི་ཟེར་ཞུ་དོ་ལགས། ད་ག་ཅི་སྦེ་ཟེར་བ་ཅིན་ད་ཨ་ནི་བཟུམ་གྱི་ས་གོ་ཟེར་མི་ད་ལཱ་མཐོ་ས་ཅིག་མས་ལགས། ད་ནཱ་ལུ་ལྷོད་སྦེ་བལྟཝ་ད་འདི་ད་ས་གནས་འདི་ཚུ་ཧིང་སངས་ས་གནམ་མེད་ས་མེད་ལེགས་ཤོམ་སྦེ་འདུག། དེ་ལས་མཐའ་འཁོར་གནས་སྟངས་འདི་ཚུ་ཡང་ཧིང་སངས་ས་སྦེ་དེ་ལས་མེ་ཏོག་ཡང་དག་ས་སྦེ་འབདཝ་ད་འདི་གནམ་མེད་ས་མེད་སེམས་ལུ་དགའ་ཏོག་ཏོ་སྦེ་འགྱོ་ནི་འདུག་ཟེར་ཞུ་དོ་ལགས། སེམས་ལུ་དཔའ་ཉམས་ཡང་མ་འདྲཝ་ཅིག་ར་འོང་ནི་འདུག་ཟེར་ཞུ་དོ་ལགས། ས་གནས་དེ་ཁར་འོང་མི་ཡར་སེང་འགྱོ་མི་དང་བསྟུན་མི་ཚུ་ལུ་ཡང་ཁེ་ཕན་འབྱུང་དོ་ཡོདཔ་ཨིན་མས། ཧེ་མ་འབད་བ་ཅིན་ཊུ་རིསཊ་འདི་ཚུ་ཧིང་སྟེ་ལགས། ཏེ་ང་བཅས་མར་ལས་མི་འདི་ཚུ་ཨེམ་ཅིག་ཧིང་མ་ཏེ་ཊུ་རིསཊ་འདི་ཚུ་ཨེམ་ཅིག་འབད་ནི་དེ་གིས་ད་ད་རེས་ནངས་པ་ལཱསཊ་ཡར་དང་དིས་ཡར་ཕྱདཔ་ད་འདི་ང་བཅས་མར་ལས་མི་འདི་ཚུ་ང་བཅས་ནཱ་མེ་རག་ནང་ཡང་གནམ་མེད་ས་མེད་ཕན་ཐོགས་བྱུང་ཡི་ཟེར་ཞུ་དོ་ལགས། ཏེ་གཅིག་འདི་རོགས་མི་འོང་མི་འདི་ང་བཅས་ནཱ་གི་གར་ལམ་འདི་ཚུ་ལེགས་ཤོམ་འགྱོ། གར་ལམ་ནང་བེལེཀ་ཊོཔ་འབད་ནི་དེ་གིས་ཨིན་མས་ལགས། ཏེ་ང་བཅས་ནཱ་འོང་མར་ལས་མི་འོངམ་ད་ང་བཅས་ནཱ་མེ་རག་གི་མི་སེར་འདི་ཚུ་ལུ་ཕན་ཐོགས། ག་ཅི་སྦེ་ཟེར་བ་ཅིན་ང་བཅས་མེ་རག་གི་ཌིཤ་འདི་ཚུ་གིས་ཁོང་འདི་ཚུ་ཕར་བཏབ་ད་ཨ་ཙི་རེ་ཏི་རུ་ཨ་ཙི་རེ་ལེན་ནི་ལགས། ཨ་ནི་འབད་ནི་དེ་གིས་ང་བཅས་ལུ་གནམ་མེད་ས་མེད་ཕན་ཐོགས་སྦོམ་བྱུང་མས་ཟེར་ཞུ་དོ་ལགས། བཀྲ་ཤིས་སྒང་ལུ་ལྟ་བཤལ་གོང་འཕེལ་གཏང་ནིའི་དོན་ལུ་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་སང་ཕོད་མེ་རག་རྒེད་འོག་འོག་གི་ཤེལ་ཏེ་མི་ཟེར་ས་ལུ་དུས་སྟོན་ཅིག་ཡང་འགོ་འདྲེན་འཐབ་ནིའི་ལས་རིམ་འདུག། ཏེ་རྫོང་ཁག་བདག་སྐྱོང་གིས་འབྲེལ་བ་ཡོད་པའི་ལས་སྡེ་དང་རྒེད་འོག་གི་འགོ་ཁྲིདཔ་ཚུ་དང་གཅིག་ཁར་གྲོས་བསྟུན་ཞལ་འཛོམས་ཚར་གཉིས་ཚོགས་ནུག། སག་སྟེང་རི་དྭགས་སྲུང་སྐྱོབ་ས་ཁོངས་ཀྱི་འགོ་དཔོན་ཚུ་དང་འཁྲིལ་བ་ཅིན་འབྲུག་ལུ་ཨེ་ཏོ་མེ་ཏོག་ལྷམ་པ་ 46 ཡོད་ས་ལས་སག་སྟེང་རི་དྭགས་སྲུང་སྐྱོབ་ས་ཁོངས་ནང་ 41 སྐྱེ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་རྒྱལ་ཁབ་ཀྱི་ཤར་དང་ནུབ་དེ་ལས་བྱང་ཁ་ཐུག་དང་ལྷོ་དང་ཏེ་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་དང་གཅིག་ཁར་ཏེ་ཤུལ་མའི་ཉིནམ་དག་པ་ཅིག་དྲོད་ཤུགས་ཀྱིས་ཏེ་ཚད་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་གསུམ་པའི་ཚེས་ 18 གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ལས་བྱེད་བསྟུན་གྲོས་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དེ་ལས་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། དེ་བཟུམ་སྦེ་ཏེ་གནངས་ཚེ་རང་ཟླ་གསུམ་པའི་ཚེས་ 19 ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་གསོན་གཤིན་གྱི་མོ་རྩིས་བལྟ་ནི་དང་གཤིན་པོའི་གི་ལཱ་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ཆུ་ཚོད་6་གི་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ཡ། ཨ་ལོ། ཨ་ཡ། ཟེ་ཝེ། ཨ་ནི་ཨ་ལོ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཐོན་འགྱོ་དགོ་པས། ཟ་ལ། ཝའི་ཟ་ལ། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཇུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཇུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. ཁྱོད་ཀྱིས་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཡོངས་འབྲེལ་གྱི་གནས་ཚད་དབྱིངས་ཞུགས་དང་མང་ཚོགས་བསྐྲུན་ནི་ཅིག་ཡོད་ཟེར་ཤེས་ག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འགོ་བཙུགས་ཏེ་ཡོད། འབྲུག་སྤིཌ་ཊེསཊ་ཨེཔ་འདི་རིན་མེད་སྟོང་པ་ཅིག་ཨིན། འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་བོའིསི་ཌེ་ཊ་ཞབས་ཏོག་ཚུ་གིས་འཇམ་ཏོང་ཏོ་སྦེ་དབང་འཛིན་ལུ་སྤུས་ཚད་ཀྱི་དབྱིངས་ཞུགས་འབད་ཚུགས་པའི་གི་རིམ་ལུགས་ཅིག་ཨིན། རིམ་ལུགས་འདི་གི་ཁེ་ཕན་ལེ་ཤ་ཡོད། ལག་ལེན་པ་ཚུ་གིས་བརྟག་དཔྱད་འབད་བའི་སྐབས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་གྱི་ཞབས་ཏོག་གི་སྤུས་ཚད་ཀྱི་ཚད་གཞི་ཚུ་རང་བཞིན་གྱིས་ར་དབྱིངས་ཞུགས་འབད་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མང་ཚོགས་ལས་ཐོབ་པའི་གནད་དོན་གྱི་གནོད་སྐྱོན་ཕོག་པའི་ས་གོ་ཚུ་ཤེས་ནི་དང་ཁོང་གི་ཞབས་ཏོག་གི་དབྱེ་ཁག་འདི་གནོད་སྐྱོན་ཕོག་པའི་ས་གོ་ཚུ་ཡར་རྒྱས་དང་རྒྱུ་དངོས་ལག་ལེན་ལེགས་ཤོམ་བཟོ་ནི་ལུ་དམིགས་གཏད་འབད་ཚུགས། ལག་ལེན་པ་ཚུ་གིས་ཡོངས་འབྲེལ་གྱི་དབྱེ་ཁག་གི་ལྟ་རྟོག་ནང་བཅའ་མར་གཏོགས་ནི་འདི་གིས་གནད་དོན་ལག་ལེན་པ་དང་ཁྲིམས་རྩོདཔ་གི་སྤྱི་མཐུན་གྱི་ཡོངས་འབྲེལ་ལྟ་རྟོག་ཡར་རྒྱས་གཏང་ནི་གི་གོ་སྐབས་སྦོམ་ཡོད། སྒྲུབ་བྱེད་དང་འཁྲིལ་ཏེ་ཡོངས་འབྲེལ་གྱི་ལྟ་རྟོག་འབད་ཚུགསཔ་བཟོཝ་ཨིན། རིམ་ལུགས་འདི་ལག་ལེན་འཐབ་པའི་སྐབས་དགོས་མཁོ་ཡོད་པའི་བརྡ་དོན་དཔེ་འབད་བ་ཅིན་བརྟག་དཔྱད་ཀྱི་དུས་ཚོད་དང་ཚེས་གྲངས། བི་མོ་བཱའིལ་ཡང་ཅིན་བཀྲ་ཤིས་སེལ་གྱི་ཞབས་ཏོག་3G 4G 5G ཨིན་ན་མེན་ན། Geo-coordinates of the testing device location. འགྲུལ་འཕྲིན་ཡོངས་འབྲེལ་གྱི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད། ལེ་ཊེན་སི། པེ་ཀེཊ་ཌོབ་ཚུ་བསྡུ་ལེན་འབདཝ་ཨིན། རིམ་ལུགས་ལག་ལེན་འཐབ་ནི་གི་དོན་ལུ་གུ་གཱལ་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཁྱོད་ཀྱིས་རིམ་ལུགས་འདི་ཕབ་ལེན་འབད་དེ་བཙུགས་དགོ། འདི་བཙུགསཔ་ད་ཐོ་བཀོད་ཡང་འབད་མི་དགོ། འདི་གིས་ས་གནས་ཀྱི་ཨང་མ་གཏོགས་ཁྱོད་རའི་སྒེར་གྱི་གནད་དོན་ཚུ་བསྡུ་ལེན་མི་འབད། བརྟག་དཔྱད་འབད་ནི་གི་དོན་ལུ་ནེཊ་ཝརཀ་སི་པིཌ་ཊེསཊ་ཨེབ་དགོ། ཡོངས་འབྲེལ་དང་འབྲེལ་བའི་བརྟག་དཔྱད་གྲུབ་འབྲས་དང་བརྡ་དོན་ཚུ་ཁྱོད་རའི་སི་ཀི་རིན་ནང་གསལ་སྟོན་འབད་འོང་། འདི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད་ཀྱི་གྲུབ་འབྲས། དེ་ལས་ལེ་ཊེན་སི་གྲུབ་འབྲས་དང་ཞབས་ཏོག་བྱིན་མིའི་བརྡ་དོན་ཨིན། བརྡ་དོན་གཞན་སིག་ནཱལ་སི་ཊེནཐ། ཌི་ཝའིསི་མོ་ཌེལ་དང་མོ་བཱའིལ་ཨོ་ཨེསི་ཝར་ཤཱན་ཚུ་བལྟ་ནི་གི་དོན་ལུ་བརྡ་དོན་གཞན་ནང་ཨེབ་གནང་། ཁྱོད་ཀྱི་ཞིབ་དཔྱད་ལོག་འབད་ནི་གི་དོན་ལུ་རི་ཊེསཊ་ནང་ཨེབ་གནང་། ཁྱོད་ཀྱི་བོའིསི་ཀོལ་སྤུས་ཚད་ཉམས་མྱོང་ལེགས་ཉེས་ཚད་ལྟ་བཀོད་ནི་གི་དོན་ལུ་ཀོལ་ཨེགསི་པི་རི་ཡེནསི་ཕིཌ་བེཀ་ནང་ཨེབ་སྟེ་ཁྱོད་རའི་ལེགས་ཉེས་ཚད་ལྟ་གདམ་ཁ་རྐྱབ་གནང་། བརྟག་དཔྱད་གྲུབ་འབྲས་ཚུ་རང་བཞིན་གྱིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སར་ཝར་ནང་འཛུལཝ་ཨིན། དེ་ལས་འཆར་གཞི་ལྟ་རྟོག་དང་ཁྲིམས་ལུགས་བདེན་དཔྱད་ཀྱི་དོན་ལུ་འགོ་དཔོན་ཚུ་གིས་བརྟག་དཔྱད་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་འོང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13་གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། རྒྱལ་གཞུང་ལྟ་བཤལ་དང་འགྲན་སྐྱོང་གཙུག་སྡེ་གིས་གསལ་བསྒྲགས་འབད་མི་ནང་སློབ་དུས་2024ལོའི་ནང་འགྲན་སྐྱོང་དང་ལྟ་བཤལ་འཛིན་སྐྱོང་གི་ནང་གཙུག་ལག་འོག་མའི་ཤེས་ཡོན་སྦྱང་ནིའི་དོན་ལུ་བུཚ་25དང་བུམོ་25བརྩིས་ཏེ་བསྡོམས་ཀྱིས་ས་སྟོང་50ཡོད་ཟེར་ཨིནམ་ད་དེ་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་བཞི་པའི་སྤྱི་ཚེས་25ལས་སྤྱི་ཟླ་ལྔ་པའི་སྤྱི་ཚེས་8ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་དུས་2022དང་23ལོའི་ནང་སློབ་རིམ་12པ་མཐར་འཁྱོལ་མི་ཨིང་སྐད་ཀྱི་ནང་སྐུགས་ཚད་ཉུང་མཐའ་བརྒྱ་ཆ་50ཐོབ་མི་ཚུ་གིས་ཡོངས་འབྲེལ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.rith.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2331272ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབྱིན་ལོ་1835ལུ་དཔོན་སློབ་ཧཱརབ་ཀྱིས་བཞེངས་ཡོད་མི་ཟངས་མདོག་དཔལ་རི་ལྷ་ཁང་དེ་དབྱིན་ལོ་2011ལུ་ས་ཡོམ་རྐྱབ་པའི་སྐབས་རྐྱེན་སྦོམ་སྦེ་ར་བྱུང་ཡོདཔ་ཨིན་མས། ཏེ་ལྷ་ཁང་འདི་རྙིང་ཤོས་དང་རྩ་ཅན་ཅིག་ཨིནམ་ལས་བརྟེན་ང་བཅས་རའི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་འདི་ལོག་གསར་བཞེངས་གནང་སྟེ་གྲུབ་ཡོདཔ་ཨིན་མས། ཏེ་ད་རིས་ང་བཅས་ཟངས་མདོག་དཔལ་རི་ལྷ་ཁང་གསར་བཞེངས་གནང་ཡོད་མི་འདི་མཇལ་བར་འགྱོ་ནི་ཨིན། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་བལྟ་ནི་དང་འགོ་འདྲེན་འཐབ་ནི་ཚུ་དྲག་ཤོས་རིག་འཛིན་རྒྱལ་མཚན་གྱིས་སྦེ་ཕྱག་ཞུ་ཡོདཔ་ཨིན་མས། ཡ་ད་སྐུ་གཟུགས་བཟང་པོ། ད་ཅི་ཆུ་ཁྱེར་མོ་ད་ཅི། དྲག་ཤོས་ཅིག་ཨ་ནི་ལགས། ད་རེས་ཕར་ད་ཟངས་མདོག་དཔལ་རི་ལྷ་ཁང་འདི་གསར་བཞེངས་མཛད་གནངམ་ད་ལུ་དེ་གི་ཕྱག་འགན་འདི་ཚུ་དྲག་ཤོས་ཀྱིས་ག་དེ་སྦེ་བཞེས་གནང་གནངམ་ཨིན་ན་དེའི་སྐོར་ལུ་ཅིག་གསུང་གནང་བ་ཅིན། ད་འདི་ཕར་སྤ་རོ་སྟོད་ས་ཟངས་མདོག་དཔལ་རི་གི་ལྷ་ཁང་འདི་ས་ཡོམ་གྱི་མི་བྱུང་འབད་ཞིནམ་ད་ལས་འབྲུག་རྒྱལ་བཞི་པ་གི་ཡུམ་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཟངས་མདོག་དཔལ་རི་འདི་མ་བཏུབ་བཏུབ་སྦེ་བཤུབས་ཞིནམ་ད་རྩ་བ་ལས་ར་རྩེ་མོ་ལྷོད་ལྷོད་བཞེངས་དགོ་པས་ཟེར་འབད་ཞིནམ་ད་ལས་ཏེ་དེ་ལས་ད་ལཱ་འདི་ཏེ་འགྲོ་བ་རིགས་དྲུག་སེམས་ཅན་གྱི་དོན་དུ་ཨིན་པས་ཕྱག་ཞུ་ནི་ཟེར་ཏེ་གིས་སྦེ་ཏེ་ཁས་བླངས་འབད་ཡི་ཟེར་ཨ་ནི་སྦེ་སླབ་ནི། ད་རེས་ང་བཅས་རའི་རྒྱལ་ཁབ་ནང་ལུ་ད་ནཱ་ཐིམ་ཕུག་དང་སྤ་རོ་གི་གཞུང་ལམ་བཟུམ་འབད་རུང་ཡང་ཏེ་རྒྱ་སྦོམ་ལུ་དེ་གུ་ལུ་རྩི་ནག་དང་ག་ནི་བ་བདེ་ཏོག་ཏོ་སྦོམ་སྦེ་སྣུམ་འཁོར་འདི་ཚུ་ཡང་བཏང་དགོ་མནོ་སི་སི་སྦེ་འདུག་སྨོ་ལགས། ཨིན་པས་པ་ཏེ། ད་གཙོ་བོ་ར་ཏེ་ཨ་ནི་སྦེ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ང་བཅས་ཆུང་ཀུ་སྦེ་སྡོད་པའི་སྐབས་ལུ་ཏེ་འདི་བཟུམ་མའི་གི་སྣུམ་འཁོར་གྱི་ལམ་མིན་འདུག། ད་ཐིམ་ཕུག་ལས་སྤ་རོ་འགྱོཝ་ད་ལུ་ལམ་ཁག་གསུམ་འདུག། གཅིག་འདི་ཡར་མུ་ཏིག་ཐང་གི་ཡར་ལས་ཕར་སྦེ་ཨུམ་ལ་བརྒལ་ཏེ་གིས་སྦེ་སྤ་རོ་ཁ་ཐུག་འགྱོ་དགོ་པས། ཏེ་དེ་ལས་གཉིས་པ་འདི་གཞིས་མི་ནང་ལས་ཡར་སྦེ་བསྐོར་ཞིནམ་ད་ལུ་རྒྱ་ལི་ལ་བརྒལ་ཏེ་གིས་སྦེ་སྤ་རོ་ལས་མར་སྦེ་འཐོན་དགོ་པས། ཏེ་གསུམ་པ་འདི་ཏེ་ལ་བརྒལ་ནི་འདི་ཚེ་ནང་བ་ཅིན་ཏེ་ཁོང་ནཱ་ལས་མར་སྦེ་ཆུ་འཛོམས་སྐོར་ར་རྐྱབ་སྟེ་གིས་མར་ལས་སྦེ་འབད་ཞིནམ་ད་ལུ་ཏེ་རྟ་མཆོག་གིས་མར་ལས་ཡར་སྦེ་འཐོན་ཏེ་གིས་སྦེ་ཏེ་སྤ་རོ་ལུ་འགྱོཝ་ད་ལུ་ཨ་ནི་སྦེ་འགྱོ་དགོ་པས། རྟ་བདའ་སྦེ་སྦེ། ཏེ་ཨ་ནི་སྐབས་ལུ་ང་བཅས་ལམ་ཁག་གསུམ་ཆ་ར་ང་བཅས་ཆུང་ཀུ་འབདཝ་ད་ལུ་ཕམ་འདི་ཚུ་གཅིག་ཁར་ཨ་ནི་སྦེ་སོང་ཡི། རྟ་བདའ། ཏེ་ལམ་ཁག་གསུམ་འདི་ག་ཏེ་ལས་འགྱོ་སྟེ་གིས་ར་འབད་རུང་ཞག་གཅིག་འདི་ལམ་ཁ་ལུ་ཨིན་ཅི་མིན་ཅི་ར་ཉལ་དགོཔ་སྦེ་དེ་སྦེ་འདུག་ཨ་ནཱ་གི། ཏེ་ཨ་ནི་འབདཝ་ད་ལུ་ གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ད་ཤོ་ང་བཅས་སྤ་རོ་ཁྲོམ་འདི་ལགས་ཧེ་མ་དང་ཕྱདཔ་ད་ད་གནམ་མེད་ས་མེད་མ་འདྲཝ་སྦེ་ཡར་རྒྱས་གོང་འཕེལ་འགྱོ་འགྱོཝ་མཐོངམ་མས། ཏེ་ད་དྲག་ཤོས་གཟིགསཔ་ད་ལུ་ཐུགས་རྗེ་ག་དེ་སྦེ་གནངམ་སྨོ་ལགས། ད་ཏེ་སྤ་རོ་ཁྲོམ་འདི་ཡར་རྒྱས་འགྱོ་སྟེ་གི་སྦེ་ཨ་ནེམ་ཅིག་འབད་མི་ནི་ཏེ་ང་བཅས་ར་མི་དབང་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ཨིན་པས། ཏེ་གནམ་མེད་ས་མེད་ཀྱི་འཆར་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས། ཏེ་གཅིག་འདི་གནམ་གྲུ་ཐང་འདི་གཅིག་ལས་བརྒལ་མིན་ནུག། ཏེ་འདི་སྤ་རོ་ལུ་མས། ཏེ་ཨ་ནི་ལས་བརྟེན་ཏེ་གི་ཏེ་ཡར་རྒྱས་འདི་ཨ་ནེ་སྦེ་འགྱོ་ནུག་པ་ནཱ་གི་འདི་ལགས། ད་རིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་ཀྱིས་སྦེ་ཉིནམ་འདི་ཨིན་མས་ལགས། ལེགས་སྦེ་མ་ཡ་ཏེ། ཨིན་མས་ལགས། ད་ལྟོ་ང་བཅས་ལྷོད་ས་གི་སྟག་ཚང་གི་རྩ་བའི་ས་ནི་ད་ལྟོ་ ད་ཨ་ནི་ས་འདི་གི་མིང་འདི་རམ་ཐང་ཁ་ཟེར་མི་འདི་སྨོ། ད་ཨ་ནཱ་ལས་ཏེ་སྣུམ་འཁོར་འདི་ཚུ་ནཱ་བཞག་འབད་ཞིནམ་ད་ཏེ་ནཱ་ལས་ལུ་ལམ་འགྱོ་ཚུགས་མི་འདི་ཚུ་གོང་ཐོག་སྦེ་འགྱོ། ཏེ་ལམ་འགྱོ་མ་ཚུགས་མི་མང་ཤོས་ར་རོགས་ལྟ་བཤལ་འོང་མི་འདི་ཚུ་ཏེ་རྟ་དང་འདི་སྦེ་འདུག་པ། ད་ཤོ་ད་ལྟོ་ང་བཅས་འགྱོ་ནི་འབད་མི་གི་ལྷ་ཁང་འདི་ལགས་ཟངས་མདོག་དཔལ་རི་འདི་ནང་ལུ་ཚུན་ཚོད་ག་དེམ་ཅིག་འགོར་འོང་ལགས། ད་ནཱ་ལས་ཡར་ལུ་ཏེ་ལམ་ཁག་གསུམ་སྦེ་འདུག་པ། གཅིག་འདི་གསེབ་ལམ་ཟེར་ཏེ་གི་སྦེ་གྱེམ་རྐྱབ་རྐྱབ་རྐྱབ་ས་འགྱོ་འབདཝ་ད་ལུ་ཏེ་འདི་རོགས་ང་བཅས་ནཱ་གཡུས་ཁ་གི་མི་འདི་ཚུ་འགྱོཝ་ད་ལུ་ཆུ་ཚོད་གཅིག་ནང་ལྷོདཔ་མས། ཏེ་དེ་ལས་ནི་གི་ཤུལ་ལས་རྟ་ལམ་འདི་ནང་ལུ་འགྱོ་བ་ཅིན་ཏེ་ཨ་ཙི་བསྐོར་ཏེ་གི་སྦེ་འགྱོ་དགོ་པས། འདི་ཚུ་ཆུ་ཚོད་གཉིས་འགོརཝ་མས། ད་ང་བཅས་འགྱོ་ནི་འབད་མི་གི་ཟངས་མདོག་དཔལ་རི་ནང་ག་དེམ་ཅིག་འགོར་འོང་ལགས། ཏེ་ཟངས་མདོག་དཔལ་རི་ནང་ལུ་ནཱ་ལས་སྦེ་ཏེ་ད་ང་བཅས་ཆུ་ཚོད་གཉིས་འགོར་ཀྲིག་ཀྲི་སྦེ་ཨ་ནེམ་སྦེ་སྦེ། ད་ནཱ་ལས་ང་བཅས་ཀྱིས་མཐོང་མི་འདི་ཚུ་རྟ་ཨིན་མས་པ། ད་ཨ་ནི་ཚུ་ག་ར་རོགས་མང་ཤོས་ར་ཕྱི་གླིངཔ་འདི་ཚུ་གིས་སྦེ་ཏེ་གླ་སྤྲོད་དེ་གི་སྦེ་ཡར་ཞོན་ད་འོང་མས། ཏེ་ཨ་ནི་རྟ་འདི་ཚུ་ཐུགས་ཐག་མཁྱེནམ་ཡར་སྟག་ཚང་ཁ་ལས་འགྱོ་ནི་མིན་ནུག་པ། མ་ཎི་གི་ཁུར་ཆས་ཀྱི་དུང་འཁོར་ཡོད་པས། ཏེ་ཨ་ཡི་ལུ་ཁོང་རྟ་རེ་རེ་ལུ་ང་བཅས་དངུལ་ཀྲམ་600་རེ་ལེན་སྦེ་དེ་སྦེ་སླབ་མས། གོ་ལེ་སྦེ་འགྱོཝ་ད་ལུ་ཏེ་ཡུདཔ་ཐེངས་ཅིག་ནང་ལྷོད་འོང་མས། ང་བཅས་ར་ཡར་མེ་ཏོག་འདི་ཡར་གུ་རུ་གི་གནས་མཇལ་སྦེ་འབདཝ་ད་ལམ་འགྱོ་ཡང་མི་ཤེས་པས་པ། ཨ་ནི་ཚུ་ད་དཔེར་ན་ཨ་ནཱ་ལས་མཇལཝ་ད་ལུ་ཨ་ཡ་ཚུ་དཔལ་ཕུ་ནང་གི་ཨ་ནི་བྱག་འདི་ར་ར་ཏེ་ཞིང་ཆོས་རྗེ་རྒྱལཔོ་གི་ནེམ་བཟུམ་སྦེ་མཇལཝ་པ་ཏེ། ཡར་ཨིན་ན་ལུ་ཏེ་ཁོ་གི་སྦུག་ལུ་སྤྱན་འདུག། ཡེ་ཤེས་པའི་སྤྱན། དེ་ལས་ཨ་ནཱ་ལྷ་ཁང་ངོ་མ་ཡོད་སའི་གི་ལྟག་གི་དེ་ནང་ལུ་ནེམ་སྤྱན་གཡསཔ་འདི་མས། ཏེ་ཚུར་ཧ་ཐུག་གི་ཨ་ནི་ལྷ་ཁང་ཆུང་ཀུ་ཡོད་མི་འདི་སྤྱན་གཡོནམ་འདི་མས། ཨ་ནི་གཉིས་ཀྱི་སྦུག་གི་འདི་ཁོ་གི་ཤོང་ཨིན་མས། ང་བཅས་འབདན་ཐག་པ། ཏེ་ཨ་ཇོ་ལགས་པས་ད་རིས་ཏིག་ཏིག་སྦེ་མཐོང་ནུག། ཆརཔ་སྦེ་མེད། ཨིན་མས། གནམ་གསལ་སྦེ་སྦེ། ཏེ་ཁོ་ལག་པའི་རྡོ་རྗེ་ཨིན། ལགས་ལགས། གནམ་ཧེ་མ་ནཱ་དཔལ་ཕུག་ནང་ལུ་བཞོནམ་ད་ལུ་བཟོ་ལག་པའི་ཁོ་ཨིན། ཏེ་དེ་ལས་ང་བཅས་ནཱ་གི་ཟངས་མདོག་དཔལ་རི་བཞོནམ་ད་ལུ་ལག་པའི་འདི་ཁོ་ཨིན། ལགས་ལགས། ཏེ་ད་རིས་ང་བཅས་ནཱ་ལས་ཨ་སྦེ་ལས་རིམ་ཅིག་བཟོ་བ་ཅིག་ཁར་ཡང་ནི་ཡོད་ནི། ཨིན་མས་ལགས། ཤེས་ཐོབ་སྦེ་སྦེ། ཏེ་ཏེ་སྨོ། སྐྱིད་ཏོང་ཏོ་ཡོད་གོ་ཤིག་ཨའི། ཤོག་ཤིག་ཏེ། ལྷོ་ནུབ་ཨིན་ཏེ། ཏེ་དེ་ལས་མར་མཇུག་འདི་མར་འོག་ལུ་གི་ཏེ་འདི་ཚུ་ག་ར་ཁ་མཉམ་སྦེ་ཁོ་གི་ཞབས་པའི་འོག་ལུ་མཉམ་འདི་མས་པ། ད་ཤོ་ད་ང་བཅས་ཀྱི་ཟངས་མདོག་དཔལ་རི་ལྷ་ཁང་འདི་ལགས། གནམ་ལོ་འབད་བ་ཅིན་ནམ་དེ་ཅིག་ཁར་བཞེངས་བཞེངསམ་འོང་ག། ཏེ་ག་གིས་བཞེངས་བཞེངསམ་ཨིན་ན་འདི་གི་རྒྱལ་རབས་མདོར་བསྡུས་ཅིག། ད་འདི་ང་བཅས་ཀྱི་རྒྱལ་རབས་ལ་ལུ་ཅིག་མཇལ་བལྟཝ་ད་ལུ་དབྱིན་ལོ་1835། ད་ད་རེས་ལས་རྩིཝ་ད་ལུ་ལོ་180་དེ་ཅིག་ཧེ་མ་དཔོན་སློབ་ཧཱཔ་གིས་བཞེངས་ནུག་པ། ཏེ་ཁོ་གི་མཚན་མི་འདི་ནེམ་ཚུལ་ཁྲིམས་རྣམ་རྒྱལ་ཟེར་ཨ་ནེ་སྦེ་ཞུཝ་མས། ལགས། ཁོ་གིས་བཞེངས་ནུག་ནཱ་གི་འདི། ཏེ་འདི་བཞེངས་དགོ་མི་འདི་ཏེ་ད་རུང་ཨ་ནི་ས་གོ་ཟངས་མདོག་དཔལ་རི་གི་ས་གོ་འདི་ང་བཅས་ཀྱི་རྣམ་ཐར་ནང་ལུ་མཇལཝ་ད་ལུ་ད་ཡར་གྱི་རི་འདི་གི་རྩེ་འདི་ཏེ་ཡར་སྟེང་ལྷ་ལུ་ཐུག་པས་ཟེར་འདི་མས། ཏེ་ནི་གི་གཤམ་འདི་མར་འོག་ལུ་ལུས་པས། ཏེ་རི་གི་སྐེདཔ་འདི་ཏེ་མར་བར་ ནི་ང་བཅས་ར་འབད་ནི་ཏེ་མཁའ་འགྲོ་དཔའ་བོ་གི་གདན་ས་སྦེ་ཏེ་ཨ་ནཱ་ལུ་ཨ་ནི་ཟངས་མདོག་དཔལ་རི་གི་ལྷ་ཁང་འདི་ཨ་ནཱ་ཆགས་ཆགསཔ་ཨིན་ཟེར་ཨ་ནི་སྦེ་འདུག། ཏེ་ཨ་ནི་བྱོན་འབད་ཞིནམ་ད་ལུ་དབྱིན་ལོ་1951ལུ་ཏེ་ནི་གི་བཞེངས་ད་ནུག་པ། ནི་ཅོག་ཅིག་མེན་མས། ཟངས་མདོག་དཔལ་རི་ཅོག་ཅིག་མེན་མས། ཏེ་འདི་ནང་ལས་ཡར་སྦེ་སྦེ་སྟག་ཚང་དཔལ་ཕུག་ནང་ཤར་མར་དེ་ལས་ཡར་ཨོ་རྒྱན་རྩེ་མོ་ཨ་ནི་ཚུ་ག་ར་སྡེབ་ཅིག་ནང་སྦེ་མི་གིས་དེ་སྦེ་བཞེངས་ནུག་པ། དེ་ནང་གི་འདི། ཏེ་དེ་ལས་ནི་དང་འདི་འདི་གིས་སྦེ་ཚུར་ཟངས་མདོག་དཔལ་རི་དང་ག་ར་མི་གིས་བཞེངས་ཚར་ནུག། ཏེ་དེ་ལས་ཨ་ནི་ཟངས་མདོག་དཔལ་རི་འདི་མི་བཞེངས་པའི་སྐབས་ལུ་ཏེ་རོགས་ཡུལ་ནང་ལུ་མི་འགྲིམ་འགྲུལ་ཡོད་པས་སྦེ་ནང་རྟེན་འདི་ཚུ་འདི་བཏོན་ད་ནུག་པ། ག་སྨོ་ཟེར་མི་མར་བྱག་གི་རྩ་བ་ལས་ཡར་སྦེ་ཡར་ལྷོད་ལྷོད་བར་ན་ལུ་མི་གིས་དུས་ཚོད་ལེ་ཤ་འགོར་སོ་ནུག་པ། ད་ཨ་ནི་ནང་འཁོད་ལུ་ནང་རྟེན་ཚུ་ག་ར་བཏོན་ད་ཡི་ཟེར་དེ་མས་ཡར་སྦེ་སྦེ། ཏེ་དེ་ལས་ཨ་ནི་བཞེངས་ཚར་ཞིནམ་ལས་ཏེ་དེ་ལས་ཏེ་ད་ནུ་གོ་འབྲུག་རྒྱལ་གཉིས་པ་གི་སྐབས་ལུ་ཨིན་མས། གོང་མའི་བཀའ་དང་འཁྲིལ་ཏེ་གིས་སྦེ་ཏེ་དེ་ལས་ག་གིས་ག་བཞེངས་དགོ་པས་ན་ཏེ་འགན་ཁུར་ག་ར་བཀྲམ་ད་ནུག་པ། ཏེ་ཁོང་གིས་རོགས་གོང་མ་གིས་བཀའ་གནང་ད་ནུག། ཏེ་དེ་ལས་ལོག་ཤུལ་ལས་ནེམ་འབྲུག་ལུ་ས་ཡོམ་ཅིག་རྐྱབ་ཅི་པ། སྦོམ་སྦེ་ར། ཏེ་ཨ་ནི་སྐབས་ལུ་ཏེ་ང་བཅས་ཀྱི་ཏེ་ནཱ་ཟངས་མདོག་དཔལ་རི་འདི་སྐྱོན་སྦོམ་སྦེ་ར་རྐྱབ་སྦེ་སྦེ་གྱང་འདི་ཚུ་ག་ར་འགག། ཏེ་ཞིབ་འཚོལ་ཞུ་འབད་ཞིནམ་ལས་ཏེ་དེ་ལས་ཟངས་མདོག་དཔལ་རི་འདི་ར་མ་ཅིན་ནང་རྟེན་འདི་ཚུ་ག་ར་མེདཔ་འགྱོ་ནི་མས་ཟེར། ཏེ་གཞུང་གྲྭ་ཚང་ནང་ལས་རྡོ་རྗེ་སློབ་དཔོན་ད་ལྟོ་གི་རྡོ་རྗེ་སློབ་དཔོན་གྱིས་སྦེ་ཏེ་ནང་རྟེན་ཕར་ཟངས་མདོག་དཔལ་རི་གི་ཁ་བྱང་ཧ་ཏུ་ལུ་མཚམས་ཁང་ཅིག་འདུག། ལགས། ཏེ་ནི་ག་ར་ཕུ་ནང་ལུ་བཞུགས། སྐུ་འདི་ཚུ་ག་ར་ཞལ་སྤུར་སྦེ་སྦེ་ཡོདཔ་ཅིག་ཕུ་ནང་ལུ་བསྡམས་ཏེ་གིས་སྦེ་ལོ་གསུམ་ལང་མ་ལང་ཅིག་ཡར་སོ་ནུག། ལགས། ཏེ་ཨ་ནི་གི་སྐབས་ལུ་ཏེ་ནཱ་གཡུས་ཁ་ལས་མར་སྡོད་མི་ཏེ་སྟོབས་དང་ཨ་ནཱ་གི་ཏེ་ནཱ་གི་སྦྱིན་བདག་འདི་ཚུ་སེམས་ཕམ། ཏེ་ཁོང་མར་ལོ་ཐོག་འདི་ཚུ་ཧེ་མ་བཟུམ་སྦེ་ལེན་མ་བཏུབ། ཆར་ཆུ་དུས་ལུ་འབབ་མ་བཏུབ་སྦེ་སྦེ་གཡུས་ཁ་ལུ་ན་ཚ་རེ་ཐོན་སྦེ་ཨ་ནེ་སྦེ་ཐོན་མི་ལོ་རྒྱུས་ཨིན་མས། ད་ཤུལ་ད་ང་བཅས་ཀྱི་བྱིན་རླབས་ཅིག་གིས་ད་ཟངས་མདོག་དཔལ་རི་གི་ལྷ་ཁང་འདི་ཉམས་ཆག་སྦོམ་སྦེ་ཞུགས་སྦེ་སྦེ་ད་ལོག་འདི་ཉམས་གསོ་ཞུ་ནི་གི་ལཱ་འདི་ཚུ་ནམ་ལས་འགོ་བཙུགས་ཅི་ག་ག་དེ་སྦེ་འགོ་བཙུགས་ཅི་ག་ཅིག་གསུང་གནང་པ་ཅིན་ལགས། ད་འདི་རོགས་ནཱ་ང་བཅས་མི་སེར་ཁ་ཅིག་གིས་སྦེ་སྦེ་ང་བཅས་ར་གི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་སྦེ་ཏེ་བཀའ་གནང་འབད་ཞིནམ་ད་ལུ་ཏེ་འདི་ང་བཅས་ཀྱི་སྤོ་ཆོས་དང་དེ་ལས་ས་སློང་ནི་གི་རྟེན་འབྲེལ་གཟའ་སྐར་གཅིག་སྦེ་འབད་ཡི་པ། ཏེ་ཨ་ནི་འདི་ང་བཅས་ཀྱི་དབྱིན་ཟླ་9པའི་གི་དབྱིན་ཚེས་8ལུ་ང་བཅས་ཀྱིས་འདི་ནེམ་འབད་ཡི། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་ཚུ་དབྱིན་ལོ་2014ཟླ་9པའི་ཚེས་8ལུ་སྟག་ཚང་བླམ་གནས་བརྟན་རྡོ་རྗེ་གིས་རྟེན་འབྲེལ་ཚུ་གཟིགས་གནང་སྟེ་སྦེ་འགོ་བཙུགས་ཡོདཔ་ཨིན་མས། ཡ་ཏེ་ངལ་འཚོ་གེ་སྨོ་ཨ་ནཱ་ལུ། ངལ་འཚོ་ཤིག། ད་རིས་ཆརཔ་མ་རྐྱབ་པར་དགའ་ཡི། གནམ་མེད་ས་མེད། འདི་ལག་པ་འདི་ཤིག་སྟེ། ནཱ་ལས་ཡར་མཇལ་ཤིག། ཟངས་མདོག་དཔལ་རི་མཇལ་ཤིག། དཔལ་ཕུག་དང་། ལགས་སོ་ལགས། དྲག་ཤོས་ད་ཟངས་མདོག་དཔལ་རི་ལྷ་ཁང་ཉམས་གསོ་ཞུ་ནི་གི་ལཱ་འགོ་བཙུགས་འབད་ཞིནམ་ལས་དེ་ལས་མ་དངུལ་དང་དེ་ལས་གྲོགས་རམ་འདི་ཚུ་ཨ་ནི་ཚུ་ག་དེ་སྦེ་ར་ད་མ་དངུལ་གྱི་རྒྱབ་སྐྱོར་འབད་ནི་དང་ཨ་ནི་ཚུ་ག་གིས་ར་འབད་ཡི་ག་ལགས། ད་དང་པ་ར་ལཱ་འདི་ང་བཅས་ཀྱིས་འབད་ནི་ཟེར་འཆར་གཞི་བརྩམས་ཚརཝ་ཅིག་ཏེ་དེ་ལས་རོགས་ནཱ་སྤ་རོ་རྫོང་ཁག་ནང་གི་བཟོ་རིག་འགོ་དཔོན་ཁོང་ཨིན་ཇི་ནེར་འདི་ཚུ་གིས་རྩིས་ཁྲ་ཅིག་བཏོན་ཡི། ཏེ་རྩིས་ཁྲ་འདི་ཨ་ནེམ་ཅིག་ཐོནམ་མས་ཟེར་ཏེ་གིས་སྦེ་ཏེ་རྒྱལ་ཡུམ་རིན་པོ་ཆེ་ལུ་སྙན་ཞུ་ཕུལ་ཡི། ཏེ་རྒྱལ་ཡུམ་རིན་པོ་ཆེ་གིས་ཏེ་ད་ནཱ་འབད་བ་ཅིན་ག་དེ་འབད་རུང་མོ་ར་མཛད་ནི་ཟེར་ཞལ་གྱིས་བཞེས་སྦེ་སྦེ་འཆམ་ཏོག་ཏོ་མཐུན་ཏོག་ཏོ་འདི་ཚུ་གིས་གདན་ཞུ་བཟུམ་སྦེ་ཕུལ་སྦེ་སྦེ། ཏེ་དེ་ཁར་ལུ་ནཱ་ལུ་རོགས་ཟངས་མདོག་དཔལ་རི་བྱོནམ་ཨིན་པས་ཟེར་འབད་ཞིནམ་ལས་ལཱ་འགོ་བཙུགས་འབདཝ་ད་ལུ་ཞག་ཡང་འགོར། ཏེ་ཡུལ་ནང་ལུ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་ཀྱི་སྐུ་པར་འདི་ཚུ་ཡང་ཏེ་ཞག་ནང་ལུ་བྱོན་སྦེ་སྦེ་ཏེ་གཅིག་གིས་གཅིག་ལུ་སླབ་སྦེ་སྦེ་ཏེ་དད་པ་སྐྱེ་མི་གི་མི་ས་སྐྱེ་མི་རྡོ་སྐྱེ་མི་ཤིང་སྐྱེ་མི་ཏེ་ཁ་སླབ་ལེ་ཤ་ར་ཐོན་ཡི་དེ་ནང་ལུ། ཏེ་ནི་གིས་མ་དོ་བར་དོ་རུང་དེམ་ལྟོ་ཁ་གཏོང་མི། ད་ཨ་ནི་འབདཝ་ད་ཡར་ལུ་ལཱ་འབད་མི་གི་བཟོ་བོ་དང་ལཱ་འབད་མི་འདི་ཚུ་ཧ་ལམ་ཅིག་རྒྱགས་སྐལ་ཁོང་ར་ལས་གནམ་མེད་ས་མེད་བཏོན་དགོཔ་མ་ཐོན་དེ་ནང་གི། ཏེ་དེ་ཁར་ལུ་དོ་རུང་ང་བཅས་ཀྱི་སློབ་ཕྲུག་བུ་ཚུ་སི་ཀའུཊ་གི་བུ་ཚུ་100སྦེ་ཁོང་བདུན་ཕྲག་གི་ངལ་འཚོ་ནང་ལུ་གནས་མཇལ་བ་དང་འདྲ་སྦེ་ཐིམ་ཕུག་ལས་འོང་སྦེ་ལམ་འདི་ཚུ་ཁོང་གིས་བསལ་ཡི། རྡོ་ཡང་ལ་ལུ་ཅིག་ཁོང་གིས་ནེམ་འབད་ཡི། ད་ཨ་ནི་འབདཝ་ད་ང་བཅས་ཟངས་མདོག་དཔལ་རི་འདི་ལོ་གཅིག་གི་ནང་འཁོད་ར་ང་བཅས་བྱོན་གཏང་སྟེ་ནཱ་གི། ཏེ་འདི་གིས་རོགས་ཡུམ་མོ་རའི་གི་སྐུ་བསོད་ཀྱིས་འབད་སྦེ་ཏེ་ང་བཅས་འཇམ་ཏོང་ཏོ་སྦེ་ ལཱ་ལེགས་ཤོམ་སོང་ཡི། ཡ་ཤོག་ད་མི་འཇུ་གེ་ན་རུ་གི་རུ་གི་གཏོང་སྟེ་ད་རིས་གནམ་བཟང་སྟེ་ར་དགའ་ཡི་མས། ང་ཆ་ཁྱབ། ཁོང་ཡར་ར་འགྱོ་དེ། ཁོ་ཕར་སྐྱེ་འཕེལ་གྱི་ལ་ཁ་གཉིས་སོ་མས། ཨོཾ་མ་ཎི་པདྨེ་ཧཱུྃ། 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 ཨོཾ་མ་ཎི་པདྨེ་ཧཱུྃ་ཧྲཱིཿ། ཨ་ནི་ལེགས་ཤོམ་སྦེ་ར་བཙུགས་ནུག། ཨིན་མས་ལགས། ད་སེམས་དགའ་མི་དགའ་ལས། རླུང་གིས་མི་དགའ་ན། རླུང་གིས་ཨིན་པས། རིག་པ་གསརཔ་མ་འདྲཝ་ཅིག་མས། རླུང་གིས། ད་ཤོ་ཟངས་རི་དཔལ་རི་ལྷ་ཁང་འདི་གི་ད་གསེར་ཏོག་བཀལ་གནངམ་ད་ལུ་ནམ་བཀལ་ཡི་ག་འདི་བཀལ་གནང་མི་ག་ར་ག་ཨིན་ན་ཅིག་གསུང་གནང་མ་བྱུང་། ད་གསེར་ཏོག་འདི་རོགས་ཧེ་མ་ལས་ར་དཔོན་སློབ་ཧཱཔ་གིས་བཞེངས་མི་སྐབས་ལས་ར་གསེར་ཏོག་ཆུང་ཀུ་ཅིག་འདི་བཀལ་ཏེ་ཡོད་དོ་མས་པ། ལགས། ང་བཅས་ཀྱི་ཧེ་མ་གི་པར་རྙིངམ་འདི་ཚུ་མཇལཝ་ད། ལགས། ཏེ་དེ་འབདཝ་ད་ལུ་ཨ་ནི་མི་གིས་བཞེངས་པའི་སྐབས་ལུ་ཅིག་གཅིག་ཁར་བཞེངས་ད་ནུག་པ། ལགས། ཏེ་བར་ན་ཁོ་ལས་ལོག་འདི་ལྷ་ཁང་ཉམས་གསོ་ཞུ་བའི་སྐབས་ལུ་རོགས་སྤ་རོ་རྫོང་ཁག་གི་ཏེ་དགུང་གྲོས་ཐོག་ལུ་འབདཝ་ད་ལུ་ཁ་སླབ་འདི་ཚུ་འཐོན་སྦེ་སྦེ་གསེར་ཏོག་ཅིག་བཀལ་ད་ནུག། ལགས། ཏེ་ཨ་ནི་གསེར་ཏོག་འདི་ང་བཅས་ཀྱིས་ཟངས་མདོག་དཔལ་རི་རྩ་བ་ལས་ར་ཉམས་གསོ་འབདཝ་ད་ལུ་ཏེ་འདི་གསེར་ཏོག་གཉིས་འདི་ར་ལོག་སྟེ་ར་ཡར་ཞུ་བཀལ་ཡི། ཏེ་འདི་ནང་ལུ་གཟུངས་ཐེབས་ཕར་མི་དབང་ཏེ་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ད་རུང་གཟུངས་ནོར་གཏེར་རྩ་ཆེ་དྲགས་ལེ་ཤ་ར་ནི་ནང་བཙུགས་ཅི། ཏེ་ཚེ་རབས་འདི་ང་བཅས་ཀྱིས་དྲུག་ཚེས་བཅུ་ལུ་བཀལ་ཡི་པ། ལགས། ཏེ་དེ་ལས་ཨ་ནི་གསེར་ཏོག་འདི་གཞུང་གྲྭ་ཚང་ནང་ལས་མཚན་ཉིད་སློབ་དཔོན་བྱོན། ལགས། ཏེ་མཚན་ཉིད་སློབ་དཔོན་གྱིས་སྦེ་རོགས་འདི་ནང་རབ་གནས་ཁྲུས་གསོལ་གནང་སྦེ་སྦེ་ཏེ་དེ་ཚེ་ཡར་བཀལ་བའི་ཚེ་འདི་ཉིནམ་ཞག་གི་ར་འགོར་ཏེ། ཟངས་མདོག་དཔལ་རི་གི་གསེར་ཏོག་འདི་ང་བཅས་གཞུང་གྲྭ་ཚང་གི་མཚན་ཉིད་སློབ་དཔོན་གྱིས་སྦེ་སྦེ་དབྱིན་ལོ་2015གི་དབྱིན་ཟླ་བདུན་པའི་གི་དབྱིན་ཚེས་20ང་བཅས་ཀྱི་དྲུག་ཚེས་བཞི་དང་འབྲེལ་ཏེ་གིས་སྦེ་སྦེ་ཡར་ལུ་བཀལ་ཏེ་གིས་སྦེ་གནང་ཡི་ཟེར་ཞུ་ནི་སྦེ་ཨིན། ད་དེ་ལས་ནི་གི་ཤུལ་ལས་ཟངས་མདོག་དཔལ་རི་གི་ལཱ་ལྷག་འགྱོ་ཚུ་ག་ར་མཇུག་བསྡུ་འབད་ཞིནམ་ད་ལུ་ནང་རྟེན་ཧེ་མ་ཕར་ཕྱི་ཁ་ལུ་ཞུ་བཞག་མི་འདི་ཚུ་ལོག་སྟེ་གིས་ར་ཚུར་ཟངས་མདོག་དཔལ་རི་གསརཔ་ནང་ལུ་ཞུ་སྟེ་གིས་འབད་ཞིནམ་ད་ལུ་2015གི་དབྱིན་ཟླ་དགུ་པའི་གི་དབྱིན་ཚེས་30ལུ་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་བྱོན་འབད་ཞིནམ་ད་ལུ་རབ་གནས་གནང་ཡི། འདི་གི་སྐབས་ལུ་ཟངས་མདོག་དཔལ་རི་ནང་ལུ་རོགས་རམ་སྦོམ་སྦེ་འབད་མི་ང་བཅས་རའི་མི་དབང་རྒྱལ་ཡུམ་གྱི་ཆ་རོགས་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཏེ་འདི་ནང་ལུ་འོང་འབད་ཞིནམ་ད་ལུ་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི། དེ་ལས་ཟངས་མདོག་དཔལ་རི་གྲུབ་འབད་ཞིནམ་ད་ལུ་རྒྱལ་ཡུམ་རིན་པོ་ཆེ་གི་བཀའ་དང་འཁྲིལ་ཏེ་གིས་སྦེ་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཡར་ལུ་འོང་། ཏེ་མོ་དང་གཅིག་ཁར་ལུ་རྒྱལ་ཡུམ་གྱི་སྐུ་ཚབ་སྦེ་སྦེ་ཨ་ཞེ་པདྨ་ལྷ་སྒྲོན་དབང་ཕྱུག་མཆོག་གི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་བཀྲ་ཤིས་ཡར་ལུ་བྱོན། དེ་ལས་ང་བཅས་ར་ཡར་ལཱ་འབད་མི་ཆ་ཁྱབ་ཀྱིས་ཏེ་ཡར་གྱི་ཟངས་མདོག་དཔལ་རི་གི་སྒྲུབ་སྡེ་འདི་ཚུ་ག་ར་ཁོང་ལུ་གཟིགས་ཕུལ་རྐྱབ་སྦེ་ཐོབ་ནི་འདི་གིས་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ཨམ་པུ་ཡི་མོ་ར་གནམ་མེད་ས་མེད་ཀྱི་ཉེ་རང་ནུག་ཟེར་ཞུ་ནི། Very beautiful now. So I pray for all of us to reborn in the Zangdo Pelri in the next life. Thank you. We hope so. Nice to see you. We hope so. Nice to see you. And maybe at the bottom first. Thanks for your all supports. Thank you. Thank you. Thank you very much. Thank you so much for your support. བཀའ་དྲིན་ཆེ། རྟེན་འབྲེལ་ཚིག་ཙམ་ཞིག། ཏེ་ལྷ་ཁང་ཨ་ནཱ་ལས་ལེགས་ཤོམ་སྦེ་མཇལ་ཚུགས་པས། ལགས། སྐུ་པར་རེ་ཞུ་བ་ཅིན་ཨ་ནཱ་ལས་གསལ་ཏོག་ཏོ་ཡོད། ལགས། ཨ་ནཱ་གི་འདི། ད་ང་བཅས་ཟངས་མདོག་དཔལ་རི་ལྷ་ཁང་འདི་ནཱ་ལས་གསལ་རི་རི་སྦེ་མཇལ་ཚུགས་པས་ལགས། ད་དེ་འབདཝ་ད་ཨ་ནི་ལྷ་ཁང་འདི་ད་ཡར་ལེ་ཤ་འདུག་པ་ལགས། ལྷ་ཁང་གཙོ་བོ་ངོ་མ་འདི་དང་དེ་ལས་སྦོ་ལོགས་ཁ་ལུ་ཡོད་མི་ཚུ་ག་ཅི་དང་ག་ཅི་ར་ཨིན་ན་ཨ་ནི་སྐོར་ལས་ཅིག་གསུང་གནང་མ་ཞུ། ད་ཨ་ནི་ཟངས་མདོག་དཔལ་རི་འདི་ང་བཅས་ཀྱི་རྩ་བ་ལས་མར་རྩེ་མོ་ཚུན་ཚོད་ཤུབ་ད་ཡོད་པ་ལགས། ལགས། ཏེ་མར་ལས་བྱམས་ལས་ཡར་སྦེ་ར་ཐུག་སྟེ་གིས་ཐོག་བྱམས་ཐོག་གསུམ་སྦེ་འོང་དགོ་པས་སྨོ་ཤིག་ལགས། ཏེ་ཧེ་མ་གི་འདི་འབདན་འདི་ཏེ་ང་བཅས་ར་མི་ནག་པའི་ཁྱིམ་བཟུམ་སྦེ་ཐོག་གཅིག་ལས་བརྒལ་མིན་ནུག་མི་ནག་གི། ཏེ་དེ་ལས་ལོག་ཤུལ་ལས་ས་ཡོམ་གྱིས་ག་འབད་ཞིནམ་ལས་ང་བཅས་ཀྱིས་མར་རྩ་བ་ལྷོད་ལྷོད་ཤུབ་སྦེ་མར་ལས་བཞོན་མི་གུ་ལས་ཏེ་ལྷ་ཁང་འདི་ར་ཐོག་གཉིས་སྦེ་སྦེ། ཏེ་དེ་ལས་ཡར་ཁྱིམ་ཐོག་གུ་ལས་ཐོག་གཉིས་སྦེ་མར་ལས་བྱམས་ཐོག་ཡར་བཀལ་འབད་ཞིནམ་ད་ཏེ་དང་པ་ར་ཡར་གསེར་ཐོག་འདི། ཏེ་ཨ་ནི་གི་ཤུལ་ལས་གསེར་ཐོག་ཡར་ཨིན་ན་ལུ་ང་བཅས་ཀྱིས་ནེམ་ཆོས་འབྱུང་པ་ཏྲ་བཀལ། དེ་ལས་ཡར་ནཱ་ལུ་ཆུ་སྲིན་བཀལ། བྱ་ཁྱུང་འདི་ཚུ་བཀལ། དེ་ལས་ཨ་ནཱ་གོང་མ་རབ་གསལ་འདི་ཚུ་པ་ཏྲ་བཀོ་སྟེ་གིས་སྦེ་ཚུར་བཏོན། ཧེ་མ་ཨ་ནི་མི་ནག་པའི་ཁྱིམ་བཟུམ་སྦེ་སྒོ་ཅུང་ཡུདཔ་ཅིག་ལས་བརྒལ་མིན་ནུག་པ། ཏེ་དེ་ལས་མི་སྐོར་ར་རྐྱབ་ད་ལུ་སྦོ་ཏོ་མ་རིང་དོན་དག་ལས་བྱ་གོ་ལུ་མ་རིང་དོན་དག་ལས་ང་བཅས་ཀྱིས་མར་སྟག་ཚང་དཔལ་ཕུག་ནང་བཟུམ་སྦེ་ཏེ་ལྕགས་ཀྱི་ནེ་མ་གིས་སྦེ་སྦེ་མི་སྐོར་ར་རྐྱབ་འགྱོ་བཏུབ་སྦེ་སྦེ་ཨ་ནི་སྦེ་བཟོ་ཡི། ཏེ་ཚུར་ཧང་ཏུ་གི་ཨ་ནི་ཁྱིམ་གདོང་རིམ་འདི་མར་འོག་ཐོག་གི་འདི་སོས་ཐབ་ཨིན། ལགས། ཏེ་འདི་གི་ལྟག་གི་འདི་དཀོན་གཉེར་བཞུགས་ས་ཨིན། དེ་ལས་ཨ་ནི་གི་སྦོ་ལོགས་ཁ་གི་ཁྱིམ་ཆུང་ཀུ་བཞག་ཡོད་མི་འདི་དཀར་མེ་ཕུལ་ས་སྦེ། ད་ཕར་ནང་འཛུལ་དཀར་མེ་ཕུལཝ་ད་ལུ་ད་ནངས་པ་སྐུ་རྟེན་གསུང་རྟེན་ག་ར་དུ་པ་གིས་སྦེ་མ་འདི་ཀ་ཁ་འགྱོཝ་མས་པ། ཏེ་དེ་ལས་ཨ་ནཱ་གི་མཇལ་མི་གི་མཆོད་རྟེན་འདི་ཧེ་མ་ལས་ཀྱི་མཆོད་རྟེན་རྙིང་པ་ཨིན། འདི་ང་བཅས་དཀྲོག་ར་མ་དཀྲོག། འདི་རུ་ཧོ་ཀ་ཧ་ཀོ་ཧོ་ཀོ་ཐོན་ཐོནམ་ཚུ་རྡོ་དང་ཏེ་ས་གིས་སྦེ་བསུབ། ཀ་ར་ཅིག་ཕུལ་སྦེ་སྦེ་ཨ་ནི་སྦེ་བཞགཔ་ཨིན་ཨ་ནཱ་གི། ཏེ་ཧེ་མ་ག་ཨིན་དོ་བཟུམ་སྦེ་ང་བཅས་ཀྱིས་རྒྱ་དང་ཆུ་ཚད་རྒྱ་ཚད་ག་ར་ང་བཅས་ཀྱིས་ཨ་ནི་སྦེ་ར་གཏང་ཡི་ཨ་ནཱ་གི་འདི། ཏེ་ཨ་ནི་མར་ལས་ཡར་གྱི་རི་འདི་གི་རྩེ་འདི་ཨ་ནི་མས་པ། ཟངས་མདོག་དཔལ་རི་གི་ཨ་ནཱ་གི་འདི་ཨ་ནེམ་སྦེ་སྦེ། ད་ལྟ་མར་ཡར་ལྷོད་པའི་སྒང་ལས་ལྷ་ཁང་གི་རྒྱབ་ལུ་བྱག་ཡོད་པས། ཨ་ནི་མགུ་ཏོ་གུ་ལུ་དཔག་བསམ་ལྗོན་ཤིང་གི་ཤིང་རུ་བྱག་གུ་ལུ་ཉམས་ཚད་ཆེ་ཏོག་ཏོ་སྦེ་ཤིང་ཧོམ་སྦེ་སྦེ་ཅིག་ལྟ་མ་མཇལ་ཚུགས་པ་ཅིག་ཡར། ད་རིས་བླམ་ནཱ་ལས་བྱོན་ནུག་པ་ཏེ། ཡ་ཟངས་མདོག་དཔལ་རི་ལུ་ད་རིས། ང་ཡང་ཡར་བྱོན་ནུག། ད་རིས་ཏེ་རྟེན་འབྲེལ་འགྲིག་འགྲིགཔ་བཟུམ་ཡར་སོ་ནུག། བླམ་ལེགས་ཤོམ་སྦེ་བཞུགས་ག། བྱོན་ཤིག། ནཱ་ཆ་རོགས་BBS ནང་ལས་ཕྱག་ལཱ་གནང་མི་བཀྲ་ཤིས། བྱོན་ཤིག་ཏེ་ལགས། ལགས་སོ། ད་ནཱ་ཟངས་མདོག་དཔལ་རི་ལྷ་ཁང་ནང་ལུ་ནཱ་ལྷ་ཁང་གི་རྫོང་དཔོན་ནཱ་སློབ་དཔོན་ཁྱོད་ར་ཨིན་མས། སློབ་དཔོན་དང་པ་ར་སློབ་དཔོན་ཁྱོད་ར་གི་མཚན་ཅིག། ངེའི་མིང་རྣམ་རྒྱལ་ཟེར་སླབ་ཨིན། ལགས་སོ། ད་སློབ་དཔོན་ཐུགས་ཚེ་རུང་ཡང་ད་ལྷ་ཁང་འདི་ནང་ལུ་རྟེན་གཙོ་བོ་དེ་ལས་དེ་མ་ཚད་པའི་གི་རྟེན་གཞན་ད་ག་ཅི་དང་ག་ཅི་ར་བཞུགས་ཏེ་ཡོད་ག་ཅིག་གསུངས་གནང་། ལགས་སོ། ཏེ་མ་པ་ནཱ་གཙོ་བོ་འདི་ཟངས་མདོག་དཔལ་རི་འབད་ནི་གཙོ་བོ་འདི་ར་གུ་རུ་ཨིན་ཟེར་ཞུ་ནི་ཨིན། ལགས་སོ། ཏེ་གུ་རུ་གི་གཡས་དང་གཡོན་ལས་མཁའ་འགྲོ་48་དང་མནྡ་ར་བ་དེ་བཞུགས་ཏེ་ཡོད། ཏེ་ནཱ་གི་འདི་རྡོ་རྗེ་སེམས་དཔའ་ཨིན་ད། ལགས་སོ། རྡོ་རྗེ་སེམས་དཔའ། དེ་ལས་ཨ་ནཱ་ལུ་ཏེ་གཞན་མི་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་བཞུགས་ཏེ་ཡོད་པས་ལགས། ལགས་སོ། ཏེ་ཨ་ནཱ་སངས་རྒྱས་བྱང་ཆུབ་སྟོང་ཞག་ཨ་ནཱ་ཚུད་དེ་ཡོད་པས་ལགས། སངས་རྒྱས་བྱང་ཆུབ་སྟོང་ཞག། ལགས་སོ། དེ་ལས་ཨ་ནཱ་གི་མཆོད་རྟེན་བཞི་དང་ཨ་ཕ་གི་མཆོད་རྟེན་བཞི་ཆ་མཆོད་རྟེན་བརྒྱད་འབད་མི་ཅིག་ཡོད། ལགས་སོ། ད་ཨ་ནཱ་ལུ་ཚུལ་ལྷ་རྣམ་གསུམ་ཡོད་པས་ལགས། ཏེ་རྒྱལ་ཡུམ་གྱི་སྦེ་གནང་གནངམ་ཨིན་ཟེར་ཞུ་ནི། ལགས་སོ། དེ་ལས་ནཱ་ཞབས་དྲུང་འདི་ནཱ་གི་བཟོ་དཔོན་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས་སོ། ཨ་ནཱ། དེ་ལས་ནཱ་གཡོན་ཁ་ཐུག་གི་ཏེ་ཚེ་བུམ་ཏེ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས་སོ། ནཱ་གི་ཚེ་བུམ་འདི། ཏེ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་ཡོད་པས་ལགས། འདི་ནཱ་དེ་ལས་ཏེ་ནཱ་གི་འདི་ང་བཅས་ནཱ་གི་སྲུང་འཁོར་བཟུམ་ཅིག་སྦེ་ཨིན་ལགས། ཞིང་སྐྱོང་ཟེར། མཁའ་འགྲོ་མ་ཨིན་ལགས། ཚེ་རིང་ཅན་ང་ཚུ། ཏེ་ནཱ་གི་ཕུརཔ་འདི་རྒྱལ་ཡུམ་གྱིས་སྦེ་ གནང་གནངམ་ཨིན་ཟེར་ཞུ་ནི། ད་ཨ་ནི་ཕུརཔ་འདི་ང་བཅས་ནཱ་ཟངས་མདོག་དཔལ་རི་ལུ་ཏེ་སྐུ་འདི་ཚུ་ག་ར་ཚངམ་སྦེ་འདུག། ཕུརཔ་ཅིག་མིན་ནུག་ཟེར་ཏེ་གིས་སྦེ་ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཏེ་ཕུརཔ་ཅིག་བཞེངས་དགོ་པས་ཟེར་བཀའ་གནང་སྦེ་སྦེ་ཏེ་ང་བཅས་ར་ཕར་བྱེ་མའི་ནང་ལུ་སྦེ་བཞེངས་ཡི། ཟངས་གསེར་གྱི་སྦེ་ཕུརཔ་གསུམ་སྦེ་སྦེ། ཏེ་ནཱ་ཟངས་མདོག་དཔལ་རི་ཟེརཝ་ད་ལུ་ཏེ་ཡི་དམ་ངོ་མ་འདི་ཅིག་ཕུརཔ་འདི་ཁག་ཆེ་ཟེར། ཏེ་ཨ་ནི་བཞེངས་འབད་ཞིནམ་ད་ཏེ་ཁ་ཙ་ཁ་ཉིནམ་ནཱ་ཞུ་སྟེ་གིས་སྦེ་བསྐྱལ། ད་ཨ་ནི་ཕུར་པའི་སྐུ་འདི་མར་ལས་ནཱ་གདན་འདྲེན་ཞུཝ་ད་ལུ་ནམ་འབག་དགོ་ཡི་ག། ཏེ་ག་དེ་སྦེ་གདན་འདྲེན་ནཱ་ཞུ་སྟེ་གདན་འདྲེན་ཞུ་སྟེ་སྦེ་ནཱ་ལྷ་ཁང་ནང་བསྐྱལ་ཡི། ད་འདི་དང་པ་ར་འདི་སྐུ་འདི་ཞུ་སྟེ་གིས་སྦེ་བཞེངས་ཚརཝ་ཅིག་ཕར་ཡུམ་གྱི་མུ་སྟེགས་ཚང་གི་གཟིམ་ཅུང་ནང་ལུ་ཞུ་སྟེ་གིས་སྦེ་དགུང་ཞག་གཅིག་ཕར་བཞག་ཅི། ཏེ་ཕུ་ནང་ལུ་བཞུགས་པའི་སྐབས་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མར་ཞུ་རབ་གནས་འདི་ཚུ་གནང་། ཏེ་ཡུམ་མོ་ར་གིས་ཏེ་འདི་ནང་ལུ་གཟུངས་འདི་ཚུ་དང་རབ་གནས་ག་ར་གནང་འབད་ཞིནམ་ད་ཏེ་ནི་ནངས་པ་དབྱིན་ཟླ་བདུན་པའི་གི་དབྱིན་ཚེས་19ལུ་ཏེ་ང་བཅས་ཕར་ལས་ཞུ་སྦེ་སྦེ་མར་རམ་ཐང་ཁ་ལྷོད་ལས་སྣུམ་འཁོར་ནང་ཏེ་རམ་ཐང་ཁ་ལས་ཏེ་མར་ལས་ལྕགས་བཅིངས་ཏེ་གིས་སྦེ་ཕོ་ཤ་10གྱི་སྒོ་རྩ་ཡི་རྩ་ཡི་ཏེ་མར་ལས་སྦེ་ནཱ་ལྷོད་ལས་ཡུདཔ་ཅིག་ང་བཅས་ཆུ་ཚོད་3དེ་ཅིག་འགོར་ཅི། ཏེ་འདི་ནང་ཞུ་སྦེ་སྦེ་ཏེ་འབད་བའི་སྐབས་ལུ་ཏེ་ནཱ་ལས་མར་སེར་སྦྲེང་འདི་ཚུ་དང་ག་ར་ཏེ་སྐུ་མགྲོན་འདི་ནཱ་སྟག་ཚང་ལམ་གྱི་སྦེ་མཇལ་སྦེ་སྦེ་ཏེ་དེ་ལས་ནི་གི་རབ་གནས་འདི་ཚུ་ཡང་སྟག་ཚང་ལམ་གྱི་མཇལ་སྦེ་ཨ་ནེ་སྦེ་འབད་ཡི། Good morning, morning, Captain. གཤོག་པ་ཧུ་ཏུ་ནི་གཤོག་པ། གཤོག་ཚང་མེ་གཤོག། གཤོག་ཚང་མེ། ཨ་ནི་ཨ་ནི། སློབ་དཔོན་ད་ནཱ་ཞུ་ནི་འདི་དེ་ཁར་བྱ་བྲལ་རིན་པོ་ཆེ་གིས་སྦེ་བཞེངས་གནང་གནངམ་མས། སློབ་དཔོན་ད་ལྡེབས་རིས་འདི་ཚུ་ག་དེ་སྦེ་སྨོ་ལགས། ལྡེབས་རིས་ཚུ་ཧེ་མ་གི་རྙིངམ་ར་ཨིན་ན་གསརཔ་བཞེངས་བཞེངསམ་ཨིན་ན། ལྡེབས་རིས་འདི་ཚུ་ག་ར་རྙིངམ་ར་ཨིན་ལགས། ཏེ་ནཱ་གི་ལྷ་ཁང་ཉམས་གསོ་ཞུ་བའི་སྐབས་སུ་ལུ་ཏེ་ཨ་ནི་ག་ར་མར་ཞུ་སོངམ་ད་སྦེ་ཏེ་ཕར་ལས་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ཕར་ལས་ཚུར་ལྷ་རིསཔ་ཐིམ་ཕུག་ལས་ཚུར་ལྷ་རིསཔ་བཏང་སྟེ་གིས་སྦེ་ཏེ་ཨ་ནཱ་ཉམས་གསོ་ཞུ་སྦེ་ཨ་རྟག་ག་ཨིནམ་བཟུམ་སྦེ་བཞག་སྟེ་ཡོད་པས་ལགས། དེ་ནང་དེ་ཉིད་ལས་ད་ག་ཅི་དང་ག་ཅི་ར་སྨོ་ལགས། དེ་ཚུ་གསུང་གནང་མ་ཅིག། ལགས། ལྡེབས་རིས་ནང་ལུ། དེ་ནང་དེ་ཉིད་ལས་ནཱ་གི་ཟངས་མདོག་དཔལ་རི་གི་ལྡེབས་རིས་ནང་ལས་རྩ་ཆེ་ཤོས་འདི་ར་ཨ་ནི་ཨིན་པས་ཟེར་ཞུ་ནི་ལགས། ཏེ་ནཱ་གི་བདེ་བ་ཅན་གྱི་ཞིང་བཀོད་དང་ཏེ་ཟངས་མདོག་དཔལ་རི་གི་ཞིང་བཀོད་ཨ་ནི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད་ཟེར་ཞུ་ནི། ལགས་ལགས། ད་ནཱ་ཟངས་མདོག་དཔལ་རི་ལྷ་ཁང་འདི་ཉམས་གསོ་ཞུཝ་ད་ལུ་ད་ནཱ་གི་ལཱ་འདི་ཚུ་ཏེ་ད་དེ་ལས་འགོ་འདྲེན་འཐབ་འབད་མི་ལཱ་དཔོན་ནཱ་ཨིན་མས། ཏེ་དང་པ་ར་ནཱ་ལཱ་དཔོན་གྱི་མིང་དེ་ལས་ནཱ་ལཱ་འགོ་བཙུགསཔ་ད་ག་ཅི་ག་ཅི་ར་འབད་ཡི་ག་ཅིག་ལགས་སོ། སླབ་གནང་། ཐུགས་བདེན་མས། ད་ང་ར་འདི་མིང་ནི་རྡོ་རྗེ་ཟེར་སླབ་ཨིན་ལགས། ཏེ་རྡོ་རྗེ་ཟེར་སླབ་ཨིན། མར་སྟག་ཚང་ལུ་ཡང་ཏེ་ང་གིས་ལོ་5ཕྱག་ཞུ་སྟེ་མ་གི་སྟག་ཚང་གི་ལཱ་འདི་འགོ་འདྲེན་ང་གིས་འཐབ་ཅི་ལགས། ཏེ་ང་ལུ་བཀའ་གནང་སྦེ་སྦེ་ཏེ་ང་གིས་ནཱ་འགོ་འདྲེན་འཐབ་ཅི་ལགས། ཏེ་འཐབ་སྟེ་གིས་ཏེ་ད་ལེགས་ཤོམ་སོང་ཡི། ཏེ་དེ་སྦེ་སོང་སྟེ་གིས་ང་བཅས་ནཱ་ལཱ་འགོ་འདྲེན་འཐབ་ནཱ་གི་གཡོག་ཚུ་པུ་ར་འབད་ཤེས་ཤེས་ལས་ཏེ་ད་ང་བཅས་ཨ་ནི་དོང་ཁུ་འདི་སྔོན་མ་ཡར་ནོར་རྫས་ཨིན་ལགས། ནོར་རྫས་སྦེ་ཏེ་ད་ཕྱི་ལས་ཕྱི་སྟོན་དགོ་པའི་རྒྱུ་འདི་ང་བཅས་ག་ཅི་སྨོ་ཟེར་བ་ཅིན་ཨ་ནི་དོང་ཁུ་འདི་ཕར་ནང་ན་འབདཝ་ད་ལུ་ཏེ་ད་ལོ་གཅིག་ལུ་ཚར་གཅིག་གིས་མི་ཐོན་མས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་འདི་ནཱ་ཕྱི་ཁར་བཏོན་པ་ཅིན་ཏེ་ད་ཉིནམ་རེ་ལུ་ཚར་རེ་ཚར་རེ་གིས་ཚུགས་པས་ཟེར། ཏེ་ང་བཅས་དུང་འཁོར་འདི་ཨ་ནི་སྦེ་ཕྱི་ཁར་བཏོན་ཏེ་མི་ཨིན་ལགས། དུང་འཁོར་འདི་ཧེ་མ་ལས་འདུག་ག་ད། དུང་འཁོར་འདི་ད་ཨ་ནི་ཧེ་མ་ལས་ཡོད་ལགས། ཧེ་མ་ལས་ཡོད་དགོ་མི་འདི་བྱ་བྲལ་རིན་པོ་ཆེ་གི་ནཱ་གི་11ཞལ་འདི་དང་དུང་འཁོར་འདི་རུང་བྱ་བྲལ་རིན་པོ་ཆེ་གིས་བཞེངས་བཞེངསམ་ཨིན་ལགས། བྱ་བྲལ་རིན་པོ་ཆེ་གིས་སྟབས་གཅིག་ཏུ་བཞེངས་ཏེ་ནཱ་གི་དང་མ་གི་འདི་གཅིག་ཁར་བཞེངས་ཏེ་ཧེ་མ་དུང་འཁོར་འདི་ཡར་ནོར་རྫས་ཨིན་པས་ལགས། ལགས། ཨ་ནི་ཅིག་སྦེ་བརྗོད་བཅུག་པས་ལགས། ད་ཨ་ནི་འབདཝ་ད་ནཱ་ལྷ་ཁང་གི་མཐའ་འཁོར་ད་ཨ་ཕ་གོ་རི་གོ་ཆོས་སྐུ་ཅིག་འདུག། ཨ་ནཱ་མཆོད་རྟེན་ཆོས་སྐུ་ཅིག་འདུག། འདི་ཚུ་ག་ཅི་ཨིན་ན་ག་དེ་སྦེ་ཨིན་ན་ཅིག་ལགས། ད་འདི་ཨ་ནི་མཆོད་རྟེན་འདི་རུང་ཧེ་མ་དཔོན་སློབ་ཧ་བོ་ཧེ་མ་དང་པོ་ནཱ་གི་ལྷ་ཁང་ཉམས་གསོ་ཧེ་མ་ཞུ་བའི་སྒོ་ལས་ར་ཨ་ནི་མཆོད་རྟེན་བཞེངས་ཏེ་འདུག་ལགས། ཏེ་གོ་ར་གོ་འདི་ཧེ་མ་ལྷ་ཁང་མེ་ཆེན་མ་བཞེངས་པའི་ཧེ་མ་འདི་དང་པོ་ལུ་འདུག་ལགས། འདི་གོ་ང་བཅས་ཆུང་སུ་ཅིག་སྦེ་འོངམ་ད་མཐོང་ཅི། ཏེ་དེ་ལས་སྐབས་ལས་མེ་ཆེན་བཞེངས་ད་ཞིནམ་ལས་ད་འདི་རམ་ཡར་སོང་སྦེ་འདི་ལུ་བཅོ་ཁ་ཡང་མ་རྐྱབ། ཏེ་ད་དུས་ཅི་ང་བཅས་ལོག་ཤུལ་མ་རྐྱབ་པའི་སྒོ་ལས་ཏེ་འདི་ད་གོ་རི་མེད་པ་ཅིན་མེདཔ་བྱ་ཡི། ཏེ་སེམས་ཅན་ནང་ན་འཛུལ་མ་ཚུགསཔ་ང་བཅས་ཀྱིས་ད་འདི་བཟོ་སྟེ་གིས་གསརཔ་སྦེ་ལོག་སྟེ་བཟོ་སྟེ་མ་པ་དང་པོ་ཡོད། དང་པོ་གི་ཤུལ་ལུ་ད་ལྟོ་ང་བཅས་བཟོ་སྟེ་ཡོད་ལགས། ཏེ་ཨ་ནི་འོག་ལུ་མར་ཨ་ནི་ཆབ་གསང་ཅིག་ཡོད་ལགས། ཏེ་ཧེ་མ་འབད་བ་ཅིན་ཆབ་གསང་ད་ཨ་མ་རྒྱབ་ལས་མར་ཕར་མར་ག་ག་འོང་སྦེ་འབད་འབད་ཨ་ནི་སྦེ་ཨིན་པས། ཏེ་གནམ་མེད་ས་མེད་ལྷོ་སྒོ་བཙོག་པ་ཆགས་ཏེ་ཨ་ནི་འབདཝ་ལས་བརྟེན་ཏེ་གིས་དེ་ལས་ང་བཅས་ཆབ་གསང་འདི་ད་ཨ་ནི་ཁར་བཏོན་དྲི་མ་མ་མནམ་སྦེ་བཟོ་ཡི་ལགས། ཨ་ནི་སྦེ་བཟོ་ཡི་ལགས། ལྷ་ཁང་འདི་ཉམས་གསོ་ཞུཝ་ད་ལུ་བཟོ་གི་ལཱ་འབད་མི་བཟོ་དཔོན་འདི་ག་ཨིན་ན་ལགས། ནཱ་གི་བཟོ་འདི་བཟོ་དཔོན་འདི་མིང་ལུ་རིག་པ་རྡོ་རྗེ་ཟེར་སླབ་ཨིན་ལགས། ལགས། ཁོ་ལུ་བཟོ་དཔོན། ཏེ་ཁོ་ཧེ་མ་ཁོ་ལཱ་ལུ་ཉམས་མྱོང་གྲུབ་འབྲས་ཅིག་འདུག། ཁོ་མར་རྒྱ་གར་ཏོག་ཁ་ཟེར་མི་ནང་ཁོ་གིས་བྱོན། ཏེ་མར་བོན་སྡེ་གི་ཨ་ནི་མཆོད་རྟེན་ཟུར་12འབད་མི་ཅིག་ཡོད་དེ། ཏེ་ཁོ་གིས་རིག་པ་རྡོ་རྗེ་གིས་བྱོན། ཏེ་དེ་ལས་ནཱ་གི་འདི་ཏེ་རུང་ཡུམ་གྱིས་ཁོ་ལུ་བཀའ་གནང་སྦེ་སྦེ་ཁོ་གིས་ཏེ་ནཱ་ཞུ་འོང་སྟེ་རིག་པ་རྡོ་རྗེ་ཟེར་སླབ་ཨིན་ལགས། ཁོ་རའི་མིང་ནི། ཁོ་ར་ཡུལ་འདི་འབད་བ་ཅིན་ཕར་པདྨ་དགའ་ཚལ་པདྨ་དགའ་ཚལ་མ་པ་བཀྲ་ཤིས་སྒང་ཟེར་ལས་ཨིན་པས། ད་ཨ་ནི་ཁོ་གིས་ཅིག་ཅིག་སྦེ་ལགས། ཏེ་མིང་འདི་རིག་པ་རྡོ་རྗེ་ཨིན། ཏེ་ནཱ་ཟངས་མདོག་དཔལ་རི་ཡུམ་རིན་པོ་ཆེ་གིས་ཏེ་རུང་ཟངས་མདོག་དཔལ་རི་ཅིག་བཞེངས་ནི་གི་རུང་གོ་སྐབས་གནང་ཞིནམ་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ང་འདི་བཟུམ་ཅིག་ལཱ་འདི་ག་དེ་བཟུམ་ཅིག་རྒྱུ་དུས་ཚུན་ག་ཟེར་ཧེ་མ་འགོ་བཙུགས་ད་འདི་མནོ་བསམ་བཏང་མ་ཚུགས་ལགས། ད་རུང་དང་པ་བླམ་དཀོན་མཆོག་གསུམ་གྱི་སྐུ་དྲིན་ལས་དེ་ལས་གཉིས་པ་ད་རུང་ཡུམ་རིན་པོ་ཆེ་གི་ཁོ་ར་གི་སྐུ་དྲིན་ལས་འབད་ཞིནམ་ལས་ཏེ་ཨ་ནི་བཟུམ་ཅིག་ཏེ་རྒྱུ་དུས་སྒང་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། དེ་ནང་དོ་ལུ་ཏེ་ད་ལཱ་འགོ་བཙུགས་ཞིནམ་ལས་ཏེ་ཁོ་ར་གི་གོ་རིམ་བཞིན་དུ་སྦེ་ཡར་སོ་ལགས། ཅོ་ལགས་རོགས་ཁོ་ར་དེ་འབདཝ་ད་པར་འཆམ་ད་ལུ་འབདན་ཏེ་ཨ་ཙི་ཅིག་དཀའ་ངལ་ཐོན་སོ་ལགས། ནཱ་ག་ཅི་སྨོ་ཟེར་བ་ཅིན་ནཱ་གི་ས་འདི་ལ་ས་སྦེ་པར་ལེན་མི་བཏུབ་པས་ལགས། སྐབས་སྐབས་དེ་བཀོ་བཀོ་སྦེ་སྐབས་སྐབས་ག་ནི་སྦེ་པར་བཞག་ར་མི་བཏུབ་པས་ལགས། ག་དེ་ཅིག་འཆམ་རུང་ར་ཏེ་མི་གཅིག་གིས་ཉིནམ་གཅིག་ལུ་པར་སྒྲོམ་གཅིག་ལས་བཀང་མི་ཚུགས་ལགས། མི་ད་10དེ་ཅིག་འབད་བ་ཅིན་པར་སྒྲོམ་གཅིག་བཀང་ཚུགས་ནི་རྒྱས་ཤོས་ར་ཨིན་ལགས། དེ་ལས་ཏེ་ཡུདཔ་ཅིག་ཏེ་སྲིད་དོ་ཏའི་སྒང་ལས་དེ་ལས་ཏེ་པར་མ་པ་ལས་འཆམ་མི་བཏུབ་སྟེ་ལགས། གནམ་མེད་ས་མེད་ནཱ་གི་ས་འདི་ལ་ས་གི་འབད་ཞིནམ་ལས་ཏེ་རྒྱས་སུ་བཏུབ་པས་ལགས། ནཱ་འདི་ཨ་ནི་འབད་ཞིནམ་ལས་ཏེ་མ་པ་ལས་ཨ་ནི་འཆམ་མི་བཏུབ་པས་ལགས་པར་འདི་ཏེ། ཨ་ནི་ང་བཅས་ཀྱི་ཟངས་མདོག་དཔལ་རི་གི་རི་འདི་མ་པ་ལས་ཁོ་མར་ལས་རི་འདི་ཟངས་མདོག་དཔལ་རི་ངོ་མ་ར་སྦེ་བཞེངས་ཏེ་ཡོད་པས་ལགས། ཨ་ནི་བྱག་གི་གུ་ལུ་རི་ངོ་མ་བཞེངས་མི་འདི་གི་གུ་ལུ་ཏེ་ང་བཅས་ཀྱི་འབད་བ་ཅིན་ལྷ་ཁང་གི་འབད་བ་ཅིན་ད་ཨ་ནི་གསེར་ཐོག་འདི་ཨ་ནི་མདའ་འདི་ཨིན་པས་ལགས། ད་ཨ་ནི་གུ་ལུ་ད་དཔག་བསམ་ལྗོན་ཤིང་འདི་ཨ་ནི་སྐྱེས་ཏེ་གིས་ད་ལོ་མང་ཉུང་ཚུ་འགྱོ་དོ། ད་ནི་ག་ལས་ར་སྐྱེས་ཏེ་ཡོད་ལགས་ཨ་ནི། ད་འདི་ཨ་ནི་གུ་ལས་ཡར་གནམ་མེད་ས་མེད་ཅིག་སྦོམ་ནི་མེད་མར་ཆུང་ནི་མེད་པར་ཨ་ནི་ལུ་འཇའ་གུ་མེད་པར་སྔོ་ཏོང་ཏོ་སྦེ་ར་སྡོད་བཏུབ་ལགས། ཨ་ནི་ང་བཅས་ནཱ་གི་དཔག་བསམ་ལྗོན་ཤིང་སྦེ་བརྩི་ཡོད་ལགས། ཨ་ནི་ལགས་ནཱ་གི་འདི་ལགས། གུ་རུ་རིན་པོ་ཆེ་ཁོ་ར་གི་ཐུགས་རྗེ་བྱིན་རླབས་དང་ལུང་བསྟན་གསུངས་པའི་ཏེ་ཡུམ་གྱིས་དེ་རུང་ཅིག་རིན་མེད་སི་སི་སྦེ་བཀའ་གནང་སྦེ་མ་དངུལ་ཨ་ནི་ཚུ་གི་འབོར་ཆེ་ཏོག་ཏོ་གནང་སྦེ་ཏེ་ད་འགོ་ལས་མཇུག་ཚུན་ཚོད་ར་སྟབས་མ་བདེཝ་ག་ནི་ཡང་མེད་པར་ད་ཕྱི་སྒྲུབ་ནང་སྒྲུབ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཡུམ་རིན་པོ་ཆེ་གི་ཏེ་མཛད་པ་འཕྲིན་ལས་ལུ་མནོ་བསམ་བཏང་པ་ཅིན་ཏེ་བཏང་ཡང་མི་ཚར་ཡ་ཟེར། ད་ཅི་ཞབས་ཏོག་ཞུ་མི་གི་དབང་དུ་བཏང་པ་ཅིན་ང་བཅས་སྟག་ཚང་རྐྱངམ་ཅིག་ར་མེན། ཟངས་མདོག་དཔལ་རི་ཟེར་མི་བཞེངས་བཞེངསམ་རྐྱངམ་ཅིག་མེན། འབྲུག་རྒྱལ་ཁབ་ལས་མཐའ་དབུས་མེད་པ་ལུ་བཞེངས་བཞེངསམ་གི་ལོ་རྒྱུས་ལ་ལུ་ཅིག་ལོ་རྒྱུས་གུ་ལ་ལུ་ཅིག་མིག་གིས་མཐོང་ཨ་ནི་སྦེ་འབད་འབདཝ་ཨ་ནི་འབད་ནི་དེ་གིས་ཏེ་ང་བཅས་བླམ་ཆོསཔ་ཁ་ཐུག་ལས་ང་བཅས་བསྟན་པའི་སྦྱིན་བདག་མི་དབང་འབྲུག་རྒྱལ་བཞི་པའི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཟླ་བཞིན་རྒྱས། ཏེ་ད་ལྟོ་ཚུན་ཚོད་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དང་མཛད་བཞིན་དུ་འདུག། ད་ལས་ཕར་འབད་ས་ཅི་རུང་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དེ་སྦེ་ཡུན་རིངམོ་སྦེ་བཞུགས་ནི་གི་ཏེ་སྨོན་ལམ་ཡང་ནས་ཡང་དུ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་མང་རབས་ཅིག་གསར་བཞེངས་གནང་ཡོདཔ་མ་ཚད་ལྷ་ཁང་དང་དགོན་སྡེ་དེ་ལས་སྒྲུབ་སྡེ་ཉམས་ཆག་ཤོར་མི་ལེ་ཤ་ཅིག་ཉམས་གསོ་ཞུ་གནང་ཡོད་མི་དེ་གིས་ང་བཅས་རའི་མི་སེར་ཚུ་དམ་པའི་ཆོས་འབད་ནི་གི་གོ་སྐབས་བཟང་པོ་ཐོབ་ཡོད་པའི་ཁར་རྒྱལ་ཁབ་ནང་ཞི་བདེ་བྱུང་ཡོད་མི་དེ་ཡང་མི་དབང་རྒྱལ་ཡུམ་མཆོག་གི་ཕྱག་ལཱ་ཚུ་གི་བྱིན་རླབས་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཏེ་ད་རིས་ང་ཡང་སྤ་རོ་སྟག་ཚང་ལུ་ཡོད་པའི་ཟངས་མདོག་དཔལ་རི་ལྷ་ཁང་ཉམས་ཆག་ཤོར་ཏེ་རབ་གནས་གུ་ཐུག་སྟེ་ཡོད་མི་འདི་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་ལོག་གསར་བཞེངས་གནང་སྟེ་གྲུབ་ཡོད་པའི་གི་ལྷ་ཁང་མཇལ་བར་ལྷོད་ཚུགས་མི་འདི་གིས་སྐལ་བ་བཟང་ཡི་ཟེར་ཞུ་ནི། ཡ། ཨ་ལ། ཨ་ཡ། ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ལཱ་ཁག་ཆེ་ཏོག་ཏོ་ཅིག་ཐོན་འགྱོ་དགོ་པས། ཟ་ལ། ཝའི་ཟ་ལ། ལོག་ད་མི་འོང་ག། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནམ་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. ཁྱོད་ཀྱིས་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཡོངས་འབྲེལ་གྱི་གནས་ཚད་དབྱིངས་ཞུགས་དང་མང་ཚོགས་བསྐྲུན་ནི་ཅིག་ཡོད་ཟེར་ཤེས་ག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འབྲུག་སི་པིཌ་ཊེསཊ་ཨེཔ་ལག་ལེན་འདི་འགོ་བཙུགས་ཏེ་ཡོད། འབྲུག་སི་པིཌ་ཊེསཊ་ཨེཔ་འདི་རིན་མེད་སྟོང་པ་ཅིག་ཨིན། འབྲུག་སི་པིཌ་ཊེསཊ་ཨེཔ་ལག་ལེན་འདི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་བོའིསི་ཌེ་ཊ་ཞབས་ཏོག་ཚུ་གིས་འཇམ་ཏོང་ཏོ་སྦེ་དབང་འཛིན་ལུ་སྤུས་ཚད་ཀྱི་དབྱིངས་ཞུགས་འབད་ཚུགས་པའི་གི་རིམ་ལུགས་ཅིག་ཨིན། རིམ་ལུགས་འདི་གི་ཁེ་ཕན་ལེ་ཤ་ཡོད། ལག་ལེན་པ་ཚུ་གིས་བརྟག་དཔྱད་འབད་བའི་སྐབས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་གྱི་ཞབས་ཏོག་གི་སྤུས་ཚད་ཀྱི་ཚད་གཞི་ཚུ་རང་བཞིན་གྱིས་ར་དབྱིངས་ཞུགས་འབད་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མང་ཚོགས་ལས་ཐོབ་པའི་གནད་དོན་གྱི་གནོད་སྐྱོན་ཕོག་པའི་ས་གོ་ཚུ་ཤེས་ནི་དང་ཁོང་གི་ཞབས་ཏོག་གི་དབྱེ་ཁག་འདི་གནོད་སྐྱོན་ཕོག་པའི་ས་གོ་ཚུ་ཡར་རྒྱས་དང་རྒྱུ་དངོས་ལག་ལེན་ལེགས་ཤོམ་བཟོ་ནི་ལུ་དམིགས་གཏད་འབད་ཚུགས། ལག་ལེན་པ་ཚུ་གིས་ཡོངས་འབྲེལ་གྱི་དབྱེ་ཁག་གི་ལྟ་རྟོག་ནང་བཅའ་མར་གཏོགས་ནི་འདི་གིས་གནད་དོན་ལག་ལེན་པ་དང་ཁྲིམས་རྩོདཔ་གི་སྤྱི་མཐུན་གྱི་ཡོངས་འབྲེལ་ལྟ་རྟོག་ཡར་རྒྱས་གཏང་ནི་གི་གོ་སྐབས་སྦོམ་ཡོད། སྒྲུབ་བྱེད་དང་འཁྲིལ་ཏེ་ཡོངས་འབྲེལ་གྱི་ལྟ་རྟོག་འབད་ཚུགསཔ་བཟོཝ་ཨིན། རིམ་ལུགས་འདི་ལག་ལེན་འཐབ་པའི་སྐབས་དགོས་མཁོ་ཡོད་པའི་བརྡ་དོན་དཔེ་འབད་བ་ཅིན་བརྟག་དཔྱད་ཀྱི་དུས་ཚོད་དང་ཚེས་གྲངས། བི་མོ་བཱའིལ་ཡང་ཅིན་བཀྲ་ཤིས་སེལ་གྱི་ཞབས་ཏོག་3G 4G 5G ཨིན་ན་མེན་ན། Geo-coordinates of the testing device location. འགྲུལ་འཕྲིན་ཡོངས་འབྲེལ་གྱི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད། ལེ་ཊེན་སི། པེ་ཀེཊ་ཌོབ་ཚུ་བསྡུ་ལེན་འབདཝ་ཨིན། རིམ་ལུགས་ལག་ལེན་འཐབ་ནི་གི་དོན་ལུ་གུ་གཱལ་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཁྱོད་ཀྱིས་རིམ་ལུགས་འདི་ཕབ་ལེན་འབད་དེ་བཙུགས་དགོ། འདི་བཙུགསཔ་ད་ཐོ་བཀོད་ཡང་འབད་མི་དགོ། འདི་གིས་ས་གནས་ཀྱི་ཨང་མ་གཏོགས་ཁྱོད་རའི་སྒེར་གྱི་གནད་དོན་ཚུ་བསྡུ་ལེན་མི་འབད། བརྟག་དཔྱད་འབད་ནི་གི་དོན་ལུ་ནེཊ་ཝརཀ་སི་པིཌ་ཊེསཊ་ཨེཔ་དགོ། ཡོངས་འབྲེལ་དང་འབྲེལ་བའི་བརྟག་དཔྱད་གྲུབ་འབྲས་དང་བརྡ་དོན་ཚུ་ཁྱོད་རའི་སི་ཀི་རིན་ནང་གསལ་སྟོན་འབད་འོང་། འདི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད་ཀྱི་གྲུབ་འབྲས། དེ་ལས་ལེ་ཊེན་སི་གྲུབ་འབྲས་དང་ཞབས་ཏོག་བྱིན་མིའི་བརྡ་དོན་ཨིན། བརྡ་དོན་གཞན་སིག་ནཱལ་སི་ཊེན་ཐི། ཌི་ཝའིསི་མོ་ཌེལ་དང་མོ་བཱའིལ་ཨོ་ཨེསི་ཝར་ཤཱན་ཚུ་བལྟ་ནི་གི་དོན་ལུ་བརྡ་དོན་གཞན་ནང་ཨེབ་གནང་། ཁྱོད་ཀྱི་ཞིབ་དཔྱད་ལོག་འབད་ནི་གི་དོན་ལུ་རི་ཊེསཊ་ནང་ཨེབ་གནང་། ཁྱོད་ཀྱི་བོའིསི་ཀོལ་སྤུས་ཚད་ཉམས་མྱོང་ལེགས་ཉེས་ཚད་རྟགས་བཀོད་ནི་གི་དོན་ལུ་ཀོལ་ཨེགསི་པི་རི་ཡེནསི་ཕིཌ་བེཀ་ནང་ཨེབ་སྟེ་ཁྱོད་རའི་ལེགས་ཉེས་ཚད་རྟགས་གདམ་ཁ་རྐྱབ་གནང་། བརྟག་དཔྱད་གྲུབ་འབྲས་ཚུ་རང་བཞིན་གྱིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སར་ཝར་ནང་འཛུལཝ་ཨིན། དེ་ལས་འཆར་གཞི་ལྟ་རྟོག་དང་ཁྲིམས་ལུགས་བདེན་དཔྱད་ཀྱི་དོན་ལུ་ འགོ་དཔོན་ཚུ་གིས་བརྟག་དཔྱད་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་འོང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་ འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྨན་བཅོས་ཀྱི་ཞབས་ཏོག་ཡར་སེང་འབད་མི་དེ་གིས་རྒྱལ་ཁབ་ནང་ཀེན་སར་གྱི་ནད་གཞི་ཐོབ་མི་ནདཔ་ཚུ་བདུན་ཕྲག་གཉིས་ཀྱི་ནང་འཁོད་ལུ་གཤག་བཅོས་འབད་ཚུགས་ནི་ཨིན་པས། འཕྲལ་ཁམས་ཅིག་ཁར་རྩི་རང་ལུ་ཧཱ་དུང་མ་ཏེ་སེརཝ་རྐྱབ་མི་དེ་གིས་རྒེད་འོག་བརྒྱད་ཀྱི་ཁྱིམ་གུང་པ་1200ལྷགཔ་ཅིག་གི་ལོ་ཐོག་དང་ཏེ་ཤིང་འབྲས་ཚུ་མེདཔ་བཏང་ནུག། སོ་ནམ་དང་སྒོ་ནོར་ལྷན་ཁག་གིས་ཏེ་སོ་ནམ་གྱི་ལཱ་གི་དོན་ལུ་ཏེ་འཕྲུལ་ཆས་ཌོརོན་ཚུ་ལག་ལེན་འཐབ་ནི་གི་ཏེ་འོས་འབབ་ཚུ་བལྟ་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྨན་བཅོས་ཀྱི་ཞབས་ཏོག་ཡར་སེང་འབད་མི་དེ་གིས་རྒྱལ་ཁབ་ནང་ཀེན་སར་གྱི་ནད་གཞི་ཐོབ་མི་ནདཔ་ཚུ་གི་ཏེ་བདུན་ཕྲག་གཉིས་ཀྱི་ནང་འཁོད་ལུ་གཤག་བཅོས་འབད་ཚུགས་ནི་ཨིན་པས། ཏེ་ཞབས་ཏོག་འདི་ན་ཧིང་ཕྱི་ཟླ་12པའི་ནང་ལས་འགོ་བཙུགས་པའི་ཤུལ་ལུ་གཤག་བཅོས་འབད་མི་དྲུང་འཚོ་དང་ཏེ་གསོ་བའི་ལཱ་འབད་མི་ཚུ་གི་གཤག་བཅོས་འདི་ཏེ་བདུན་ཕྲག་ངལ་གསོ་དང་གཞུང་གི་ངལ་གསོ་ཚུ་གི་སྐབས་ལུ་ཡང་འབད་དོ་ཡོདཔ་སྦེ་བཤད་ཅི། ཏེ་ད་རུང་ཞབས་ཏོག་འདི་གིས་ནདཔ་ཚུ་ཡུན་རིངམོ་སྦེ་སྒུག་མ་དགོ་པའི་ཁར་ཞབས་ཏོག་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། ཧེ་མ་འབད་བ་ཅིན་ཀེན་སར་གྱི་ནད་གཞི་ཐོབ་མི་ནདཔ་ཚུ་ནད་གཞི་ཐོབ་ཡོདཔ་སྦེ་བདའ་ཟུན་པའི་ཤུལ་གཤག་བཅོས་འབད་ནི་གི་དོན་ལས་ཟླཝ་གཉིས་དེ་ཅིག་སྒུག་དགོཔ་ཐོན་དོ་ཡོདཔ་ཨིན། ཨིན་རུང་ད་རེས་གསོ་བའི་ལཱ་འབད་མི་ཚུ་གིས་ཞབས་ཏོག་འདི་བདུན་ཕྲག་ངལ་གསོ་དང་གཞུང་གི་ངལ་གསོ་སྐབས་ལུ་ཡང་བྱིན་དོ་ཡོདཔ་ལས་ནདཔ་ཚུ་དུས་ཚོད་ལེ་ཤ་སྦེ་སྒུག་དགོཔ་མེད་ཟེར་བཤད་ཅི། ཏེ་གཤག་བཅོས་གཅིག་འབད་ནི་གི་དོན་ལས་དྲུང་འཚོ་རྩིས་འདི་གསོ་བའི་ལཱ་འབད་མི་བརྒྱད་འབད་མི་སྡེ་ཚན་གཅིག་དགོཔ་ཡོདཔ་ཨིན་མས། ཏེ་ཀེན་སར་གྱི་ནད་གཞི་ཨིན་པས་ཟེར་ཏེ་འཛིན་བཟུང་འབད་ཚར་བའི་ཤུལ་ལས་ཏེ་ཁོང་གཤག་བཅོས་འབད་ནི་གི་དོན་ལུ་ཏེ་ཉིན་ཞག་15ལས་ལྷགཔ་སྦེ་སྒུག་སྡོདཔ་མ་དགོཔ་སྦེ་ཏེ་ནད་ཀྱི་ཕན་ཐབས་ལུ་ཨིན་ཟེར་ཞུ་ནི་ཨིན། ཏེ་དང་པ་ཅིག་ལུ་སེམས་ཁམས་ལུ་ཕན་ཐོགས་པས། ཏེ་གཉིས་པ་ཅིག་ལུ་ཏེ་ཁོང་ར་གི་ལུས་ལུ་ཡང་ཕན་ཐོགས་པས་ཟེར་ཞུ་ནི། ཏེ་ཀེན་སར་གྱི་ནད་གཞི་འདི་ཐོབ་སྦེ་ཏེ་ཡུན་རིངམོ་སྦེ་གཤག་བཅོས་འབད་ནི་གི་སྒུག་སྡོད་པ་ཅིན་ཏེ་ནད་ཀྱི་སྟབས་མ་བདེཝ་འདི་ཐེམ་ཐེ་ཁ་ར་འདུག། ཏེ་ནད་ཀྱིས་ང་བཅས་ནདཔ་ཚུ་ལུ་ཐེམ་ཐེ་ཁ་ར་ཕན་ཐོགས་ཏེ་ཡོད་ཟེར་ཞུ་ནི་ཨིན། ཏེ་ཧེ་མའི་ཟླཝ་ལྔ་ནང་ཞབས་ཏོག་འདི་གིས་ནདཔ་17དེ་ཅིག་ལུ་ཕན་ཐོགས་ཡོདཔ་ཨིནམ་ད་ཞབས་ཏོག་བྱིན་མི་གསོ་བའི་ལཱ་འབད་མི་ཚུ་ལུ་ཡང་ཞབས་ཏོག་འདི་གི་དོན་ལས་འཐུས་ཐོབ་དོ་ཡོདཔ་ཨིན་མས། དྲུང་འཚོ་ཚུ་གིས་སླབ་མིའི་ནང་ཞབས་ཏོག་འདི་གིས་ནདཔ་ཚུ་སྒུག་སྡོད་དགོ་པའི་དུས་ཚོད་མར་ཕབ་འབད་ཚུགས་ཏེ་ཡོད་རུང་གཤག་བཅོས་ཀྱི་སྨན་དཔྱད་འབད་ཡོད་མི་གི་ནདཔ་བཞག་ས་ལུ་ཉལ་ཁྲི་མ་ལང་པའི་དཀའ་ངལ་བྱུངམ་མས་ཟེར་བཤད་ཅི། དེ་དང་གཅིག་ཁར་ཀེན་སར་གྱི་ནདཔ་ལཱ་ཁག་ཡོད་མི་ཚུ་སྨན་བཅོས་འབད་བར་ཕྱིའི་རྒྱལ་ཁབ་ནང་ལུ་ར་གཏང་དགོཔ་ཐོན་ཏེ་འདུག། ཏེ་གསོ་བའི་འགོ་འཛིན་དང་འཁྲིལ་བ་ཅིན་བདུན་ཕྲག་གཅིག་ནང་ལུ་ཀེན་སར་གྱི་ནདཔ་བརྒྱད་དང་10གྱི་བར་ན་ཕྱི་ཁར་སྨན་བཅོས་འབད་བར་གཏང་དོ་ཟེར་བཤད་ཅི། དེ་དང་གཅིག་ཁར་ད་རེས་གཞན་མི་གཤག་བཅོས་འབད་དགོ་པའི་ནད་གཞི་ཚུ་གི་དོན་ལས་དེ་བཟུམ་གྱི་ཞབས་ཏོག་བྱིན་ནི་གི་འཆར་གཞི་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ན་ཧིང་ཐིམ་ཕུག་ལུ་H. pylori ཟེར་མི་དེ་ཕོཝ་གི་ནད་འབུབ་ཀྱི་སྐོར་ལས་འགོ་དང་པ་ཞིབ་འཚོལ་འབད་མི་དང་འཁྲིལ་བ་ཅིན་ལོ་6མན་ཆད་འབད་མི་ཨ་ལུ་དེ་བརྒྱ་ཆ་20ལྷགཔ་ཅིག་ལུ་H. pylori ཟེར་མི་དེ་ཕོཝ་གི་ནད་འབུབ་དེ་ཐོབ་དོ་ཡོདཔ་ཨིན་མས། ཏེ་H. pylori ཟེར་མི་ནད་འབུབ་དེ་གིས་ཕོཝ་ནང་ལུ་ཀེན་སར་ཐོབ་ནི་གི་ཉེན་ཁ་ཆེ་སུ་ཡོདཔ་ཨིན་མས། ཞིབ་འཚོལ་དང་འཁྲིལཝ་ད་ལུ་ཨ་ལུ་ཚུ་ལུ་ནད་གཞི་དེ་ཐོབ་དགོ་མི་དེ་ཏེ་གཙང་སྦྲ་འཕྲོད་བསྟེན་མེད་མི་དང་བཞེས་སྒོ་དུས་ཚོད་ཁར་ཟ་ནི་གི་ལང་ཤོར་མེད་ནི་དེ་གིས་ཨིནམ་སྦེ་བཀོད་ནུག། ཏེ་དེ་དང་གཅིག་ཁར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཚུ་གིས་སླབ་མིའི་ནང་ནད་འབུབ་ཐོབ་མི་གི་གྱངས་ཁ་དེ་ལུ་རྣམ་རྟོག་ལང་དགོཔ་མེད་རུང་ཤུལ་ལས་ཏེ་ནད་འབུབ་དེ་ལུ་བརྟེན་ཏེ་སྦེ་སྟབས་མ་བདེཝ་མེདཔ་སྦེ་བཟོ་ནི་གི་དོན་ལུ་རྩ་མེད་གཏང་དགོཔ་ཡོད་ཟེར་མས། ན་ཧིང་ཐིམ་ཕུག་ཀུ་ཤུ་ཅན་དང་ལུང་ཏི་ཕུག་དེ་ལས་གི་ད་ཀོམ་གསོ་བའི་སྨན་ཁང་ལྟེ་བ་ནང་ཨ་ལུ་250ལྷགཔ་ཅིག་ལུ་H. pylori ཟེར་མི་ཕོཝ་གི་ནད་འབུབ་དེ་བརྟག་དཔྱད་འབད་ནུག། ནད་འབུབ་ཀྱི་བརྟག་དཔྱད་དེ་ཡང་ཨ་ལུ་ཟླཝ་9ལས་འགོ་བཙུགས་ཏེ་ལོ་5ཚུན་ལང་མི་ཚུ་ལུ་འབད་ཡོདཔ་ད་དེའི་སྒང་ཨ་ལུ་60ལྷགཔ་ཅིག་ལུ་ནད་འབུབ་དེ་ཡོདཔ་སྦེ་བརྟག་དཔྱད་འབད་ཡོདཔ་ཨིན་མས། ཏེ་ཞིབ་འཚོལ་འབད་མི་པ་སངས་ལྷ་མོ་ཤར་པ་དང་འཁྲིལ་བ་ཅིན་ཨ་ལུ་ལེ་ཤ་ཡོད་མི་དང་ཨ་པ་གཞུང་དང་སྒེར་གྱི་ནང་ལཱ་འབད་མི་ཚུ་ལུ་ནད་འབུབ་འདི་ཐོབ་ནིའི་ཉེན་ཁ་འདུག་ཟེར་ཨིན་མས། We discovered that ཨ་ལུ་ཚུ་ལུ་བཞེས་སྒོ་ལགཔ་གིས་བྱིན་མི་དང་ཨ་ལུ་ཁོང་ར་ཡང་ལགཔ་གིས་བཟའ་མི་ཚུ་ལུ་ནད་འབུབ་འདི་ཐོབ་ནི་གི་ཉེན་ཁ་ཡོདཔ་སྦེ་མཐོང་ཅི། དེ་བཟུམ་སྦེ་ཨ་ལུ་ཚོད་བསྲེ་དང་ཤིང་འབྲས་ལངམ་སྦེ་མ་བྱིན་མི་ཚུ་ལུ་ཡང་ཉེན་ཁ་ཡོད་རུང་ཉིནམ་རེ་ཆད་མེདཔ་ཚོད་བསྲེ་དང་ཤིང་འབྲས་བཟའ་མི་དེ་གིས་ཨ་ལུ་ཚུ་ནད་འབུབ་འདི་ཐོབ་ནི་ལས་བཀག་ཚུགས། Eating fruits and vegetable every day was a protective factor for the children. དེ་བཟུམ་སྦེ་རྒྱལ་སྤྱིའི་ཞིབ་འཚོལ་འབད་མི་ནང་ལུ་ཡང་བཟའ་ཚང་ནང་མི་ལེ་ཤ་ཡོད་མི་དང་ཕམ་གྱི་ཤེས་ཚད་མེད་མི་དེ་བཟུམ་སྦེ་མི་སྡེ་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་མེད་ས་ལས་ཕར་ཡང་ནད་འབུབ་འདི་དར་ཁྱབ་འགྱོ་ནི་གི་ཉེན་ཁ་ཡོདཔ་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཚུ་གིས་སླབ་མི་ནང་ནད་འབུབ་ཨེཆ་པའི་ལོ་རི་འདི་བཀག་ནིའི་དོན་ལས་ཐབས་ལམ་དྲག་ཤོས་འདི་ར་གཙང་སྦྲ་བསྟེན་ནི་འདི་ཨིནམ་སྦེ་བཤད་ཅི། The infection is transmitted through the hand and ནད་འབུབ་འདི་ལགཔ་དང་བཟའ་ནི་འཐུང་ནི་བརྒྱུད་དེ་སྦེ་ཐོབ་ཨིན། དེ་གིས་སྦེ་བཞེས་སྒོ་མ་བཟའ་བའི་ཧེ་མ་དང་བཟའ་ཚར་བའི་ཤུལ་ལུ་དེ་བཟུམ་སྦེ་ཆབ་གསང་ལག་ལེན་འཐབ་ཚར་བའི་ཤུལ་ལུ་ལགཔ་འཁྱུ་ནི་དང་དེ་ལས་བཞེས་སྒོ་ཚུ་ཚོགསཔ་སྦེ་བཙོ་ནི། བཞེས་སྒོ་མ་བཙོ་མི་ཚུ་བགོ་བཤའ་རྐྱབ་བཟའ་ནི་ལས་འཛེམ་དགོ། ཏེ་ནད་འབུབ་འདི་བཀག་ནི་གི་དོན་ལས་ཐབས་ལམ་འཇམ་ཏོག་ཏོ་འདི་ཚུ་ལག་ལེན་འཐབ་ནི་འདི་ཁག་ཆེ། Prevent this transmission of this infection. ད་རུང་དྲུང་འཚོ་ཚུ་དང་འཁྲིལ་བ་ཅིན་ནད་འབུབ་ཐོབ་མི་ཨ་ལུ་ཚུ་མི་སྦོམ་བཟུམ་སྦེ་སྨན་བཅོས་འབད་དོ་ཡོད་རུང་སྨན་ཚུ་ཨ་ལུའི་གཟུགས་ཀྱི་ལྗིད་ཚད་དང་འཁྲིལ་ཏེ་བྱིན་དོ་ཟེར་ཨིན་མས། དེ་བཟུམ་སྦེ་ནད་འབུབ་འདི་རྩ་མེད་བཏང་ནིའི་དོན་ལས་གསོ་བའི་སྨན་ཁང་ཚུ་ནང་ལས་ཕར་བརྟག་དཔྱད་འཕྲོ་མཐུད་དེ་འབད་དགོཔ་འདི་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་རེས་རྒྱལ་སྤྱིའི་བརྡ་དོན་འཕྲུལ་རིག་གི་ནང་ལུ་བུམོ་ཚུ་གི་ཉིནམ་ཨིནམ་ད་ཉིནམ་འདི་ཡང་ཏེ་ཨམ་སྲུ་གཞོནམ་ཚུ་གིས་བརྡ་དོན་འཕྲུལ་རིག་གི་ལཱ་གཡོག་ཚུ་ལུ་དང་འདོད་བསྐྱེད་བཅུག་སྟེ་སྦེ་ཏེ་གཡོག་གི་མདུན་ལམ་བཟོ་ནི་གི་རྩིས་རྐྱབ་ཨིན་པས། ཏེ་རྒྱལ་སྤྱིའི་གནས་ཚད་ཁར་ལུ་སི་ཊེམ་ཟེར་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཏེ་ལས་དོན་ཚུ་ནང་ལུ་ཨམ་སྲུའི་ཧོངས་ལས་ངོ་ཚབ་ཉུང་སུ་ཅིག་ལས་བརྒལ་མེདཔ་ཨིན་པས། ཏེ་འབྲུག་ལུ་ཡང་བརྡ་དོན་འཕྲུལ་རིག་དང་སི་ཊེམ་ཟེར་མི་ཆོས་ཚན་ཚུ་ལུ་ཏེ་དག་སྣང་བསྐྱེད་མི་ཉུང་སུ་ཅིག་འབདཝ་ལས་ཏེ་དཀའ་ངལ་འདི་སེལ་ཐབས་ལུ་འབྲུག་གཞུང་འཕྲུལ་རིག་ལས་སྡེ་གིས་གཡོག་ནང་ཨིན་མི་ཨམ་སྲུ་ཚུ་དང་མཐོ་རིམ་སློབ་གྲྭ་གི་སློབ་ཕྲུག་ཚུ་གི་དོན་ལས་ཏེ་འགྲན་བསྡུར་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན། རྒྱལ་སྤྱིའི་རྒྱང་འཕྲིན་ཚོགས་པ་དང་འཁྲིལཝ་ད་བརྡ་དོན་འཕྲུལ་རིག་གི་ལས་སྡེ་ནང་ཨམ་སྲུའི་ཧོངས་ལས་ངོ་ཚབ་ཉུང་སུ་ཅིག་ར་ཨིན་ཟེར་བཀོད་ནུག། ཏེ་རྒྱལ་སྤྱི་ནང་ཅོ་རིག་དང་འབྲེལ་བའི་ལཱ་ནང་ཡང་ཨམ་སྲུ་བརྒྱ་ཆ་22ལས་བརྒལ་མེདཔ་ཨིན་མས། དེ་ལས་སྒེར་སྡེ་ནང་འབད་བ་ཅིན་འཕྲུལ་རིག་དང་འབྲེལ་བའི་ལཱ་3ལས་1རྐྱངམ་ཅིག་ཨམ་སྲུ་ཚུ་གིས་འབད་དོ་ཡོདཔ་ད་ཁོང་ཆ་ཁྱབ་ལུ་བློ་ཐིག་ཡང་ཕོ་སྐྱེས་ཚུ་དང་ཕྱདཔ་ད་བརྒྱ་ཆ་21གིས་དམའ་སུ་ཐོབ་དོ་ཡོདཔ་ཨིན་མས། ཉིནམ་བརྩི་སྲུང་གི་དོན་ལུ་འབྲུག་གཞུང་འཕྲུལ་རིག་ལས་སྡེ་གིས་འགྲན་བསྡུར་ལས་རིམ་ཅིག་འགོ་འདྲེན་འཐབ་མི་ནང་ཨམ་སྲུའི་སྡེ་ཚན་13གྱིས་དོ་འགྲན་འབད་ནུག། ཏེ་རྒྱལ་ཁ་ཐོབ་མི་ཚུ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་སྟོང་ཕྲག་17གྱི་ལས་17གྱི་བར་ན་བྱིན་ཡོདཔ་ཨིན། འགྲན་བསྡུར་འདི་ནང་ལས་ཤེས་རིག་AI ཟེར་མི་སྡེ་ཚན་གྱིས་ཨང་དང་པ་དང་Going Beyond Boundaries ཟེར་མི་སྡེ་ཚན་གྱིས་ཨང་གཉིས་པ་དེ་ལས་རྫོང་ཁ་Text to Speech ཟེར་མི་སྡེ་ཚན་གྱིས་ཨང་གསུམ་པ་ཐོན་ནུག། We also have one of the most important and the charming of ཤེས་རིག་AI གི་ལམ་ལུགས་ནང་ནོར་ལཱ་ཟེར་མི་བཅོས་རིག་གི་སློབ་སྟོན་པ་ཅིག་འོང་། འདི་གིས་སློབ་ཕྲུག་ཚུ་ལུ་གནད་དོན་འདི་ཚུ་གོ་རིམ་སྦེ་སེལ་ནིའི་ལམ་སྟོན་བྱིནམ་ཨིན། ད་རེས་འགྲན་བསྡུར་ནང་ལས་རྒྱལ་ཁ་ཐོབ་ཡོདཔ་ལས་སེམས་དགའ་ཡི། Problem step by step. I'm happy that today I won the match ལགས། འབྲུག་གཞུང་འཕྲུལ་རིག་ལས་སྡེ་ནང་ལས་འགོ་དཔོན་ཅིག་གིས་བཤད་མི་ནང་བརྡ་དོན་འཕྲུལ་རིག་དང་སི་ཊེམ་ཟེར་མི་ལས་དོན་ཚུ་ནང་ཕོ་མོའི་ཁྱད་པར་མར་ཕབ་འབད་ནིའི་དོན་ལས་ཉིནམ་བརྩི་སྲུང་འབད་དགོཔ་འདི་ཁག་ཆེ་ཟེར་ཨིན་མས། In recent years, there has been a lot of emphasis on the technology for the ཧེ་མའི་ལོ་ཚུ་ནང་རྒྱལ་ཁབ་གོང་འཕེལ་གྱི་དོན་ལུ་འཕྲུལ་རིག་ཁག་ཆེ་བའི་སྐོར་ལས་གཙོ་བོ་བཏོན་ཏེ་ཡོད། རྒྱལ་སྤྱིའི་གནས་སྟངས་ནང་འབད་རུང་བརྡ་དོན་འཕྲུལ་རིག་དང་སི་ཊེམ་གྱི་ལས་དོན་ཚུ་ནང་བུམོ་དང་ཨམ་སྲུའི་ཧོངས་ལས་གྲལ་ཁར་གཏོགས་མི་དམའ་སུ་ཡོདཔ་ཨིན་མས། དེ་འབདཝ་ལས་རྒྱལ་སྤྱིའི་རྒྱང་འཕྲིན་ཚོགས་པ་གིས་ཉིནམ་བརྩི་སྲུང་འབད་ནི་འགོ་བཙུགས་ནུག། To take up career in ICT and STEM fields. རྒྱལ་སྤྱིའི་རྒྱང་འཕྲིན་ཚོགས་པ་གིས་རྒྱལ་སྤྱིའི་བརྡ་དོན་འཕྲུལ་རིག་ནང་བུམོ་ཚུའི་ཉིནམ་བརྩི་སྲུང་འབད་ནི་འདི་སྤྱི་ལོ་2011ལས་འགོ་བཙུགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འཕྲལ་ཁམས་ཅིག་ཁར་རྩི་རང་ལུ་ཧཱ་ཐོག་མ་ཏེ་སེརཝ་རྐྱབ་མི་དེ་གིས་རྒེད་འོག་བརྒྱད་ཀྱི་ཁྱིམ་གུང་པ་1200ལྷགཔ་ཅིག་གི་ལོ་ཐོག་དང་ཤིང་འབྲས་ཚུ་མེདཔ་བཏང་ནུག། ཏེ་ཁོང་ཉམས་རྒུད་བྱུང་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་རྩི་རང་རྫོང་ཁག་བདག་སྐྱོང་གིས་གནོད་པ་བྱུང་ཡོད་པའི་གི་སྙན་ཞུ་ཚུ་བློན་ཆེན་ཡིག་ཚང་ནང་ལུ་ཕུལ་ཡོདཔ་ཨིན་མས། རྩི་རང་རྫོང་ཁག་གིས་གནོད་པ་བྱུང་ཡོད་པའི་སྙན་ཞུ་བསྡུ་ཡོད་མི་དང་འཁྲིལ་བ་ཅིན་སེརཝ་དེ་གིས་དཀྱིལ་འཁོར་ཐང་དང་སྒོ་གསར་གླིང་མཚོ་གླིང་མཁར་དང་རང་ཐང་གླིང་དེ་ལས་སེམས་ལྗོངས་དང་དུང་ལ་སྒང་དེ་བཟུམ་སྦེ་རྩི་རང་སྟོད་དང་སྤུངས་ཐང་ཆུ་རྒེད་འོག་བརྒྱད་ཀྱི་མི་སེར་ཚུ་ལུ་གནོད་པ་བྱུང་ཡོདཔ་ཨིན་མས། རྒེད་འོག་ཚུ་གི་གྲས་ལས་ཡང་དཀྱིལ་འཁོར་ཐང་དང་དུང་ལ་སྒང་དེ་ལས་སེམས་ལྗོངས་རྒེད་འོག་ཚུ་ནང་གནོད་པ་སྦོམ་སྦེ་ར་བྱུང་ནུག། དེ་ཡང་སེའུ་དེ་གིས་ས་ཆ་ཨེ་ཀར་2300མ་ལངམ་ཅིག་ནང་གི་ཚོད་བསྲེ་ཚུ་མེདཔ་བཏང་ཡོདཔ་མ་ཚད་ཤིང་འབྲས་ཀྱི་ཤིང་58700མ་ལངམ་ཅིག་གི་རྩིས་མེདཔ་བཏང་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་ཚལ་ལུའི་མེ་ཏོག་བརྒྱ་ཆ་70དེ་ཅིག་ས་ཁར་བུད་ཡོདཔ་མ་ཚད་ཨ་ལན་ཅི་གི་འདབ་མ་བརྒྱ་ཆ་80དེ་ཅིག་དེ་བཟུམ་སྦེ་ཨམ་ཅུ་ཀུ་ལི་གི་རྡོག་མ་བརྒྱ་ཆ་90དེ་ཅིག་ས་ཁར་བུད་བཏང་ནུག་ཟེར་ཨིན་མས། ད་རུང་སེའུ་དེ་གིས་གུ་ལི་དང་ལི་ཅི་བེབ་སེའུ་དང་ཀི་ཝི་དེ་བཟུམ་སྦེ་གཞན་མི་ཤིང་འབྲས་ཀྱི་ཤིང་ཚུ་གི་འདབ་མ་དང་མེ་ཏོག་དེ་ལས་རྡོག་མ་བརྒྱ་ཆ་90དེ་ཅིག་དང་ཁམ་དང་ལི་ཤིང་གི་མེ་ཏོག་དང་རྡོག་མ་བརྒྱ་ཆ་80དེ་ཅིག་མེདཔ་བཏང་ཡོདཔ་སྦེ་སྙན་ཞུ་འབད་ནུག། དེ་ལས་འབྲུ་སྣ་དང་ཚོད་བསྲེ་གི་ཐད་ཁར་གེ་ཛ་གི་ལྕངམ་བརྒྱ་ཆ་30དང་ཇོ་དང་ནཱ་དེ་ལས་ཀ་ཚུ་བརྒྱ་ཆ་90མེདཔ་བཏང་ཡོདཔ་སྦེ་ཨིན་མས། ཏེ་ཚོད་བསྲེ་གི་ཐད་ཁར་སེམས་ཅུམ་དང་ཀེ་བ་མེ་ཏོག་ཀོ་པི་དང་འདབ་མ་ཀོ་པི་དེ་ལས་སྒོགཔ་དང་ལམ་བེན་དང་ཧོན་ཚོད་མེ་ཏོག་དང་སྲནམ་དེ་བཟུམ་སྦེ་ཨེ་མ་ཚུ་ཡང་བརྒྱ་ཆ་90དེ་ཅིག་མེདཔ་བཏང་དཔ་ཨིན་མས། ཨིན་རུང་སེའུ་དེ་གིས་ཁྱིམ་ཚུ་གུ་གནོད་པ་དུམ་གྲ་རེ་ལས་བརྒལ་མ་བྱུང་རུང་ཁྱིམ་ལ་ལུ་ཅིག་ཉེན་བཅོལ་འབད་ཡོད་མི་དང་ལ་ལུ་ཅིག་ཁྱིམ་གྱི་ཇོ་དང་ཁོང་ར་ཆ་ཁྱབ་ཀྱིས་བཅོ་ཁ་རྐྱབ་ནི་སྦེ་ཁག་བཟེད་ནུག། ཏེ་རྫོང་ཁག་བདག་སྐྱོང་གིས་ལོ་ཐོག་ཚུ་ལུ་གནོད་པ་བྱུང་མི་གི་སྙན་ཞུ་དང་གཅིག་ཁར་རྒྱབ་སྣོན་དག་པ་ཅིག་ཡང་བཀོད་ཡོདཔ་ཨིན་མས། དེ་ཡང་ལོ་ཐོག་མེདཔ་ཐལ་མི་ཚུ་ནང་ལེགས་ཤོམ་སྦེ་ལྟ་རྟོག་འབད་ནི་དང་འཕྲུལ་རིག་གི་རྒྱབ་སྐྱོར་བྱིན་ནི་དེ་བཟུམ་སྦེ་ནད་འབུབ་ཚུ་ཐོབ་ནི་ལས་བཀག་ནི་ཚུ་ཚུད་དེ་འདུག། ད་རུང་མི་སེར་སོ་ནམ་པ་ཚུ་ལུ་རྐྱེན་ངན་གྱི་གནོད་པ་དེ་ཅིག་ར་མེད་མི་ལོ་ཐོག་གི་རིགས་ཚུ་གདམ་ཁ་རྐྱབ་སྟེ་ལཱ་འབད་ནི་ནང་རྒྱབ་སྐྱོར་འབད་དགོ་པའི་རྒྱབ་སྣོན་འབད་ཡོདཔ་ཨིན་མས། ཏེ་རང་བཞིན་གྱི་རྐྱེན་ངན་དེ་གིས་གནོད་པ་སྦོམ་སྦེ་ར་བཀལ་ཡོད་མི་ལུ་བརྟེན་གནོད་པ་བྱུང་མི་ཚུ་ལུ་ཁོང་གི་འཚོ་བ་སྐྱོང་ནི་གི་དོན་ལས་རྒྱུན་མཐུད་བཟུམ་གྱི་ཐབས་ལམ་བཏོན་ཏེ་བྱིན་དགོ་པའི་རྒྱབ་སྣོན་ཡང་འབད་ནུག། དེ་བཟུམ་སྦེ་ད་ལས་ཕར་ཡང་མི་སེར་ཚུ་གིས་སོ་ནམ་གྱི་ལཱ་དེ་ལུ་བརྩོན་ཤུགས་འཕྲོ་མཐུད་དེ་བསྐྱེད་བཅུག་ནིའི་དོན་ལས་མི་སེར་ཚུ་སོན་དང་ལྕངམ་གྱི་རྒྱབ་སྐྱོར་ཚུ་ཡང་འབད་དགོཔ་ཡོདཔ་ཨིན་མས། དེ་དང་གཅིག་ཁར་གནོད་པ་བྱུང་མི་ཆ་ཁྱབ་ཀྱིས་དེ་འཕྲོ་ལས་ས་ཆ་ཨེ་ཀར་200ལྷགཔ་ཅིག་ནང་ཚོད་བསྲེ་གི་ལཱ་འབད་ནིའི་དོན་ལུ་ཐོན་ཤུགས་ཆེ་བའི་སོན་ཚུ་བཀྲམ་ནི་སྦེ་འདུག། ཏེ་རྒྱལ་ཁབ་ནང་ལོ་ཐོག་གི་ཉེན་བཅོལ་མེད་མི་ལུ་བརྟེན་ཉམས་རྒུད་བྱུང་མི་མི་སེར་ཚུ་གི་ཧོངས་ལས་གཞུང་དང་འབྲེལ་བ་ཡོད་པའི་དབང་འཛིན་ཚུ་གིས་ཁོང་ལུ་རྒྱུན་མཐུད་བཟུམ་ཅིག་སྦེ་རྒྱབ་སྐྱོར་གནང་དགོ་པའི་ཞུ་བ་འབདཝ་ཨིན་མས། ཕྱི་ལུ་ལོ་ཨ་ནི་གེ་ཛ་ལོ་ཨ་ནི་སབ་ཇི་འདི་ཚུ་ལོ་ཨ་ནི་ནང་ལས་འདི་ང་བཅས་ཨིན་ཤུ་རེནསི་འདི་མིན་འདུག་པ་ལགས། ཨ་ནི་མེན་འདི་གིས་ད་ཨིན་ཤུ་རེནསི་མེན་འདི་གིས་ད་གཞུང་གིས་སྦེ་ང་བཅས་ལུ་ཨ་ཙི་ཅིག་ཨ་ནི་གི་འོང་འབབ་ང་བཅས་ཊོ་ཊ་ལི་ཐོ་ཕོག་པས་ལགས། ཨ་ནི་འབད་ནི་དེ་གིས་ཏེ་གཞུང་གིས་སྦེ་ང་བཅས་ལུ་ཨ་ཙི་ཅིག་སྐྱིད་སྡུག་ཨ་ཙི་ཅིག་ཆ་རོགས་འབད་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་སྦེ། Farmer of Tsirang are totally དུས་ཅི་རྩི་རང་གི་མི་སེར་ཚུ་ལུ་གྱོང་གུད་སྦོམ་སྦེ་ར་ཕོག་ཡི། དེ་གིས་སྦེ་གཞུང་གི་ཧོངས་ལས་རྒྱབ་སྐྱོར་མཛད་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས། Response us for our loss. སབ་ཇི་གི་ལཱ་འབད་དེ་ར་བཞག་བཞགཔ་ཨིན་ལགས། ང་བཅས་ས་གཙང་མ་ཕྱོགས་ཀྱི་མི་སེར་གྱིས་འདི་སབ་ཇི་རྐྱངམ་ཅིག་མེན་པར་གཞན་ག་ར་ཨ་ནི་ཨ་ལའི་ཅི་འདི་ཚུ་ལོ་ག་ཅི་གུ་ཅི་ག་ར་མེདཔ་ད་ཡི་ལགས། ཨ་ནི་འབད་ནི་འདི་གིས་ད་ལས་ཕར་ག་དེ་སྦེ་འབད་ནི་ཨིན་ན་ག་བཟུམ་འབད་དེ་བཞག་ནི་ཨིན་ན་ཨ་ནི་འདི་ང་བཅས་ཡང་སེམས་ཁར་དཀའ་ངལ་ཡོད་ཟེར་ཞུ་ནི་སྦེ་ཨིན། ཏེ་འབྲུག་རྒྱང་བསྒྲགས་ཀྱིས་ཧ་གོ་མི་ནང་གཟའ་མིག་དམར་གྱི་ཚེ་སོ་ནམ་ལས་ཁུངས་ཀྱིས་གནོད་པ་བྱུང་མི་མི་སེར་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་སྤ་རོ་རྒྱལ་ཡོངས་སོན་ལྟེ་བ་ལུ་དངུལ་ཀྲམ་ས་ཡ་3ལྷགཔ་ཅིག་གནས་པའི་ཚོད་བསྲེ་གི་སོན་ལྷམ་པ་བརྒྱད་དང་ནང་འཁོད་ཀྱི་གེ་ཛའི་སོན་དེ་ལས་ཇོ་གི་སོན་ཚུ་དགོཔ་སྦེ་སླབ་ནུག། དེ་དང་གཅིག་ཁར་རྫོང་ཁག་གི་འགོ་དཔོན་ཚུ་གིས་སོན་ཚུ་ཡང་མགྱོགས་སུ་ཅིག་སྦེ་ཐོབ་ནི་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འཛམ་གླིང་ནང་སོ་ནམ་ལཱ་གི་དོན་ལུ་འཕྲུལ་ཆས་ཌོ་རོན་ཚུ་ལག་ལེན་འཐབ་ནི་འདི་ཡོངས་གྲགས་ཐོན་དོ་ཡོདཔ་ཨིན་པས། ཏེ་འབྲུག་ལུ་ཡང་སོ་ནམ་དང་སྒོ་ནོར་ལྷན་ཁག་གིས་འཕྲུལ་ཆས་ཌོ་རོན་ཚུ་སྨན་དང་ལུད་ཚུ་གཏོར་ནི་གི་དོན་ལས་ལག་ལེན་འཐབ་ནི་གི་འོས་འབབ་ཚུ་བལྟ་དོ་ཡོདཔ་ཨིན་པས། དེ་དང་གཅིག་ཁར་དབང་འདུས་ཕོ་བྲང་སྒང་སྟེང་རྒེད་འོག་ནང་ལུ་ཉིནམ་གསུམ་གྱི་རིང་འཕྲུལ་ཆས་ཌོ་རོན་ལག་ལེན་འཐབ་ནི་གི་ཏེ་སྦྱོང་བརྡར་ལས་རིམ་ཅིག་བྱིན་མི་ནང་མི་སྡེ་འགོ་ཁྲིདཔ་དང་ཏེ་སོ་ནམ་འགོ་དཔོན་30དེ་ཅིག་གིས་གྲལ་ཁར་གཏོགས་ནུག། ཁྲི་ཐོག་བེ་ཊི་རི་གུ་ལཱ་འབད་མི་འཕྲུལ་ཆས་ཌོ་རོན་འདི་ལྗིད་ཚད་ཀེ་ཇི་25ཡོདཔ་ད་དེ་ནང་སྨན་ལུད་དང་སོན་ཚུ་འབག་ནིའི་དོན་ལུ་ཤོང་ཚད་ལི་ཊར་10འབད་མི་ཊེངཀ་ཅིག་ཡང་ཡོདཔ་ཨིན་མས། རྒྱལ་ཁབ་ནང་དེ་བཟུམ་མའི་འཕྲུལ་ཆས་གཅིག་ལས་བརྒལ་མེདཔ་ད་དེ་ཡང་བཟའ་འཐུང་དང་སོ་ནམ་ཚོགས་པའི་རྒྱབ་སྐྱོར་ཐོག་དངུལ་ཀྲམ་ས་ཡ་1དེ་ཅིག་འགྲོ་སོང་བཏང་སྟེ་ཉོ་ཉོཝ་ཨིན་མས། སྦྱོང་བརྡར་འབད་མི་ཚུ་གིས་འཕྲུལ་ཆས་ཌོ་རོན་འདི་འགོ་དང་པ་ལག་ལེན་འཐབ་དོ་ཡོདཔ་ལས་ཁོང་ཆ་ཁྱབ་ཀྱིས་འཕྲུལ་ཆས་འདི་གཡོག་བཀོལ་ཐངས་ཚུ་ལྷབ་ནུག། ཏེ་རྒྱལ་ཁབ་ནང་འཕྲུལ་ཆས་འདི་གཅིག་ར་འབདཝ་ལས་དེ་ཡང་གློ་བུར་གྱི་གནས་སྟངས་རེ་ཐོནམ་ད་གཡོག་བཀོལ་ནི་སྦེ་སོ་ནམ་འཕྲུལ་ཆས་ལྟེ་བ་ཅིག་ནང་བཞག་ནི་ཨིན་མས། We want to use this drone for ང་བཅས་ཀྱིས་འཕྲུལ་ཆས་འདི་སྨན་ལུད་གཏོར་ནི་དང་ཞིབ་འཚོལ་ལྟེ་བ་དང་གཞན་མི་ལས་སྡེ་ཚུ་ལས་སྦྱོང་བརྡར་འབད་བར་འོང་མི་ཚུ་ལུ་ལག་སྦྱོང་བྱིན་ནིའི་དོན་ལས་ལག་ལེན་འཐབ་ནི་ཨིན། To give them hands-on training here. འགོ་དཔོན་ཚུ་གིས་སླབ་མི་ནང་འཕྲུལ་ཆས་འདི་ལག་ལེན་འཐབ་སྟེ་འབད་བ་ཅིན་སོ་ནམ་གྱི་ལཱ་ཚུ་འཇམ་ཏོང་ཏོ་བཟོ་ཚུགས་ནི་ཨིནམ་མ་ཚད་སོ་ནམ་པ་ཚུ་གི་གསོ་བའི་འཕྲོད་བསྟེན་ལུ་ཡང་ཉེན་ཁ་མར་ཕབ་འབད་ཚུགས་ཟེར་བཤད་ཅི། སོ་ད་ལྟོ་ཚུན་ཚོད་ང་བཅས་ར་གི་ཕར་མ་སི་ཚུ་གི་ཕིལཌ་ནང་འགྱོ་ཁོང་ར་གིས་སྦེ་གཏོརཝ་མེན་སྨོ་ལགས། དེ་ལས་གཅིག་འདི་ད་ཁོང་གི་ཧེལཐ་ཧེ་ཛརཌ་འདི་ཚུ་ཡང་གནམ་མེད་ས་མེད་འདུག་པ་ལགས། ད་ག་དེམ་ཅིག་སྦེ་ཌོ་རོན་གྱིས་འབད་བ་ཅིན་ར་ད་ང་བཅས་ཀྱིས་ས་གོ་ཨ་ཙི་ཅིག་ཌིས་ཊེནསི་ཅིག་མེན་ཊེན་འབད་འབདཝ་སྨོ་ལགས། ད་ཕིལཌ་ནང་སྦེ་ད་རི་མོཊ་གིས་ཀོན་ཊོལ་འབད་ནི་ཨིན་པས་ལགས། སོ་ཨ་ནི་ཀོན་ཊོལ་འབད་སྦེ་གཏོར་ཨ་ནི་བཟུམ་འབད་བ་ཅིན་སོ་ཧེལཐ་ཧེ་ཛརཌ་ཅིག་ཡང་མི་ནི་མའིཛ་འོང་ལགས། ད་ལྟོ་ང་བཅས་ཀྱི་ཌོ་རོན་བཟུམ་ཅིག་འབད་བ་ཅིན་སོ་ཀེ་པ་སི་ཊི་འབད་བ་ཅིན་ད་20 to 50 hectares, acres ཧ་ལམ་ཅིག་གི་འདུག་པ་ལགས། སོ་ཨ་ནི་འབད་འབདཝ་ད་ལུ་ཊའིམ་སེ་བིང་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་མེ་ཤིན་འདི་ར་ཡོད་པ་ཅིན་འདི་ང་བཅས་ཧེ་མ་མི་བཞི་དང་ལྔ་འགྱོ་མི་འདི་ད་ལྟོ་མི་གཅིག་གིས་འབད་ཚུགས་པས་ལགས། མི་ཧེ་མ་ང་བཅས་སྨན་བཏུབ་པ་ཅིན་ཏེ་གནམ་མེད་ས་མེད་སྒལ་ཏོ་གུ་འབག་སྟེ་ལྕགས་རི་གི་སྙུང་གནས་རེ་བཏོན་གནམ་མེད་ས་མེད་ལཱ་ཤུགས་སྦེ་འབད་མི་འདི་ད་ལྟོ་ཁོ་འབད་བ་ཅིན་ང་བཅས་ཀྱིས་སྒལ་ཏོ་གུ་འབག་མི་དགོ། རོགས་ག་ར་འཕྲུལ་ཆས་ཀྱིས་འབག་ཡར་སོང་སྦེ་ཏེ་ང་བཅས་ཀྱིས་མར་ལས་སྨན་རྫས་འདི་འགྱོ་བླུག་ནི་རྐྱངམ་ཅིག་དང་ཏེ་དེ་ལས་ཏེ་ག་ར་འཕྲུལ་ཆས་ཀྱི་ཐོག་ལས་འབད་འོང་ལགས། ཨིན་རུང་སྦྱོང་བརྡར་འབད་མི་ཚུ་གིས་སླབ་མི་ནང་སྦྱོང་བརྡར་གྱི་དུས་ཡུན་འདི་ཐུང་ར་ཐུང་མས་ཟེར་ཨིན་མས། ཌོ་རོན་གྱི་སྦྱོང་བརྡར་ནང་ད་ལྟོ་ཡུན་ཐུང་འདི་ཧ་ལམ་ལེ་ཤ་གསརཔ་ལེ་ཤ་ར་ཐོབ་ཅི། ཨིན་དེ་ར་འབད་རུང་ད་ལྟོ་འཕུར་ནི་འདི་ཧ་ལམ་ཅིག་འཕུར་ཚུགས་པས་ལགས། དེ་འབདཝ་ད་ལུ་ང་བཅས་སྨན་དང་འབུཔ་གི་སྨན་དང་ཨ་ནི་ཚུ་གཏོར་ལུད་འདི་ཚུ་གཏོར་འབདཝ་ད་ལུ་ཨ་ཙི་ཅིག་སྦྱོང་བརྡར་སོ་སོ་སྦེ་ར་ཡུན་རིངམོ་སྦེ་མངམ་སྦེ་དགོ་ནི་མས་ཟེར་ཞུ་ནི། ད་ལྟོ་ཉིནམ་གསུམ་གྱི་ནང་ལུ་འབད་བ་ཅིན་ང་བཅས་ཀྱིས་ཡར་འཕུར་ནི་དང་དེ་ལས་ཕར་དང་ཚུར་ག་དེ་སྦེ་སྤར་ནི་ཨིན་ན་ཌོ་རོན་འདི་ཕར་དང་ཚུར་དོ་རུང་བསྒྱིར་ནི་གི་ཨ་ནི་ཚུ་ག་ར་ལྷབ་ཚུགས་ཅི་ཟེར་ཞུ་ནི། འཕྲུལ་ཆས་ཀྱི་འཕྲུལ་གཏོར་བེ་ཊི་རི་འདི་གིས་དུས་ཡུན་སྐར་མ་18ཐོབ་དོ་ཡོདཔ་ད་དུས་ཚོད་ཨ་ནེམ་ཅིག་ནང་སྨན་ལུད་ཊེང་གཉིས་གཏོར་ཚར་དོ་ཡོདཔ་ཨིན་མས། ཏེ་ལྷན་ཁག་གིས་འཕྲུལ་ཆས་ཌོ་རོན་མང་སུ་སྦེ་ཉོ་ནི་ཨིན་ན་མེན་ན་འདི་མོ་བཏབ་ཀྱི་ལག་ལེན་མཇུག་བསྡུ་བའི་ཤུལ་ཐག་བཅད་ནི་ཨིན་མས། ཉིན་གྲངས་གསུམ་གྱི་སྦྱོང་བརྡར་འདི་ད་རིས་མཇུག་བསྡུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། བཀྲ་ཤིས་སྒང་མེ་རག་རྒེད་འོག་འདི་གཞན་དང་མ་འདྲ་བའི་ལམ་སྲོལ་ཡོད་མི་ཅིག་ཨིན་པའི་གི་ཁར་ལུ་ཏེ་ད་རེས་སྐབས་ཅིག་ས་གནས་འདི་ཁར་ལུ་གཡུ་ཐོག་མེ་ཏོག་ཚུ་ཡང་ཤར་ཏེ་སྦེ་ཏེ་མཐའ་འཁོར་མཛེས་ཆ་དང་ལྡནམ་སྦེ་ཡོདཔ་ལས་ལྟ་སྐོར་ནང་འོང་མི་ལེ་ཤ་ཐོན་དོ་ཡོདཔ་ཨིན་མས། ཏེ་དེ་འབདཝ་ལས་སང་ཕོད་དུས་སྟོན་ཅིག་འགོ་འདྲེན་འཐབ་ནི་གི་ལཱ་འགོ་སྒྲིག་དོ་ཡོདཔ་ཨིན་མས། མེ་རག་རྒེད་འོག་ལྟེ་བ་གི་ལམ་འདི་རྩི་ནག་བཏང་སྟེ་ཡོད་མི་དང་དུས་ཚོད་ཨ་ནེམ་ཅིག་ཁར་ལུ་ལམ་བདའ་སྟེ་གཡུ་ཐོག་མེ་ཏོག་གི་རིགས་མ་འདྲཝ་ཚུ་ཤར་ཏེ་ཡོད་མི་ལུ་བརྟེན་བཀྲ་ཤིས་སྒང་རྫོང་ཁག་རྐྱངམ་ཅིག་གིས་མ་དོ་བར་ཉེ་འདབས་རྫོང་ཁག་གི་མི་སེར་འདི་ཚུ་ཡང་མེ་རག་ལུ་བཤལ་བར་འགྱོ་མི་གི་གྱངས་ཁ་འདི་ལོག་ལྟབ་གསུམ་ལྟབ་ཀྱིས་ཡར་སེང་སོང་སྟེ་གི་འདུག་ཟེར་ཞུ་ནི་ཨིན་ལགས། ཏེ་དེ་གིས་མ་དོ་བར་ཕྱིའི་ལྟ་བཤལཔ་ཡང་རེམ་ཉིནམ་ད་རེས་ནངས་པ་ཡང་ལྷོད་དེ་གི་སྡོད་པའི་འདུག་ཟེར་ཞུ་ནི། མེ་རག་རྒེད་འོག་ནང་འགྱོ་བའི་ལམ་ཁར་གཡུ་ཐོག་མེ་ཏོག་ལྷམ་པ་བཞི་ལྔ་ཅིག་མཐོང་ཚུགསཔ་ཨིན་མས། ཏེ་གཡུ་ཐོག་མེ་ཏོག་ཤར་ནིའི་དུས་ཚོད་འདི་སྤྱི་ཟླ་གསུམ་པ་ལས་འགོ་བཙུགས་ཏེ་ས་ཁ་མཐོ་ས་ལས་ཕར་སྤྱི་ཟླ་བརྒྱད་པ་ཚུན་ཚོད་ཤར་དོ་ཡོདཔ་ལས་མེ་རག་རྒེད་འོག་འདི་མཛེས་ཏོག་ཏོ་མཐོང་དོ་ཡོདཔ་ད་དེ་ཁར་རང་བཞིན་གནས་སྟངས་ལུ་དང་སྣང་ཡོད་མི་དང་ལྟ་བཤལཔ་ཡང་ལེ་ཤ་འོངམ་ཨིན་མས། རྒེད་འོག་གི་ཁ་ཐུག་ལས་ས་གནས་དེ་ཁར་ལྟ་སྐོར་འབད་མི་ག་དེ་ཅིག་འོང་ཡི་ག་ཏན་ཏན་སྦེ་བཀོད་དེ་མེད་རུང་བདུན་ཕྲག་ངལ་གསོའི་སྐབས་ལྟ་བཤལཔ་ཚུ་རྩིས་ཏེ་སྦོ་ལོགས་ཁའི་རྫོང་ཁག་ཚུ་ནང་ལས་མི་50ལྷགཔ་ཅིག་འོང་ཡོདཔ་ཨིན་མས། ང་བཅས་འདི་ཨ་ནི་ཆ་རོགས་ཅིག་གིས་སླབ་དོ་པ་ལགས། ནཱ་ལུ་ཕ་ལ་ཝར་གྱི་སི་ཛན་ནང་ལུ་ཏེ་མེ་རག་ནང་པི་ལེསི་ནང་གནམ་མེད་ས་མེད་དགའ་ཏོག་ཏོ་སྦེ་ཨ་ནི་པི་ལེསི་ཧིང་སངས་ས་སྦེ་དགའ་ཏོག་ཏོ་ཨིན། ཏེ་གནམ་བྱཱར་གྱི་སྐབས་ལུ་ཏེ་ཆརཔ་རྐྱབ་སྦེ་ཏེ་ཨ་ཙི་ཅིག་ང་བཅས་ཨ་ནི་སི་ཛན་རའིཊ་ཊའི་མིང་ཡང་མེན་པས་སླབ་སྦེ་ཏེ་ང་བཅས་ནཱ་ཆ་རོགས་འདི་ཚུ་གཅིག་ཁར་ག་ར་ང་བཅས་ཧོལ་བཟའ་ཚང་སི་ཊཕ་གཅིག་ཁར་ར་ང་བཅས་ནཱ་འོང་སྦེ་ཏེ་ཚར་གཅིག་ཀེམ་པིང་ར་འོང་སྦེ་ང་བཅས་ཊེནཊ་འདི་ཚུ་ཕུབ་སྦེ་བཞག་ཡང་ནཱ་སྡོད་སྦེ་ཏེ་ནཱ་ཨ་ཙི་ཅིག་སེམས་ཡང་རི་ལེགསི་སྦེ་འོང་ཡི་ལགས་ནཱ་ལུ། ད་ངེའི་ཁ་ཐུག་ལས་འབད་བ་ཅིན་ད་ང་བཅས་འབྲུག་པའི་མི་འདི་ཚུ་གིས་ད་ཨ་ནི་བཟུམ་ཅིག་གི་ས་གོ་ནང་ད་འོང་དགོ་པས། ང་འབད་བ་ཅིན་ཨ་ནི་སྦེ་བྱོན་མི་ཟེར་ཞུ་དོ་ལགས། ད་ག་ཅི་སྦེ་ཟེར་བ་ཅིན་ད་ཨ་ནི་བཟུམ་གྱི་ས་གོ་ཟེར་མི་ད་ལཱ་ཐོག་ས་ཅིག་མས་ལགས། ད་ནཱ་ལུ་ལྷོད་པའི་ད་འདི་ད་ས་གནས་འདི་ཚུ་ཧིང་སངས་ས་གནམ་མེད་ས་མེད་ལེགས་ཤོམ་སྦེ་འདུག། དེ་ལས་མཐའ་འཁོར་གནས་སྟངས་འདི་ཚུ་ཡང་ཧིང་སངས་ས་སྦེ་དེ་ལས་མེ་ཏོག་ཡང་དག་ས་སྦེ་འབདཝ་ད་འདི་གནམ་མེད་ས་མེད་སེམས་ལུ་དགའ་ཏོག་ཏོ་སྦེ་འགྱོ་ནི་འདུག་ཟེར་ཞུ་དོ་ལགས། སེམས་ལུ་དཔའ་ཉམས་ཡང་མ་འདྲཝ་ཅིག་ར་འོང་ནི་འདུག་ཟེར་ཞུ་དོ་ལགས། ས་གནས་དེ་ཁར་འོང་མི་ཡར་སེང་འགྱོ་མི་དང་བསྟུན་མི་ཚུ་ལུ་ཡང་ཁེ་ཕན་འབྱུང་དོ་ཡོདཔ་ཨིན་མས། ཧེ་མ་འབད་བ་ཅིན་ཊུ་རིསཊ་འདི་ཚུ་ཨིན་ཏེ་ལགས། ཏེ་ང་བཅས་མར་ལས་མི་འདི་ཚུ་ཨེམ་ཅིག་ཧེ་མ་འདི་ཊུ་རིསཊ་འདི་ཚུ་ཨེམ་ཅིག་འབད་ནི་འདི་གིས་ད་ད་རེས་ནངས་པ་ལཱསཊ་ཡར་དང་དིས་ཡར་ཕྱདཔ་ད་འདི་ང་བཅས་མར་ལས་མི་འདི་ཚུ་ང་བཅས་ནཱ་མེ་རག་ནང་གནམ་མེད་ས་མེད་ཕན་ཐོགས་བྱུང་ཡི་ཟེར་ཞུ་དོ་ལགས། ཏེ་གཅིག་འདི་རོགས་མི་འོང་མི་འདི་ང་བཅས་ནཱ་གི་གར་ལམ་འདི་ཚུ་ལེགས་ཤོམ་འགྱོ། གར་ལམ་ནང་བེལེཀ་ཊོབ་འབད་ནི་འདི་གིས་ཨིན་མས་ལགས། ཏེ་ང་བཅས་ནཱ་མར་ལས་མི་འོངམ་ད་ང་བཅས་ནཱ་མེ་རག་གི་མི་སེར་འདི་ཚུ་ལུ་ཕན་ཐོགས་ག་ཅི་སྦེ་ཟེར་བ་ཅིན་ང་བཅས་མེ་རག་གི་ཌྲེསི་འདི་ཚུ་གྱོན་ཁོང་འདི་ཚུ་པར་བཏབ་ད་ཨ་ཙི་རེ་ཏི་རུ་ཨ་ཙི་རེ་ལེན་ནི་ལགས། ཨ་ནི་འབད་ནི་འདི་གིས་ང་བཅས་ལུ་གནམ་མེད་ས་མེད་ཕན་ཐོགས་སྦོམ་བྱུང་མས་ཟེར་ཞུ་དོ་ལགས། བཀྲ་ཤིས་སྒང་ལུ་ལྟ་བཤལ་གོང་འཕེལ་གཏང་ནིའི་དོན་ལུ་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་སང་ཕོད་མེ་རག་རྒེད་འོག་འོག་གི་ཤེལ་ཏེ་མི་ཟེར་ས་ལུ་དུས་སྟོན་ཅིག་ཡང་འགོ་འདྲེན་འཐབ་ནིའི་ལས་རིམ་འདུག། ཏེ་རྫོང་ཁག་བདག་སྐྱོང་གིས་འབྲེལ་བ་ཡོད་པའི་ལས་སྡེ་དང་རྒེད་འོག་གི་འགོ་ཁྲིདཔ་ཚུ་དང་གཅིག་ཁར་གྲོས་བསྟུན་ཞལ་འཛོམས་ཚར་གཉིས་ཚོགས་ནུག། སག་སྟེང་རི་དྭགས་སྲུང་སྐྱོབ་ས་ཁོངས་ཀྱི་འགོ་དཔོན་ཚུ་དང་འཁྲིལ་བ་ཅིན་འབྲུག་ལུ་ཨེ་ཏོ་མེ་ཏོ་ལྷམ་པ་46ཡོད་ས་ལས་སག་སྟེང་རི་དྭགས་སྲུང་སྐྱོབ་ས་ཁོངས་ནང་41སྐྱེ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྨན་བཅོས་ཀྱི་ཞབས་ཏོག་ཡར་སེང་འབད་མི་དེ་གིས་རྒྱལ་ཁབ་ནང་ཀེན་སར་གྱི་ནད་གཞི་ཐོབ་མི་ནདཔ་ཚུ་གི་བདུན་ཕྲག་གཉིས་ཀྱི་ནང་འཁོད་གཤག་བཅོས་འབད་ཚུགས་ནི་ཨིན་མས། འཕྲལ་ཁམས་ཅིག་ཁར་རྩི་རང་ལུ་ཧ་ཏོང་མ་སེརཝ་རྐྱབ་མི་དེ་གིས་རྒེད་འོག་བརྒྱད་ཀྱི་ཁྱིམ་གུང་པ་1200ལྷགཔ་ཅིག་གི་ལོ་ཐོག་དང་ཤིང་འབྲས་ཚུ་མེདཔ་བཏང་ནུག། སོ་ནམ་དང་སྒོ་ནོར་ལྷན་ཁག་གིས་སོ་ནམ་ལཱ་གི་དོན་ལུ་འཕྲུལ་ཆས་ཌོརོན་ཚུ་ལག་ལེན་འཐབ་ནི་གི་འོས་འབབ་ཚུ་བལྟ་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་རྒྱལ་ཁབ་ཀྱི་ཤར་དང་ནུབ་དེ་ལས་བྱང་ཁ་ཐུག་དང་ལྷོ་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་ཤུལ་མའི་ཉིནམ་དག་པ་ཅིག་གི་རིང་ལུ་ཏེ་དྲོད་ཤུགས་ཀྱི་ཚད་དེ་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་སྔོན་བརྡ་འབད་དེ་འདུག། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ཡ། ཨ་ཡ། ཨ་ཡ། ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཏེ་འགྱོ་དགོ་པས། ཟ་ལ། ཝའི་ཟ་ལ། ལོག་ད་མི་འོང་ག། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. ཁྱོད་ཀྱིས་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཡོངས་འབྲེལ་གྱི་གནས་ཚད་སྙན་ཞུ་དང་མང་ཚོགས་སྤྲོད་ནི་ཅིག་ཡོད་ཟེར་ཤེས་ག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འགོ་བཙུགས་ཏེ་ཡོད། འབྲུག་སྤིཌ་ཊེསཊ་ཨེཔ་འདི་རིན་མེད་སྟོང་པ་ཅིག་ཨིན། འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་བོའིསི་ཌེ་ཊ་ཞབས་ཏོག་ཚུ་གིས་འཇམ་ཏོང་ཏོ་སྦེ་དབང་འཛིན་ལུ་སྤུས་ཚད་ཀྱི་སྙན་ཞུ་འབད་ཚུགས་པའི་གི་རིམ་ལུགས་ཅིག་ཨིན། རིམ་ལུགས་འདི་གི་ཁེ་ཕན་ལེ་ཤ་ཡོད། ལག་ལེན་པ་ཚུ་གིས་བརྟག་དཔྱད་འབད་བའི་སྐབས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་གྱི་ཞབས་ཏོག་གི་སྤུས་ཚད་ཀྱི་ཚད་གཞི་ཚུ་རང་བཞིན་གྱིས་ར་སྙན་ཞུ་འབད་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མང་ཚོགས་ལས་ཐོབ་པའི་གནད་དོན་གྱི་གནོད་སྐྱོན་ཕོག་པའི་ས་གོ་ཚུ་ཤེས་ནི་དང་ཁོང་གི་ཞབས་ཏོག་གི་དབྱེ་ཁག་འདི་གནོད་སྐྱོན་ཕོག་པའི་ས་གོ་ཚུ་ཡར་རྒྱས་དང་རྒྱུ་དངོས་ལག་ལེན་ལེགས་ཤོམ་བཟོ་ནི་ལུ་དམིགས་གཏད་འབད་ཚུགས། ལག་ལེན་པ་ཚུ་གིས་ཡོངས་འབྲེལ་གྱི་དབྱེ་ཁག་གི་ལྟ་རྟོག་ནང་བཅའ་མར་གཏོགས་ནི་འདི་གིས་གནད་དོན་ལག་ལེན་པ་དང་ཁྲིམས་རྩོདཔ་གི་སྤྱི་མཐུན་གྱི་ཡོངས་འབྲེལ་ལྟ་རྟོག་ཡར་རྒྱས་གཏང་ནི་གི་གོ་སྐབས་སྦོམ་ཡོད། སྒྲུབ་བྱེད་དང་འཁྲིལ་ཏེ་ཡོངས་འབྲེལ་གྱི་ལྟ་རྟོག་འབད་ཚུགསཔ་བཟོཝ་ཨིན། རིམ་ལུགས་འདི་ལག་ལེན་འཐབ་པའི་སྐབས་དགོས་མཁོ་ཡོད་པའི་བརྡ་དོན་དཔེ་འབད་བ་ཅིན་བརྟག་དཔྱད་ཀྱི་དུས་ཚོད་དང་ཚེས་གྲངས། བི་མོ་བཱའིལ་ཡང་ཅིན་བཀྲ་ཤིས་སེལ་གྱི་ཞབས་ཏོག་3G 4G 5G ཨིན་ན་མེན་ན། Geo coordinates of the testing device location. འགྲུལ་འཕྲིན་ཡོངས་འབྲེལ་གྱི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད། ལེ་ཊེན་སི། པེ་ཀེཊ་ཌོབ་ཚུ་བསྡུ་ལེན་འབདཝ་ཨིན། རིམ་ལུགས་ལག་ལེན་འཐབ་ནི་གི་དོན་ལུ་གུ་གཱལ་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཁྱོད་ཀྱི་རིམ་ལུགས་འདི་ཕབ་ལེན་འབད་དེ་བཙུགས་དགོ། འདི་བཙུགསཔ་ད་ཐོ་བཀོད་ཡང་འབད་མི་དགོ། འདི་གིས་ས་གནས་ཀྱི་ཨང་མ་གཏོགས་ཁྱོད་རའི་སྒེར་གྱི་གནད་དོན་ཚུ་བསྡུ་ལེན་མི་འབད། བརྟག་དཔྱད་འབད་ནི་གི་དོན་ལུ་ནེཊ་ཝརཀ་སི་པིཌ་ཊེསཊ་ཨེབ་དགོ། ཡོངས་འབྲེལ་དང་འབྲེལ་བའི་བརྟག་དཔྱད་གྲུབ་འབྲས་དང་བརྡ་དོན་ཚུ་ཁྱོད་རའི་སི་ཀི་རིན་ནང་གསལ་སྟོན་འབད་འོང་། འདི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད་ཀྱི་གྲུབ་འབྲས། དེ་ལས་ལེ་ཊེན་སི་གྲུབ་འབྲས་དང་ཞབས་ཏོག་བྱིན་མིའི་བརྡ་དོན་ཨིན། བརྡ་དོན་གཞན་སིག་ནཱལ་སི་ཊེནཐ། ཌི་ཝའིསི་མོ་ཌེལ་དང་མོ་བཱའིལ་ཨོ་ཨེསི་ཝར་ཤཱན་ཚུ་བལྟ་ནི་གི་དོན་ལུ་བརྡ་དོན་གཞན་ནང་ཨེབ་གནང་། ཁྱོད་ཀྱི་ཞིབ་དཔྱད་ལོག་འབད་ནི་གི་དོན་ལུ་རི་ཊེསཊ་ནང་ཨེབ་གནང་། ཁྱོད་ཀྱི་བོའིསི་ཀོལ་སྤུས་ཚད་ཉམས་མྱོང་ལེགས་ཉེས་ཚད་ལྟ་བཀོད་ནི་གི་དོན་ལུ་ཀོལ་ཨེགསི་པི་རི་ཡེནསི་ཕིཌ་བེཀ་ནང་ཨེབ་སྟེ་ཁྱོད་རའི་ལེགས་ཉེས་ཚད་ལྟ་གདམ་ཁ་རྐྱབ་གནང་། བརྟག་དཔྱད་གྲུབ་འབྲས་ཚུ་རང་བཞིན་གྱིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སར་ཝར་ནང་འཛུལཝ་ཨིན། དེ་ལས་འཆར་གཞི་ལྟ་རྟོག་དང་ཁྲིམས་ལུགས་བདེན་དཔྱད་ཀྱི་དོན་ལུ་འགོ་དཔོན་ཚུ་གིས་བརྟག་དཔྱད་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་འོང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། རྒྱལ་གཞུང་ལྟ་བཤལ་དང་འགྲན་སྐྱོང་གཙུག་སྡེ་གིས་གསལ་བསྒྲགས་འབད་མི་ནང་སློབ་དུས་2024ལོའི་ནང་འགྲན་སྐྱོང་དང་ལྟ་བཤལ་འཛིན་སྐྱོང་གི་ནང་གཙུག་ལག་འོག་མའི་ཤེས་ཡོན་སྦྱང་ནིའི་དོན་ལུ་བུཚ་25དང་བུམོ་25བརྩིས་ཏེ་བསྡོམས་ཀྱིས་ས་སྟོང་50ཡོད་ཟེར་ཨིནམ་ད་དེ་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་4པའི་སྤྱི་ཚེས་25ལས་སྤྱི་ཟླ་5པའི་སྤྱི་ཚེས་8ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་དུས་2022དང་23ལོའི་ནང་སློབ་རིམ་12པ་མཐར་འཁྱོལ་མི་ཨིང་སྐད་ཀྱི་ནང་སྐུགས་ཚད་ཉུང་མཐའ་བརྒྱ་ཆ་50ཐོབ་མི་ཚུ་གིས་ཡོངས་འབྲེལ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.rith.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2331272ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་ཚུ་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ནང་ལས་ཏེ་ཚོང་ལཱ་འབད་མི་ཏེ་ད་རིས་ཁོ་ར་གཉིས་ཡོད་ཟེར་ཞུ་ནི་ལགས། ཏེ་ཚོང་ལཱ་འབད་མི་གཅིག་འདི་ཚེ་དབང་རྡོ་རྗེ་ཨིན་མས་ཟེར་ཞུ་ནི། དེ་ལས་གཉིས་པ་གི་ཐད་ཁར་ལུ་འབད་བ་ཅིན་ཏེ་བསྟན་འཛིན་རྡོ་རྗེ། ཏེ་ཁོ་ར་གཉིས་ཏེ་ད་རིས་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ཏེ་མཉམ་རུབ་ཀྱི་ཐོག་ལས་སྦེ་འགོ་བཙུགས་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་ར་ཕྱག་ལཱ་མཛད་དེ་གིས་སྦེ་ཏེ་དེ་སྦེ་སྡོད་ནུག་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ད་ཚོང་ལཱ་འདི་ག་ཅི་ཟེར་མི་འདི་འགོ་བཙུགས་ཡི་ག། ཏེ་ནཱ་གི་ཁ་ཐུག་ལས་མནོ་བསམ་ག་ཅི་བཟུམ་བཏང་སྟེ་གིས་སྦེ་ད་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་སྟེ་གིས་སྦེ་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་ལགས་སོ་ལགས། ད་དང་པ་ར་ནཱ་རྒྱང་བསྒྲགས་དང་པ་ཕྱག་ལཱ་གནང་མི་གི་ག་ར་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ནཱ་འབོ་གནང་མི་འདི་ལུ་ལགས། ད་ང་བཅས་ཀྱི་ཚོང་གི་ཐད་ཁར་འབད་བ་ཅིན་ད་མང་ཤོས་ཅིག་ཏེ་ང་བཅས་ཀྱི་སྐུ་ལུ་གཙོ་བཏོན་ཏེ་གིས་ཡོད་ཟེར་ཞུ་དོ་ལགས། ད་སྐུ་འདི་ང་བཅས་ཀྱི་གནམ་ལོ་འབད་བ་ཅིན་ནམ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ཀྱི་གནམ་ལོ་2018ལུ་འགོ་བཙུགས་ཏེ་གིས་སྦེ་ད་ལྟོ་གནམ་ལོ་2024ཚུན་ད་ལྟོ་ཨ་ནི་སྦེ་འགོ་བཙུགས་ཏེ་ཡོད་ཟེར་ཞུ་དོ་ལགས། འགོ་བཙུགས་པའི་གི་ནམ་དེ་ལུ། ཏེ་ད་ལྟོ་འགོ་བཙུགསཔ་ད་ཏེ་ང་བཅས་ཀྱི་ལཱ་ཁག་འདི་སེམས་ལཱ་ཁག་བཏང་ཡི་ཟེར་ཞུ་དོ་ལགས། འགོ་བཙུགསཔ་ད། ད་ང་བཅས་ཀྱི་རོགས་ཀྱིས་ང་བཅས་ཀྱི་ཧེ་མ་ཨ་ནི་སྦེ་གྲ་སྒྲིག་ང་བཅས་ཀྱིས་ཨ་ནི་སྦེ་གནམ་ལོ་2018ལུ་ང་བཅས་ཀྱིས་འགོ་བཙུགས། འབདཝ་ད་ད་ཐོན་ཁུངས་འདི་གཙོ་བོ་ར་ང་བཅས་ཀྱི་མ་དངུལ་འདི་ཨིན་མས། མ་དངུལ་འདི་གིས་ཨ་ཙི་ཙི་དཀའ་ངལ་འདི་སྦོམ་སྦེ་ར་ཐོན་ཡི་ཟེར་ཞུ་དོ་ལགས། ལགས་ལགས། ད་ནཱ་ལུ་ཞུ་གེ་ལགས། དྲི་བ་འཕྲོ་མཐུད་དེ་ར་ཏེ་ད་རིས་ང་བཅས་ར་ད་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ལགས། ག་ཅི་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ཏེ་གི་འབད་བ་ཅིན་རུང་ད་རིས་ནངས་པ་ག་ཏེ་འགྱོ་རུང་མ་པ་ཏེ་ཚོང་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་རང་གིས་འདི་ནང་ལུ་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་བསམ་བཏང་སྦེ་འབདཝ་ད་ལུ་ཏེ་འདི་ནང་ལུ་འགོ་བཙུགས་པའི་གི་ནམ་དུས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་ཡི་ག་ཨ་ནི་ཅིག་སླབ་གནང་ཟེར་ཞུ་གེ། དང་པ་ར་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ནཱ་རྒྱང་བསྒྲགས་ལུ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་ཀྱིས་ཚོང་ལཱ་འགོ་བཙུགས་ནི་འདི་ད་ལྟོ་ནཱ་ཕོ་རྒནམ་གིས་གསུངས་དོ་བཟུམ་སྦེ་ར་གནམ་ལོ་2018ལས་དེ་སྦེ་འགོ་བཙུགས་ཡི་ཟེར་ཞུ་དོ་ལགས། ད་མ་པ་ཨ་ནི་བཟུམ་སྦེ་ཚོང་ལཱ་འགོ་བཙུགས་མི་དང་དེ་ལས་ཚོང་འདི་ག་ཅི་ཨིན་ཏེ་འབད་རུང་ད་འགོ་བཙུགསཔ་ད་འདི་ཨ་ཙི་ཙི་ལཱ་ཁག་ཙམ་ཅིག་སྦེ་ར་འདུག་ཟེར་ཞུ་ནི་ལགས། ཏེ་ལཱ་ཁག་ཨིན་མས་མནོ་སྟེ་རྒྱབ་ཁར་མ་བཅུག་པར་ཞིནམ་ན་ཏེ་ང་བཅས་ར་གདོང་ཁར་ཡོད་མི་འདི་དང་ཨ་ནི་འདི་བལྟ་སྦེ་ལཱ་ཅིག་འབད་འགྱོ་འབད་བ་ཅིན་ཏེ་ཧ་ལམ་ཅིག་འགྱོ་ཡི་ཟེར་ཞུ་དོ་ལགས། ད་ལྟོ་གི་ཨ་ནི་རིང་ལུ་འབད་བ་ཅིན། ལགས། ད་འགོ་བཙུགསཔ་ད་ལུ་ད་མ་དངུལ་གྱི་ཐད་ལུ་འབད་རུང་ད་ང་བཅས་ར་གི་ངོ་མ་ཏེ་ང་བཅས་ར་མ་དངུལ་གཞི་བཙུགས་འབད་དགོཔ་འདི་ད་ང་བཅས་ར་གི་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་འབད་བ་ཅིན་ཏེ་ད་རིས་སྦྱིན་བཟོ་གི་ནང་ལུ་ཕྱག་ལཱ་མཛད་དོ་ཨིན་མས། ད་ཨ་ནི་སྦེ་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་གཞི་བཙུགས་ཅིག་ག་དེ་སྦེ་མཛད་ནི་ཨིན་ག། ཡང་ཅིན་མ་དངུལ་གནམ་མེད་ས་མེད་ཅིག་མེད་དེ་འབད་ཅི་རུང་ད་ཚོང་ལཱ་འདི་ནཱ་བུ་གི་ཁ་ཐུག་ལས་ཏེ་མ་དངུལ་ཏེ་ཨ་ཙི་ཅིག་དེ་སྦེ་གཞི་བཙུགས་འབད་དེ་གིས་འགོ་བཙུགས་བཙུགསཔ་ཨིན་ན། དེ་ཚུ་ག་དེ་སྦེ་བྱུང་ཡི། གནས་སྟངས་ཅིག་གསུང་གནང་མས་ལགས། འགོ་བཙུགས་པའི་གི་ནམ་དུས་ལུ་གནས་སྟངས་ག་དེ་སྦེ་འགོ་བཙུགས་ཡི་ག། ལགས་སོ་ལགས། ལགས་སོ། མ་པ་ཨིན་ལགས། སྤྱིར་བཏང་གི་ང་བཅས་ཀྱི་ཚོང་བཏང་ཐངས་ཚོང་འགོ་བཙུགས་ཐངས་ཀྱི་ཨ་ནི་ལས་རིམ་ཅིག་ཨ་ནི་སྦེ་འབདཝ་ད་ལུ་མ་པ་མི་དེ་ཚུ་གིས་ག་གིས་ཨིན་ཏེ་འབད་རུང་ལགས། ད་རང་གི་སྦོམ་སྦོམ་སྦེ་མེདཔ་འགྱོ་འབད་བ་ཅིན་ཚོང་ལཱ་འགོ་བཙུགས་མི་ཚུགས་པས་ཟེར་ཞུ་ནི་ལགས། ད་ང་བཅས་གཉིས་ཀྱིས་བཟུམ་ཅིག་འབད་བ་ཅིན་ལགས། ད་དང་པ་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ག་དེ་སྦེ་འགོ་བཙུགས་ཡི་ཟེར་བ་ཅིན་ལགས། དང་པ་ར་སྐུ་གིས་སྦེ་དེ་སྦེ་འགོ་མ་བཙུགས་ཟེར་ཞུ་ནི་ལགས། ལགས། ད་ང་བཅས་དང་པ་ང་བཅས་ཀྱིས་ང་ད་ནཱ་ལས་མར་ཞུ་དགོ་པས་སྨོ་ཤིག་ལགས། ང་བཅས་ཨ་ནི་དང་པ་འདི་ང་གི་ནུམོ་ཅིག་ལགས། ལགས། 22000་བསྐྱིས་སྦེ་ནུམོ་ལས་བསྐྱིས་ཏེ་གིས་སྦེ་ང་བཅས་ཚོང་ལཱ་འགོ་བཙུགས་ཡི་ཟེར་ཞུ་ནི་ལགས། ད་ཚོང་ལཱ་22000འགོ་བཙུགསཔ་ད་ལུ་ལགས། ད་10000འདི་ག་ནི་ཡང་མེད་པར་ཡར་སོ་ཡི་ཟེར་ཞུ་ནི་ལགས། ལགས། ང་བཅས་ཀྱིས་ལགས། 10000འདི་ག་དེ་སྦེ་ཡར་སོ་ཡི་ཟེར་བ་ཅིན་ནཱ་མར་རྒྱ་གར་ལས་ཡར་ད་འོང་མི་གི་ཨ་ནི་མར་ལྕང་གླིང་ཐང་ལུ་ཊེཌ་ཤོ་ཟེར་མི་ཅིག་འདུག་པ་ལགས། ལགས། ལགས། ཨ་ནཱ་ལུ་ང་ཚོང་ལཱ་དང་པ་ང་བཅས་འགོ་བཙུགསཔ་ད་ལུ་ཨ་ནཱ་ལུ་འགྱོ་བལྟཝ་ད་ལུ་ད་ང་བཅས་ཡང་ཚོང་ལཱ་ཅིག་འགོ་བཙུགས་དགོ་པས་མནོ་སྟེ་ཨ་ནཱ་འགྱོ་བལྟཝ་ད་ལུ་ད་ང་བཅས་གཟུགས་ཀྱི་ཟེར་སྨོ་ཤིག་ལགས། ལགས། དེ་ལས་ཅན་ཨ་ནི་འདི་ཚུ་མཐོང་ཡི་ལགས། ཏེ་ག་ཅི་ཨིན་ན་ར་མ་ཤེས་ལགས། ད་ང་བཅས་གཉིས་ཀྱིས་འཆར་གཞི་འདི་ག་ཅི་བཏང་ཡི་ཟེར་བ་ཅིན་ད་ཨ་ནི་བེག་ནང་ལུ་བཙུགས་ཏེ་གིས་སྦེ་ཡར་མར་ཏེ་བཙོང་དགོ་པས་མནོ་སྟེ་གིས་10000འདི་ཨ་ནཱ་ལུ་མེདཔ་བཏང་ད་ཡི་ལགས། ལགས། ད་མ་ཝའི་ཨ་ནི་10000འདི་གིས་ད་ཡར་ལོང་མི་ཚུགས་ནི་བཟུམ་ཅིག་འདུག་སྨ་རེ། ད་ག་དེ་སྦེ་བཙོང་ན་ཟེར་ཏེ་སྤོབས་པ་ཡང་མ་ལྷོད་ལགས། ཏེ་མནོ་བསམ་ཅིག་མ་འདྲཝ་ཅིག་བཏང་སྦེ་ད་ལོག་10000འདི་ལས་12000ང་བཅས་ཀྱི་ལགཔ་ཁར་ཡོད་ཟེར་ཞུ་ནི་ལགས། ལགས། ཏེ་ཨ་ནི་བཀོ་བཞག་སྦེ་ཨའོ་ད་ག་ར་འདི་ཉོ་ནི་མི་འོང་མས་ཟེར་མནོ་སྟེ་གིས་ཁྱིམ་ནང་འོངམ་ད་ལུ་ཕྱི་རུ་གཉིད་ཡང་ལོང་མ་ཚུགས་ཟེར་ཞུ་ནི་ལགས། ལགས། ད་རོགས་ལས་སྐྱིད་པ་ཏེ་རང་ལོག་སྐྱིད་མ་བྱེད་དགོ་པས། ཏེ་ཨ་ནི་ཏི་རུ་འདི་ག་ནི་ཡང་མེདཔ་སྦེ་འགྱོ་ནི་མས་ཟེར་མནོ་སྟེ་གིས་ཏེ་དེ་ཚེ་གི་ནངས་པ་བཟུམ་ཅིག་ར་ཏེ་མར་ཨིན་ཌི་ཡ་ལུ་འགྱོ་ཡི་ཟེར་ཞུ་ནི་ལགས། ང་བཅས་གཉིས་ད་མར་ཨིན་ཌི་ཡ་ལུ་འགྱོ་རྒྱལ་ཁང་ལུ་འགྱོ་ཞིནམ་ད་ང་བཅས་འབྲུག་ལུ་ཡང་སྡོད་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ཙི་ཙི་ཨ་ནི་སྦེ་འབད་ནི་དེ་མར་རྒྱལ་ཁང་ལུ་ར་སྡོད་ཡི་ལགས། ཁེ་ཟེར་ཨིན་ན། ཨ་ཙི་གོང་ཨ་ཙི་ཁེ་སྦེ་པ་ལགས། མར་ལུ་ཕྲང་སྟེ་ར་ཞུ་ནི། ཏེ་ཨ་ནི་ཁེབ་ད་ལུ་མར་སྡོད་དེ་ཆུ་ཚོད་9་དེ་ཅིག་ཁར་ལུ་ད་མནོ་བསམ་འདྲ་མིན་སྣ་ཚོགས་བཏང་མས་ལགས། ཝའི་ད་ཨ་ནི་བཟུམ་འབདཝ་ད་ལུ་མི་བཏུབ་པས་ཟེར་མནོ་སྟེ་ད་ཡར་ལོང་སྦེ་ཚར་གཅིག་ཚོང་ཁང་ཅིག་བཤལ་དགོ་པས་ཟེར་མནོ་སྟེ་དེ་སྦེ་བཤལ་སྦེ་འགྱོ་ཡི་ལགས། ཚོང་ཁང་ཅིག་བཤལ་སྦེ་འགྱོ་བའི་གི་ནམ་དུས་ནང་ལུ་ང་བཅས་ཀྱི་རི་མོ་ཟེར་ཞུ་མི་སྨོ་ཤིག་ལགས། ཨ་ནི་རི་མོ་ཅིག་མཐོང་ཡི་ལགས། ཝའི་ད་ཨ་ནི་རི་མོ་ཅིག་མ་འདྲཝ་ཅིག་འདུག་མས་ཟེར་མནོ་སྟེ་ང་ཚོང་ཁང་ནང་ལུ་དེ་འཕྲོ་ལས་དྲོ་པ་ཧ་སག་ར་ཨིན་ལགས། ད་མར་རྒྱ་གར་འདི་ཚུ་ག་ཅི་ཅིག་མི་སླབ་ག་ཟེར་ཡང་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་བོ་ནི་ཁ་རབ་ཟེར་སླབ་མི་སྨོ་ཤིག་ལགས། ལགས་ལགས། ཨ་ནི་བཟུམ་ཅིག་སླབ་ནི་འདུག་པ་ལགས། ཝའི་ད་མར་ཨ་ནི་བཟུམ་ཅིག་སླབ་འོང་ཟེར་མནོ་སྟེ་ཚར་གཅིག་དྲིས་ད་ཡི་ལགས། ཝའི་ད་ཁྱོད་ཨ་ནི་གོང་འདི་ག་དེམ་ཅིག་སྨོ་ཟེར་རྒྱ་གར་ལུ་དྲིས་ད་ལུ་ང་གིས་འབག་ཚུགས་མི་ཅ་ལ་ཅིག་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་སྨོ་ཟེརཝ་ད་ཏེ་ཨ་ནེམ་ཅིག་ཁོ་གི་གོང་འདི་1800ཨིན་ན་2000ཨིན་ན་ཅིག་སླབ་དེས་ལགས། ལགས། ཝའི་ཏེ་ངེའི་10000གིས་ད་ཐོབ་ནི་མས་ཟེར་མནོ་སྟེ་གིས་སྦེ་དེ་ལས་ཨ་ནི་རི་མོ་གཉིས་འདི་ཨ་ནཱ་ལས་འབག་སྦེ་ནཱ་ད་ལོག་འོང་ད་ཡི་ཟེར་ཞུ་ནི་ལགས། ལགས། འབྲུག་ལུ། ལགས། ད་འོང་སྦེ་ད་ཨ་ནི་འོང་སྦེ་ཏེ་ང་བཅས་ནཱ་འོངམ་ད་ལུ་ད་བཙོང་ས་གི་ས་གོ་ཅིག་དགོ་པས་པ་ལགས། ད་བཙོང་ས་གི་ས་གོ་ཅིག་མེད་པས། ད་མར་ཆུ་ཕར་ཁ་ཟམ་ཅིག་སྨོ་ལགས། མར་ལགས། གསར་བརྗེ་བ་ཟར་ཆུ་ཕར་གི་ཟམ་གྱི་ཨ་ནི་ཟམ་ཐོག་ཁ་ལུ་བཙོང་སྟེ་ཡི་ལགས། ལགས། ད་ཨ་ནཱ་ལུ་འགྱོ་སྦེ་ད་ཞྭམོ་ཅིག་བཙུགས་སྦེ་ད་ང་བཅས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ངོ་ཡང་ཚ་མས་ལགས། ཏེ་ཨིན་དེ་འབད་རུང་ད་ཞྭམོ་ཅིག་བཙུགས་སྦེ་ད་བཙོང་སྡོདཔ་ད་ལུ་ཕར་ཆུ་ཕར་ཁ་གི་ང་བཅས་རོགས་སྒྲིག་གཞི་ཅིག་འདུག་པ་ལགས། ཨ་ནཱ་ཟམ་ཐོག་ཁ་ལུ་བཙོང་ཐངས་མ་ཆོག་པའི་གི་སྒྲིག་གཞི་ཅིག་འདུག་པ་ལགས། ད་ཨ་ནཱ་ལུ་མར་ལས་ཚོགས་པ་འདི་ཚུ་བྱོན་སྦེ་ཝ་ད་ཁྱོད་ཨ་ནི་བཙོང་ཐངས་མི་ཆོག་སྨ་རེ་ཟེར། ཚོད་ལྟ་ཡང་ནོ་ནེམ་ཅིག་ར་ལགས་ལགས། ཐོབ་ཅི་ལགས། ཏེ་ལགས་སོ་ལགས་སོ། ཏེ་ག་ཏེ་བཙོང་དགོཔ་སྨོ་ཟེར་ཞུཝ་ད་ལུ་ཏེ་ཁྱོད་ཕར་ཁ་ཆུ་ཕར་ཁ་ད་ལུ་ས་གོ་ཅིག་ཡོད་ག་ཟེར་གསུངས་ཏེ་ལགས། ཡ་ད་ཆུ་ཕར་ཁ་ལུ་ང་ལུ་ས་གོ་ཅིག་ཡང་མེད་ཟེར། ང་བཅས་གཉིས་ལུ་ས་གོ་ཅིག་ཡང་མེད་ཟེར་ཞུཝ་ད་ལུ་ཏེ་ཡུདཔ་ཅིག་ཁ་ལས་ཨ་ཕར་ས་གོ་སྟོངམ་ཅིག་འདུག་ཟེར་རོགས་ཚོགས་པ་གིས་བཀའ་ཅིག་གནང་སྦེ་དེ་ལས་ང་བཅས་ཆུ་ཕར་ཁ་འགྱོ་སྦེ་ཨ་ནི་རེམ་གཉིས་འདི་ལགས། མར་ཆུ་ཕར་ཁ་ལུ་འགྱོ་སྦེ་ད་འགྱོཝ་ད་ལུ་ཉིནམ་གཅིག་ཁར་ལུ་ར་ཨ་ནི་རེམ་གཉིས་འདི་བཙོང་ཚུགས་ཅི་ཟེར་ཞུ་ནི་ལགས། ལགས། ཨ་ནི་བཙོང་ཚུགསཔ་ད་ལུ་ཏི་རུ་སྟོང་ཕྲག་ ཁེབ་ས་ག་དེམ་ཅིག་བཟོ་ཚུགས་ཅི་ལགས། ཨ་ནི་གིས་ལགས། སྟོང་ཕྲག་གསུམ་བཞི་འདི་གསུམ་དེ་ཅིག་ལྷགཔ་ཅིག་བཟོ་ཚུགས་ཅི་ལགས། དེ་ལས་ཨ་ནི་གི་བསྡོམས་སྦེ་ཏེ་དེ་ཚེ་ནངས་པ་ལས་ར་ལོག་མར་ཨིན་ཌི་ཡ་ལུ་འགྱོ་ཡི་ལགས། དེ་ལས་ནཱ་ལུ་ཁེབ་ས་ཅིག་འདུག་མནོ་སྟེ་གིས་སྦེ་ལོག་སྟེ་ད་འཕྲོ་མཐུད་དེ་སྦེ་འགྱོ་དགོ་པས་མནོ་སྟེ་གིས་སྦེ་ལགས། ད་མར་ཨིན་ཌི་ཡ་ལུ་འགྱོ་ཡི་ལགས། ཨིན་ཌི་ཡ་འགྱོ་སྦེ་ད་ཧེ་མ་རེམ་གཉིས་བཏོན་འབག་སྦེ་འདི་སིལ་སྙན་དང་བེ་རི་བཏོན་འབག་འབག་ཡི་ལགས། ད་ཤུལ་མ་འདི་བཞི་བཏོན་འབག་ཡི་ལགས་རེམ། སིལ་སྙན་གཉིས་དང་བེ་རི་གཉིས། ཨ་ནི་བཏོན་འབག་སྦེ་ཏེ་ང་བཅས་ཚོང་ལཱ་འདི་ཨ་ནཱ་ལས་ཡར་ད་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ལགས་སོ། ད་ཨ་ནི་སྦེ་བཙུགས་པའི་གི་ནམ་དུས་ནང་ལུ་ར་ཏེ་ཝའི་ཏེ་ད་ང་བཅས་ཀྱིས་ཅིག་མནོ་བསམ་ཅིག་བཏང་སྦེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏི་རུ་འདི་ཚུ་ག་ར་རོགས་ཕྱི་གི་རྒྱལ་ཁབ་ལུ་འགྱོཝ་མས་ཟེར་མནོ་སྟེ་དེ་ཡང་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ད་ཨ་ནི་འབད་འབད་ནི་འདི་གིས་དེ་ལས་ཡར་ད་འགོ་བཙུགས་ཏེ་གིས་སྦེ་ཏེ་ང་བཅས་གཉིས་ལོ་ཅིག་སླབ་ཞིནམ་ལས་ཡ་ཏེ་ང་བཅས་ཅ་ལ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་འབྲུག་གི་ཏི་རུ་འདི་ག་ར་མར་ཕྱི་རྒྱལ་ཁབ་ནང་འགྱོ་ནི་མས། ད་དེ་ང་བཅས་མནོ་བསམ་ཅིག་བཏང་དགོ་པས་སླབ་སྦེ་ཏེ་ང་བཅས་གཉིས་ཨ་ནི་འབད་འབད་དེ་ལས་འདི་ཡ་ཨ་ནི་ལས་ཡར་ད་འགོ་བཙུགས་ཏེ་གིས་སྦེ་གུར་བཟོ་ནི་གི་འགོ་འདི་ཨ་ནི་ལས་ཡར་ད་བཙུགས་ཡི་ཟེར་ཞུ་ནི་ལགས། ད་ལྟོ་ནཱ་གིས་གནམ་མེད་ས་མེད་ཏེ་ནཱ་གི་ཁ་ཐུག་ལས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་ག་དེ་སྦེ་དཀའཝ་སྤྱད་ཅི་ག་འདི་ཚུ་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དེ་འབདཝ་ད་ལུ་ད་ལོག་སྟེ་ར་ནཱ་སློབ་དཔོན་ཚེ་དབང་ལུ་ཞུ་དགོ་པས། ཚོང་འདི་ཏེ་ཁྱོད་ར་ནི་གཅིག་ཁར་སྦེ་འགོ་བཙུགས་ནུག། ཏེ་ད་ལྟོ་ནཱ་ཏེ་སློབ་དཔོན་བསྟན་འཛིན་གྱིས་གསུངས་མི་མས་ལགས། འགོ་དང་པ་ཅ་ཆས་འདི་མར་ལས་ཏེ་ང་བཅས་ར་ས་མཚམས་ཀྱི་ཚོང་ཁྲོམ་ད་ཇ་ཁང་ནང་ལས་འབག་འོང་། ད་རེས་ནཱ་བཙོང་ས་གི་ས་གོ་ཅིག་ཡང་མ་ཐོབ་པའི་སྒང་ལས་དཀའ་ངལ་ག་དེ་སྦེ་བྱུང་ཡི་ག་འདི་ཚུ་ཏེ་དེ་སྦེ་གསུངས་མི་མས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ལགས། ད་ཚོང་ལཱ་གཞི་ཆགས་ཚར་བའི་སྒང་ལས་འདི་ཁྱད་མིན་འདུག་པ་ལགས། འགོ་བཙུགས་པའི་གི་སྒང་དུ་ག་དེམ་ཅིག་དཀའཝ་སྤྱད་དོ་ག། ད་གཞུང་གི་ཁ་ཐུག་ལས་འབད་རུང་ནཱ་གིས་འབད་བ་ཅིན་མཛད་དགོཔ་ཅིག་ཆ་རོགས་མཛད་དགོཔ་ཅིག་ཚོང་ལཱ་འགོ་བཙུགས་མི་འདི་ཚུ་ལུ་ག་ཅི་བཟུམ་ཅིག་འབད་དགོཔ་འདུག་ག། ད་རེས་ནཱ་གིས་སླབ་མི་འདི་ནང་ལུ་ཚོང་བཙོང་ས་གི་ས་ཁོངས་མ་ཐོབ། ཅིག་ནཱ་སྡོད་པ་ཅིན་ཕར་སོང་ཟེར། ཕར་སྡོད་པ་ཅིན་ཏེ་མར་སོང་ཟེར། དེ་སྦེ་སླབ་འབདཝ་ད་ལུ་ག་དེམ་ཅིག་དཀའཝ་སྤྱད་དོ་ག། ཨ་ནི་བཟུམ་མའི་གི་གནས་སྟངས་ནང་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་ག་ཅི་འདུག་ག། ཨ་ནི་ཅིག་གསུང་གནང་། ལགས་སོ། བཀའ་དྲིན་ཆེ་ལགས། ད་ད་རེས་ནཱ་གོ་སྐབས་བཟངམ་ཟེར་ད་རེས་མས་ཟེར་དེ་སྦེ་མནོ་བསམ་སྦེ་བཏང་འོང་ཡི་ཟེར་ཞུ་དོ་ལགས། ད་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་ཨིན་ལགས། ད་རང་གིས་ག་ཅི་ཐད་ཁར་འབད་རུང་ར་ཡང་ཅིན་ང་བཅས་ཀྱི་ཚོང་ཟོག་བཙོང་ས་གི་ས་གོ་ཅིག་བརྟན་ཏོག་ཏོ་ཅིག་དགོ་ར་དགོ་པས་ལགས། ཏེ་ཨ་ནི་ཐོག་ཁ་ལས་ང་བཅས་ཀྱི་མ་དངུལ་ཅིག་དགོ་ར་དགོ་པས་ལགས། ཏེ་ཨ་ནི་གཉིས་མེདཔ་འདྲཝ་ཅིག་འབད་བ་ཅིན་རང་སོ་རང་སོ་སོ་གི་མཐུན་རྐྱེན་ཚངམ་ད་ཡང་ལཱ་ཁག་འདུག་ལགས། དེ་འབདཝ་ད་རོགས་གཞུང་གིས་ང་བཅས་ཀྱི་ཆ་རོགས་མ་གནང་ག་ཟེར་བ་ཅིན་ཨ་ནི་ཡང་མེན་ལགས། རོགས་མངའ་བདག་རིན་པོ་ཆེ་གི་འོག་ལུ་ང་བཅས་ཀྱིས་དགའ་ཏོག་ཏོ་སྐྱིད་ཏོག་ཏོ་ཐོབ་མི་གི་དེ་ལུ་ཏེ་ད་ལྟོ་ཐོབ་པ་ལས་ཀྱི་བརྟེན་ཏེ་གིས་སྦེ་ད་ལྟོ་ཨེམ་ཅིག་སྦེ་སྡོད་དགོ་མི་གི་ཏེ་ང་བཅས་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་གི་བཀའ་དྲིན་ལས་ང་བཅས་ཨེམ་ཅིག་སྦེ་སྡོད། དེ་འབདཝ་ད་ང་བཅས་ཀྱིས་གཙོ་ར་ང་བཅས་ཀྱིས་ད་ལྟོ་ཡང་དཀའ་ངལ་ཐོན་ཏེ་ར་ཡོད་ཟེར་ཞུ་དོ་ལགས། ལགས། ཏེ་ང་བཅས་ཀྱི་བསྟན་འཛིན་བསམ་འཕེལ་ཚོང་ལཱ་སྡེ་ཚན་འདི་ང་བཅས་ད་ལྟོ་ཡར་མུ་ཏིག་ཐང་ལུ་ཨ་ནི་སྦེ་གཞི་བཅའ་སྟེ་གིས་སྦེ་ང་བཅས་ལཱ་འབད་དེ་ཡོད་ཟེར་ཞུ་དོ་ལགས། ད་ལྟོ་ལགས། ཏེ་ཨ་ནི་འབདཝ་ད་ད་ལྟོ་ཡང་ས་ཆ་གི་དཀའ་ངལ་མེད་ག་ཟེར་བ་ཅིན་མེན་ལགས། ད་ལྟོ་དཀའ་ངལ་ཡོད་ལགས། ད་ག་ཅི་གི་ཐད་ཁར་འབད་རུང་ར་ད་ཏི་རུ་གི་ཐད་ཁར་འབད་རུང་ར་ད་ལྟོ་ང་བཅས་ཀྱིས་ཡར་རྒྱས་བཏང་ནི་གི་དུས་ཚོད་ཅིག་མེད་པ་ལགས། ད་ལྟོ་ལགས། དུས་ཚོད་ཨེམ་ཅིག་ཡོདཔ་ད་ད་ཨ་ནི་གི་བཏང་ནི་གི་དོན་ལས་ཏེ་ང་བཅས་ཀྱིས་ག་ཅི་ཐོག་ཁར་འབད་རུང་ར་ང་བཅས་ཀྱིས་མ་དངུལ་ཅིག་དགོ་པས། ད་ཨ་ནི་གི་དཀའ་ངལ་ཐོན་ཏེ་གིས་ཡོད་ཞུ་དོ་ལགས། ཏེ་ད་ལྟོ་གི་ས་གོ་གི་ཐད་ཁར་འབད་རུང་ར་རོགས་ཀྱིས་ཨ་ནི་སྦེ་དྲག་ཤོས་ཅིག་གིས་ང་བཅས་ཀྱི་ཡར་ལས་ཀྱི་ས་ལིསི་ཨ་ནི་ཞུ་དགོ་པས་ལགས། ད་ད་རིས་མ་པ་ནཱ་གི་ཏེ་ཚོང་ལཱ་འདི་གནམ་ལོ་2018ལས་འགོ་བཙུགས་ཏེ་གིས་སྦེ་ད་རིས་འབད་བ་ཅིན་ལོ་དྲུག་དེ་ཅིག་ཞུ་ནུག་ལགས། ད་ཨ་ནི་འབདཝ་ད་ལུ་ད་རིས་ས་གོ་འབད་བ་ཅིན་ག་དེ་སྦེ་མཛད་དོ་ག། རོགས་ལུ་ད་འདི་ནང་ལུ་སྐྱིན་འགྲུལ་གྱི་ཐོག་ལས་སྦེ་སྨོ་ལགས། ད་མ་དངུལ་སྤྲོད་དེ་གིས་སྦེ་དེ་ཚུ་དེ་སྦེ་མཛད་དོ་ག། ཏེ་ག་དེ་སྦེ་འབད་དོ་ལགས། ད་ས་གོ་གི་ཐད་ཁར་འབད་བ་ཅིན་ང་བཅས་ཀྱི་ཡར་གྱི་མུ་ཏིག་ཐང་ཨ་ནི་དྲག་ཤོས་ཅིག་གི་ཡོད་པ་ལགས། ད་ཨ་ནཱ་ལས་རོགས་ས་ང་བཅས་ཀྱི་ལིསི་ནང་ལིསི་ནང་ཟེར་རུང་ང་བཅས་ཀྱིས་རེནཊ་ནང་ལེན་ཏེ་གིས་སྦེ་ད་ཡར་ལོ་གསུམ་ལང་ནི་འབད་དོ་ལགས། ད་ལྟོ་ད་ལོ་གསུམ་མ་འགྱོ་ལགས། ཨིན་རུང་ར་ང་བཅས་ཀྱིས་ཨ་ཙི་ཙི་ང་བཅས་ཚ་གྱང་ཅིག་ལང་སྟེ་ར་ཡོད་ཟེར་ཞུ་དོ་ལགས། ད་རོགས་ཀྱིས་ཀོན་སི་ཊརཀ་ཤཱན་ནམ་འོང་དོ་ག་ནམ་འགྱོ་སླབ་དོ་ག་སླབ་འོང་ག་ང་བཅས་ཀྱིས་ཞུ་ནི་མེད། ད་ ཏེ་ཨ་ནི་འབད་རུང་གི་ཏེ་འགྱོ་ཟེར་སླབ་པ་ཅིན་ང་བཅས་ཨ་ནི་སྤོ་འགྱོ་དགོཔ་འདི་ངེས་གཏན་ར་ཨིན། ཏེ་ང་བཅས་ཀྱི་ནཱ་ལས་ཏེ་ཨ་ཙི་ཙི་དཀའ་ངལ་འདི་གཙོ་བོ་ར་ང་བཅས་ཀྱི་ས་གོ་གི་དཀའ་ངལ་འདི་གནམ་མེད་ས་མེད་ཅིག་ཁག་ཆེ་ཤོས་ཅིག་ཨ་ནི་ཨིན་ལགས། ད་ལཱ་འབད་མི་ཡང་ང་བཅས་ཀྱི་ཨ་ཙི་ཙི་ཧ་ལམ་35 30 དེ་ཅིག་གོ་ཆ་འདི་ང་བཅས་ནང་ཅིག་ཁར་ཡོད། དེ་འབདཝ་ད་ཨ་ནི་ཐེངས་པ་ཅིག་སྤོ་འགྱོཝ་ད་ཡང་ང་བཅས་གནམ་མེད་ས་མེད་ལཱ་ཁག་འདུག་ཟེར་ད་ལྟོ་ཚ་གྱང་ལང་སྟེ་ར་ཡོད་ཟེར་ཞུ་དོ། ལགས། ལགས། གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལུ་འཕྲོ་མཐུད་དེ་ནཱ་ལུ་ཞུ་དགོ་པས་ལགས། ད་འདི་ནང་ལུ་ད་ས་གོ་འདི་ད་ལྟོ་རོགས་ལས་ཏེ་སྐྱིན་འགྲུལ་གྱི་ཐོག་ལུ་འབད་མི་སྨོ་ལགས། དེ་ཚུ་ཕྱག་ལཱ་དེ་སྦེ་མཛད་དོ་ཨིན་མས། ཏེ་འདི་ནང་ལུ་འདི་དང་འཁྲིལ་འཁྲིལ་བའི་གི་ད་རིས་འདི་ནང་གི་ཏེ་ད་ལྟོ་གསུངས་མི་དང་བལྟ་བ་ཅིན་འདི་ནང་ལུ་ད་ལཱ་འབད་མི་ཡང་ཏེ་མི་ངོམ་35དེ་ཅིག་ཡོད་ཟེར་སྦེ་གསུངས་མི་འབདཝ་ད་ལུ་འདི་ནང་ལུ་ཏེ་རྒྱ་ཆེཝ་སྦེ་ར་དེ་ཚུ་དེ་སྦེ་མཛད་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གཅིག་ལས་བལྟ་བ་ཅིན་ནཱ་གི་ཁ་ཐུག་ལས་ལཱ་གཡོག་གི་གོ་སྐབས་སྦེ་གནམ་མེད་ས་མེད་བྱིན་ཚུགས་ཏེ་གི་སྦེ་འདུག་ལགས། དེ་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། སྤྱོད་བཏོན་བཏུབ་པའི་གི་ཏེ་ཚོང་ལཱ་ཅིག་ཏེ་ད་རིས་དེ་སྦེ་འགོ་བཙུགསཔ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཁོང་ལཱ་འབད་མི་འདི་ཚུ་ཏེ་ཐད་ལུ་འབད་རུང་ཏོ་ལོབ་འདི་ཚུ་ག་དེ་སྦེ་སྤྲོད་ཚུགས་པས་ག། ཁོང་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་སྒེར་སྡེ་གིས་ཏེ་ཕྱག་ལཱ་ཅིག་ད་འདི་ནང་ལུ་ལཱ་ཅིག་འབད་དོ་ཟེར་མནོ་བསམ་བཏང་སྟེ་གི་སྦེ་ཁོང་གི་ཁ་ཐུག་ལས་འབད་རུང་ལཱ་འདི་ཚུ་རྩ་འགེངས་ཏེ་གི་སྦེ་ག་དེ་སྦེ་འབད་དོ་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཐད་ཁར་འབད་བ་ཅིན་ང་བཅས་ཀྱིས་ག་ར་སྤྱི་རུ་གི་ཐད་ཁར་སྦེ་ཏེ་ང་བཅས་གཉིས་རྐྱངམ་ཅིག་མེན་པར་ཞིནམ་ལས་ད་ང་བཅས་ཀྱིས་འགོ་བཙུགསཔ་ད་འབདན་ང་བཅས་ཀྱི་བསྟན་འཛིན་བསམ་འཕེལ་གྱི་ཚོང་ལས་སྡེ་ཚན་འདི་ང་བཅས་ཀྱིས་འགོ་བཙུགས་བཙུགསཔ་ཨིན་ཟེར་ཞུ་དོ་ལགས། ད་ང་བཅས་ཀྱིས་2018ལས་འགོ་བཙུགས་ཏེ་གི་ད་ལྟོ་རིང་ལུ་འབདཝ་ད་ལོ་ལྔ་དྲུག་དེ་ཅིག་ལང་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ང་བཅས་ཀྱི་ལཱ་འབད་མི་ཡང་ད་སློབ་དཔོན་གྱིས་གསུངས་དོ་བཟུམ་སྦེ་ར་ང་བཅས་ཀྱི་ཧ་ལམ་35དེ་ཅིག་འདི་ང་བཅས་དང་གཅིག་ཁར་ཡོད། ཏེ་ཨ་ནི་ག་ར་གིས་ང་བཅས་ད་ལྟོ་དུས་ཚོད་ཨེམ་ཅིག་ལུ་ད་ས་གོ་གི་ཨ་ཙི་ཙི་དཀའ་ངལ་ཐོན་མ་གཏོགས་ད་ལཱ་གི་ཐད་ཁར་འབད་བ་ཅིན་འདི་ང་གནམ་མེད་ས་མེད་རྩ་འགེངས་འབད་བའི་ཙང་ཙང་ར་ཡོད་ཟེར་ཞུ་དོ། ཏེ་ང་བཅས་ཀྱིས་ནཱ་ལས་བརྟེན་ཏེ་གི་སྦེ་ད་ང་བཅས་ག་ར་ལུ་ང་བཅས་སྦྱིན་བདག་ཟེར་མེད། ད་ང་བཅས་ལཱ་འབད་མི་ཟེར་མེད་ལགས། ང་བཅས་ག་ར་ལུ་ང་བཅས་ཞུ་ཡང་ཞུ་དོ། ང་བཅས་ཀྱིས་གཙོ་ར་ང་བཅས་ཀྱི་ལཱ་འདི་ག་ཏེ་འབད་རུང་རུང་ང་བཅས་ཀྱིས་རྩ་འགེངས་སྦེ་འབད་ད་པ་ཅིན་ཏེ་རོགས་ཀྱི་སྦྱིན་བདག་གི་ཨིན་ང་གི་ཨིན་ཟེར་མེན་པར་ཞིནམ་ལས་ག་ར་ང་བཅས་ཨ་ནི་ཚོང་ལཱ་འདི་ང་བཅས་ཀྱི་སྤྱི་རུབ་ཀྱི་ཨིན། ང་བཅས་ཀྱིས་ར་ད་ཨ་ནི་སྦེ་འཐེན་དགོ་ཟེར་རྩ་འགེངས་སྦེ་འཐེན་དགོ་ཟེརཝ་ད་རོགས་ཨ་ལུ་ཚུ་གིས་ར་ལཱ་རྩ་འགེངས་ཏེ་གི་སྦེ་ད་ལྟོ་ཚུན་ཚོད་འདི་དང་པ་ར་ང་བཅས་ཀྱི་དཀོན་མཆོག་གསུམ་གྱི་ཐུགས་རྗེ་དང་བྱིན་རླབས་ལུ་བརྟེན་ཏེ་གི་སྦེ་ང་བཅས་ད་ལྟོ་གནམ་མེད་ས་མེད་དཀའ་ངལ་ཅིག་ཏེ་མ་བྱུང་མ་བྱུང་ཟེར་ཞུ་དོ་ལགས། ད་ཏིག་ཏིག་འཐེན་འོང་ཡི་ཟེར་ཞུ་དོ། ཏེ་ནཱ་ལས་ཕར་འབད་རུང་ར་ད་དཀའ་ངལ་འདི་མ་གཞི་མི་འབྱུང་ཟེར་མེན་པར་ཞིནམ་ལས་དཀའ་ངལ་འདི་འབྱུང་འབྱུང་ས་ར་འདུག། ཨིན་རུང་ར་རང་གི་དཀོན་མཆོག་གསུམ་གྱི་ཐུགས་རྗེ་གི་བྱིན་རླབས་ལས་ད་བཟའ་ནི་དང་འཐུང་ནི་གི་ལམ་ཅིག་ང་བཅས་ཀྱིས་ཏོ་ལོབ་འདི་ཕར་ཚུར་སྦེ་འབད་ནི་ཅིག་བཅའ་ནི་གི་ཙམ་ཅིག་འདི་ང་བཅས་ལང་སྦེ་ར་འོང་ཡི་ཟེར་ཞུ་དོ་ལགས། ད་སློབ་དཔོན་བསྟན་འཛིན་ལུ་འཕྲོ་མཐུད་དེ་ཞུ་དགོ་པས། ཏེ་ད་ཅི་ནཱ་གི་ལོ་རྒྱུས་ད་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་སྤྲོ་ཆེ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ལགས། ད་ཁྱོད་ར་མར་ཏེ་ས་མཚམས་ཀྱི་ཁྲོམ་རྒྱ་སྒང་ནང་ལས་འགྱོ། ད་ང་བཅས་ར་རི་མོ་ཆ་གཉིས་འབད་མི་ཅིག་འབག་འོང་ནཱ་བཙོང་ས་གི་ས་གོ་ནང་ལྷོད་པའི་གི་སྐབས་ལུ། ད་འདི་ནང་ལུ་གཡང་ཟ་བ་ཟ་གི་ཐོག་ལས་སྦེ་འདི་ནང་ལུ་བཙོང་སྡོད་པའི་གི་ནམ་དུས་ལུ་ད་ཨ་ནི་བཟུམ་མའི་གི་ཉམས་མྱོང་འདི་ཚུ་ནཱ་ལུ་ཡོདཔ་འབདཝ་ད་ལུ་ད་ནཱ་ལས་ཕར་ང་བཅས་ར་གི་ན་གཞོན་འདི་ཚུ་ཚོང་ལཱ་འགོ་བཙུགས་ནི་ཨིན་མི་འདི་ཚུ་གི་ཁ་ཐུག་ལས་འབད་རུང་དེ་བཟུམ་སྦེ་ར་འབྱུང་དོ་འོང་ལགས། ད་ཨ་ནི་འབདཝ་ད་ལུ་བསླབ་བྱ་ཅིག་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ཁྱོད་ར་གིས་འབད་ཡི་ག། ཨ་ནི་སྐོར་ལས་ཅིག་གསུང་གནང་པ་ཅིན་ལགས། ན་གཞོན་འདི་ཚུ་ལུ། བཀའ་དྲིན་ཆེ་ལགས། ཏེ་ང་ཨ་ནི་ད་ཅི་ཨ་ཙི་ཙི་ཨ་ནི་ཅིག་ཞུ་ནི་གི་ཨ་ནི་ཅིག་ལགས་སོ་ལགས། ང་མར་ཚོང་ལཱ་མར་གྱི་ཚེམ་བཟོ་ཁྲོམ་གྱི་ཕར་ཁ་ཐུག་ཨ་ནི་ཆུ་ཕར་ཁ་གི་ཨ་ནི་གནང་མི་དེ་ནཱ་རོགས་གཞུང་གིས་དེ་སྦེ་གནང་ཡི་ཟེར་ཞུ་ནི་ལགས། གཞུང་གིས་དེ་བཟུམ་ཅིག་མི་ཉམ་ཆུང་ལུ་སྐྱིད་སྡུག་སྦེ་གནང་ནུག་ལགས། ཨ་ནི་འབད་ནི་དེ་གནམ་མེད་ས་མེད་དང་པ་ར་གཞུང་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་ཅིག་འགོ་བཙུགས་ནི་ཟེར་མནོ་མི་ལེ་ཤ་འདུག་ལགས། དཔེར་ན་དཔེ་བཟུམ་ཅིག་ཞུ་བ་ཅིན་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཨ་ལོ་ཀོ་ལེཇ་རྫོགས་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ཚུ་ཡང་ཨ་ནི་བཟུམ་སྦེ་ལཱ་ཕྱག་ལེན་མཛད་ནི་གི་རེ་བ་འདི་ལེ་ཤ་འདུག་ལགས། དེ་འབདཝ་ད་ལུ་དང་པ་ཟེརཝ་ད་ལུ་ང་བཅས་བ་ཇེཊ་གི་དགོ་པས་ལགས། གཉིས་པ་ཟེརཝ་ད་ལུ་ཨ་ནི་བཟུམ་སྦེ་གི་གནས་སྟངས་ས་གོ་ཅིག་དགོ་པས་ཟེར་ཞུ་ནི་ལགས། ཨ་ནི་འབད་འབད་ནི་དེ་གིས་ཏེ་ཨ་ནི་བཟུམ་སྦེ་ས་གོ་ཅིག་མེད། ཏེ་རང་ལུ་བ་ཇེཊ་ཅིག་མེདཔ་འདྲཝ་འབད་བ་ཅིན་དེ་བཟུམ་སྦེ་ཕྱག་ལེན་གནང་ཚུགས་པ་ཡང་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ད་ཨིན་དེ་འབད་རུང་ད་ཨ་ནི་ད་ས་གོ་མིན་འདུག་ཟེར་མནོ་སྟེ་གིས་སྦེ་ད་རྒྱབ་ཁར་བཙུགས་ནི་དང་དེ་ལས་ཨ་ནི་ཡར་ལས་སྦེ་མ་གནང་ཟེར་མནོ་སྟེ་གིས་སྦེ་རྒྱབ་ཁར་བཙུགས་བཞག་ནི་མེད་པར་ཞིནམ་ལས་ད་ང་བཅས་ཀྱིས་ག་ཅི་འབད་དེ་འབད་རུང་ལགས། ལཱ་འདི་འབད་ནི་ཟེར་བ་ཅིན་ཏེ་རང་གིས་ཤེསཔ་རང་གིས་འབད་མ་ཤེསཔ་རོགས་ལུ་དྲིས་ཏེ་གིས་སྦེ་ལཱ་ཨ་ནི་བཟུམ་ཅིག་གནངམ་འདྲཝ་འབད་བ་ཅིན་གནམ་མེད་ས་མེད་ཨ་ནི་འདུག་ཟེར་ཞུ་ནི་ལགས། ལགས། ཚར་གཅིག་འབདཝ་ད་ལུ་ང་བཅས་ཀྱིས་ལམ་འདི་མཐོང་ར་མཐོངམ་མས་ཟེར་ཞུ་ནི་ལགས། ལགས། ད་ནཱ་གི་ཁ་ཐུག་ལས་ད་རིས་ཏེ་ཚོང་ལཱ་འདི་ཏེ་ང་བཅས་ར་ད་བྱིན་བཟོ་གི་ནང་ལུ་ཨིན་མས་པ་ལགས། མང་ཤོས་ཅིག་འདི་ནང་ལུ་མཛད་དོ་ཨིན་མས། ད་ཨ་ནི་འབདཝ་ད་ལུ་ད་དང་པ་ཚོང་ལཱ་རྐྱབ་དགོ་པ་ཅིན་རང་གིས་ལེགས་ཤོམ་སྦེ་ར་ཤེས་དགོ་པས་ལགས། ལགས། ད་ཚོང་ག་ཅི་ནང་རྐྱབ་ནི་ཨིན་ན་འདི་ནང་ལུ་རང་གི་རིག་རྩལ་འབད་རུང་རང་གིས་དགོ་ནི་མས། འདི་ནང་ལུ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་རང་གིས་ལེགས་ཤོམ་སྦེ་ར་ཧ་གོ་ཚུགས་དགོ་པས་ལགས། ཅ་ལ་ཅ་ཆས་འདི་གི་སྐོར་ལས་ལགས། ཨ་ནི་འབདཝ་ད་ལུ་ད་རིས་བྱིན་བཟོ་གི་ནང་ལུ་ཏེ་ནཱ་གཉིས་ཀྱི་ཁ་ཐུག་ལས་ཕྱག་ལཱ་མཛད་སྦེ་འབདཝ་ད་ལུ་ད་ནཱ་ཁྱོད་ར་འབད་དོ་འབད་ཞུ་རུང་འདི་ནང་ལུ་སྦྱོང་བརྡར་རེ་ག་དེ་སྦེ་འབད་ཡི་ག་དེ་ཚུ་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ་ལགས་སོ་ལགས། ཏེ་ ཨ་ནི་འདི་ཡང་ལགས་ཏེ་དང་པ་རང་གིས་ལཱ་མ་འབད་བའི་ཧེ་མ་ལུ་ཏེ་འཆར་གཞི་ཅིག་སྒྲིག་དགོ་པས་ལགས། ད་མ་འོངས་པ་ལུ་ད་འཆར་གཞི་སྒྲིགཔ་ད་ལུ་དེ་གིས་ད་ང་བཅས་ཀྱི་མར་ཀེཊ་ནང་ལུ་འདི་སྤྱིར་བཏང་གི་མར་ཀེཊ་ནང་ལུ་ང་བཅས་ཀྱིས་ལཱ་ག་ཅི་འབད་དེ་འབད་རུང་འཐོན་ཚུགས་པས་ཟེར་ཞུ་ནི་ལགས། ད་མར་ཀེཊ་ལས་ཕར་ཕྱི་ཁར་བཙོང་ནི་གི་འདི་ཐབས་ལམ་འདི་རང་གིས་སྒྲིག་དགོ་པས་ཟེར་ཞུ་ནི་ལགས། དང་པ་ར་ཏེ་ཚོང་མ་མཛད་པའི་གི་ཧེ་མ་ལུ་ལགས། ཚོང་མ་གནང་མི་གི་ཧེ་མ་ལུ་ད་ཨ་ནི་ཅིག་འཆར་གཞི་གནང་དགོ་པས་ལགས། ག་ཨིན་དེ་འབད་རུང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་མར་ཀེཊ་ལུ་འཐོན་ཚར་ཞིནམ་ལས་ཏེ་ད་ང་བཅས་གཙོ་འདི་ཚོང་གི་འདི་ག་ཅི་འགྱོ་དགོཔ་སྨོ་ཟེར་བ་ཅིན་ང་བཅས་མ་དངུལ་འདི་ལུ་འགྱོ་དགོ་པས་ལགས། ཚོང་ལམ་དགོ་པས་སྨོ་ལགས། ཚོང་ལམ་གྱི་ཨ་ནཱ་ལུ་འགྱོ་དགོ་པས། འདི་གིས་ད་ཨ་ནཱ་འགྱོཝ་ད་ལུ་འདི་ང་བཅས་ཀྱི་ཚོང་འབྲེལ་འདི་ད་ཕྱི་ཁ་ལུ་ཚོང་བཙོང་ཨ་ནི་བཟུམ་སྦེ་ཕར་འགྱོ་དགོ་པས་ལགས། ཨ་ནི་འདི་ང་བཅས་ཧེ་མ་ལས་ར་མནོ་བསམ་ཅིག་བཏང་དགོ་པས་ཟེར་ཞུ་ནི་ལགས། ཨ་ནི་བཏངམ་ད་ལུ་ཏེ་ད་དང་པ་ར་རང་གིས་ལཱ་ཅིག་ག་ཅི་ཨ་ནི་འགོ་བཙུགས་མནོ་བསམ་བཏང་སྦེ་ལཱ་འགོ་བཙུགས་ཡི་ཟེར་བ་ཅིན་ད་ཧེ་མ་ར་ད་ང་བཅས་ཀྱི་སྐུ་འདི་ཨིན་ལགས། ད་སྐུ་འགོ་བཙུགསཔ་ད་ལུ་ང་བཅས་གཉིས་ཀྱིས་ཨ་ནི་ལུ་མནོ་བསམ་ཅིག་བཏང་སྦེ་ང་བཅས་ཏི་རུ་འདི་ག་ར་རོགས་ཕྱི་རྒྱལ་ཁབ་ལས་འགྱོཝ་མས། ད་ང་བཅས་ཏི་རུ་འདི་ཕྱི་རྒྱལ་ཁབ་ལུ་མི་བཏང་ཟེར། ད་ང་བཅས་འབྲུག་ནང་འཁོད་ནང་ལུ་ར་བཞག་ནི་ཨིན་ཟེར། ང་བཅས་ཀྱིས་མནོ་བསམ་ཨ་ནི་བཟུམ་བཏང་སྦེ་ཏེ་ང་བཅས་ཀྱིས་སྐུ་འདི་ཚོང་ལཱ་དང་པ་འགོ་བཙུགས་དགོ་མི་འདི་ཨ་ནི་ཨིན་ལགས། གཅིག་ཨ་ནི་ཨིན་ལགས། གཉིས་ནི་ང་བཅས་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན་མས་མནོ་སྟེ་གིས་ཨ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཚོང་འདི་ད་ང་བཅས་ཀྱི་སྐུ་ཟེར་མི་འདི་ད་མ་པ་སྤྱིར་བཏང་གི་ད་གནམ་མེད་ས་མེད་གོང་སྦོམ་ཅིག་སྦེ་ལུ་འགྱུར་སོང་ནུག་ཟེར་ཞུ་ནི་ལགས། ང་བཅས་སྐུ་གི་འདི་ཚོང་འདི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པས། ཏེ་ཨ་ནི་ཨིནམ་ད་ལུ་རོགས་ཏི་རུ་ཡོད་མི་འདི་ཚུ་གིས་འདི་ག་བཟུམ་ཅིག་འབད་རུང་ཉོ་ཚུགས་མས་པ་ལགས། ཟངས་སྐུ་ཡང་ཉོ་ཚུགས་མས་ལགས། ཐ་ན་ཟངས་སྐུ་གནམ་མེད་ས་མེད་གསེར་དངུལ་མ་འགྲོ་འགྲོ་མི་འདི་ཡང་ཉོ་ཚུགས་མས་ཟེར་ཞུ་ནི་ལགས། མི་ཉམ་ཆུང་ང་བཟུམ་ཅིག་འདི་ཚུ་གིས་འདི་ཉོ་མི་ཚུགས་པས་པ་ལགས། ཨ་ནི་འབད་འབད་ནི་འདི་གིས་ཨ་ནི་གི་དམིགས་གཏད་ཨ་ནི་བཟུམ་ཅིག་ལུ་བསྐྱེད་ཞིནམ་ན་ང་བཅས་ཀྱིས་ཚོང་ལཱ་དང་པ་འགོ་བཙུགས་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ག་ཅི་བཟུམ་ཅིག་གིས་ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་སྐུ་ག་ཅི་ག་ཅི་བཟུམ་ཅིག་ར་བཟོ་དོ་ག། ཏེ་ག་ར་ང་བཅས་ར་གི་མ་པ་ད་ལྟོ་ནཱ་ལོ་རྒྱུས་གསུང་མི་ལྟཝ་ད་ད་ང་བཅས་ར་མི་དྲག་ཞན་ཆེ་ཆུང་ག་ར་གིས་ཏེ་དེ་ནང་ལུ་འབད་ཚུགས་པའི་གི་དེ་ཚུ་བཟོ་དོ་བཟུམ་ཅིག་ཚོར་ཡི་ལགས། གསུངས་ཤིག། ལགས་སོ། ད་ད་ལྟོ་ང་བཅས་ཀྱིས་འབད་བ་ཅིན་ནཱ་ལུ་མེན་སྐུ་བཟོ་དོ་ཟེར་ཞུ་ནི་ལགས། ད་མེན་སྐུ་ཟེར་ད་ང་བཅས་ཀྱི་ཨ་ནི་ལགས། ད་ང་བཅས་ས་སྐུ་འདི་ད་རྡོ་སྐུ་ཟེར་ཅིག་ཨིན་ལགས། རྡོ་ཕྱེ་གི། ད་ང་བཅས་གཉིས་ཀྱིས་རྡོ་ཕྱེ་གི་ཡང་བཟོ་དོ་ཟེར་ཞུ་ནི་ལགས། ད་རྡོ་ཕྱེ་གི་འདི་ང་བཅས་མོར་གྱིས་སྦེ་མི་ཤིང་གིས་སྦེ་བཟོ་དོ་ཟེར་ཞུ་ནི་ལགས། ད་ཨ་ནི་བཟོ་ཞིནམ་ན་ད་གཟུངས་ག་ར་བཙུགས། ད་ང་བཅས་ཚོང་འབྲེལ་བཟུམ་ཅིག་འགྱོཝ་མས་སྨོ་ཤིག་ལགས། ད་ཞུ་དགོ་པས། ད་ང་བཅས་ཀྱིས་ཨ་ནི་བཟོ་ཞིནམ་ན་ད་གཙོ་བོ་འདི་ར་ང་བཅས་མི་ཉམ་ཆུང་འདི་ཚུ་གིས་ད་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིནམ། དེ་སྒང་ལས་ཏེ་ཁྱིམ་ནང་ལུ་འགྱོ་ལྟ་བའི་སྒང་ལས་ཏེ་ནང་ལུ་སྐུ་རྟེན་གསུང་རྟེན་ཡང་མེདཔ་སྦེ་ལ་ལུ་ཨ་ནི་བཟུམ་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་ཡང་དྲི་བ་ཅིག་དྲིས་ཟེར་ཞུ་ནི་ལགས་ང་གིས། ད་ཁྱོད་ཨ་ནི་བཟུམ་སྦེ་ད་རིམ་གྲོ་འདི་ཨ་རྟག་ར་བཏངམ་མས། དེ་འབདཝ་ད་ཨ་ནི་བཟུམ་སྐུ་རྟེན་གསུང་རྟེན་ཅིག་ཡང་མ་གྲུབ་ནུག་ཟེར་ཞུཝ་ད་ལུ་ད་གནམ་མེད་ས་མེད་གོང་སྦོམ་མས་ཟེར་ཨ་ནི་སྦེ་ཉོ་མི་ཚུགས་པས་ཟེར་གསུངས་ཏེ་ལགས། དེ་འབདཝ་ཨ་ནི་འབད་འབད་ནི་འདི་གིས་ང་བཅས་ཀྱིས་ད་ག་དེ་སྦེ་བཟོ་དོ་ཟེར་བ་ཅིན་ད་སྐུ་འདི་ཡོངས་རྫོགས་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། སྐུ་རྟེན་གསུང་རྟེན་འདི་ད་ང་བཅས་འབྲུག་རྒྱལ་ཁབ་ནང་ལོ་འཁོར་12ཀྱི་སྐུ་འདི་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། ཨ་ནི་ཐོབ་ད་ལུ་ཡང་ལགས་ང་བཅས་ག་ནི་བ་གོང་ཁེ་ལགས། ག་ཅི་སྨོ་ཟེར་བ་ཅིན་ད་9ཨིན་ཅེསི་ལགས། ཡར་ད་6ཨིན་ཅི་ལས་ཡར་ད་འགོ་བཙུགས་ཏེ་ཨིན་ལགས། ད་ང་བཅས་9ཨིན་ཅེསི་བཟུམ་ཅིག་འབད་བ་ཅིན་ཨིན་ཅི་རེ་ལུ་སྟོང་ཕྲག་རེ་སྦེ་སྦེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཁག་མེད་ལགས། རོགས་བཙོང་བཏང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ལགཔ་གིས་ར་བཞེངས་ཏེ་སྦེ་སྨོ་ཤིག་ལགས། ལགཔ་གིས་ར་བཞེངས་པའི་སྒང་ལས་ཏེ་ཉིམ་ཡང་མངམ་དགོ། དེ་སྒང་ལས་འདི་དང་བསྟུན་ཏེ་གིས་སྦེ་ཨ་ཙི་ལག་ཆ་ཅིག་འཐེན་དགོ་པས་པ་ལགས། ཨ་ནི་ཅིག་འདུག་ལགས། ཏེ་ང་བཅས་ཀྱིས་འབད་བ་ཅིན་མོར་མི་ཤིང་གིས་བཟོ་འབད་འབད་ནི་འདི་གིས་མོར་གྱིས་བཟོ་བཏང་པའི་སྒང་ལས་ད་ཉིནམ་གཅིག་ནང་ང་བཅས་ཀྱིས་སྐུ་ཡོདཔ་ཅིག་50 60 70ཨ་ནི་སྦེ་བཟོ་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་འདི་ཚུ་གི་གཏན་ལ་ཕབ་ཞིནམ་ན་ཚུར་ད་ཨ་ནི་ཕབ་ཞིནམ་ན་དེ་ལས་ང་བཅས་གཉིས་ཀྱིས་ད་སྐུ་རེ་རེ་ལུ་སྟོང་ཕྲག་རེ་སྦེ་ཨ་ནི་སྦེ་ཕུལ་དོ་ཟེར་ཞུ་ནི་ལགས། གཟུངས་ག་ར་ཕུལ། ཐ་ན་ང་བཅས་རབ་གནས་ག་ར་ཕུལ་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཨ་ནི་འབད་འབད་ནི་འདི་གིས་ད་རེས་སྐབས་ཅིག་ཁར་འདི་ང་བཅས་ཀྱི་ཚོང་ཁང་བཟུམ་ཅིག་འབད་བ་ཅིན་མར་སབ་ཇི་བ་ཛར་ཟེར་ས་གི་ཉེ་འདབས་ལུ་ཡོད་ཟེར་ཞུ་ནི་ལགས། ཚོང་ཁང་འདི། ཨ་ནཱ་ལས་ད་མི་འདི་ཚུ་གིས་ཡང་ད་ཨ་ནི་གི་ལོ་རྒྱུས་འདི་ཧ་གོ་སྦེ་ཏེ་ང་བཅས་ཀྱིས་ཨ་ནི་བཟུམ་ཅིག་ཨིན་མས་ཟེར་མནོ་སྟེ་གིས་མི་མངམ་ཅིག་ར་ང་བཅས་འབད་སར་འོང་དོ་ཟེར་ཞུ་ནི་ལགས། ལགས་ལགས། ད་ཚོང་ལམ་གྱི་ཐད་ལུ་ཅིག་ཞུ་དགོ་པས་ལགས། ཏེ་ག་དེ་སྦེ་འདི་ཚུ་ད་ལེགས་ཤོམ་སྦེ་ར་འབད་ཚུགས་པས་ག་ལགས། དེ་ནང་ལུ་ཡང་ཅིན་ད་ང་བཅས་ར་གི་ད་རིས་ནཱ་ང་བཅས་ར་འབྲུག་ནང་འཁོད་ནང་ལུ་རྐྱངམ་ཅིག་འབད་དོ་ག། ཕྱི་ལུ་ཡང་ཕྱི་རྒྱལ་ཁབ་ནང་ལུ་ཡང་ད་ལགས་ཡང་ཅིན་ད་ཚོང་ལམ་རེ་ཏེ་འདི་ཚུ་མཛད་དོ་ག་ཟེར་མི་ཅིག་ལགས། ག་དེ་སྦེ་འབད་དོ་ལགས། ད་ཨ་ནི་གི་ཐད་ཁར་འབད་བ་ཅིན་གཙོ་གཙོ་ར་རང་སོ་སོ་གི་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་གཙོ་གཙོ་རང་སོ་སོ་གི་ཚོང་ལམ་ཅིག་དགོ་ར་དགོ་པས་པ་ལགས། ད་ང་བཅས་ཀྱི་འཆར་གཞི་དང་ནི་སྲིད་བྱུས་དང་ཨ་ནི་སྦེ་ཧེ་མ་ལས་ར་ང་བཅས་ཀྱིས་ཚོང་མ་རྐྱབ་ཀྱི་ཧེ་མ་ལས་ར་ང་བཅས་ཀྱིས་ག་ཏེ་ལས་བཙུགསཔ་དྲག་ག། ཏེ་ང་བཅས་ཀྱི་ནང་ལས་མར་ཀེཊ་འདི་འཐོན་ད་ཡི། དེ་འབདཝ་ད་ཕྱི་ཁ་ལུ་ག་དེ་འབདཝ་དྲག་ག་ཟེར་ང་བཅས་ཀྱིས་འཆར་གཞི་ཅིག་བརྩམ་དགོ་པས་པ་ལགས། ད་ཨ་ནི་འཆར་གཞི་བརྩམ་ཞིནམ་ལས་ང་བཅས་ཀྱིས་བཙུགས་ས་གི་ས་གོ་ཅིག་ངེས་ཏེ་དགོ་ར་དགོ་པས། དེ་འབདཝ་ད་ང་བཅས་ཀྱིས་ད་ལྟོ་ཚུན་ཚོད་འདི་ང་བཅས་ཀྱིས་ཨ་ནི་བཙུགས་ནི་གི་དཀའ་ངལ་འདི་མ་གཞི་ཨ་ཙི་རེ་ཏེ་ཐོན་མས། དེ་ཨིན་རུང་ར་ང་བཅས་ཀྱིས་རོགས་བཟུམ་ཅིག་སྦེ་གནམ་མེད་ས་མེད་སྦོམ་འདི་ག་ནི་ཡང་མ་ཐོན་ཟེར་ཞུ་དོ། ད་ཨིན་རུང་ང་བཅས་ཀྱིས་ནཱ་ འབྲུག་ལུང་པ་བཟུམ་ཅིག་འབད་བ་ཅིན་ང་བཅས་ཀྱི་ག་ར་ཆོས་ལྡན་གྱི་རྒྱལ་ཁབ། ཏེ་གཅིག་འདི་ཨ་ནི་མས། གཅིག་འདི་ང་བཅས་ཀྱི་ལཱ་ག་ཅི་འབད་འབད་རུང་ར་ང་བཅས་ཀྱི་མཐུན་ལམ་དང་མཐུན་སྒྲིལ་གྱི་ཐོག་ཁ་ལུ་སྦེ་ལཱ་འབད་དགོ་པས། ཏེ་ཨ་ནི་ཐོག་ཁ་ལུ་འབད་འབད་ཏེ་ང་བཅས་ཀྱི་གོང་ག་ནི་བ་ཁེ་ཨ་ནི་འབད་ཞིནམ་ང་བཅས་འབྲུག་ནང་ལུ་ར་བཙུགས་ཚུགསཔ་ཅིག་ཞུ་དོ། ཏེ་ཨ་ཙི་རེ་ང་བཅས་ཀྱི་ཡར་ལ་དྭགས་བཟུམ་ཅིག་ཏེ་ཨ་ནི་བཟུམ་ཡར་ཨོསི་ཊྲེ་ལི་ཡ་མ་ད་ཡར་འབག་ནི་ཟེར་ཏེ་ཧེ་ཅིག་ལགས་ཧེ་ནི་འདི། དེ་འབདཝ་ད་ད་ལྟོ་ཨོསི་ཊྲེ་ལི་ཡ་ཕར་ལྟ་སྦེ་ཏེ་ང་བཅས་ཀྱི་རོགས་ཀྱི་མར་ལས་ཀྱི་འོང་མི་གི་མི་འདི་ཚུ་གིས་རེ་རེ་གཉིས་གཉིས་འབགཔ་མ་གཏོགས་ཅིག་ང་བཅས་ཀྱིས་གནམ་མེད་ས་མེད་མངམ་སྦེ་ཏེ་བཙུགས་མ་ཚུགས་ཟེར་ཞུ་དོ་ལགས། ང་བཅས་ནཱ་ར་འབྲུག་ལུ་ར་ཨ་ནི་སྦེ་བཙུགས་སྦེ་ད་ལྟོ་ཨ་ནི་སྦེ་དེ་ར་ཡོད་ཟེར་ཞུ་དོ་ལགས། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབད་ནི་འདི་གིས་དྲི་བ་མཇུག་ཅིག་ཏེ་ནཱ་ལུ་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ནཱ་ཏེ་ཚོང་ལཱ་འདི་འགོ་བཙུགས་བཙུགས་སྦེ་ད་ལོ་དྲུག་དེ་ཅིག་འགྱོ་ནུག། ཏེ་ཨ་ནེམ་ཅིག་གི་ནང་འཁོད་ནང་ལུ་ད་རིས་ལོ་རྒྱུས་རེ་ཏེ་གསུངས་སྦེ་འབདཝ་ད་ལུ་གནམ་མེད་ས་མེད་ད་ཚོང་འབྲེལ་འདི་མཐར་འཁྱོལ་ཅན་ཅིག་སྦེ་འགྱོ་དོ་བཟུམ་ཅིག་ཏེ་ང་གིས་འབད་བ་ཅིན་དེ་སྦེ་ཚོར་ཡི་ལགས། ཏེ་ནཱ་ལུ་ལཱ་འབད་མི་ར་ཏེ་མི་ངོམ་ཏེ་ 35 དེ་ཅིག་བཙུགས་ཚུགས་པ་ཅིན་འདི་གནམ་མེད་ས་མེད་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འདི་ད་རིས་ག་དེམ་ཅིག་དཀའཝ་སྤྱད་ཡི་ག་ནཱ་གི་ཁ་ཐུག་ལས་གསུངམ་ཨིན་མས། ད་ཨ་ནི་འབདཝ་ད་ལུ་སྤྱིར་བཏང་ན་གཞོན་འདི་ཚུ་གིས་དཔེ་ཨ་ནི་བཟུམ་ཅིག་ལུ་འབག་སྟེ་གི་སྦེ་དཔེ་ཨ་ནི་བཟུམ་ཅིག་ལུ་ཏེ་མནོ་བསམ་བཏང་སྟེ་གི་སྦེ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་དཀའཝ་ཨ་ནི་སྦེ་སྤྱད་དོ་ཨིན་མས། ཨིན་རུང་ཏེ་ཚོང་ལཱ་ཟེར་མི་འདི་ང་བཅས་ཀྱིས་འཕྲོ་མཐུད་དེ་ག་དེ་སྦེ་འབད་དགོ་ག་ཨ་ནི་ཞུ་ཅིག་ལགས། ལགས་སོ་ལགས། ཏེ་མ་པ་ང་བཅས་ཀྱི་ཚོང་ལཱ་འདི་ད་འགོ་བཙུགས་སྦེ་འགོ་བཙུགསཔ་ད་ད་མཇུག་བསྡུ་མི་འདི་འཇམ་མས་ཟེར་ཞུ་ནི་ལགས། འགོ་བཙུགསཔ་ད་ཡང་འཇམ་ཏེ་མཇུག་བསྡུཝ་ད་ཡང་འཇམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ལགས་ད་རེས་སྐབས་ཅིག་ཁར་ཏེ་ཚོང་འབྲེལ་ལས་ཨ་ནི་སློབ་སྦྱོང་མཐར་འཁྱོལ་ཡི་ཟེར་སླབ་མི་གི་འདི་ཚུ་མཇལ་མས་ལགས། ཚོང་ནང་མ་ཚོང་བཙོང་ཡོདཔ་ཅིག་ཁ་ལས་ཚོང་འགོ་བཙུགས་སྦེ་ད་མཇུག་བསྡུཝ་ད་ཡང་ཟླཝ་གཉིས་གསུམ་བཞི་དེ་ཅིག་ཁ་ལས་མཇུག་བསྡུ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཅི་ལས་འབདན་ཝའི་ག་དེ་སྦེ་ཨིན་ན་སྨོ་ཟེར་དེ་སྦེ་མནོ་དོ་ལགས། ད་ཨ་ནི་མེད་པ་ཞིནམ་ན་ང་བཅས་ཀྱི་ང་གི་བསམ་འཆར་བཟུམ་ཅིག་འབད་བ་ཅིན་དེ་སྦེ་མེད་པ་ཞིནམ་ན་ང་བཅས་ཀྱི་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འགོ་བཙུགསཔ་ད་ལུ་ཡང་ད་ལཱ་ཁག་ཙམ་ཅིག་སྦེ་འདུག་ཟེར་ཞུ་ནི། ད་མཇུག་བསྡུཝ་ད་ལུ་ཡང་ད་ང་བཅས་ཀྱིས་ཨ་ཙི་ཙི་རྒྱུན་ཐག་རིངམོ་གི་མནོ་བསམ་ཅིག་བཏང་སྦེ་དེ་སྦེ་ཕྱག་ལཱ་གནང་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དཀའ་ངལ་འདི་ག་བཟུམ་ཅིག་ར་འབྱུངམ་མས་ལགས། གདོང་ལེན་འདི་ག་བཟུམ་ཅིག་འོངམ་མས་ལགས། ཨིན་དེ་འབད་རུང་ཨ་ནཱ་ལུ་མ་བལྟ་ཞིནམ་ན་ད་ང་བཅས་ཀྱི་གཙོ་བོ་འདི་ར་ད་མ་འོངས་པ་གི་ད་ང་བཅས་ཀྱི་རྒྱལ་ཁབ་ལུ་ག་དེ་སྦེ་ཕན་ཐོགས་པས་ག། ཏེ་ང་བཅས་ཀྱི་ད་གཞན་ལུ་གཞན་དང་གཞན་ལུ་རང་ལུ་ག་དེ་སྦེ་ཕན་ཐོགས་པས་ག་ཨ་ནི་མནོ་བསམ་ཅིག་བཏང་ཞིནམ་ན་ཏེ་ག་ལཱ་འདི་ག་ཅི་འབད་དེ་འབད་རུང་ཨ་ནི་མནོ་བསམ་བཏང་ཞིནམ་ན་ཕྱག་ལེན་ཅིག་གནང་དྲགས་འབད་བ་ཅིན་ཏེ་མི་འགྱོ་ཟེར་མི་འདི་མིན་འདུག་ཟེར་ཞུ་ནི་ལགས། ལགས། འགྱོ་ར་འགྱོཝ་མས་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་འབད་རུང་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ཚོང་ལཱ་འགོ་བཙུགས་ཏེ་གི་སྦེ་ཏེ་ད་ལོ་ངོ་དྲུག་དེ་ཅིག་འགྱོ་ནུག། ད་ཚོང་ལཱ་རྐྱབ་སྡོད་པའི་གི་བར་ན་ལུ་འཕྲལ་འཕྲལ་སྐབས་ཏེ་འདི་ནང་ལུ་མ་དངུལ་རེ་མ་ལང་པའི་གི་དཀའ་ངལ་རེ་དེ་སྦེ་ཐོན་སྲིད་དོ་འོང་ལགས། ལྟོ་ལོག་རྐྱབ་དགོཔ་ཏེ་མི་ 35 དེ་ཅིག་འདི་ནང་ལུ་ཏེ་ལཱ་འབད་མི་འདུག། ཨ་ནི་འབདཝ་ད་ཨ་ནི་བཟུམ་མའི་གི་དཀའ་ངལ་རེ་ག་དེ་སྦེ་བྱུང་ཡི་ག། དེ་ལས་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། ག་ཅི་ར་གསུང་ནི་ཡོད་ལགས། ལགས་བཀའ་དྲིན་ཆེ་ལགས། ད་ཞུ་ནི་ཅིག་ཨ་ནི་གི་ཏེ་ལེ་ཤ་ར་འདུག་ཟེར་ཞུ་དོ། དེ་འབདཝ་ད་དུས་ཚོད་མིན་འདུག་ལགས། དུས་ཚོད་དང་འཁྲིལ་ཏེ་གི་སྦེ་ཞུ་དགོ་པས། ཏེ་ནཱ་ལུ་ང་བཅས་ཀྱིས་དང་པ་ར་ད་ཅི་ཞུ་ཡི་ལགས། ནཱ་རྒྱང་བསྒྲགས་ཀྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་ལས་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་ར་ང་བཅས་ཀྱིས་ཨ་ནི་སྦེ་ར་ཞུ་དོ་ལགས། ད་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་དོ་ལགས། ང་བཅས་ཀྱི་ལཱ་འབད་མི་ཧ་ལམ་ 35 དེ་ཅིག་ང་བཅས་ནཱ་གཅིག་ཁར་ཡོད། ཏེ་ཨ་ནི་གི་ལྟོ་ལོག་རྐྱབ་དགོ་པས། ད་རེ་རེ་ཏེ་གཉིས་གཉིས་མེན་པར་ཞིནམ་ལས་ང་བཅས་ཀྱིས་ཨ་ནི་ལྟོ་ལོག་རྐྱབ་ཞིནམ་ལས་ད་གདོང་ལེན་འདི་ང་བཅས་ཀྱིས་ག་དེ་འབདཝ་དྲག་ག་ཟེར་ང་བཅས་གཉིས་ཡང་བསྟུན་གྲོས་འབད་འབད་ས་ར་ཡོད་ཟེར་ཞུ་དོ་ལགས། ཏེ་ང་བཅས་ཀྱིས་གཙོ་གཙོ་ར་ང་བཅས་ཀྱིས་ཨ་ནི་སྦེ་མར་ཀེ་ཊིང་འདི་ཨིན་མས་པ་ལགས། ཕར་བཙུགས་ཚུགསཔ་ཅིག་འབད་དགོ་པས་པ་ལགས། ཏེ་ང་བཅས་ཀྱི་ཚོང་ལཱ་ར་ང་བཅས་ཀྱིས་ཕར་ད་སྦེ་བཙུགས་ཚུགས་ཨ་ནི་བཟུམ་འབད་ད་པ་ཅིན་ཏེ་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་མི་ཐོན་པས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ཕར་གྱི་བཙུགས་ས་གི་ས་གོ་ཅིག་ལེགས་ཤོམ་ཅིག་ར་ཡོད་པ་ཅིན་ང་བཅས་ཀྱིས་གདོང་ལེན་འབད་དེ་གི་སྦེ་ང་བཅས་ཀྱི་བཙུགས་ས་གི་ས་གོ་ལེགས་ཤོམ་སྦེ་སྒྲིང་སྒྲིང་ཡོད་པ་ཅིན་ང་བཅས་ཀྱི་ཕར་གྱི་ཨ་ནི་སྦེ་ལཱ་འབད་མི་གི་ཏེ་གཅིག་འདི་ཨ་ནི་ཞུ་དགོ་པས་ལགས། ད་ང་བཅས་ཀྱི་ལཱ་འབད་མི་ཆ་ཁྱབ་རྐྱངམ་ཅིག་མེན་པར་ཞིནམ་ལས་ང་བཅས་སྦྱིན་བདག་དང་ང་བཅས་ཀྱི་ལས་འགུལ་ནང་ལུ་ཞུགས་མི་གི་ཨ་ལོ་ཚུ་དང་ང་བཅས་ག་ར་ལགཔ་མཐུན་དགོ་པས་ཟེར་ཞུ་དོ་ལགས། ད་ཨ་ནི་སྦེ་མཐུན་ང་བཅས་ཀྱིས་ལཱ་གཅིག་ཁར་སྦེ་འབད་ད་པ་ཅིན་ང་བཅས་ཀྱིས་ཨ་ནི་ཚུ་འཐེན་ཚུགས་ར་ཚུགས་པས་ཟེར་ཞུ་དོ་ལགས། ཏེ་གཅིག་འདི་ང་བཅས་ཀྱིས་ཞུ་དགོ་པས་ལགས། དུས་ཚོད་ལེན་ཏེ་སྦེ་སྐར་མ་གཅིག་འདི་ཅིག་སྦེ་ལགས། ད་ཨ་ལོ་ཚུ་གིས་མང་ཤོས་ཅིག་ང་བཅས་ནཱ་གཅིག་ཁར་དཔེ་ཆ་ལྟ་མི་ཨ་ལོ་ལེ་ཤ་ར་ཡོད་ཟེར་ཞུ་དོ། ཏེ་ཕམ་ཉམ་ཆུང་གི་ཨ་ལོ་ཡང་ཡོད་ཟེར་ཞུ་དོ། ལ་ལུ་ཚུ་ཁ་བྲལ་འགྱོ་མི་གི་ཨ་ལོ་ལེ་ཤ་ར་ཡོད་ཟེར་ཞུ་དོ། ལ་ལུ་ཚུ་གི་ཕམ་མེད་ཕམ་ཡ་བྲལ་འགྱོ། ཏེ་ལ་ལུ་ཚུ་གི་རྨགཔ་དང་ཨམ་ཆི་རྨགཔ་དང་ཨམ་སྲུ་འདི་ཁ་གྱེས་འགྱོ། ཏེ་ཨ་ནི་གིས་ང་བཅས་ནཱ་ལུ་ལྷོད་དེ་གི་ཡོད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ཏེ་ང་ཤེས་ཤེས་མཐོང་མཐོང་གི་ཏེ་སླབ་བྱ་མེན་ལགས། དྲན་གསོ་བཟུམ་ཅིག་སྦེ་ཏེ་ཨ་ལོ་ཚུ་ག་ཏེ་འབད་རུང་ར་ང་བཅས་ཀྱི་རྒྱལ་ཁབ་སྤང་སྟེ་གི་སྦེ་རོགས་རྒྱལ་ཁབ་ལུ་འགྱོ་ནི་མ་འགྱོ་རུང་ར་ང་བཅས་ནཱ་རྒྱལ་ཁབ་ལུ་ར་རྩ་འགེངས་ཏེ་གི་འབད་ད་པ་ཅིན་ང་བཅས་ནཱ་ལུ་ར་འདུག་ཟེར་ཞུ་དོ་ལགས། ད་ཏེ་ཨིན་ཅི་མིན་ཅི་ར་ང་བཅས་ཀྱི་ཨོ་ཕིསི་ནང་འགྱོ་སྦེ་ར་ང་བཅས་ཀྱིས་དཔེ་ཆ་ལྟ་ཡི། ང་ཨོ་ཕིསི་ནང་འགྱོ་སྦེ་ར་ང་བཅས་བཟའ་དགོ་པས་སྡོད་དགོ་པས་ཟེར་མེན་པར་ཞིནམ་ལས་ད་ ད་ལཱ་འབད་རུང་ར་སྦོམ་སྦོམ་ཆུང་ཆུང་ཚུ་ལགས་ཨ་ནི་སྦེ་བལྟ་ནི་མེན་པར་ཞིནམ་ལས་ང་བཅས་ཀྱི་ལཱ་ཟེར་མི་འདི་ག་ཅི་ཐད་ཁར་འབད་རུང་ར་རྩ་འགེངས་ཏེ་གིས་སྦེ་ང་བཅས་ལཱ་འབད་འགྱོ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ར་འདུག་ཟེར་ཏེ་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ད་རིས་ང་བཅས་ར་གི་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ཏེ་ནཱ་ལུ་ཏེ་དྲི་ལན་འདི་ཚུ་འབད་དེ་གིས་སྦེ་ད་འདི་ནང་ལུ་གཙོ་བོ་ང་བཅས་ར་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་ཏེ་ག་དེ་སྦེ་དཀའཝ་སྤྱད་དོ་ག་གདོང་ལེན་ག་དེ་སྦེ་བྱུང་དོ་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ནཱ་ལས་མར་ཏེ་དྲི་ལན་འདི་ཚུ་འབད་བའི་སྒང་ར་ཡོད་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་གི་ད་ང་བཅས་ར་ཚོང་ལཱ་འགོ་བཙུགས་མི་འདི་ཚུ་ཏེ་ནཱ་ལས་མར་ད་འདི་ཚུ་གཟིགས་མི་འདི་ཚུ་དང་གཅིག་ཁར་ལུ་ད་ང་བཅས་ར་གི་ནཱ་ལས་རིམ་ནང་ལུ་བྱོན་ནི་གི་ཏེ་མནོ་བསམ་རེ་ཡོད་པ་ཅིན་ཏེ་ང་བཅས་དང་གཅིག་ཁར་ལུ་འབྲེལ་བ་འབད་གནང་ཟེར་ཞུ་ནི་ལགས། ང་བཅས་ནཱ་ལས་མར་ཏེ་ལས་རིམ་འདི་ཚུ་ཕུལ་ནི་གི་གོ་སྐབས་ཅིག་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཏེ་ང་བཅས་ར་ཁོ་ར་གི་ཏེ་ཚོང་ལཱ་བཟུམ་ཅིག་འབད་བ་ཅིན་ཏེ་བྱིན་བཟོཔ་ནང་ལུ་ཨིན་མས་ཟེར་ཞུ་ནི་ལགས། བསྟན་འཛིན་ཏེ་བསམ་འཕེལ་ཚོང་ལས་སྡེ་ཚན་འདི་ཚུ་གི་ཁ་ཐུག་ལས་འབད་བ་ཅིན་ལོ་ངོ་དྲུག་དེ་ཅིག་གི་རིང་ལུ་ཏེ་ཕྱག་ལཱ་མཛད་དེ་གིས་སྦེ་ད་རིས་ཏེ་འདི་ནང་ལུ་ཏེ་ང་བཅས་ར་ལཱ་འབད་མི་འདི་ཚུ་ཡང་ཏེ་ལཱ་གཡོག་གི་གོ་སྐབས་འདི་ཚུ་ཡང་མང་ཤོས་ཅིག་ར་བྱིན་ཚུགས་ཏེ་གིས་སྦེ་འདུག། ད་ཨ་ནི་འབདཝ་ད་ལུ་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་གཞན་ང་བཅས་ར་གི་གསརཔ་ད་ཚོང་ལཱ་འབད་ནི་གི་མནོ་བསམ་བཏང་སྟེ་གིས་ཏེ་ཡོདཔ་འདྲཝ་ཅིག་འབད་བ་ཅིན་ད་འདི་ཁོང་འདི་ཚུ་གཅིག་ཁར་ལུ་འབྲེལ་བ་རེ་འཐབ་སྟེ་གིས་སྦེ་མཛད་རུང་ར་འདི་ཚུ་གནས་སྐབས་དང་རིག་པ་འདི་ཚུ་ཐོབ་ཚུགས་ནི་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། ཡ། ཨ་ལོ། ཨ་ཡ། ཟེ་ཝེ། ཨ་ནི་ཨ་ལོ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཐོན་འགྱོ་དགོ་པས། ཟ་ལ། ཝའི་ཟ་ལ། ལོག་ད་ནི་ཡོད་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་བསྣམ་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གྱིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. ཁྱོད་ཀྱིས་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཡོངས་འབྲེལ་གྱི་གནས་ཚད་སྙན་ཞུ་དང་མང་ཚོགས་སྤྲོད་ནི་ཅིག་ཡོད་ཟེར་ཤེས་ག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འགོ་བཙུགས་ཏེ་ཡོད། འབྲུག་སྤིཌ་ཊེསཊ་ཨེཔ་འདི་རིན་མེད་སྟོང་པ་ཅིག་ཨིན། འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་བོའིསི་ཌེ་ཊ་ཞབས་ཏོག་ཚུ་གིས་འཇམ་ཏོང་ཏོ་སྦེ་དབང་འཛིན་ལུ་སྤུས་ཚད་ཀྱི་སྙན་ཞུ་འབད་ཚུགས་པའི་གི་རིམ་ལུགས་ཅིག་ཨིན། རིམ་ལུགས་འདི་གི་ཁེ་ཕན་ལེ་ཤ་ཡོད། ལག་ལེན་པ་ཚུ་གིས་བརྟག་དཔྱད་འབད་བའི་སྐབས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་གྱི་ཞབས་ཏོག་གི་སྤུས་ཚད་ཀྱི་ཚད་གཞི་ཚུ་རང་བཞིན་གྱིས་ར་སྙན་ཞུ་འབད་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མང་ཚོགས་ལས་ཐོབ་པའི་གནས་སྡུད་ཀྱི་གནོད་སྐྱོན་ཕོག་པའི་ས་གོ་ཚུ་ཤེས་ནི་དང་ཁོང་གི་ཞབས་ཏོག་གི་དབྱེ་ཁག་འདི་གནོད་སྐྱོན་ཕོག་པའི་ས་གོ་ཚུ་ཡར་རྒྱས་དང་རྒྱུ་དངོས་ལག་ལེན་ལེགས་ཤོམ་བཟོ་ནི་ལུ་དམིགས་གཏད་འབད་ཚུགས། ལག་ལེན་པ་ཚུ་གིས་ཡོངས་འབྲེལ་གྱི་དབྱེ་ཁག་གི་ལྟ་རྟོག་ནང་བཅའ་མར་གཏོགས་ནི་འདི་གིས་གནས་སྡུད་ལག་ལེན་པ་དང་ཁྲིམས་རྩོདཔ་གི་སྤྱི་མཐུན་གྱི་ཡོངས་འབྲེལ་ལྟ་རྟོག་ཡར་རྒྱས་གཏང་ནི་གི་གོ་སྐབས་སྦོམ་ཡོད། སྒྲུབ་བྱེད་དང་འཁྲིལ་ཏེ་ཡོངས་འབྲེལ་གྱི་ལྟ་རྟོག་འབད་ཚུགསཔ་བཟོཝ་ཨིན། རིམ་ལུགས་འདི་ལག་ལེན་འཐབ་པའི་སྐབས་དགོས་མཁོ་ཡོད་པའི་བརྡ་དོན་དཔེ་འབད་བ་ཅིན་བརྟག་དཔྱད་ཀྱི་དུས་ཚོད་དང་ཚེས་གྲངས། བི་མོ་བཱའིལ་ཡང་ཅིན་བཀྲ་ཤིས་སེལ་གྱི་ཞབས་ཏོག་3G 4G 5G ཨིན་ན་མེན་ན། Geo-coordinates of the testing device location. འགྲུལ་འཕྲིན་ཡོངས་འབྲེལ་གྱི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད། ལེ་ཊེན་སི། པེ་ཀེཊ་ཌོབ་ཚུ་བསྡུ་ལེན་འབདཝ་ཨིན། རིམ་ལུགས་ལག་ལེན་འཐབ་ནི་གི་དོན་ལུ་གུ་གཱལ་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཁྱོད་ཀྱིས་རིམ་ལུགས་འདི་ཕབ་ལེན་འབད་དེ་བཙུགས་དགོ། འདི་བཙུགསཔ་ད་ཐོ་བཀོད་ཡང་འབད་མི་དགོ། འདི་གིས་ས་གནས་ཀྱི་ཨང་མ་གཏོགས་ཁྱོད་རའི་སྒེར་གྱི་གནས་སྡུད་ཚུ་བསྡུ་ལེན་མི་འབད། བརྟག་དཔྱད་འབད་ནི་གི་དོན་ལུ་ནེཊ་ཝརཀ་སི་པིཌ་ཊེསཊ་ཨེཔ་དགོ། ཡོངས་འབྲེལ་དང་འབྲེལ་བའི་བརྟག་དཔྱད་གྲུབ་འབྲས་དང་བརྡ་དོན་ཚུ་ཁྱོད་རའི་སི་ཀི་རིན་ནང་གསལ་སྟོན་འབད་འོང་། འདི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད་ཀྱི་གྲུབ་འབྲས། དེ་ལས་ལེ་ཊེན་སི་གྲུབ་འབྲས་དང་ཞབས་ཏོག་བྱིན་མིའི་བརྡ་དོན་ཨིན། བརྡ་དོན་གཞན་སིག་ནཱལ་སི་ཊེནཐ། ཌི་ཝའིསི་མོ་ཌེལ་དང་མོ་བཱའིལ་ཨོ་ཨེསི་ཝར་ཤཱན་ཚུ་བལྟ་ནི་གི་དོན་ལུ་བརྡ་དོན་གཞན་ནང་ཨེབ་གནང་། ཁྱོད་ཀྱི་ཞིབ་དཔྱད་ལོག་འབད་ནི་གི་དོན་ལུ་བི་ཊེསི་ནང་ཨེབ་གནང་། ཁྱོད་ཀྱི་བོའིསི་ཀོལ་སྤུས་ཚད་ཉམས་མྱོང་ལེགས་ཉེས་ཚད་ལྟ་བཀོད་ནི་གི་དོན་ལུ་ཀོལ་ཨེགསི་པི་རི་ཡེནསི་ཕིཌ་བེཀ་ནང་ཨེབ་སྟེ་ཁྱོད་ར་གི་ལེགས་ཉེས་ཚད་ལྟ་གདམ་ཁ་རྐྱབ་གནང་། བརྟག་དཔྱད་གྲུབ་འབྲས་ཚུ་རང་བཞིན་གྱིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སར་ཝར་ནང་འཛུལཝ་ཨིན། དེ་ལས་འཆར་གཞི་ལྟ་རྟོག་དང་ཁྲིམས་ལུགས་བདེན་དཔྱད་ཀྱི་དོན་ལུ་འགོ་དཔོན་ཚུ་གིས་བརྟག་དཔྱད་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་འོང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། རྒྱལ་གཞུང་ལྟ་བཤལ་དང་འགྲན་སྐྱོང་གཙུག་སྡེ་གིས་གསལ་བསྒྲགས་འབད་མི་ནང་སློབ་དུས་2024ལོའི་ནང་འགྲན་སྐྱོང་དང་ལྟ་བཤལ་འཛིན་སྐྱོང་གི་ནང་གཙུག་ལག་འོག་མའི་ཤེས་ཡོན་སྦྱང་ནིའི་དོན་ལུ་བུཚ་25དང་བུམོ་25བརྩིས་ཏེ་བསྡོམས་ཀྱིས་ས་སྟོང་50ཡོད་ཟེར་ཨིནམ་ད་དེ་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་4པའི་སྤྱི་ཚེས་25ལས་སྤྱི་ཟླ་5པའི་སྤྱི་ཚེས་8ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་དུས་2022དང་23ལོའི་ནང་སློབ་རིམ་12པ་མཐར་འཁྱོལ་མི་ཨིང་སྐད་ཀྱི་ནང་སྐུགས་ཚད་ཉུང་མཐའ་བརྒྱ་ཆ་50ཐོབ་མི་ཚུ་གིས་ཡོངས་འབྲེལ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.rith.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2331272ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྨན་བཅོས་ཀྱི་ཞབས་ཏོག་ཡར་སེང་འབད་མི་དེ་གིས་རྒྱལ་ཁབ་ནང་ཀེན་སར་གྱི་ནད་གཞི་ཐོབ་མི་ནདཔ་ཚུ་གིས་བདུན་ཕྲག་གཉིས་ཀྱི་ནང་འཁོད་ལུ་གཤག་བཅོས་འབད་ཚུགས་ནི་ཨིན་མས། འཕྲལ་ཁམས་ཅིག་ཁར་རྩི་རང་ལུ་ཏེ་ཧང་སྟོང་མ་སེརཝ་རྐྱབ་མི་དེ་གིས་རྒེད་འོག་བརྒྱད་ཀྱི་ཁྱིམ་གུང་པ་1200ལྷགཔ་ཅིག་གི་ལོ་ཐོག་དང་ཤིང་འབྲས་ཚུ་མེདཔ་བཏང་ནུག། སོ་ནམ་དང་སྒོ་ནོར་ལྷན་ཁག་གིས་ཏེ་སོ་ནམ་ལཱ་གི་དོན་ལུ་འཕྲུལ་ཆས་ཌོརོན་ཚུ་ལག་ལེན་འཐབ་ནི་གི་འོས་འབབ་ཚུ་བལྟ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྨན་བཅོས་ཀྱི་ཞབས་ཏོག་ཡར་སེང་འབད་མི་དེ་གིས་རྒྱལ་ཁབ་ནང་ལུ་ཀེན་སར་གྱི་ནད་གཞི་ཐོབ་མི་ནདཔ་ཚུ་གིས་ཏེ་བདུན་ཕྲག་གཉིས་ཀྱི་ནང་འཁོད་ལུ་གཤག་བཅོས་འབད་ཚུགས་ནི་ཨིན་མས། ཏེ་ཞབས་ཏོག་འདི་ན་ཧིང་སྤྱི་ཟླ་12པའི་ནང་ལས་འགོ་བཙུགས་པའི་ཤུལ་ལུ་གཤག་བཅོས་འབད་མི་དྲུང་འཚོ་དང་གསོ་བའི་ལཱ་འབད་མི་ཚུ་གིས་གཤག་བཅོས་འདི་བདུན་ཕྲག་ངལ་གསོ་དང་གཞུང་གི་ངལ་གསོ་གི་སྐབས་ལུ་ཡང་འབད་དོ་ཡོདཔ་སྦེ་བཤད་ཅི། ཏེ་ད་རུང་ཞབས་ཏོག་འདི་གིས་ནདཔ་ཚུ་ཡུན་རིངམོ་སྦེ་སྒུག་མ་དགོ་པའི་ཁར་ཞབས་ཏོག་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། ཧེ་མ་འབད་བ་ཅིན་ཀེན་སར་གྱི་ནད་གཞི་ཐོབ་མི་ནདཔ་ཚུ་ནད་གཞི་ཐོབ་ཡོདཔ་སྦེ་བདའ་ཟུན་པའི་ཤུལ་གཤག་བཅོས་འབད་ནི་གི་དོན་ལས་ཟླཝ་གཉིས་དེ་ཅིག་སྒུག་དགོཔ་ཐོན་དོ་ཡོདཔ་ཨིན། ཨིན་རུང་ད་རེས་གསོ་བའི་ལཱ་འབད་མི་ཚུ་གིས་ཞབས་ཏོག་འདི་བདུན་ཕྲག་ངལ་གསོ་དང་གཞུང་གི་ངལ་གསོ་སྐབས་ལུ་ཡང་བྱིན་དོ་ཡོདཔ་ལས་ནདཔ་ཚུ་དུས་ཚོད་ལེ་ཤ་སྦེ་སྒུག་དགོཔ་མེད་ཟེར་བཤད་ཅི། ཏེ་གཤག་བཅོས་གཅིག་འབད་ནི་གི་དོན་ལས་དྲུང་འཚོ་བརྩིས་ཏེ་གསོ་བའི་ལཱ་འབད་མི་བརྒྱད་འབད་མི་སྡེ་ཚན་གཅིག་དགོཔ་ཡོདཔ་ཨིན་མས། ཏེ་ཀེན་སར་གྱི་ནད་གཞི་ཨིན་པས་ཟེར་ཏེ་འཛིན་བཟུང་འབད་ཚར་བའི་ཤུལ་ལས་ཏེ་ཁོང་གཤག་བཅོས་འབད་ནི་གི་དོན་ལུ་ཏེ་ཉིན་ཞག་15ལས་ལྷགཔ་སྦེ་སྒུག་སྡོདཔ་མ་དགོཔ་སྦེ་ཏེ་ནད་གི་ཕན་ཐབས་ལུ་ཨིན་ཟེར་ཞུ་ནི་ཨིན། ཏེ་དང་པ་ཅིག་ལུ་སེམས་ཁམས་ལུ་ཕན་ཐོགས་པས། ཏེ་གཉིས་པ་ཅིག་ལུ་ཏེ་ཁོང་ར་གི་ལུས་ལུ་ཡང་ཕན་ཐོགས་པས་ཟེར་ཞུ་ནི། ཏེ་ཀེན་སར་གྱི་ནད་གཞི་འདི་ཐོབ་སྦེ་ཏེ་ཡུན་རིངམོ་སྦེ་གཤག་བཅོས་འབད་ནི་གི་སྒུག་སྡོད་པ་ཅིན་ཏེ་ནད་གི་སྟབས་མ་བདེཝ་འདི་ཐེམ་ཐེ་ཁ་ར་འདུག། ཏེ་ནད་གིས་ང་བཅས་ནདཔ་ཚུ་ལུ་ཐེམ་ཐེ་ཁ་ར་ཕན་ཐོགས་ཏེ་ཡོད་ཟེར་ཞུ་ནི་ཨིན། ཏེ་ཧེ་མའི་ཟླཝ་ལྔ་ནང་ཞབས་ཏོག་འདི་གིས་ནདཔ་17དེ་ཅིག་ལུ་ཕན་ཐོགས་ཡོདཔ་ཨིནམ་ད་ཞབས་ཏོག་བྱིན་མི་གསོ་བའི་ལཱ་འབད་མི་ཚུ་ལུ་ཡང་ཞབས་ཏོག་འདི་གི་དོན་ལས་འཐུས་ཐོབ་དོ་ཡོདཔ་ཨིན་མས། དྲུང་འཚོ་ཚུ་གིས་སླབ་མིའི་ནང་ཞབས་ཏོག་འདི་གིས་ནདཔ་ཚུ་སྒུག་སྡོད་དགོ་པའི་དུས་ཚོད་མར་ཕབ་འབད་ཚུགས་ཏེ་ཡོད་རུང་གཤག་བཅོས་ཀྱི་སྨན་བཅོས་འབད་ཡོད་མི་གི་ནདཔ་བཞག་ས་ལུ་ཉལ་ཁྲི་མ་ལང་པའི་དཀའ་ངལ་བྱུངམ་མས་ཟེར་བཤད་ཅི། དེ་དང་གཅིག་ཁར་ཀེན་སར་གྱི་ནདཔ་ལཱ་ཁག་ཡོད་མི་ཚུ་སྨན་བཅོས་འབད་བར་ཕྱིའི་རྒྱལ་ཁབ་ནང་ལུ་ར་བཏང་དགོཔ་ཐོན་ཏེ་འདུག། ཏེ་གསོ་བའི་འགོ་འཛིན་དང་འཁྲིལ་བ་ཅིན་བདུན་ཕྲག་གཅིག་ནང་ལུ་ཀེན་སར་གྱི་ནདཔ་བརྒྱད་དང་10གྱི་བར་ན་ཕྱི་ཁར་སྨན་བཅོས་འབད་བར་བཏང་དོ་ཟེར་བཤད་ཅི། དེ་དང་གཅིག་ཁར་ད་རེས་གཞན་མི་གཤག་བཅོས་འབད་དགོ་པའི་ནད་གཞི་ཚུ་གི་དོན་ལས་དེ་བཟུམ་གྱི་ཞབས་ཏོག་བྱིན་ནི་གི་འཆར་གཞི་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ན་ཧིང་ཐིམ་ཕུག་ལུ་ཨེཆ་པའི་ལོ་རི་ཟེར་མི་ཕོཝ་གི་ནད་འབུབ་ཀྱི་སྐོར་ལས་འགོ་དང་པ་ཞིབ་འཚོལ་འབད་མི་དང་འཁྲིལ་བ་ཅིན་ལོ་6་མན་ཆད་འབད་མི་ཨ་ལུ་བརྒྱ་ཆ་20་ལྷགཔ་ཅིག་ལུ་ཨེཆ་པའི་ལོ་རི་ཟེར་མི་ཕོཝ་གི་ནད་འབུབ་འདི་ཐོབ་དོ་ཡོདཔ་ཨིན་མས། ཏེ་ཨེཆ་པའི་ལོ་རི་ཟེར་མི་ནད་འབུབ་འདི་གིས་ཕོཝ་ནང་ལུ་ཀེན་སར་ཐོབ་ནི་གི་ཉེན་ཁ་ཆེ་སུ་ཡོདཔ་ཨིན་མས། ཏེ་ཞིབ་འཚོལ་དང་འཁྲིལཝ་ད་ཨ་ལུ་ཚུ་ལུ་ནད་གཞི་འདི་ཐོབ་དགོ་མི་འདི་གཙང་སྦྲ་འཕྲོད་བསྟེན་མེད་མི་དང་ཏེ་བཞེས་སྒོ་ཚུལ་དང་མཐུནམ་སྦེ་བཟའ་ནི་གི་ལང་ཤོར་མེད་ནི་འདི་གིས་ཨིནམ་སྦེ་བཀོད་ནུག། ཏེ་དེ་དང་གཅིག་ཁར་རྒྱལ་ཡོངས་གཙོ་བསྟེན་སྨན་ཁང་གི་ནང་ལས་དྲུང་འཚོ་ཚུ་གིས་སླབ་མི་ནང་ནད་འབུབ་ཐོབ་མི་གི་གྱངས་ཁ་ལུ་བལྟ་སྟེ་རྣམ་རྟོག་ལང་དགོཔ་མེད་རུང་ཤུལ་ལས་ཏེ་ནད་འབུབ་ལུ་བརྟེན་ཏེ་སྦེ་སྟབས་མ་བདེཝ་མེདཔ་སྦེ་བཟོ་ནི་གི་དོན་ལུ་རྩ་མེད་གཏང་དགོཔ་ཡོད་ཟེར་མས། ན་ཧིང་ཐིམ་ཕུག་ཀུ་ཤུ་ཅན་དང་ལུང་ཏི་ཕུག་དེ་ལས་གི་དང་ཀོམ་གསོ་བའི་སྨན་ཁང་ལྟེ་བ་ནང་ཨ་ལུ་250་ལྷགཔ་ཅིག་ལུ་ཨེཆ་པའི་ལོ་རི་ཟེར་མི་ཕོཝ་གི་ནད་འབུབ་འདི་བརྟག་དཔྱད་འབད་ནུག། ནད་འབུབ་ཀྱི་བརྟག་དཔྱད་འདི་ཡང་ཨ་ལུ་ཟླཝ་9་ལས་འགོ་བཙུགས་ཏེ་ལོ་5་ཚུན་ལང་མི་ཚུ་ལུ་འབད་ཡོདཔ་ད་དེའི་སྒང་ཨ་ལུ་60་ལྷགཔ་ཅིག་ལུ་ནད་འབུབ་འདི་ཡོདཔ་སྦེ་བརྟག་དཔྱད་འབད་ཡོདཔ་ཨིན་མས། ཏེ་ཞིབ་འཚོལ་འབད་མི་པ་སངས་ལྷ་མོ་ཤར་པ་དང་འཁྲིལ་བ་ཅིན་ཨ་ལུ་ལེ་ཤ་ཨིན་མི་དང་ཨ་པ་གཞུང་དང་སྒེར་གྱི་ནང་ལཱ་འབད་མི་ཚུ་ལུ་ནད་འབུབ་འདི་ཐོབ་ནིའི་ཉེན་ཁ་འདུག་ཟེར་ཨིན་མས། We discovered that ཨ་ལུ་ཚུ་ལུ་བཞེས་སྒོ་ལགཔ་གིས་བྱིན་མི་དང་ཨ་ལུ་ཁོང་ར་ཡང་ལགཔ་གིས་བཟའ་མི་ཚུ་ལུ་ནད་འབུབ་འདི་ཐོབ་ནི་གི་ཉེན་ཁ་ཡོདཔ་སྦེ་མཐོང་ཅི། དེ་བཟུམ་སྦེ་ཨ་ལུ་ཚོད་བསྲེ་དང་ཤིང་འབྲས་ལངམ་སྦེ་མ་བྱིན་མི་ཚུ་ལུ་ཡང་ཉེན་ཁ་ཡོད་རུང་ཉིནམ་རེ་ཆད་མེདཔ་ཚོད་བསྲེ་དང་ཤིང་འབྲས་བཟའ་མི་དེ་གིས་ཨ་ལུ་ཚུ་ནད་འབུབ་འདི་ཐོབ་ནི་ལས་བཀག་ཚུགས། Eating fruits and vegetable every day was a protective factor for the children. དེ་བཟུམ་སྦེ་རྒྱལ་སྤྱིའི་ཞིབ་འཚོལ་འབད་མི་ནང་ལུ་ཡང་བཟའ་ཚང་ནང་མི་ལེ་ཤ་ཨིན་མི་དང་ཕམ་གྱི་ཤེས་ཚད་མེད་མི་དེ་བཟུམ་སྦེ་མི་སྡེ་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་མེད་ས་ལས་ཕར་ཡང་ནད་འབུབ་འདི་དར་ཁྱབ་འགྱོ་ནི་གི་ཉེན་ཁ་ཡོདཔ་སྦེ་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཚུ་གིས་སླབ་མི་ནང་ནད་འབུབ་ཨེཆ་པའི་ལོ་རི་འདི་བཀག་ནིའི་དོན་ལས་ཐབས་ལམ་དྲག་ཤོས་འདི་ར་གཙང་སྦྲ་བསྟེན་ནི་འདི་ཨིནམ་སྦེ་བཤད་ཅི། The infection is transmitted through the hand and ནད་འབུབ་འདི་ལགཔ་དང་བཟའ་ནི་འཐུང་ནི་བརྒྱུད་དེ་སྦེ་ཐོབ་ཨིན། དེ་གིས་སྦེ་བཞེས་སྒོ་མ་བཟའ་བའི་ཧེ་མ་དང་བཟའ་ཚར་བའི་ཤུལ་ལུ་དེ་བཟུམ་སྦེ་ཆབ་གསང་ལག་ལེན་འཐབ་ཚར་བའི་ཤུལ་ལུ་ལགཔ་འཁྱུ་ནི་དང་དེ་ལས་བཞེས་སྒོ་ཚུ་ཚོགསཔ་སྦེ་བཙོ་ནི་བཞེས་སྒོ་མ་བཙོ་མི་ཚུ་བགོ་བཤའ་རྐྱབ་བཟའ་ནི་ལས་འཛེམ་དགོ། ཏེ་ནད་འབུབ་འདི་བཀག་ནི་གི་དོན་ལས་ཐབས་ལམ་འཇམ་ཏོག་ཏོ་འདི་ཚུ་ལག་ལེན་འཐབ་ནི་འདི་ཁག་ཆེ། Prevent this transmission of this infection. ད་རུང་དྲུང་འཚོ་ཚུ་དང་འཁྲིལ་བ་ཅིན་ནད་འབུབ་ཐོབ་མི་ཨ་ལུ་ཚུ་མི་སྦོམ་བཟུམ་སྦེ་སྨན་བཅོས་འབད་དོ་ཡོད་རུང་སྨན་ཚུ་ཨ་ལུའི་གཟུགས་ཀྱི་ལྗིད་ཚད་དང་འཁྲིལ་ཏེ་བྱིན་དོ་ཟེར་ཨིན་མས། དེ་བཟུམ་སྦེ་ནད་འབུབ་འདི་རྩ་མེད་བཏང་ནིའི་དོན་ལས་གསོ་བའི་སྨན་ཁང་ཚུ་ནང་ལས་ཕར་བརྟག་དཔྱད་འཕྲོ་མཐུད་དེ་འབད་དགོཔ་འདི་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་རེས་རྒྱལ་སྤྱིའི་བརྡ་དོན་འཕྲུལ་རིག་གི་ནང་ལུ་བུམོ་ཚུ་གི་ཉིནམ་ཨིནམ་ད་ཏེ་ཉིནམ་འདི་ཨམ་སྲུ་གཞོནམ་ཚུ་གིས་བརྡ་དོན་འཕྲུལ་རིག་གི་ལཱ་གཡོག་ཚུ་ལུ་དང་འདོད་བསྐྱེད་བཅུག་སྟེ་སྦེ་ཏེ་གཡོག་གི་མདུན་ལམ་བཟོ་ནི་གི་རྩིས་རྐྱབ་ཨིན་མས། ཏེ་རྒྱལ་སྤྱི་གི་གནས་ཚད་ཁར་ལུ་སི་ཊེམ་ཟེར་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ལས་དོན་ཚུ་ནང་ལུ་ཏེ་ཨམ་སྲུའི་ཧོངས་ལས་ངོ་ཚབ་ཉུང་སུ་ཅིག་ལས་བརྒལ་མེདཔ་ཨིན་མས། ཏེ་འབྲུག་ལུ་ཡང་བརྡ་དོན་འཕྲུལ་རིག་དང་སི་ཊེམ་ཟེར་མི་ཆོས་ཚན་ཚུ་ལུ་དང་འདོད་བསྐྱེད་མི་ཉུང་སུ་ཅིག་ར་འབདཝ་ལས་ཏེ་དཀའ་ངལ་འདི་སེལ་ཐབས་ལུ་འབྲུག་གཞུང་འཕྲུལ་རིག་ལས་སྡེ་གིས་ཏེ་གཡོག་ནང་འབད་མི་ཨམ་སྲུ་དང་མཐོ་རིམ་སློབ་གྲྭ་གི་སློབ་ཕྲུག་ཚུ་གི་དོན་ལས་འགྲན་བསྡུར་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན། རྒྱལ་སྤྱིའི་རྒྱང་འཕྲིན་ཚོགས་པ་དང་འཁྲིལཝ་ད་བརྡ་དོན་འཕྲུལ་རིག་གི་ལས་སྡེ་ནང་ཨམ་སྲུའི་ཧོངས་ལས་ངོ་ཚབ་ཉུང་སུ་ཅིག་ར་ཨིན་ཟེར་བཀོད་ནུག། ཏེ་རྒྱལ་སྤྱིའི་ནང་བཅོ་རིག་དང་འབྲེལ་བའི་ལཱ་ནང་ཡང་ཨམ་སྲུ་བརྒྱ་ཆ་22་ལས་བརྒལ་མེདཔ་ཨིན་མས། དེ་ལས་སྒེར་སྡེ་ནང་འབད་བ་ཅིན་འཕྲུལ་རིག་དང་འབྲེལ་བའི་ལཱ་3%ལས་1%ཙམ་ཅིག་ཨམ་སྲུ་ཚུ་གིས་འབད་དོ་ཡོདཔ་ད་ཁོང་ཆ་ཁྱབ་ལུ་བློ་ཐིག་ཡང་ཕོ་སྐྱེས་ཚུ་དང་ཕྱདཔ་ད་བརྒྱ་ཆ་21་གི་དམའ་སུ་ཐོབ་དོ་ཡོདཔ་ཨིན་མས། ཉིནམ་རྩིས་གསུམ་གྱི་དོན་ལུ་འབྲུག་གཞུང་འཕྲུལ་རིག་ལས་སྡེ་གིས་འགྲན་བསྡུར་ལས་རིམ་ཅིག་འགོ་འདྲེན་འཐབ་མི་ནང་ཨམ་སྲུའི་སྡེ་ཚན་13་གྱིས་དོ་འགྲན་འབད་ནུག། ཏེ་རྒྱལ་ཁ་ཐོབ་མི་ཚུ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་སྟོང་ཕྲག་10ལས་17་གྱི་བར་ན་བྱིན་ཡོདཔ་ཨིན། འགྲན་བསྡུར་འདི་ནང་ལས་ཤེས་རིག་AI་ཟེར་མི་སྡེ་ཚན་གྱིས་ཨང་དང་པ་དང་Going Beyond Boundaries་ཟེར་མི་སྡེ་ཚན་གྱིས་ཨང་གཉིས་པ་དེ་ལས་རྫོང་ཁ་Text to Speech་ཟེར་མི་སྡེ་ཚན་གྱིས་ཨང་གསུམ་པ་ཐོན་ནུག། We also have one of the most important and the charming of ཤེས་རིག་AI་གི་ལམ་ལུགས་ནང་ནོར་ལགས་ཟེར་མི་བཅོས་རིག་གི་སློབ་སྟོན་པ་ཅིག་འོང་། འདི་གིས་སློབ་ཕྲུག་ཚུ་ལུ་གནད་དོན་འདི་ཚུ་གོ་རིམ་སྦེ་སེལ་ནིའི་ལམ་སྟོན་བྱིནམ་ཨིན། ད་རེས་འགྲན་བསྡུར་ནང་ལས་རྒྱལ་ཁ་ཐོབ་ཡོདཔ་ལས་སེམས་དགའ་ཡི། Problem step by step. I'm happy that today I won the match ལགས། འབྲུག་གཞུང་འཕྲུལ་རིག་ལས་སྡེ་ནང་ལས་འགོ་དཔོན་ཅིག་གིས་བཤད་མི་ནང་བརྡ་དོན་འཕྲུལ་རིག་དང་སི་ཊེམ་ཟེར་མི་ལས་དོན་ཚུ་ནང་ཕོ་མོའི་ཁྱད་པར་མར་ཕབ་འབད་ནིའི་དོན་ལས་ཉིནམ་བརྩི་སྲུང་འབད་དགོཔ་འདི་ཁག་ཆེ་ཟེར་ཨིན་མས། In recent years, there has been a lot of emphasis on the technology for the ཧེ་མའི་ལོ་ཚུ་ནང་རྒྱལ་ཁབ་གོང་འཕེལ་གྱི་དོན་ལུ་འཕྲུལ་རིག་ཁག་ཆེ་བའི་སྐོར་ལས་གཙོ་བོ་བཏོན་ཏེ་ཡོད། རྒྱལ་སྤྱིའི་གནས་སྟངས་ནང་འབད་རུང་བརྡ་དོན་འཕྲུལ་རིག་དང་སི་ཊེམ་གྱི་ལས་དོན་ཚུ་ནང་བུམོ་དང་ཨམ་སྲུའི་ཧོངས་ལས་གྲལ་ཁར་གཏོགས་མི་དམའ་སུ་ཡོདཔ་ཨིན་མས། དེ་འབདཝ་ལས་རྒྱལ་སྤྱིའི་རྒྱང་འཕྲིན་ཚོགས་པ་གིས་ཉིནམ་བརྩི་སྲུང་འབད་ནི་འགོ་བཙུགས་ནུག། to take up career in ICT and STEM fields. རྒྱལ་སྤྱིའི་རྒྱང་འཕྲིན་ཚོགས་པ་གིས་རྒྱལ་སྤྱིའི་བརྡ་དོན་འཕྲུལ་རིག་ནང་བུམོ་ཚུའི་ཉིནམ་བརྩི་སྲུང་འབད་ནི་དེ་སྤྱི་ལོ་2011ལས་འགོ་བཙུགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འཕྲལ་ཁམས་ཅིག་ཁར་རྩི་རང་ལུ་ཧ་ཏོག་མ་སེརཝ་རྐྱབ་མི་དེ་གིས་རྒེད་འོག་བརྒྱད་ཀྱི་ཁྱིམ་གུང་པ་1200ལྷགཔ་ཅིག་གི་ལོ་ཐོག་དང་ཤིང་འབྲས་ཚུ་མེདཔ་བཏང་ནུག། ཏེ་ཁོང་ཉམས་རྒུད་བྱུང་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་རྩི་རང་རྫོང་ཁག་བདག་སྐྱོང་གིས་གནོད་པ་བྱུང་ཡོད་པའི་གི་སྙན་ཞུ་ཚུ་བློན་ཆེན་ཡིག་ཚང་ནང་ཕུལ་ཡོདཔ་ཨིན་མས། རྩི་རང་རྫོང་ཁག་གིས་གནོད་པ་བྱུང་ཡོད་པའི་སྙན་ཞུ་བསྡུ་ཡོད་མི་དང་འཁྲིལ་བ་ཅིན་སེརཝ་དེ་གིས་དཀྱིལ་འཁོར་ཐང་དང་སྒོ་གསར་གླིང་མཚོ་གླིང་མཁར་དང་རང་ཐང་གླིང་དེ་ལས་སེམས་ལྗོངས་དང་དུང་ལ་སྒང་དེ་བཟུམ་སྦེ་རྩི་རང་སྟོད་དང་སྤུངས་རྟེན་ཆུ་རྒེད་འོག་བརྒྱད་ཀྱི་མི་སེར་ཚུ་ལུ་གནོད་པ་བྱུང་ཡོདཔ་ཨིན་མས། རྒེད་འོག་ཚུ་གི་གྲས་ལས་ཡང་དཀྱིལ་འཁོར་ཐང་དང་དུང་ལ་སྒང་དེ་ལས་སེམས་ལྗོངས་རྒེད་འོག་ཚུ་ནང་གནོད་པ་སྦོམ་སྦེ་ར་བྱུང་ནུག། དེ་ཡང་སེརཝ་དེ་གིས་ས་ཆ་ཨེ་ཀར་2300མ་ལངམ་ཅིག་ནང་གི་ཚོད་བསྲེ་ཚུ་མེདཔ་བཏང་ཡོདཔ་མ་ཚད་ཤིང་འབྲས་ཀྱི་ཤིང་58700མ་ལངམ་ཅིག་གི་རྩིས་མེདཔ་བཏང་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་ཚལ་ལུའི་མེ་ཏོག་བརྒྱ་ཆ་70དེ་ཅིག་ས་ཁར་སྤུད་ཡོདཔ་མ་ཚད་ཨ་ལན་ཅི་གི་འདབ་མ་བརྒྱ་ཆ་80དེ་ཅིག་དེ་བཟུམ་སྦེ་ཨམ་ཅུ་ཀུ་ལི་གི་རྡོག་མ་བརྒྱ་ཆ་90དེ་ཅིག་ས་ཁར་སྤུད་བཏང་ནུག་ཟེར་ཨིན་མས། ད་རུང་སེརཝ་དེ་གིས་གུ་ལི་དང་ལི་ཅི་བེབ་སེའུ་དང་ཀི་ཝི་དེ་བཟུམ་སྦེ་གཞན་མི་ཤིང་འབྲས་ཀྱི་ཤིང་ཚུ་གི་འདབ་མ་དང་མེ་ཏོག་དེ་ལས་རྡོག་མ་བརྒྱ་ཆ་90དེ་ཅིག་དང་ཁམ་དང་ལི་ཤིང་གི་མེ་ཏོག་དང་རྡོག་མ་བརྒྱ་ཆ་80དེ་ཅིག་མེདཔ་བཏང་ཡོད་པའི་སྙན་ཞུ་འབད་ནུག། དེ་ལས་འབྲུ་སྣ་དང་ཚོད་བསྲེ་གི་ཐད་ཁར་གེ་ཛ་གི་ལྕངམ་བརྒྱ་ཆ་30དང་ཇོ་དང་ནཱ་དེ་ལས་ཀར་ཚུ་བརྒྱ་ཆ་90མེདཔ་བཏང་ཡོདཔ་ཨིན་མས། ཏེ་ཚོད་བསྲེ་གི་ཐད་ཁར་སེམས་ཅུམ་དང་ཀེ་བ་མེ་ཏོག་ཀོ་པི་དང་འདབ་མ་ཀོ་པི་དེ་ལས་སྒོགཔ་དང་ལམ་བེན་དང་ཧོན་ཚོད་མེ་ཏོག་དང་སྲནམ་དེ་བཟུམ་སྦེ་ཨེ་མ་ཚུ་ཡང་བརྒྱ་ཆ་90དེ་ཅིག་མེདཔ་བཏང་དཔ་ཨིན་མས། ཨིན་རུང་སེརཝ་དེ་གིས་ཁྱིམ་ཚུ་གུ་གནོད་པ་དུམ་གྲ་རེ་ལས་བརྒལ་མ་བྱུང་རུང་ཁྱིམ་ལ་ལུ་ཅིག་ཉེན་བཅོལ་འབད་ཡོད་མི་དང་ལ་ལུ་ཅིག་ཁྱིམ་གྱི་ཇོ་དང་ཁོང་ར་ཆ་ཁྱབ་ཀྱིས་བཅོ་ཁ་རྐྱབ་ནི་སྦེ་ཁག་བཟེད་ནུག། ཏེ་རྫོང་ཁག་བདག་སྐྱོང་གིས་ལོ་ཐོག་ཚུ་ལུ་གནོད་པ་བྱུང་མི་གི་སྙན་ཞུ་དང་གཅིག་ཁར་རྒྱབ་སྣོན་དག་པ་ཅིག་ཡང་བཀོད་ཡོདཔ་ཨིན་མས། དེ་ཡང་ལོ་ཐོག་མེདཔ་ཐལ་མི་ཚུ་ནང་ལེགས་ཤོམ་སྦེ་ལྟ་རྟོག་འབད་ནི་དང་འཕྲུལ་རིག་གི་རྒྱབ་སྐྱོར་བྱིན་ནི་དེ་བཟུམ་སྦེ་ནད་འབུབ་ཚུ་ཐོབ་ནི་ལས་བཀག་ནི་ཚུ་ཚུད་དེ་འདུག། ད་རུང་མི་སེར་སོ་ནམ་པ་ཚུ་ལུ་རྐྱེན་ངན་གྱི་གནོད་པ་དེ་ཅིག་ར་མེད་མི་ལོ་ཐོག་གི་རིགས་ཚུ་གདམ་ཁ་རྐྱབ་སྟེ་ལཱ་འབད་ནི་ནང་རྒྱབ་སྐྱོར་འབད་དགོ་པའི་རྒྱབ་སྣོན་འབད་ཡོདཔ་ཨིན་མས། ཏེ་རང་བཞིན་གྱི་རྐྱེན་ངན་དེ་གིས་གནོད་པ་སྦོམ་སྦེ་ར་བཀལ་ཡོད་མི་ལུ་བརྟེན་གནོད་པ་བྱུང་མི་ཚུ་ལུ་ཁོང་གི་འཚོ་བ་སྐྱོང་ནི་གི་དོན་ལས་རྒྱུན་མཐུད་བཟུམ་གྱི་ཐབས་ལམ་བསྟེན་ཏེ་བྱིན་དགོ་པའི་རྒྱབ་སྣོན་ཡང་འབད་ནུག། དེ་བཟུམ་སྦེ་ད་ལས་ཕར་ཡང་མི་སེར་ཚུ་གིས་སོ་ནམ་གྱི་ལཱ་དེ་ལུ་བརྩོན་ཤུགས་འཕྲོ་མཐུད་དེ་བསྐྱེད་བཅུག་ནིའི་དོན་ལས་མི་སེར་ཚུ་སོན་དང་ལྕངམ་གྱི་རྒྱབ་སྐྱོར་ཚུ་ཡང་འབད་དགོཔ་ཡོདཔ་ཨིན་མས། དེ་དང་གཅིག་ཁར་གནོད་པ་བྱུང་མི་ཆ་ཁྱབ་ཀྱིས་དེ་འཕྲོ་ལས་ས་ཆ་ཨེ་ཀར་200ལྷགཔ་ཅིག་ནང་ཚོད་བསྲེ་གི་ལཱ་འབད་ནིའི་དོན་ལུ་ཐོན་ཤུགས་ཆེ་བའི་སོན་ཚུ་བཀྲམ་ནི་སྦེ་འདུག། ཏེ་རྒྱལ་ཁབ་ནང་ལོ་ཐོག་གི་ཉེན་བཅོལ་མེད་མི་ལུ་བརྟེན་ཉམས་རྒུད་བྱུང་མི་མི་སེར་ཚུ་གི་ཧོངས་ལས་གཞུང་དང་འབྲེལ་བ་ཡོད་པའི་དབང་འཛིན་ཚུ་གིས་ཁོང་ལུ་རྒྱུན་མཐུད་བཟུམ་ཅིག་སྦེ་རྒྱབ་སྐྱོར་གནང་དགོ་པའི་ཞུ་བ་འབདཝ་ཨིན་མས། ཕྱི་ལུགས་ལུ་ཨ་ནི་གེ་ཛ་ལུ་ཨ་ནི་སབ་ཇི་འདི་ཚུ་ལུ་ཨ་ནི་ནང་ལས་འདི་ང་བཅས་ཨིན་ཤུ་རེནསི་འདི་མིན་འདུག་པ་ལགས། ཨ་ནི་མེན་འདི་གིས་ད་ཨིན་ཤུ་རེནསི་མེན་འདི་གིས་ད་གཞུང་གིས་སྦེ་ང་བཅས་ལུ་ཨ་ཙི་ཅིག་ཨ་ནི་གི་ཧོམ་བབ་ང་བཅས་ཊོ་ཊ་ལི་ཐོ་ཕོག་པས་ལགས། ཨ་ནི་འབད་ནི་དེ་གིས་ཏེ་གཞུང་གིས་སྦེ་ང་བཅས་ལུ་ཨ་ཙི་ཅིག་སྐྱིད་སྡུག་ཨ་ཙི་ཅིག་ཆ་རོགས་འབད་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་སྦེ། Farmer of Tsirang are totally དུས་ཅི་རྩི་རང་གི་མི་སེར་ཚུ་ལུ་གྱོང་གུད་སྦོམ་སྦེ་ར་ཕོག་ཡི། དེ་གིས་སྦེ་གཞུང་གི་ཧོངས་ལས་རྒྱབ་སྐྱོར་མཛད་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས། Response us for our loss. སབ་ཇི་གི་ལཱ་འབད་དེ་ར་བཞག་བཞགཔ་ཨིན་ལགས། ང་བཅས་ས་གཙང་མ་ཕྱོགས་ཀྱི་མི་སེར་གྱིས་འདི་སབ་ཇི་ཙམ་ཅིག་མེན་པར་གཞན་ག་ར་ཨ་ནི་ཨ་ལན་ཅི་འདི་ཚུ་ལུ་ག་ཅི་གུ་ཅི་ག་ར་མེདཔ་ད་ཡི་ལགས། ཨ་ནི་འབད་ནི་འདི་གིས་ད་ལས་ཕར་ག་དེ་སྦེ་འབད་ནི་ཨིན་ན་ག་བཟུམ་འབད་དེ་བཞག་ནི་ཨིན་ན་ཨ་ནི་འདི་ང་བཅས་ཡང་སེམས་ཁར་དཀའ་ངལ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འབྲུག་རྒྱང་བསྒྲགས་ཀྱིས་ཧ་གོ་མི་ནང་གཟའ་མིག་དམར་གྱི་ཚེ་སོ་ནམ་ལས་ཁུངས་ཀྱིས་གནོད་པ་བྱུང་མི་མི་སེར་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་སྤ་རོ་རྒྱལ་ཡོངས་སོན་ལྟེ་བ་ལུ་དངུལ་ཀྲམ་ས་ཡ་3ལྷགཔ་ཅིག་གནས་པའི་ཚོད་བསྲེ་གི་སོན་ལྷམ་པ་བརྒྱད་དང་ནང་འཁོད་ཀྱི་གེ་ཛའི་སོན་དེ་ལས་ཇོ་གི་སོན་ཚུ་དགོཔ་སྦེ་སླབ་ནུག། དེ་དང་གཅིག་ཁར་རྫོང་ཁག་གི་འགོ་དཔོན་ཚུ་གིས་སོན་ཚུ་ཡང་མགྱོགས་སུ་ཅིག་སྦེ་ཐོབ་ནི་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འཛམ་གླིང་ནང་སོ་ནམ་ལཱ་གི་དོན་ལུ་འཕྲུལ་ཆས་ཌོ་རོན་ཚུ་ལག་ལེན་འཐབ་ནི་འདི་ཡོངས་གྲགས་ཐོན་དོ་ཡོདཔ་ཨིན་མས། ཏེ་འབྲུག་ལུ་ཡང་སོ་ནམ་དང་སྒོ་ནོར་ལྷན་ཁག་གིས་འཕྲུལ་ཆས་ཌོ་རོན་ཚུ་སྨན་དང་ལུད་ཚུ་གཏོར་ནི་གི་དོན་ལས་ལག་ལེན་འཐབ་ནི་གི་འོས་འབབ་ཚུ་བལྟ་དོ་ཡོདཔ་ཨིན་མས། ཏེ་དེ་དང་གཅིག་ཁར་དབང་འདུས་ཕོ་བྲང་སྒང་སྟེང་རྒེད་འོག་ནང་ལུ་ཉིནམ་གསུམ་གྱི་རིང་ཏེ་འཕྲུལ་ཆས་ཌོ་རོན་ལག་ལེན་འཐབ་ནི་གི་སྦྱོང་བརྡར་ཅིག་བྱིན་མི་ནང་ལུ་མི་སྡེ་འགོ་ཁྲིདཔ་དང་སོ་ནམ་འགོ་དཔོན་30་དེ་ཅིག་གིས་གྲལ་ཁར་གཏོགས་ནུག། མཁྲིས་ཏོག་བེ་ཊི་རི་གུ་ལཱ་འབད་མི་འཕྲུལ་ཆས་ཌོ་རོན་འདི་ལྗིད་ཚད་ཀེ་ཇི་25་ཡོདཔ་ད་དེ་ནང་སྨན་ལུད་དང་སོན་ཚུ་འབག་ནིའི་དོན་ལུ་ཤོང་ཚད་ལི་ཊར་10་འབད་མི་ཊེངཀ་ཅིག་ཡང་ཡོདཔ་ཨིན་མས། རྒྱལ་ཁབ་ནང་དེ་བཟུམ་མའི་འཕྲུལ་ཆས་གཅིག་ལས་བརྒལ་མེདཔ་ད་དེ་ཡང་བཟའ་འཐུང་དང་སོ་ནམ་ཚོགས་པའི་རྒྱབ་སྐྱོར་ཐོག་དངུལ་ཀྲམ་ས་ཡ་1་དེ་ཅིག་འགྲོ་སོང་བཏང་སྟེ་ཉོ་ཉོཝ་ཨིན་མས། སྦྱོང་བརྡར་འབད་མི་ཚུ་གིས་འཕྲུལ་ཆས་ཌོ་རོན་འདི་འགོ་དང་པ་ལག་ལེན་འཐབ་དོ་ཡོདཔ་ལས་ཁོང་ཆ་ཁྱབ་ཀྱིས་འཕྲུལ་ཆས་འདི་གཡོག་བཀོལ་ཐངས་ཚུ་ལྷབ་ནུག། ཏེ་རྒྱལ་ཁབ་ནང་འཕྲུལ་ཆས་འདི་གཅིག་ར་འབདཝ་ལས་དེ་ཡང་གློ་བུར་གྱི་གནས་སྟངས་རེ་ཐོནམ་ད་གཡོག་བཀོལ་ནི་སྦེ་སོ་ནམ་འཕྲུལ་ཆས་ལྟེ་བ་ཅིག་ནང་བཞག་ནི་ཨིན་མས། We want to use this drone for ང་བཅས་ཀྱིས་འཕྲུལ་ཆས་འདི་སྨན་ལུད་གཏོར་ནི་དང་ཞིབ་འཚོལ་ལྟེ་བ་དང་གཞན་མི་ལས་སྡེ་ཚུ་ལས་སྦྱོང་བརྡར་འབད་བར་འོང་མི་ཚུ་ལུ་ལག་སྦྱོང་བྱིན་ནིའི་དོན་ལས་ལག་ལེན་འཐབ་ནི་ཨིན། To give them hands-on training here. འགོ་དཔོན་ཚུ་གིས་སླབ་མི་ནང་འཕྲུལ་ཆས་འདི་ལག་ལེན་འཐབ་སྟེ་འབད་བ་ཅིན་སོ་ནམ་གྱི་ལཱ་ཚུ་འཇམ་ཏོང་ཏོ་བཟོ་ཚུགས་ནི་ཨིནམ་མ་ཚད་སོ་ནམ་པ་ཚུ་གི་གསོ་བའི་འཕྲོད་བསྟེན་ལུ་ཡང་ཉེན་ཁ་མར་ཕབ་འབད་ཚུགས་ཟེར་བཤད་ཅི། སོ་ད་ལྟོ་ཚུན་ཚོད་ང་བཅས་ར་གི་ཕར་མ་སི་ཚུ་གི་ཕིལཌ་ནང་འགྱོ་ཁོང་ར་གིས་སྦེ་གཏོརཝ་མས་སྨོ་ལགས། དེ་ལས་གཅིག་འདི་ད་ཁོང་གི་ཧེལཐ་ཧེ་ཛརཌ་འདི་ཚུ་ཡང་གནམ་མེད་ས་མེད་འདུག་པ་ལགས། ད་ག་དེམ་ཅིག་སྦེ་ཌོ་རོན་གྱིས་འབད་བ་ཅིན་ར་ད་ང་བཅས་ཀྱིས་ས་གོ་ཨ་ཙི་ཅིག་ཌིས་ཊེནསི་ཅིག་མེན་ཊེན་འབད་འབདཝ་སྨོ་ལགས། ད་ཕིལཌ་ནང་སྦེ་ད་རི་མོཊ་གིས་ཀོན་ཊོལ་འབད་ནི་ཨིན་པས་ལགས། སོ་ཨ་ནི་ཀོན་ཊོལ་འབད་འབད་གཏོར་ཨ་ནི་བཟུམ་འབད་བ་ཅིན་སོ་ཧེལཐ་ཧེ་ཛརཌ་ཅིག་ཡང་མི་ནི་མའིཛ་འོང་ལགས། ད་ལྟོ་ང་བཅས་ཀྱི་ཌོ་རོན་བཟུམ་ཅིག་འབད་བ་ཅིན་སོ་ཀེ་པ་སི་ཊི་འབད་བ་ཅིན་ད་20 to 50 hectares, acres ཧམ་ཅིག་གི་འདུག་པ་ལགས། སོ་ཨ་ནི་འབད་འབདཝ་ད་ལུ་ཊའིམ་སེ་བིང་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་མེ་ཤིན་འདི་ར་ཡོད་པ་ཅིན་འདི་ང་བཅས་ཧེ་མ་མི་བཞི་དང་ལྔ་འགྱོ་མི་འདི་ད་ལྟོ་མི་གཅིག་གིས་འབད་ཚུགས་པས་ལགས། མི་ཧེ་མ་ང་བཅས་སྨན་བཏུབ་པ་ཅིན་ཏེ་གནམ་མེད་ས་མེད་སྒལ་ཏོ་གུ་འབག་སྟེ་ལྕགས་རི་རི་གི་རྔུལ་ནག་རེ་བཏོན་གནམ་མེད་ས་མེད་ལཱ་ཤུགས་སྦེ་འབད་མི་འདི་ད་ལྟོ་ཁོ་འབད་བ་ཅིན་ང་བཅས་སྒལ་ཏོ་གུ་འབག་མི་དགོ། རོགས་ག་ར་འཕྲུལ་ཆས་ཀྱིས་འབག་ཡར་སོང་སྦེ་ཏེ་ང་བཅས་ཀྱིས་མར་ལས་སྨན་རྫས་འདི་འགྱོ་བླུག་ནི་རྐྱངམ་ཅིག་དང་ཏེ་དེ་ལས་ཏེ་ག་ར་འཕྲུལ་ཆས་ཀྱི་ཐོག་ལས་འབད་འོང་ལགས། ཨིན་རུང་སྦྱོང་བརྡར་འབད་མི་ཚུ་གིས་སླབ་མི་ནང་སྦྱོང་བརྡར་གྱི་དུས་ཡུན་འདི་ཐུང་ར་ཐུངམ་མས་ཟེར་ཨིན་མས། ཌོ་རོན་གྱི་སྦྱོང་བརྡར་ནང་ད་ལྟོ་ཡོན་ཏན་འདི་ཧ་ལམ་ལེ་ཤ་གསརཔ་ལེ་ཤ་ར་ཐོབ་ཅི། ཨིན་དེ་ར་འབད་རུང་ད་ལྟོ་འཕུར་ནི་འདི་ཧ་ལམ་ཅིག་འཕུར་ཚུགས་པས་ལགས། དེ་འབདཝ་ད་ལུ་ང་བཅས་སྨན་དང་འབུཔ་གི་སྨན་དང་ཨ་ནི་ཚུ་གཏོར་ལུད་འདི་ཚུ་གཏོར་འབདཝ་ད་ལུ་ཨ་ཙི་ཅིག་སྦྱོང་བརྡར་སོ་སོ་སྦེ་ར་ཡུན་རིངམོ་སྦེ་མངམ་སྦེ་དགོ་ནི་མས་ཟེར་ཞུ་ནི། ད་ལྟོ་ཉིནམ་གསུམ་གྱི་ནང་ལུ་འབད་བ་ཅིན་ང་བཅས་ཀྱིས་ཡར་འཕུར་ནི་དང་དེ་ལས་ཕར་དང་ཚུར་ག་དེ་སྦེ་སྤར་ནི་ཨིན་ན་ཌོ་རོན་འདི་ཕར་དང་ཚུར་དོ་རུང་བསྒྱིར་ནི་གི་ཨ་ནི་ཚུ་ག་ར་ལྷབ་ཚུགས་ཅི་ཟེར་ཞུ་ནི། འཕྲུལ་ཆས་ཀྱི་མཁྲིས་ཏོག་བེ་ཊི་རི་དེ་གིས་དུས་ཡུན་སྐར་མ་18་ཐོབ་དོ་ཡོདཔ་ད་དུས་ཚོད་ཨ་ནེམ་ཅིག་ནང་སྨན་ལུད་ཊེངཀ་གཉིས་གཏོར་ཚར་དོ་ཡོདཔ་ཨིན་མས། ཏེ་ལྷན་ཁག་གིས་འཕྲུལ་ཆས་ཌོ་རོན་མང་སུ་སྦེ་ཉོ་ནི་ཨིན་ན་མེན་ན་དེ་མོ་བཏབ་ཀྱི་ལག་ལེན་མཇུག་བསྡུ་བའི་ཤུལ་ཐག་བཅད་ནི་ཨིན་མས། ཉིན་གྲངས་གསུམ་གྱི་སྦྱོང་བརྡར་དེ་ད་རིས་མཇུག་བསྡུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་དེ་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། བཀྲ་ཤིས་སྒང་མེ་རག་རྒེད་འོག་འདི་ཏེ་གཞན་དང་མ་འདྲ་བའི་གི་ལམ་སྲོལ་ཡོད་མི་ཅིག་ཨིན་པའི་གི་ཁར་ཏེ་ད་རེས་ས་གནས་འདི་ཁར་ལུ་གཡས་གཏོགས་མེ་ཏོག་ཚུ་ཡང་ཤར་ཏེ་མཐའ་འཁོར་མཛེས་ཆ་དང་ལྡནམ་སྦེ་ཡོདཔ་ལས་ཏེ་ལྟ་སྐོར་ནང་འོང་མི་ཡང་ལེ་ཤ་ཐོན་དོ་ཡོདཔ་ཨིན་མས། ཏེ་དེ་འབདཝ་ལས་སང་ཕོད་དུས་སྟོན་ཅིག་ཡང་འགོ་འདྲེན་འཐབ་ནི་གི་ལཱ་འགོ་སྒྲིག་དོ་ཡོདཔ་ཨིན་མས། མེ་རག་རྒེད་འོག་ལྟེ་བ་གི་ལམ་འདི་རྩི་ནག་བཏང་སྟེ་ཡོད་མི་དང་དུས་ཚོད་ཨ་ནེམ་ཅིག་ཁར་ལུ་ལམ་བདའ་སྟེ་གཡས་གཏོགས་མེ་ཏོག་གི་རིགས་མ་འདྲཝ་ཚུ་ཤར་ཏེ་ཡོད་མི་ལུ་བརྟེན་བཀྲ་ཤིས་སྒང་རྫོང་ཁག་རྐྱངམ་ཅིག་གིས་མ་དོ་བར་ཉེ་འདབས་རྫོང་ཁག་གི་མི་སེར་འདི་ཚུ་ཡང་མེ་རག་ལུ་བཤལ་བར་འགྱོ་མི་གི་གྱངས་ཁ་འདི་ལོག་ལྟབ་གསུམ་ལྟབ་ཀྱིས་ཡར་སེང་སོང་སྟེ་གི་འདུག་ཟེར་ཞུ་ནི་ཨིན་ལགས། ཏེ་དེ་གིས་མ་དོ་བར་ཕྱི་ལྟ་བཤལཔ་ཡང་རེམ་ཉིནམ་ད་རེས་ནངས་པ་ཡང་ལྷོད་དེ་གི་སྡོད་པའི་འདུག་ཟེར་ཞུ་ནི། མེ་རག་རྒེད་འོག་ནང་འགྱོ་བའི་ལམ་ཁར་གཡས་གཏོགས་མེ་ཏོག་ལྷམ་པ་བཞི་ལྔ་ཅིག་མཐོང་ཚུགསཔ་ཨིན་མས། ཏེ་གཡས་གཏོགས་མེ་ཏོག་ཤར་ནིའི་དུས་ཚོད་འདི་སྤྱི་ཟླ་གསུམ་པ་ལས་འགོ་བཙུགས་ཏེ་ས་ཁ་མཐོ་ས་ལས་ཕར་སྤྱི་ཟླ་བརྒྱད་པ་ཚུན་ཚོད་ཤར་དོ་ཡོདཔ་ལས་མེ་རག་རྒེད་འོག་འདི་མཛེས་ཏོག་ཏོ་མཐོང་དོ་ཡོདཔ་ད་དེ་ཁར་རང་བཞིན་གནས་སྟངས་ལུ་དང་སྣང་ཡོད་མི་དང་ལྟ་བཤལཔ་ཡང་ལེ་ཤ་འོངམ་ཨིན་མས། རྒེད་འོག་གི་ཁ་ཐུག་ལས་ས་གནས་དེ་ཁར་ལྟ་སྐོར་འབད་མི་ག་དེ་ཅིག་འོང་ཡི་ག་ཏན་ཏན་སྦེ་བཀོད་དེ་མེད་རུང་བདུན་ཕྲག་ངལ་གསོའི་སྐབས་ལྟ་བཤལཔ་ཚུ་རྩིས་ཏེ་སྦོ་ལོགས་ཁའི་རྫོང་ཁག་ཚུ་ནང་ལས་མི་50་ལྷགཔ་ཅིག་འོང་ཡོདཔ་ཨིན་མས། ང་བཅས་འདི་ཨ་ནི་ཆ་རོགས་ཅིག་གིས་སླབ་དོ་པ་ལགས། ནཱ་ལུ་ཕ་ལ་ཝར་གྱི་སི་ཛན་ནང་ལུ་ཏེ་མེ་རག་ནང་པི་ལེསི་ནང་གནམ་མེད་ས་མེད་དགའ་ཏོག་ཏོ་སྦེ་ཨ་ནི་པི་ལེསི་ཧིང་སངས་ས་སྦེ་དགའ་ཏོག་ཏོ་ཨིན། ཏེ་གནམ་བྱཱར་གྱི་སྐབས་ལུ་ཏེ་ཆརཔ་རྐྱབ་སྦེ་ཏེ་ཨ་ཙི་ཅིག་ང་བཅས་ཨ་ནི་སི་ཛན་རའིཊ་ཊའི་མིང་ཡང་མེན་པས་ཟེར་སླབ་སྦེ་ཏེ་ང་བཅས་ནཱ་ཆ་རོགས་འདི་ཚུ་གཅིག་ཁར་ག་ར་ང་བཅས་ཧོལ་བཟའ་ཚང་སི་ཊཕ་གཅིག་ཁར་ར་ང་བཅས་ནཱ་འོང་སྦེ་ཏེ་ཚར་གཅིག་ཀེམ་པིང་ར་འོང་སྦེ་ང་བཅས་ཊེནཊ་འདི་ཚུ་སྤུབ་སྦེ་བཞག་ཡང་ནཱ་སྡོད་སྦེ་ཏེ་ནཱ་ ཨ་ཙི་ཙི་སེམས་རི་ལེགསི་སྦེ་འོང་ཡི་ལགས་ནཱ་ལུ། ད་ངེའི་ཁ་ཐུག་ལས་འབད་བ་ཅིན་ད་ང་བཅས་འབྲུག་པའི་མི་འདི་ཚུ་གིས་ད་ཨ་ནི་བཟུམ་ཅིག་གི་ས་གོ་ནང་ད་འོང་དགོ་པས། ང་འབད་བ་ཅིན་ཨ་ནི་སྦེ་བྱོན་མི་ཟེར་ཞུ་དོ་ལགས། ད་ག་ཅི་སྦེ་ཟེར་བ་ཅིན་ད་ཨ་ནི་བཟུམ་གྱི་ས་གོ་ཟེར་མི་ད་ལཱ་མཐོ་ས་ཅིག་མས་ལགས། ད་ནཱ་ལུ་ལྷོད་པའི་ད་ལྟོ་འདི་ད་ས་གནས་འདི་ཚུ་ཧིང་སངས་ས་གནམ་མེད་ས་མེད་ལེགས་ཤོམ་སྦེ་འདུག། དེ་ལས་མཐའ་འཁོར་གནས་སྟངས་འདི་ཚུ་ཡང་ཧིང་སངས་ས་སྦེ་དེ་ལས་མེ་ཏོག་ཡང་དག་ས་སྦེ་འབདཝ་ད་འདི་གནམ་མེད་ས་མེད་སེམས་ལུ་དགའ་ཏོག་ཏོ་སྦེ་འགྱོ་ནི་འདུག་ཟེར་ཞུ་དོ་ལགས། སེམས་ལུ་དཔའ་ཉམས་ཡང་མ་འདྲཝ་ཅིག་ར་འོང་ནི་འདུག་ཟེར་ཞུ་དོ་ལགས། ས་གནས་དེ་ཁར་འོང་མི་ཡར་སེང་འགྱོ་མི་དང་བསྟུན་མི་ཚུ་ལུ་ཡང་ཁེ་ཕན་འབྱུང་དོ་ཡོདཔ་ཨིན་མས། ཨ་ནི་ཧེ་མ་འབད་བ་ཅིན་ཊུ་རིསཊ་འདི་ཚུ་ཨིན་ཏེ་ལགས། ཏེ་ང་བཅས་མར་ལས་མི་འདི་ཚུ་ཨེམ་ཅིག་ཧེ་མ་འདི་ཊུ་རིསཊ་འདི་ཚུ་ཨེམ་ཅིག་འབད་ནི་དེ་གིས་ད་ད་རེས་ནངས་པ་ལཱསཊ་ཡར་དང་དིས་ཡར་ཕྱདཔ་ད་འདི་ང་བཅས་མར་ལས་མི་འདི་ཚུ་ང་བཅས་ནཱ་མེ་རག་ནང་ཡང་གནམ་མེད་ས་མེད་ཕན་ཐོགས་བྱུང་ཡི་ཟེར་ཞུ་དོ་ལགས། ཏེ་གཅིག་འདི་རོགས་མི་འོང་མི་འདི་ང་བཅས་ནཱ་གི་གར་ལམ་འདི་ཚུ་ལེགས་ཤོམ་འགྱོ། གར་ལམ་ནང་བེལེཀ་ཊོབ་འབད་ནི་དེ་གིས་ཨིན་མས་ལགས། ཏེ་ང་བཅས་ནཱ་འོང་མར་ལས་མི་འོངམ་ད་ང་བཅས་ནཱ་མེ་རག་གི་མི་སེར་འདི་ཚུ་ལུ་ཕན་ཐོགས། ག་ཅི་སྦེ་ཟེར་བ་ཅིན་ང་བཅས་མེ་རག་གི་ཌྲེསི་འདི་ཚུ་གྱོན་ཁོང་འདི་ཚུ་ཕར་བཏབ་ད་ཨ་ཙི་རེ་ཏི་རུ་ཨ་ཙི་རེ་ལེན་ནི་ལགས། ཨ་ནི་འབད་ནི་དེ་གིས་ང་བཅས་ལུ་གནམ་མེད་ས་མེད་ཕན་ཐོགས་སྦོམ་བྱུང་མས་ཟེར་ཞུ་དོ་ལགས། བཀྲ་ཤིས་སྒང་ལུ་ལྟ་བཤལ་གོང་འཕེལ་གཏང་ནིའི་དོན་ལུ་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་སང་ཕོད་མེ་རག་རྒེད་འོག་འོག་གི་ཤེལ་ཏེ་མི་ཟེར་ས་ལུ་དུས་སྟོན་ཅིག་ཡང་འགོ་འདྲེན་འཐབ་ནིའི་ལས་རིམ་འདུག། ཏེ་རྫོང་ཁག་བདག་སྐྱོང་གིས་འབྲེལ་བ་ཡོད་པའི་ལས་སྡེ་དང་རྒེད་འོག་གི་འགོ་ཁྲིདཔ་ཚུ་དང་གཅིག་ཁར་གྲོས་བསྟུན་ཞལ་འཛོམས་ཚར་གཉིས་ཚོགས་ནུག། སག་སྟེང་རི་དྭགས་སྲུང་སྐྱོབ་ས་ཁོངས་ཀྱི་འགོ་དཔོན་ཚུ་དང་འཁྲིལ་བ་ཅིན་འབྲུག་ལུ་ཨེ་ཏོ་མེ་ཏོག་ལྷམ་པ་46ཡོད་ས་ལས་སག་སྟེང་རི་དྭགས་སྲུང་སྐྱོབ་ས་ཁོངས་ནང་41སྐྱེ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྨན་བཅོས་ཀྱི་ཞབས་ཏོག་ཡར་སེང་འབད་མི་དེ་གིས་རྒྱལ་ཁབ་ནང་ཀེན་སར་གྱི་ནད་གཞི་ཐོབ་མི་ནདཔ་ཚུ་གི་བདུན་ཕྲག་གཉིས་ཀྱི་ནང་འཁོད་གཤག་བཅོས་འབད་ཚུགས་ནི་ཨིན་མས། འཕྲལ་ཁམས་ཅིག་ཁར་རྩི་རང་ལུ་ཧཱ་སྟོང་མ་སེརཝ་རྐྱབ་མི་དེ་གིས་ཏེ་རྒེད་འོག་བརྒྱད་ཀྱི་ཁྱིམ་གུང་པ་1200ལྷགཔ་ཅིག་གི་ལོ་ཐོག་དང་ཤིང་འབྲས་ཚུ་མེདཔ་བཏང་ནུག། སོ་ནམ་དང་སྒོ་ནོར་ལྷན་ཁག་གིས་ཏེ་སོ་ནམ་ལཱ་གི་དོན་ལུ་འཕྲུལ་ཆས་ཌོརོན་ཚུ་ལག་ལེན་འཐབ་ནི་གི་འོས་འབབ་ཚུ་བལྟ་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་རྒྱལ་ཁབ་ཀྱི་ཤར་དང་ནུབ་དེ་ལས་བྱང་ཁ་ཐུག་དང་ལྷོ་དང་ཏེ་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ཏེ་དེ་དང་གཅིག་ཁར་ཤུལ་མའི་ཉིནམ་དག་པ་ཅིག་དྲོད་ཤུགས་ཀྱི་ཚད་དེ་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་3པའི་ཚེས་18གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ལས་བྱེད་བསྟུན་གྲོས་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅག་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་དེ་བཟུམ་སྦེ་ར་གནངས་ཚེ་རང་ཟླ་3པའི་ཚེས་19ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་གསོན་གཤིན་གྱི་མོ་རྩིས་བལྟ་ནི་དང་གཤིན་པོའི་ལཱ་འབད་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཏེ་འགྱོ་དགོ་པས། ཟ་ལ། ཝ་ ཝའི་ཟ་ལགས། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. ཁྱོད་ཀྱིས་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཡོངས་འབྲེལ་གྱི་གནས་ཚད་སྙན་ཞུ་དང་མང་ཚོགས་སྤྲོད་ནི་ཅིག་ཡོད་ཟེར་ཤེས་ག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འབྲུག་སི་པིཌ་ཊེསཊ་ཨེཔ་ལག་ལེན་འདི་འགོ་བཙུགས་ཏེ་ཡོད། འབྲུག་སི་པིཌ་ཊེསཊ་ཨེཔ་འདི་རིན་མེད་སྟོང་པ་ཅིག་ཨིན། འབྲུག་སི་པིཌ་ཊེསཊ་ཨེཔ་ལག་ལེན་འདི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་བོའིསི་ཌེ་ཊ་ཞབས་ཏོག་ཚུ་གིས་འཇམ་ཏོང་ཏོ་སྦེ་དབང་འཛིན་ལུ་སྤུས་ཚད་ཀྱི་སྙན་ཞུ་འབད་ཚུགས་པའི་གི་རིམ་ལུགས་ཅིག་ཨིན། རིམ་ལུགས་འདི་གི་ཁེ་ཕན་ལེ་ཤ་ཡོད། ལག་ལེན་པ་ཚུ་གིས་བརྟག་དཔྱད་འབད་བའི་སྐབས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་གྱི་ཞབས་ཏོག་གི་སྤུས་ཚད་ཀྱི་ཚད་གཞི་ཚུ་རང་བཞིན་གྱིས་ར་སྙན་ཞུ་འབད་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མང་ཚོགས་ལས་ཐོབ་པའི་གནད་དོན་གྱི་གནོད་སྐྱོན་ཕོག་པའི་ས་གོ་ཚུ་ཤེས་ནི་དང་ཁོང་གི་ཞབས་ཏོག་གི་དབྱེ་ཁག་འདི་གནོད་སྐྱོན་ཕོག་པའི་ས་གོ་ཚུ་ཡར་རྒྱས་དང་རྒྱུ་དངོས་ལག་ལེན་ལེགས་ཤོམ་བཟོ་ནི་ལུ་དམིགས་གཏད་འབད་ཚུགས། ལག་ལེན་པ་ཚུ་གིས་ཡོངས་འབྲེལ་གྱི་དབྱེ་ཁག་གི་ལྟ་རྟོག་ནང་བཅའ་མར་གཏོགས་ནི་འདི་གིས་གནད་དོན་ལག་ལེན་པ་དང་ཁྲིམས་རྩོདཔ་གི་གཅིག་མཐུན་གྱི་ཡོངས་འབྲེལ་ལྟ་རྟོག་ཡར་རྒྱས་གཏང་ནི་གི་གོ་སྐབས་སྦོམ་ཡོད། སྒྲུབ་བྱེད་དང་འཁྲིལ་ཏེ་ཡོངས་འབྲེལ་གྱི་ལྟ་རྟོག་འབད་ཚུགསཔ་བཟོཝ་ཨིན། རིམ་ལུགས་འདི་ལག་ལེན་འཐབ་པའི་སྐབས་དགོས་མཁོ་ཡོད་པའི་བརྡ་དོན་དཔེ་འབད་བ་ཅིན་བརྟག་དཔྱད་ཀྱི་དུས་ཚོད་དང་ཚེས་གྲངས། བི་མོ་བཱའིལ་ཡང་ཅིན་བཀྲ་ཤིས་སེལ་གྱི་ཞབས་ཏོག་3G 4G 5G ཨིན་ན་མེན་ན། Geo-coordinates of the testing device location. འགྲུལ་འཕྲིན་ཡོངས་འབྲེལ་གྱི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད། ལེ་ཊེན་སི། པེ་ཀེཊ་ཌོབ་ཚུ་བསྡུ་ལེན་འབདཝ་ཨིན། རིམ་ལུགས་ལག་ལེན་འཐབ་ནི་གི་དོན་ལུ་གུ་གཱལ་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཁྱོད་ཀྱིས་རིམ་ལུགས་འདི་ཕབ་ལེན་འབད་དེ་བཙུགས་དགོ། འདི་བཙུགསཔ་ད་ཐོ་བཀོད་ཡང་འབད་མི་དགོ། འདི་གིས་ས་གནས་ཀྱི་ཨང་མ་གཏོགས་ཁྱོད་རའི་སྒེར་གྱི་གནད་དོན་ཚུ་བསྡུ་ལེན་མི་འབད། བརྟག་དཔྱད་འབད་ནི་གི་དོན་ལུ་ནེཊ་ཝརཀ་སི་པིཌ་ཊེསཊ་ཨེཔ་དགོ། ཡོངས་འབྲེལ་དང་འབྲེལ་བའི་བརྟག་དཔྱད་གྲུབ་འབྲས་དང་བརྡ་དོན་ཚུ་ཁྱོད་ར་གི་སི་ཀི་རིན་ནང་གསལ་སྟོན་འབད་འོང་། འདི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད་ཀྱི་གྲུབ་འབྲས། དེ་ལས་ལེ་ཊེན་སི་གྲུབ་འབྲས་དང་ཞབས་ཏོག་བྱིན་མིའི་བརྡ་དོན་ཨིན། བརྡ་དོན་གཞན་སིག་ནཱལ་སི་ཊེནཐ། ཌི་ཝའིསི་མོ་ཌེལ་དང་མོ་བཱའིལ་ཨོ་ཨེསི་ཝར་ཤཱན་ཚུ་བལྟ་ནི་གི་དོན་ལུ་བརྡ་དོན་གཞན་ནང་ཨེབ་གནང་། ཁྱོད་ཀྱི་ཞིབ་དཔྱད་ལོག་འབད་ནི་གི་དོན་ལུ་རི་ཊེསཊ་ནང་ཨེབ་གནང་། ཁྱོད་ཀྱི་བོའིསི་ཀོལ་སྤུས་ཚད་ཉམས་མྱོང་ལེགས་ཉེས་ཚད་རྟགས་བཀོད་ནི་གི་དོན་ལུ་ཀོལ་ཨེགསི་པི་རི་ཡེནསི་ཕིཌ་བེཀ་ནང་ཨེབ་སྟེ་ཁྱོད་ར་གི་ལེགས་ཉེས་ཚད་རྟགས་གདམ་ཁ་རྐྱབ་གནང་། བརྟག་དཔྱད་གྲུབ་འབྲས་ཚུ་རང་བཞིན་གྱིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སར་ཝར་ནང་འཛུལཝ་ཨིན། དེ་ལས་འཆར་གཞི་ལྟ་རྟོག་དང་ཁྲིམས་ལུགས་བདེན་དཔྱད་ཀྱི་དོན་ལུ་འགོ་དཔོན་ཚུ་གིས་བརྟག་དཔྱད་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་འོང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། རྒྱལ་གཞུང་ལྟ་བཤལ་དང་འགྲན་སྐྱོང་གཙུག་སྡེ་གིས་གསལ་བསྒྲགས་འབད་མི་ནང་སློབ་དུས་2024ལོའི་ནང་འགྲན་སྐྱོང་དང་ལྟ་བཤལ་འཛིན་སྐྱོང་གི་ནང་གཙུག་ལག་འོག་མའི་ཤེས་ཡོན་སྦྱང་ནིའི་དོན་ལུ་བུཚ་25དང་བུམོ་25བརྩིས་ཏེ་བསྡོམས་ཀྱིས་ས་སྟོང་50ཡོད་ཟེར་ཨིནམ་ད་དེ་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་4པའི་སྤྱི་ཚེས་25ལས་སྤྱི་ཟླ་5པའི་སྤྱི་ཚེས་8ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་དུས་2022དང་23ལོའི་ནང་སློབ་རིམ་12པ་མཐར་འཁྱོལ་མི་ཨིང་སྐད་ཀྱི་ནང་སྐུགས་ཚད་ཉུང་མཐའ་50ཐོབ་མི་ཚུ་གིས་ཡོངས་འབྲེལ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.rith.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2331272ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ལས་འགོ་བཙུགས་ཏེ་གི་སྦེ་ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་ཚོང་ལཱ་འབད་མི་ད་ང་བཅས་ར་ད་ཨིང་སྐད་ནང་ལུ་བཟུམ་ཅིག་འབད་བ་ཅིན་ད་ཨེན་ཊར་པི་རི་ནར་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ད་ཁོང་ར་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་དེ་ནང་ལུ་ཏེ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ཚོང་ལཱ་འབད་བའི་གི་ནམ་དུས་ལུ་ད་དེ་ནང་ལུ་ད་རང་ལུ་དགོ་པའི་གི་ད་རིག་རྩལ་འདི་ཚུ་གི་ཐད་ལས་འབད་རུང་འདི་ཚུ་དགོཔ་ག་ཅི་བཟུམ་ཅིག་འདུག་ག། གཞུང་གི་ཁ་ཐུག་ལས་འབད་རུང་དེ་ནང་ལུ་རྒྱབ་སྐྱོར་ཚུ་ཟེར་དགོཔ་ག་ཅི་འདུག་ག། ཚོང་ལཱ་རྐྱབ་མི་རང་གི་ཁ་ཐུག་ལས་འབད་རུང་དེ་ནང་ལུ་ཏེ་གནས་སྐབས་གསརཔ་འདྲཝ་བཏོན་ཏེ་གི་སྦེ་དེ་ནང་ལུ་ཏེ་འབད་དགོཔ་བཅའ་དགོཔ་འདི་ཚུ་ག་ཅི་ར་འདུག་ག། ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་ད་རིས་ང་བཅས་ར་ཏེ་རང་ལུགས་བཟོ་གྲྭ་ཁང་ནང་ལུ་ཏེ་ཚོང་ལཱ་ཅིག་ཏེ་མཛད་མི་ཏེ་སློབ་དཔོན་དབང་ཕྱུག་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་བ་ཨ་ནི་ཞུ་དགོ་པས་ལགས། ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་ཚོང་འབྲེལ་འདི་ཏེ་ནམ་ལས་འགོ་བཙུགས་ཡི་ག། ད་ནཱ་གི་ཚོང་འདི་ག་ཅི་བཟུམ་ཅིག་ནང་ལུ་ཞུ་ཏེ་དེ་ནང་ལུ་ཏེ་གཙོ་བོ་བཏོན་ཏེ་གི་སྦེ་ཏེ་ཕྱག་ལཱ་མཛད་ནི་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་བཀའ་དྲིན་ཆེ་ལགས། དེ་སྦེ་ཏེ་ནཱ་ད་རིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ང་བཅས་ར་རྒྱང་བསྒྲགས་ཁང་གི་ལས་རོགསཔ་དང་ག་ར་ལུ་ཏེ་གོ་སྐབས་དེ་བཟུམ་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་ངེ་གི་ཚོང་འདི་བཟུམ་ཅིག་ཨིན་པ་ཅིན་ཏེ་ད་རུང་སྤྱིར་བཏང་གི་ཚོང་གི་གཞན་དང་ཕྱདཔ་ད་ལུ་ཨ་ཙི་ཙི་མ་འདྲཝ་ཅིག་ཡོད་ལགས། ཏེ་མ་འདྲཝ་ཡོད་མི་འདི་ག་ཅི་སྨོ་ཟེར་བ་ཅིན་ད་རོགས་གཞན་མི་འདི་ཚུ་འབད་བ་ཅིན་ག་ར་ཏེ་ད་རོགས་ཕྱི་ཁ་གི་ཚོང་འདི་ཚུ་བསྣམས་བྱོན་ཏེ་དེ་ལས་ཨ་ནི་བཟུམ་སྦེ་མཛད་དོ་ཡོདཔ་མས་ལགས། ཏེ་ད་ང་ར་བཟུམ་ཅིག་ཨིན་པ་ཅིན་ང་བཅས་ར་གི་འབྲུག་པའི་གི་རང་ལུགས་ལགས། ད་ཚོང་བཟུམ་ཅིག་སློབ་སྦྱོང་བཟུམ་ཅིག་འབད་བ་ཅིན་བཟོ་རིག་13་ད་འབྲུག་རྒྱལ་ཁབ་ནང་འབད་བ་ཅིན་ཁག་གསུམ་བཞི་དེ་ཅིག་འདུག། ཏེ་ཨ་ནི་ནང་ལས་ཏེ་མཐར་འཁྱོལ་ཨ་ནི་བཟུམ་མའི་གི་བྱོན་མི་གི་ཨ་ལུ་ཚུ་གཅིག་ཁར་ཏེ་ང་བཅས་ར་ཨ་ནི་སྦེ་ཏེ་གཅིག་ཁར་སྦེ་བློ་སླབ་སྦེ་ཏེ་ང་བཅས་ཨ་ནི་སྦེ་ཏེ་ད་ང་བཅས་ར་གི་འབྲུག་པའི་གི་རང་ལུགས་ཀྱི་བཟོ་གྲྭ་ཅིག་ཏེ་མཆོད་བཤམ་དང་དེ་ལས་ང་བཅས་ར་རང་ལུགས་ཀྱི་ག་ཅི་བཟོ་མི་ཅིག་ཏེ་དེ་ལས་ཨ་ནི་བཟུམ་ཅིག་གི་ལཱ་ཅིག་ཏེ་འགོ་བཙུགས་སྦེ་ཏེ་ད་དུས་ཅི་གི་འབད་བ་ཅིན་ལོ་དགུ་དེ་ཅིག་ཡོད་སོ་ནུག་ལགས། ཏེ་ད་ལཱ་འདི་གི་ཚོང་འདི་འགོ་འདི་འབད་བ་ཅིན་2016་དེ་ཅིག་ལས་འགོ་བཙུགས་ཡི་ལགས། ཨ་ནི་ཅིག་ལས་འགོ་བཙུགས་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཏེ་ལཱ་འདི་ཏེ་ང་བཅས་ར་ཨ་ནི་ར་འབད་དེ་ཡོད་ཟེར་ཞུ་དོ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་ཚོང་ཅིག་རྐྱབ་དགོ་པས་ཟེར་མནོ་བསམ་བཏང་མི་ད་རིས་ང་བཅས་ར་ན་གཞོན་འབད་རུང་འདྲ་ཡི། ད་དེ་ཚུ་གུ་ཏེ་གཞི་བཞག་སྟེ་གི་སྦེ་ཅིག་ཞུ་དོ་ཅིག་འབད་བ་ཅིན་ད་ཅིག་ལས་བལྟ་བ་ཅིན་ང་བཅས་ར་གིས་ཚོང་རྐྱབ་ནི་ཟེར་མནོ་བསམ་བཏངམ་ཅིག་ར་ད་རིས་ནངས་པ་ཏེ་ས་གོ་ག་ཏེ་འགྱོ་རུང་ཚོང་རྐྱབ་མི་རྐྱངམ་ཅིག་ཨིན། ཚོང་རྐྱབ་མི་ཙང་ཙང་ཨིན་མས་ལགས། ད་ཨ་ནི་སྦེ་བལྟཝ་ད་ལུ་ད་ཚོང་ལཱ་འགོ་བཙུགས་ནི་ཨིན་ཟེར་དེ་སྦེ་ཏེ་རེ་འདོད་བསྐྱེད་སྦེ་འབདཝ་ད་ལུ་དེ་ཚུ་ག་དེ་སྦེ་དང་པ་ར་ཏེ་མནོ་བསམ་ཅིག་བཏང་དགོཔ་ག་དེ་སྦེ་འདུག་ལགས། ང་བཅས་ཀྱིས་དེ་ནང་ལུ་བཅའ་སྒྲིག་རྐྱབ་དགོཔ་ཅིག་ག་དེ་སྦེ་འདུག་ལགས། ད་ནཱ་གིས་ད་ད་ལྟོ་ཚུན་ཚོད་ཏེ་དེ་ནང་ལུ་ཚོང་འབྲེལ་གྱི་ཕྱག་ལཱ་མཛད་མི་གི་ད་ཉམས་མྱོང་དང་འཁྲིལ་ཏེ་གིས་འབད་བ་ཅིན་དེ་ཚུ་ག་དེ་སྦེ་འགོ་བཙུགས་དགོ་ག་དང་པ་ར་ཨ་ནི་ཅིག་སླབ་ད་མ་ཚུགས། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་ད་ལྟོ་གི་དྲི་བ་འདི་བཟུམ་ཅིག་འབད་བ་ཅིན་ནཱ་གིས་ད་ང་བཅས་ར་ཚོང་ག་ཅི་བཟུམ་ཅིག་རྐྱབ་སྟེ་འབད་རུང་ཡམ་ཡོང་ཅིག་དང་ཏེ་རོགས་ལུ་འབད་དོ་ཟེར་དཔེ་བལྟ་སྟེ་གིས་མེན་མ་གཞི་ན་རང་གི་ཡམ་ཡོང་ཅིག་དང་བཅའ་སྒྲིག་ཅིག་གྲ་སྒྲིག་ཅིག་རྐྱབ་དགོ་ཟེར་གི་ལན་ཞུ་དགོཔ་ཨིན་མས། ད་ཨ་ནི་བཟུམ་ཅིག་ཨིན་པ་ཅིན་འདི་ད་ངེ་གི་ཁ་ཐུག་ལས་ཨིན་པ་ཅིན་འདི་ད་ཚོང་འདི་ཏེ་གནམ་མེད་ས་མེད་འདུག་ལགས། ལགས། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ཚོང་མ་འདྲཝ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 ་ཅོག་ར་འཐདཔ་གི་ཚོང་ཏེ་གྱངས་ཁ་མེདཔ་སྦེ་ཏེ་གཅིག་ཁར་སྦེ་ཨ་ནི་སྦེ་རྐྱབ་སྟེ་གིས་སྦེ་ལེ་ཤ་འོང་མས་ལགས། ལགས། ད་ཨ་ནི་འབདཝ་ད་ད་ནཱ་ལས་དོ་རུང་ལོག་སྟེ་གིས་སྦེ་ཚོང་གསརཔ་བཙུགས་ཏེ་གིས་སྦེ་ཚོང་ལཱ་འགོ་བཙུགས་ཏེ་གིས་འོང་མི་འདི་ཚུ་གི་དོན་ལུ་ཨིན་པ་ཅིན་ལགས། ད་ངེ་གི་ཁ་ཐུག་ལས་ཞུ་དགོཔ་འདི་བཅའ་སྒྲིག་འདི་ག་ཅི་རྐྱབ་དགོ་པས་ཟེར་བ་ཅིན་རང་གིས་ག་ཅི་ཤེས་པས་ལགས། ལགས། རང་གིས་ག་ཅི་འབད་ཚུགས་པས་ལགས། མི་གཅིག་ལུ་ལྕོགས་གྲུབ་ཅིག་འདི་ཡོདཔ་འདི་སྨོ་ཤིག་ལགས། ལགས། ཨ་ནི་ལྕོགས་གྲུབ་འདི་ཏེ་ད་ཨ་ནི་གཡོག་བཀོལ་བ་ཅིན་ལགས། ད་རོགས་འབདཝ་མས་ཟེར་མེན་པར་ཞིན་ན་ད་རོགས་ཀྱིས་འབད་ཚུགས་པས་ཟེར་མི་འདི་རོགས་ཚོང་ལམ་ལེགས་ཤོམ་འགྱོ་དེས་ཟེར་འདི་ནང་སླབ་མ་ཚུགས་པར་ཞིན་ན་རང་གིས་ག་ཅི་ལྕོགས་གྲུབ་ཡོད་སྨོ། རང་གིས་ག་ཅི་ཧ་ཧ་ཡོད་སྨོ། ཨ་ནི་འདི་གཡོག་བཀོལ་བ་ཅིན་ཏེ་ཚོང་གི་ལམ་འདི་ནང་ལུ་འགྱོ་ར་འགྱོ་ཚུགས་པས་ཟེར། ལགས། ཨ་ནི་ཞུ་ནི་སྦེ་ལགས། ལགས། ཏེ་དེ་མེན་པར་འདི་གིས་སྦེ་ཏེ་ད་རོགས་གོ་ལ་བཙོང་མི་ཅིག་ཨིན་པ་ཅིན་གོ་ལ་བཙོང་མི་གི་ཚོང་འདི་ལེགས་ཤོམ་འགྱོ་དེས། ང་བཅས་ཨ་ནི་རྐྱབ་དགོ་ནི་མས་ཟེར། དེ་ནང་འགྱོ་བ་ཅིན་ད་ཨ་ནི་གོ་ལ་བཙོང་སའི་ས་གོ་འདི་ནང་མི་འདི་གོ་ལ་རྐྱངམ་ཅིག་ཨིན་མས་ལགས། ལགས། དེ་འབདཝ་ད་ཨ་ནི་ནང་ལུ་གོ་ལ་གི་ཅ་ཆས་མ་འདྲཝ་ག་དེ་ཅིག་དགོ་པས་ལགས། ལགས། ད་ཨམ་སྲུ་གི་ཨིན་པ་ཅིན་ད་ཨམ་སྲུ་གི་གོ་ལ་གི་ཅ་ཆས་ག་དེ་ཅིག་ཚང་དགོ་པས། ཕོ་སྐྱེས་ཀྱི་འབད་བ་ཅིན་ག་དེ་ཅིག་ཚང་དགོ་པས། ཨ་ནི་གི་ཉམས་མྱོང་འདི་དགོ་པས་ལགས། ཏེ་ད་རང་གི་ལུ་རང་ལུ་ང་བཟུམ་ཅིག་ཨིན་པ་ཅིན་ལགས། ང་ལུ་ཡོད་རུང་མེད་རུང་ཉམས་མྱོང་ཡོད་རུང་མེད་རུང་བཟོ་རིག་གི་ལཱ་འདི་ལས་བརྒལ་མི་ཤེས་པས་ལགས་ང་གིས། ད་ཨ་ནི་བཟོ་རིག་གི་ལཱ་འདི་ད་པ་ཏྲ་དང་ཚོན་བཏང་ནི་བཟོ་གི་ལཱ་འབད་ནི་ནང་ལུ་ཉམས་མྱོང་ཆུང་ཀུ་ཅིག་ཡོད་ནི་འདི་གིས་ང་རའི་གི་ཉམས་མྱོང་ཨ་ནི་ལས་བརྒལ་མེད། ཨ་ནི་ར་གཡོག་བཀོལ་བ་ཅིན་ཏེ་དེ་ལས་ཨ་ནི་གིས་སྦེ་ཏེ་ང་བཅས་ར་མི་ཚེ་ནང་ལུ་ ཏེ་དུམ་གྲ་ཅིག་ཨ་ནི་གིས་ཆ་རོགས་འབད་ཚུགས་པས་ཟེར། ལགས། ཨ་ནི་ཅིག་ལགས། ལགས། འགོ་བཙུགས་མི་ཆ་ཁྱབ་ཀྱི་དོན་ལས་ལགས། ད་ཚོང་ལཱ་འབད་བའི་གི་ནམ་དུས་ལུ་ད་གདོང་ལེན་འདྲཝ་འདི་ཚུ་ག་ཅི་ག་ཅི་བཟུམ་ར་བྱུངམ་མས་ལགས། དེ་འདི་ཐོན་སྲིད་ལགས། ལགས། དེ་འདི་ཐོན་སྲིད། གདོང་ལེན་འདི་ཐོན་སྲིད། ག་ཅི་སྦེ་ཟེར་བ་ཅིན་ང་བཅས་བཟུམ་གྱི་ཚོང་ལཱ་ཆུང་ཀུ་རྐྱབ་མི་ཚུ་ལུ་མར་ལས་འོང་མི་གསརཔ་དང་ང་བཅས་བཟུམ་ལུ་འདི་ཏེ་ད་ག་ཅི་གི་གདོང་ལེན་མི་ཐོན་མས། ལགས། ད་ཚོང་གནམ་མེད་ས་མེད་ཡར་ལས་སྦོམ་སྦོམ་རྐྱབ་མི་ལུ་ཏེ་གདོང་ལེན་འདི་ཏེ་བྱུང་སྲིད་ར་སྲིད་ལགས། ལགས། ཏེ་གདོང་ལེན་གྱི་སྐོར་ལས་ཞུ་དགོ་པ་ཅིན་འདི་ད་གདོང་ལེན་འདི་ཏེ་ད་གྱངས་ཁ་མེད་ལགས། ད་སེལ་དགོ་པ་ཅིན་སེལ་མི་ཚུགས་ལགས་ཏེ། ལགས། ཞུ་དགོ་པ་ཅིན་ཞུ་མི་ཚར་ལགས། ཏེ་ཞུ་དགོ་པ་ཅིན་ཏེ་རེ་རེ་བཞིན་དུ་ཞུ་དགོ་པ་ཅིན་ཏེ་གདོང་ལེན་ག་ར་གདོང་ལེན་ཨིན་ལགས། ལགས། ད་ཨ་ནི་གདོང་ལེན་འདི་ག་གི་དོན་ལས་འོང་ནུག། ད་ཨ་ནི་གདོང་ལེན་འདི་ལགས། རང་གི་དོན་ལས་འོང་ནུག་པ་ཏེ་ཨ་ནི་གདོང་ལེན་འདི་ལགས། ཚོང་རྐྱབ་མི་འདི་རང་མེན་པ་ཏེ་ལགས། ལགས། ཏེ་རང་འབདཝ་ལས་བརྟེན་ཏེ་གིས་སྦེ་གདོང་ལེན་འདི་རང་གིས་འོངམ་མེན་པ། ཨ་ནི་གདོང་ལེན་འདི་གིས་ཏེ་ག་ཅི་ལོ་དེ་གི་གདོང་ལེན་འདི་རང་གི་གདོང་ལེན་ར་རྐྱབ་པ་ཅིན་ད་མ་དངུལ་གྱི་གདོང་ལེན་ཨིན་མས། མ་དངུལ་གྱི་གདོང་ལེན་རྐྱབ་དགོ་པ་ཅིན་དེ་ལཱ་ཁག་ཨིན་ལགས། ད་ཚོང་ནང་ལུ་ང་བཅས་ཚོང་གི་ལཱ་ནང་ལཱ་འབད་མི་ཡོད་རིགས་ཡོད་ཚད་ཅིག་གི་ནང་ལུ་ཏེ་སྟབས་མ་བདེ་གདོང་ལེན་སྦོམ་ཤོས་སྦོམ་ཤོས་དེ་ཨ་ནི་ཨིན་ལགས། ལགས། ཏི་རུ་གི་གདོང་ལེན་འདི། ལགས། ཏེ་འདི་འདི་སེལ་ཚུགས་པ་གནམ་མེད་ས་མེད་ལཱ་ཁག་འདུག། ད་ལགས། འདི་གི་དོན་ལས་ཐབས་ཤེས་གནས་སྐབས་འདི་འདི་ཏེ་ད་ག་དེ་སྦེ་སྟོན་ཚུགས་ག་དེ་འདི་ང་གིས་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ཅིག་ཞུ་དགོ་པས་ལགས། ད་རེས་ང་བཅས་ར་ཚོང་རྐྱབ་ནི་གི་ད་ཚོང་འབྲེལ་པ་འདི་ཚུ་ལགས། ད་འགོ་བཙུགས་པའི་གི་ནམ་དུས་ལུ་འབད་རུང་ཏེ་ཚོང་རྐྱབ་སྟེ་གིས་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་གི་ཏེ་དུས་ཚོད་ཁར་ལུ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་འཕྲད་འཕྲད་སྐབས་མ་དངུལ་གྱིས་མ་པ་ལས་ད་མ་བཟུམ། ད་འདི་ནང་ལུ་འབད་བའི་སྒང་ལས་ནཱ་གིས་འབད་རུང་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། དེའི་སྒང་ལུ་ཝའི་ཚོང་འདི་བཀོ་བཞག་དགོ་པས་ཟེར་དེ་སྦེ་ཐུགས་བསམ་རེ་བཞེས་དོ་ག། ཡང་ཅིན་དེ་གིས་མི་བཏུབ། ད་རང་གི་བློ་ཕུགས་ཅིག་བཙུགས་ཏེ་གིས་སྦེ་འདི་ནང་ལུ་ད་ཚོང་ཟེར་མི་འདི་ག་དེ་འབད་རུང་ད་འཕྲལ་འཕྲལ་སྐབས་སྟབས་བདེཝ་ད་ལུ་ལེགས་ཤོམ་འགྱོ་ནི། སྟབས་མ་བདེཝ་ད་ལུ་འདི་ནང་ལུ་དཀའ་ངལ་འབྱུང་ནི་མས་ཟེར་མནོ་བསམ་ཅིག་བཏང་སྟེ་གིས་སྦེ་དེ་ཚུ་ལོག་སྟེ་འཕྲོ་མཐུད་དེ་སྦེ་ར་ཤུགས་བཏོན་དགོ་པས་ག། དེ་ཚུ་ཨ་ནི་བཟུམ་མའི་གི་གནས་སྟངས་ཅིག་ནང་ལུ་ག་དེ་སྦེ་ཅིག་ཤར་ཡི་ག་ཟེར་བའི་གི་ ལགས་ལགས། ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཏེ་གནང་ཡི་ཟེར་ཞུ་ནི་ལགས། ད་ཨ་ནི་འདི་འདི་བདེན་ལགས། ད་ང་བཅས་ཀྱི་ཚོང་རྐྱབ་མི་ནང་ལུ་ཏེ་གདོང་ལེན་འདི་འདི་སྦོམ་ཤོས་ད་ཨ་ནི་ནང་ཐོན་འོང་ལགས། ལགས། ཏེ་ཐོནམ་ད་ལུ་ད་ད་ཅི་གི་གདོང་ལེན་གྱི་བྱམས་ཆེ་འདི་གདོང་ལེན་ར་རྐྱབ་དགོ་ཟེར་མི་འདི་ཨ་ནི་ལགས། ཏེ་ད་ང་བཅས་ཀྱི་ཚོང་གི་ནང་ལྷོདཔ་ད་ལུ་འཕྲལ་འཕྲལ་སྐབས་འདི་ཡར་ཡང་འགྱོཝ་མས། ལགས། འཕྲལ་འཕྲལ་སྐབས་འདི་མར་ཡང་འགྱོཝ་མས་ལགས། ཏེ་ཨ་ནི་འགྱོ་བའི་སྐབས་འདི་ལུ་ཨ་ནི་གི་གནས་སྟངས་འདི་ང་ལུ་ངེ་གི་མི་ཚེ་ནང་ལུ་ང་གིས་ཚོང་རྐྱབ་སྟེ་ཨ་ནི་ཅིག་ཡར་སོ་འོང་ཡི་ལགས། འཕྲལ་འཕྲལ་སྐབས་འདི་ད་ཚོང་གི་ལཱ་འདི་མིན་འདུག། ད་ལཱ་འབད་འོང་ཤུལ་བཞག་དགོ་ནི་མས། འདི་གོ་འདི་གཞན་མི་འདི་གཅིག་ཁར་ལཱ་ཅིག་འབད་འབད་ཏེ་ད་རང་དཔེ་འབད་བ་ཅིན་ཏེ་ད་དངུལ་ཕོགས་ཅིག་ལེན་སྦེ་འབད་དགོ་པས་ཟེར་མནོ་བ་བཏང་ཡི་ལགས། ལགས། བཞག་ནི་གི་ཏེ་ད་དཔའ་བའི་གནམ་མེད་ས་མེད་ཙམ་ཅིག་ང་གིས་ལགས། འདི་འབདཝ་ད་ལུ་ཐེངས་མ་གཅིག་བཞག་ནི་ཟེར་མནོ་བསམ་བཏང་དོ་རུང་དེ་སྦེ་མི་བཏུབ། ད་རིས་མེན་ནངས་པ་ཐོན་འོང་། ནངས་པ་མེན་གནངས་ཚེ་ཐོན་འོང་། གནངས་ཚེ་མེན་གཞེས་ཚེ་ཐོན་འོང་། ད་ག་དེ་སྦེ་ཨིན་རུང་ཐབས་ཤེས་ཅིག་སྟོན་ར་སྟོན་དགོ་ཟེར་ལགས། ལགས། ཨ་ནི་འདི་རང་གི་བློ་སྟོབས་བཙུགས་ཏེ་ར་རང་གིས་ར་རྩ་འགེངས་ཏེ་གིས་སྦེ་ཏེ་ཚོང་འདི་རྒུད་ཕོགཔ་མས་ཟེར་བ་ཅིན་བཞག་དཔ་འདྲཝ་ཅིག་འབད་བ་ཅིན་འདི་ཏེ་ང་བཅས་ཀྱི་ཚོང་འདི་ཡར་དང་རྒྱབ་འགྱོ་དེ་ར་མི་བདེ་མས། ལགས། ཏེ་ཨ་ནི་བཟུམ་འདི་ང་གིས་མིག་གིས་མཐོང་ལག་གིས་ཟུན་ཡི་ལགས། ལེ་ཤ་གིས་ར་ཨ་ནི་བཟུམ་སྦེ་ཏེ་ཚར་གཅིག་འབད་ད་འབད་མ་ཚུགས་ཞིནམ་ལས་དེ་ལས་བཞག་ཨ་ནི་བཟུམ་སྦེ་འབད་མི་ལེ་ཤ་ཐོན་ཡི། ཏེ་ཨ་ནི་འབདཝ་ལས་བརྟེན་ཏེ་ང་རའི་གི་མི་ཚེ་ནང་ལུ་ཡང་འོང་ཡི། ཨ་ནི་འདི་མི་དཀའ་ངལ་འདི་ཏེ་ད་ལྟོ་ཡང་མེད་ཟེར་ཞུ་ནི་མེད། ཡོད། དཀའ་ངལ་འདི་ཐོན་ཏེ་ར་ཡོད། ཨིན་རུང་ར་ཏེ་ད་རང་གི་བློ་སྟོབས་རང་གིས་ར་བཙུགས་ཞིནམ་ལས་དེ་སྦེ་འདི་མི་བཏུབ་ཟེར་མི་འདི་ད་ང་ད་རིས་མེན་ནངས་པ་འདི་ཐོན་ར་ཐོན་འོང་ཟེར་མི་འདི་ཨ་ནི་མནོ་བསམ་བཏང་སྦེ་ཏེ་ལཱ་ཨ་ནི་སྦེ་ར་འཕྲོ་མཐུད་དེ་ར་ད་ལྟོ་ཚུན་ཚོད་ཨ་ནི་སྦེ་ར་འབད་དེ་ར་ཡོད་ལགས། ལགས། ད་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཚོང་ལཱ་རྐྱབ་སྡོད་པའི་གི་དུས་ཡུན་ནང་འབད་རུང་འདྲ་ཚོང་ལཱ་འགོ་བཙུགས་མི་འདི་ཚུ་གི་ཏེ་ཐད་ལས་འབད་རུང་འདྲ་འདི་ནང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་ད་ཚོང་ལཱ་རྐྱབ་མི་འདི་ཚུ་ལུ་རྒྱབ་སྐྱོར་ཅིག་ག་དེ་སྦེ་མཛད་དོ་ག། རྒྱབ་སྐྱོར་ཅིག་ག་དེ་སྦེ་ལྷོདཔ་མས་ག་ཟེར་བའི་གི་དྲི་བ་ཅིག་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཨ་ནི་འདི་ད་ག་དེ་སྦེ་ཨིན་ན་ཟེར་ཞུ་མི་ཤེས་པས་ལགས། ད་ག་ཅི་སྦེ་ཟེར་བ་ཅིན་ད་ང་ར་བཟུམ་ཅིག་གི་ཆེད་དུ་བཏང་པ་ཅིན་ཏེ་2019དང་20གི་བར་ན་དེ་ཅིག་ཁར་འོང་ལགས། ལགས། ཨ་ནེམ་ཅིག་གི་ནང་ན་ལུ་ཚོང་འདི་ང་གིས་རྐྱབ་སྟེ་གི་འོང་སྦེ་ཨ་ནེམ་ཅིག་ཁར་ལྷོདཔ་ད་ལུ་ཏེ་ཡུདཔ་ཅིག་དེ་ལས་ཚོང་ཉོ་མི་ཉུང་སུ་ཅིག་དེ་ལས་ལཱ་འདི་ལཱ་འབད་མི་བཙུགས་ནི་ལུ་ཡང་ཨ་ཙི་ཙི་ཉུང་སུ་ཅིག་སྦེ་འགྱོ། དེ་ཁ་ལས་ག་ཅི་སྦེ་ཟེར་བ་ཅིན་དེ་ཁ་ལས་པ་ཀི་འདི་སྐམ་སུ་སྐམ་སུ་སྦེ་ག་ལས་སྟབས་མ་བདེ་ཁག་ཁ་འགྱོཝ་མས་པ་ལགས། ལགས། ཏེ་ཨ་ནི་སྦེ་སྡོད་སྡོད་པའི་བར་ན་ལུ་ཏེ་ད་རུང་གཞུང་ལས་རྒྱབ་སྐྱོར་ཅིག་ཆུང་ཀུ་ཅིག་ཐོབ་ཅི། ལགས། ཏེ་ཨ་ནི་འདི་གིས་སྦེ་ཐུགས་དགའ་སུ་ཅིག་ལགས། ཏེ་ཨ་ནི་བཟུམ་སྦེ་ཐུགས་ང་བཟུམ་ཅིག་གིས་འདི་ཨ་ནི་སྦེ་ཐུགས་དགའ་ཅི་ལགས། ལགས། དུམ་གྲ་ཅིག་ད་ལྟོ་ས་གོ་དུམ་གྲ་ཅིག་ཡར་ང་བཅས་ར་གི་ཟ་ས་ཚུ་ཕོཝ་འགྲངམ་ཅིག་ཏེ་གཟུགས་སྒྱེན་མོ་མ་ལུསཔ་ཅིག་ཐོན་ཚུགས་མི་འདི་ལགས། ཏེ་གཞུང་གིས་དུམ་གྲ་ཅིག་ཏེ་རྒྱབ་སྐྱོར་གནང་ནི་འདི་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱི་ཚོང་རྐྱབ་མི་ལུ་ མ་རྩ་སྦོམ་སྦེ་འདི་ཏེ་ཚོང་མང་ཤོས་ཅིག་རྐྱབ་མི་མི་འོང་ཟེར་མནོཝ་མས་ལགས། ལགས། ཏེ་ག་ར་མ་རྩ་ཆུང་སུ་ཆུང་སུ་སྦེ་ར་རྐྱབ་མི་ཙང་ཙང་དེ་ནང་ལུ་མ་རྩ་གི་དཀའ་ངལ་འདི་ཐོན་ཏེ་ར་ཡོད་ལགས། ལགས། ད་ཨ་ནི་འབདཝ་ད་དེ་ནང་ལུ་དཀའ་ངལ་འདི་སེལ་ཐབས་འདི་ང་ར་གིས་བལྟ་བ་ཅིན་འདི་ཏེ་ག་ཏེ་འཚོལ་ས་མིན་འདུག། གཞུང་ལུ་ར་ཞུ་དགོ་ནི་མས་ལགས་ཨ་ནི་འདི། ལགས། ད་ཨ་ནི་འབདཝ་ད་གཞུང་གིས་སྦེ་ཏེ་དུམ་གྲ་ཅིག་ཏེ་ཨ་ནི་ཚོང་འདི་དང་འཁྲིལ་འཁྲིལ་བའི་གི་ཉམས་མྱོང་འདི་དང་འཁྲིལ་འཁྲིལ་བའི་གི་ཞིབ་འཚོལ་ཅིག་ལེགས་ཤོམ་སྦེ་ར་གནང་སྦེ་མི་འདི་གིས་ཚོང་ལཱ་ག་དེ་སྦེ་འབད་དེ་ག་ཨ་ནི་གི་སྐོར་ལས་ཞིབ་འཚོལ་ཅིག་ལེགས་ཤོམ་སྦེ་གནང་ཞིནམ་ལས་ཏེ་ཨ་ནི་ཚུ་ལུ་རྒྱབ་སྐྱོར་ཅིག་གནང་ཚུགས་པ་ཅིན་ལགས། ལགས། ཏེ་ཨ་ནི་གི་ཚོང་འདི་ཏེ་མ་པ་ལས་ར་ལེགས་ཤོམ་ཅིག་འགྱོ་ར་འགྱོ་ཚུགས་ཟེར། ལགས། ཨ་ནི་འདི་རྒྱབ་སྐྱོར་འདི་ད་ང་བཅས་ཀྱིས་ཏེ་ག་ཏེ་ལས་ཞུ་ས་མིན་འདུག། གཞུང་ལུ་ར་ཞུ་དགོ་པས་ལགས། ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ཨ་ནི་ཅིག་རྒྱབ་སྐྱོར་གནང་ཚུགས་པ་ཅིན་ཏེ་ག་ར་ལུ་ཕན་ཐོགས་པས་ཟེར། ལགས། ཨ་ནི་ཅིག་ཞུ་དོ་ལགས། ད་ཨ་ནི་ཅིག་ཞུ་དགོ་པས། ད་རིས་མ་པ་ང་བཅས་ར་གཞུང་གི་ཁ་ཐུག་ལས་ཏེ་བཟོ་གྲྭ་ཆུང་བ་འདི་ཚུ་གོང་འཕེལ་བཏང་ནི་གི་དོན་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་མ་མཛདཔ་འདི་མེན་པས་པ་ལགས། ད་ཨིན་རུང་འདི་ནང་ལུ་ག་ར་ལུ་ད་མི་ཚོང་རྐྱབ་མི་རེ་རེ་ལུ་ཁྱབ་ནི་ག་ཟེར་བ་ཅིན་དེ་ཡང་ཁྱབ་པ་ལཱ་ཁག་བཏང་དོ་འོང་ལགས། ཨིན་རུང་གཞུང་གི་ཁ་ཐུག་ལས་རང་གིས་འདི་ནང་ལུ་ཚོང་ལཱ་འབད་འབདཝ་ད་ད་ཁྲིད་དེ་གིས་སྦེ་རྒྱབ་སྐྱོར་རེ་གནང་། དེ་ལས་ཚོང་ལཱ་འབད་མི་རང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རྒྱབ་སྐྱོར་འདི་གཞུང་ལུ་ག་ར་དེ་སྦེ་ཏེ་བློ་གཏད་དེ་གིས་སྦེ་འདི་ནང་ལུ་དེ་ནི་མེན་པར་འབད་ཞིནམ་ལས་རང་གི་ཁ་ཐུག་ལས་འབད་རུང་འདི་ནང་ལུ་ཚོང་ལཱ་རྐྱབ་མི་འདི་ཚུ་གི་ཁ་ཐུག་ལས་འབད་རུང་ཤུགས་བཏོན་དགོཔ་འདི་ནང་ལུ་ག་དེ་ག་ཅི་བཟུམ་ར་ཡོད་ག། ད་ཨ་ནི་འདི་གཙོ་བོ་གཙོ་བོ་ར་ད་ཨ་ནི་མས་ལགས། ང་བཅས་ར་གི་མི་གི་མ་དངུལ་འདི་མ་ཐོབ་ཚུན་ཚོད་ཅིག་ཨིན་མས་ཟེར་མནོཝ་མས་ལགས། ལགས། ཏེ་མ་དངུལ་འདི་ཐོབ་ཚར་བའི་སྒང་ལས་མང་ཆེ་བ་འདི་ང་གིས་བལྟ་ཚུགས་པ་གིས་འདི་ལོག་བཏབ་ནི་འདི་ནང་ལུ་ཨ་ཙི་ཙི། ལགས། རྒྱུ་འགྲོ་བཟོ་དོ་བཟུམ་ཅིག་ཏེ་ཡ་མེད་བཙོང་དོ་བཟུམ་ཅིག་སྦེ། ལགས། ཏི་རུ་འདི་ཚུར་ཐོབ་ཚར་ཞིནམ་ལས་ཨ་ནི་ཏི་རུ་འདི་གཞུང་གིས་ག་དེ་ཚུན་ཚོད་དཀའཝ་སྤྱད་དེ་གིས་སྦེ་གནང་དོ་འོང་ག་ང་བཅས་ཀྱིས་ཤེས་དགོ་པས་པ་ལགས། ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གི་གཞུང་ལས་གནང་མི་གི་ཏི་རུ་འདི་ང་བཅས་ཀྱིས་ག་དེ་དྲག་དྲག་ལེགས་ཤོམ་ཅིག་བཅུག་སྟེ་ལགས། ལགས། ལོག་སྟེ་གཞུང་ལུ་ལེགས་ཤོམ་སྦེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ལགས། ཨ་ནི་གི་དངུལ་ཁང་ལས་ཞུ་མི་གི་ང་བཅས་ཀྱིས་ད་ཨ་ནི་ལོན་དང་ཨ་ནི་ཚུ་ལེགས་ཤོམ་སྦེ་ལོག་ཡར་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་དོ་རུང་ང་བཅས་གུ་ལྷག་སྦེ་དོ་རུང་མར་ལས་འོང་མི་ལེ་ཤ་འདུག། ལགས། ཚོང་རྐྱབ་མི་ལགས། ལགས། ཨ་ནི་ཚུ་གི་དོན་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར་མནོཝ་མས་ལགས། ཏེ་ང་བཅས་ཀྱིས་ང་གིས་བལྟ་བ་ཅིན་ཏེ་རོགས་སྤྱིར་བཏང་གི་དེ་མཛདཔ་མས་ཟེར་ང་གིས་ཞུ་རྩ་དང་པོ་ལས་མེན་ལགས། ལགས། ཏེ་རེ་ཙ་གཉིས་ཙ་གི་དུམ་གྲ་རེ་ང་བལྟ་ཚུགས་པ་གིས་ཨ་ནི་འདི་ཡར་མ་བཏབ་ལས་བརྟེན་ཏེ་ང་བཅས་ཚོང་ལམ་སྤྱིར་བཏང་གཞན་མི་ཤུལ་ལས་ཀྱི་དོན་ལས་འདི་གིས་ཐོ་ཕོག་ནི་མས་པ་ལགས། གཞན་མི་གཞན་མི་ལུ་ཐོ་ཕོགཔ་ལགས། ལགས། ང་བཅས་ལུ་ཕོག་པའི་ཁར་ལུ་ཤུལ་མ་དོ་རུང་འོང་མི་གིས་མར་ལས་ད་ང་བཅས་ཚོང་ཨ་ནི་བཟུམ་ཅིག་བཙུགས་ནི་ཟེར་འོང་མི་ཆ་ཁྱབ་ཀྱི་དོན་ལུ་ཏེ་ཧེ་མ་འདི་གིས་ཏེ་མ་དངུལ་འདི་ལེགས་ཤོམ་ཅིག་འོང་མ་བཏུབ་ཟེར་ཞིནམ་ལས་ཏེ་དེ་ལས་ཤུལ་མ་འདི་ལུ་ཐོ་ཕོགཔ་མེན་ན་ཟེར་ཨ་ནི་ཅིག་མནོཝ་མས་ལགས། ལགས། ཨ་ནི་འདི། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ཚོང་འབྲེལ་གྱི་ཐད་ཁར་ལུ་ཡོདཔ་ད་ལུ་ད་ང་བཅས་ར་གི་ཚོང་ལཱ་འབད་མི་འདི་ཚུ་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འབད་དེ་གིས་སྦེ་ཅ་ཆས་འདི་ཚུ་ད་རིས་ནཱ་གི་བཟུམ་ཅིག་འབད་བ་ཅིན་ཏེ་རང་ལུགས་ཀྱི་ཏེ་བཟོ་གྲྭ་ཁང་འདི་ཅིག་བཙུགས། དེ་ནང་ལུ་ཅ་ཆས་འདི་ཚུ་བཙུགས་འབདཝ་ད་ལུ་ད་འདི་ང་བཅས་ར་གི་ཚོང་འབྲེལ་འཐབ་ས་གི་ས་གོ་འདི་ང་བཅས་ར་རྒྱལ་ཁབ་ནང་ལུ་ར་ཏེ་འོང་དགོ་ག་ཟེར་བ་ཅིན་འདི་ཅ་ཆས་དང་འཁྲིལ་ཏེ་གིས་སྦེ་ཅ་ལ་དང་འཁྲིལ་ཏེ་གིས་སྦེ་ཚོང་དང་འཁྲིལ་ཏེ་གིས་སྦེ་འོང་དགོ་པས་པ་ལགས། ལ་ལུ་ང་བཅས་ར་གི་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་འདི་ཚུ་ཚོང་འབྲེལ་རྐྱབ་བཏུབ་པའི་གི་ཏེ་འདི་ནང་ལུ་ཅ་ཆས་རེ་ཡོདཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་འདི་ནང་ལུ་ཚོང་ལམ་རེ་འདི་ཚུ་ག་དེ་སྦེ་ཆ་རོགས་ཅིག་མཛད་དོ་ག་ཟེར་མི་ཅིག་ལགས། ད་སྤྱིར་བཏང་གི་ཚོང་གཞན་མི་ཨིན་པ་ཅིན་འདི་ཕྱི་ཁ་ལས་ནཱ་འོངམ་མས་པ་ལགས། ལགས། ཕྱི་ཁ་ལས་སྦེ་ནང་ན་ང་བཅས་ནང་ན་བཙུགས་ཏེ་གིས་སྦེ་ནཱ་བཙོངམ་མས་པ་ལགས། ལགས། ནཱ་བཙུགས་ཏེ་ག་ཅི་གི་ཅ་ཆས་གཞན་མི་ག་ཅི་འབད་དེ་འབད་རུང་ཕྱི་ཁ་ལས་རོགས་ཀྱིས་ཅ་ཆས་བཟོ་བཟོ་རོགས་ཀྱིས་འབད་འབདཝ་འདི་ཚུ་ག་ར་འབག་ཅི་འབག་ཅི་སྦེ་ནཱ་ང་བཅས་ར་འབྲུག་རྒྱལ་ཁབ་ནང་བཙོངམ་མས་པ་ལགས། ལགས། ཏེ་ང་བཅས་ཀྱི་བཟུམ་ཅིག་ཨིན་པ་ཅིན་ང་བཅས་ཀྱི་འདི་ནཱ་ར་བཙོང་ནཱ་དགོ་འདི་ཕྱི་ཁ་འདི་ཁག་ཆེ་ཟེར་ཞུ་ནི་ལགས། ལགས། ང་བཅས་སྦེ་ཟེར་བ་ཅིན་ད་ག་ར་གིས་གསུངམ་མས། ག་ཏེ་ལུ་ཡང་འདི་དགོཔ་མས། ང་བཅས་ར་གི་རང་ལུགས་འདི་བདག་འཛིན་འབད་དགོ་ཟེར། ཨིན་པས་ག་ཏེ་ད་རང་ལུགས་འདི་བདག་འཛིན་འབདཝ་མས་ག་ཟེར་བ་ཅིན་ཏེ་ང་བཅས་ཀྱི་ཅ་ཆས་འདི་ང་བཅས་ར་འབྲུག་རྒྱལ་ཁབ་ནང་ར་སྡོདཔ་མས་ལགས། ལགས། ང་བཅས་ར་འབྲུག་རྒྱལ་ཁབ་ནང་ར་སྡོད་པ་ཅིན་ང་བཅས་འབྲུག་རྒྱལ་ཁབ་ཀྱི་མི་གིས་ཤེས་པ་ཏེ་ལགས། སྨོ་ཤིག་ལགས། ལགས། ང་བཅས་འབྲུག་རྒྱལ་ཁབ་ཅ་ལ་ཨིན་ཟེར། ཆོ་ཤོ་འབད་བ་ཅིན་ཆོ་ཤོ་ཨིན། ཏེ་ཆོ་ཤོ་འདི་ག་ཏེ་འདུག་ཟེར། ལྕོགས་གྲུབ་ཨིན་པ་ཅིན་ལྕོགས་གྲུབ་ཨིན་མས། ཡིག་ཚང་ག་ཏེ་འབད་རུང་ཏེ་འདུག། ག་ཏེ་འབད་རུང་ཏེ་འདུག་པ་ལགས། ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་བཙོང་བཙོངམ་གིས་འདི་ཏེ་ད་གནམ་མེད་ས་མེད་ཅིག་ཏེ་དེ་འབད་མི་ཚུགས་པས་ལགས། ལགས། ཏེ་ད་ང་བཅས་ཀྱི་རྒྱལ་ནཱ་གིས་གསུང་དོ་བཟུམ་སྦེ་རྒྱལ་སྤྱི་གི་གནས་ཚུལ་ནང་ལས་ཕར་འགྱོ་དགོ་པ་ཅིན་ང་བཅས་ར་གི་འབྲུག་རྒྱལ་ཁབ་ནང་ལས་ཏེ་ཨ་ནི་ཅིག་ཐོན་ནི་འདུག་ལགས། མ་འདྲཝ་ཅིག་འདི་ང་ལགས། ཕྱི་རྒྱལ་ཁབ་གཞན་མི་ག་ཏེ་མེད་མི་ཅིག་ཨ་ནི་བཟུམ་ཅིག་མཇལ་ཡི་ལགས། ལགས། ཨ་ནི་འབདཝ་ད་ང་བཅས་ཀྱི་རང་ལུགས་ཀྱི་བཟོ་བཟོ་གི་ཅ་ཆས་འདི་ཚུ་ཕྱི་རྒྱལ་ཁབ་ལུ་ཡང་ཏེ་ཨ་ཙི་རེ་ཏེ་ཨ་ནི་བཟུམ་ནང་ལུ་ང་བཅས་ཀྱིས་ཏེ་འཚོལ་ཏེ་གིས་འབད་བ་ཅིན་ཏེ་ང་བཅས་ཀྱིས་རྒྱལ་སྤྱི་སླབ་མི་དགོ་འདི་ཏེ་གཞུང་གིས་ཅིག་གསུང་ད་མི་འདི་ལགས། ཏེ་གནམ་མེད་ས་མེད་ཨ་ཙི་ཙི་ཁྱད་པར་ར་མི་འདྲ་ཟེར་ལགས། ཏེ་ཨ་ནི་ཅིག་དུམ་གྲ་ཅིག་ང་བཅས་ཀྱི་ནཱ་ལས་ཀྱི་རང་ལུགས་ཀྱི་ཅ་ཆས་འདི་ཚུ་ཕྱི་ཁ་དང་ཏེ་ད་ལྟོ་ཚུན་ཚོད་མ་འགྱོ་ག་ཟེར་བ་ཅིན་འགྱོ་འགྱོཝ་འདུག་ལགས། ཏེ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་རང་ལུགས་ཀྱི་ལཱ་འབད་མི་འདི་ཚུ་ནང་ལུ་ཨ་ཙི་ཙི་རྒྱབ་སྐྱོར་མཛད་ཞིནམ་ལས་ཨ་ནི་ཚུ་དུམ་གྲ་ཅིག་ཕྱི་ཁ་ལས་ཕར་བཏང་ནི་ནང་ལུ་ཤུགས་ཅིག་བཏོན་ཚུགས་པ་ཅིན་ཏེ་ཨ་ནི་རང་ལུགས་ཀྱི་ལཱ་འབད་མི་ནང་ལུ་གྱངས་ཁ་མང་སུ་ཅིག་ཏེ་ལཱ་གི་གོ་སྐབས་འདི་ཚུ་ཏེ་མང་སུ་ཅིག་མི་བཟོ་ག་ཟེར་ ཨ་ནི་མནོ་བསམ་མེན་ན་ང་གིས་འདི། ད་ནཱ་ལུ་སྤྱིར་བཏང་གི་དྲི་བ་ཅིག་ཞུ་དགོ་པས་ལགས། ད་རིས་ང་བཅས་ར་ཏེ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ཚོང་ལཱ་འབད་མི་འདི་ཚུ་ལགས། ཏེ་ལ་ལུ་གསརཔ་འགོ་བཙུགས་ཏེ་གིས་སྦེ་ལ་ལུ་ཏེ་ཚོང་ལཱ་འབད་དེ་གིས་སྦེ་ལོ་ངོ་གཉིས་གཉིས་གསུམ་གསུམ་དེ་ཅིག་འགྱོ་མི་འདི་ཚུ་གི་གནས་སྟངས་ཅིག་ཏེ་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ག་ཅི་བཟུམ་གཟིགསཔ་མས་ལགས། འགོ་བཙུགསཔ་ད་ལུ་དཀའ་ངལ་ད་འདི་ནང་ལུ་ག་དེ་སྦེ་འགོ་བཙུགས་ཚུགས་ནི་གི་དོན་ལས་ད་ང་བཅས་ར་ཚོང་འབྲེལ་ནང་ལུ་ད་ང་བཅས་ར་ཚོང་རྐྱབ་ནི་གི་དོན་ལས་ད་ཁོང་ལུ་ག་ཅི་གི་ཐད་ཁར་ལས་འབད་དེ་འབད་ཟེར་འདི་ནང་ལུ་ཚོང་ལཱ་འགོ་བཙུགས་པའི་སྐབས་ལུ་དཀའ་ངལ་སྦོམ་ཤོས་ཅིག་ག་ཅི་བྱུངམ་མས་ག། དེ་ལས་ཚོང་ལཱ་འགོ་བཙུགས་ཏེ་གིས་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་སྒང་ལས་ཏེ་ཚོང་འདི་སྒྲིང་སྒྲིང་འགྱོ་ཚུགས་པར་ལཱ་ཁག་བཏངམ་མས་པ་ལགས། ཨ་ནེམ་ཅིག་གི་བར་ན་ལུ་ཏེ་ཁོང་ལུ་དོ་རུང་དཀའ་ངལ་ག་ཅི་བཟུམ་བྱུངམ་མས་ག། ད་ཨ་ནེམ་ཅིག་གི་དུས་ཚོད་ནང་ལུ་རང་གི་མནོ་བསམ་ཅིག་འབད་རུང་ག་དེ་སྦེ་བཏང་སྟེ་གིས་སྦེ་ཚོང་ལཱ་འདི་འཕྲོ་མཐུད་དེ་ར་འབད་དགོ་ག། ཨ་ནི་ཚུ་གི་སྐོར་ལས་ལོ་རྒྱུས་ཅིག་གསུང་གནང་པ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཚོང་འདི་གི་ཐད་ཁར་ལྷོདཔ་ད་ལུ་ད་ཚོང་གི་དཀའ་ངལ་འདི་ད་ཅི་ལས་ཞུ་དོ་བཟུམ་སྦེ་ཨིན། ད་ཚོང་ནང་ལྷོད་པའི་སྒང་ལས་དཀའ་ངལ་མ་ཐོན་མི་འདི་མ་པ་ལས་ར་མེད། ད་མི་གིས་བལྟ་བ་ཅིན་ཁྱོད་ཚོང་ཅིག་རྐྱབ་ཁྱོད་ཏི་རུ་ཅིག་འདུག་ཟེར་མི་འདི་མི་གི་སེམས་ཁ་ལུ་ཡོད་ལགས། ལགས། ཏེ་དེ་འབདཝ་ད་ལུ་ཨ་ནི་མི་འདི་གི་ནང་ཁོག་ནང་ཚར་གཅིག་འཛུལ་བལྟ་དགོ་ལགས། ཨ་ནི་མི་འདི་ནང་ཁོག་ནང་འཛུལ་བ་ཅིན་ཁོ་ལུ་དཀའ་ངལ་ཅིག་ཡོད་ར་ཡོད་ལགས། ལགས། གནམ་མེད་ས་མེད་དཀའ་ངལ་ཡོད་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ཚོང་འགོ་བཙུགས་ཏེ་གིས་དེ་ཁར་གྱི་དཀའ་ངལ་འདི་དང་ཚོང་འགོ་བཙུགས་ཚར་བའི་ལོ་གཉིས་གསུམ་གྱི་རྒྱབ་ཁ་ལས་ཀྱི་དཀའ་ངལ་འདི་ག་དེ་སྦེ་ར་རྐྱབ་རུང་ཡར་ལས་རྐྱབ་མར་ལས་རྐྱབ་རུང་མ་དངུལ་འདི་ག་ར་ཨིན་ལགས། ལགས། དེ་ལས་བློ་གཞན་མི་ག་ནི་ཐོན་ས་མེད་ལགས། དཀའ་ངལ་ཆེ་ཤོས་འདི་ར་ཨ་ནི་ར་ཨིན་ལགས། ཨ་ནི་ནང་ལུ་ཏེ་ཆ་རོགས་འབད་མི་ཅིག་མ་ཐོན་པ་ཅིན་ཏེ་དེ་ལས་མ་ཤེས་མང་ཤོས་ཅིག་ར་ཨ་ནི་ནང་ལས་ཚོང་ནང་ལས་དགོངསམ་ཞུ་འགྱོ་མི་འདི་ཨ་ནི་མེན་ན་ར་ཟེར་ང་ར་གིས་པར་འབད་རུང་ཨ་ནི་སྦེ་ར་ཚོར་ཡི་ལགས། ལགས། ཏེ་ངེ་གི་ཐད་ཁར་ལྷོད་དེ་འབད་རུང་ང་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་དཀའ་ངལ་འདི་གནམ་མེད་ས་མེད་ཐོན་ཡི་ལགས། སྟབས་མ་བདེཝ་འདི་སྦོམ་སྦེ་ར་ཐོན་ཡི། ཐོན་ཏེ་འབད་རུང་ར་ད་ཅི་ལས་ཞུ་དོ་བཟུམ་སྦེ་ང་ར་གི་བློ་སྟོབས་ཅིག་ཡོད་ནི་འདི་གིས་ང་འབད་དགོ་ཟེར་མི་ཅིག་གདོང་ཁར་བཙུགས་ཡོད་ནི་འདི་གིས་ཨ་ནི་འདི་ཏེ་གདོང་ཁའི་ལམ་འདི་བཟང་ཨ་ནི་གནས་སྟངས་ཅིག་ག་དེ་སྦེ་འདུག་ལགས། ད་རིས་ང་བཅས་ར་ནཱ་རྒྱལ་ཁབ་ནང་གི་ད་འདི་ནང་ལུ་ད་ཚོང་འབྲེལ་པ་འདི་ཚུ་ལགས་ཁོང་མང་ཤོས་ཅིག་འགོ་བཙུགས་ཚོང་འཕྲོ་མཐུད་དེ་རྐྱབ་མ་ཚུགས། ད་ནཱ་བུ་ད་འབྲེལ་བ་རེ་འཐབ་དོ་འོང་མས་ལགས། ད་ཚོང་འབྲེལ་པ་འདི་ཚུ་ད་ང་བཅས་ར་གི་ཨེན་ཊར་པི་རེ་ནརསི་འདི་ཚུ་འཕྲལ་འཕྲལ་སྐབས་ར་ཞལ་འཛོམས་རེ་ཚོགས། གཞུང་གི་ཁ་ཐུག་ལས་འདི་ནང་ལུ་ཏེ་རིག་རྩལ་གོང་འཕེལ་བཏང་ནི་གི་དོན་ལས་འདི་ཚུ་ཞལ་འཛོམས་རེ་གནང་འབདཝ་ད་ལུ་འདི་སྐབས་རེ་ཏེ་ནཱ་བུ་འདི་ནང་ལུ་འབྲེལ་བ་རེ་འཐབ་སྦེ་འབད་དོ་འོང་ལགས། ད་ཨ་ནི་འབདཝ་ད་ལུ་དེ་བཟུམ་མའི་གི་གནས་སྟངས་ད་ང་མང་ཤོས་ར་འདི་ནང་ལུ་ཚོང་ལཱ་འགོ་ད་བཙུགས་ཏེ་གིས་སྦེ་དེ་ལས་འཕྲོ་མཐུད་དེ་འབད་མ་ཚུགས་མི་དགོངསམ་ཞུ་མི་ཡང་ཡོད་ག་ལགས། འདི་ཚུ་ག་དེ་སྦེ་འདུག་ལགས། དེ་འདི་འགྱོཝ་མས་ལགས། དེ་འདི་ད་རེ་ཚེ་ངེ་ཚ་ཐེ་རི་བ་རི་ཨ་ནི་དང་ཨ་ནི་ཨིན་ཟེར་ག་དེ་སྦེ་ཞུ་བ། དེ་འབདཝ་ད་ལུ་ད་ སྤྱིར་བཏང་གི་གནས་སྟངས་ཅིག་ལགས། མང་ཤོས་ཅིག་འདི་ཏེ་ད་ད་རེས་ནངས་པ་ད་མི་གིས་གཅིག་སླབ་རུང་གཉིས་སླབ་རུང་ཏེ་ཕྱི་ཁ་ལས་ཕར་འགྱོ་བའི་ལོ་རྒྱུས་རེ་མེད་པ་ལགས། ཏེ་མང་ཆེ་ཤོས་ཅིག་འདི་ང་བལྟཝ་ད་ཏེ་མང་ཆེ་ཤོས་ཅིག་འདི་ཨ་ནི་སྦེ་ནཱ་གི་ཚོང་གི་ལཱ་འདི་ཚུ་བཞག་སྦེ་ཕྱི་ཁར་ད་འགྱོཝ་མེན་ན་ཟེར། ཕྱི་ཁ་གི་ལམ་ལེགས་ཤོམ་འདི་ཚུ་འཚོལ་སྦེ་འགྱོཝ་མེན་ན་ཟེར་མནོ་བཏངམ་མས་ལགས། ཏེ་ཚོང་གི་གུ་ཕོག་སྟེ་གིས་སྦེ་འགྱོ་ཡི་ག་ཟེར་ཚོང་ལུ་གུ་ཕོག་སྟེ་སྦེ་འགྱོ་འགྱོཝ་ཨིན་ན་ཟེར་ཞུ་མི་ཚུགས་པས་ཨ་ནི་འདི་ལགས། ཏེ་ད་མ་ཕོག་པར་སྦེ་ད་ཁོང་ར་ཏེ་ནཱ་གི་འདི་ཨ་ཙི་ཙི་ཏེ་ཕྱི་ཁ་གི་གོ་སྐབས་འདི་ཨ་ཙི་བཟང་མས། ནཱ་གི་འདི་ཨ་ཙི་གོ་སྐབས་ཉུང་མས་ཟེར་མནོ་བསམ་བཏང་སྟེ་གིས་སྦེ་ཕྱི་ཁར་བྱོན་བྱོནམ་ཨིན་ན། ཏེ་ད་ཚོང་གི་ལམ་ར་ལེགས་ཤོམ་སྦེ་མ་འགྱོ་བར་ཕྱི་ཁར་བྱོན་བྱོནམ་ཨིན་ན་འདི་མི་ཤེས་པས། ཏེ་འདི་ཏེ་ད་ཚོང་ནང་ལས་དགོངསམ་ཞུ་མི་འདི་ཏེ་ད་ལེ་ཤ་ཅིག་ར་ཐོན་དོ་བཟུམ་སྦེ་ཚོར་ཡི་ང་གིས་བལྟཝ་ད་ལགས། ད་རིག་རྩལ་གྱི་ཐད་ཁར་ལུ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཚོང་ལཱ་འདི་ག་ཅི་ར་འགོ་བཙུགས་ནི་ཨིན་དེ་གིས་འབད་དེ་འབད་ཞུ་ད་ཅི་ཏེ་འགོ་བཙུགསཔ་ད་ལུ་ད་ནཱ་སློབ་དཔོན་དབང་ཕྱུག་ཁྱོད་ཀྱིས་གསུང་དོ་བཟུམ་སྦེ་ཨིན་ལགས། དེ་ནང་ལུ་རང་གི་ཚོང་ལཱ་འདི་ད་རིས་ད་གོ་ལ་གུ་ཤུགས་བཏོན་ནི་ཟེར་བ་ཅིན་གོ་ལ་གུ་རང་གི་རིག་པ་འདི་དགོ་པས་པ་ལགས། ད་དེ་བཟུམ་སྦེ་ད་ང་བཅས་ར་གི་རིག་རྩལ་འདི་ཚུ་རང་ལུ་དགོཔ་ཁག་ཆེ། དང་པ་དང་པ་ཚོང་ལཱ་མ་བཙུགས་པའི་གི་སྔོན་མ་ལས་ར་རང་ལུ་རིག་རྩལ་དགོཔ་འདི་ཁག་ཆེཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་གིས་ཏེ་འདི་ནང་ལུ་ཐུགས་བསམ་རེ་མནོ་བསམ་རེ་བཏང་སྟེ་གིས་སྦེ་འདི་ནང་ལུ་ཕྱག་ལཱ་མཛད་ནི་གི་ཏེ་འགོ་མ་བཙུགས་པའི་སྔོན་མ་ལས་ཏེ་འདི་གུ་རང་གི་རིག་རྩལ་འདི་ཚུ་ཁྱད་ཆོས་ག་དེ་སྦེ་དགོཔ་ཨིན་ན་ད་འདི་ཚུ་གི་གནས་སྟངས་ཅིག་ད་ཅིག་གསུང་གནང་བ་ཅིན་ལགས། དང་པ་ར། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་མ་གཞི་ང་གིས་ལོ་རྒྱུས་ཅིག་སྦེ་གོ་གོཝ་ཨིན་ལགས། ཏེ་ད་རུང་མཁས་པ་ཚུ་གིས་གསུངས་བཞག་བཞགཔ་ཨིན་མས། ང་གསུངས་བཟུམ་ཅིག་སྦེ་གོ་གོཝ་ཨིན། ཏེ་ཨ་ནི་འདི་ག་དེ་སྦེ་ཨིན་ཟེར་བ་ཅིན་ད་ང་བཅས་ར་ག་རི་བཏང་མི་རླུང་འཁོར་བཏང་མི་ཅིག་ལུ་གཞི་བཞག་སྟེ་གིས་སྦེ་གསུངས་བཞག་ནུག་པ་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་ཅིག་གིས་རང་གི་རླུང་འཁོར་བཏང་མི་གི་དེད་གཡོགཔ་འདི་གིས་དཔེ་བལྟ་སྟེ་གིས་སྦེ་ཏེ་སོ་སོ་གིས་མ་བཏང་ཟེར་སླབ་དོ་བཟུམ་ཅིག་འོང་ནི་མས་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་དེད་གཡོགཔ་འདི་གིས་རོགས་ལྟ་བུ་ར་ད་རླུང་འཁོར་བཏང་སྟེ་གིས་སྦེ་བྱོན་པ་ཅིན་ཁོ་གིས་ལམ་ག་ཏེ་ལས་འགོ་བཏངམ་ཡོདཔ་ཨིན་ན་ག་ཏེ་བ་ཕྲང་བཏང་བཏངམ་ཡོདཔ་ཨིན་ན་ཁོ་ར་གིས་ཤེས་ནི་འདི་གིས་ཁོ་ར་བཟི་ནི་དང་ག་ཅི་གུ་ཅི་འབད་ནི་འདི་ག་ནི་མེད་པས་ཟེར། རྒྱབ་ཁར་བཞུགས་མི་འདི་ཚུ་དང་ག་ར་ནི་ཚུ་ར་བཟི་ཁ་ལས་བཅུག་འབད་མི་འདི་ར་ཨ་ནི་ཨིན་ཟེར་ལགས། ད་ཨ་ནི་བཟུམ་སྦེ་འབདཝ་ད་ད་ཨ་ནི་གི་དཔེ་དང་འདྲཝ་སྦེ་རང་གིས་ཤེས་མི་གི་རིག་རྩལ་འདི་ག་ཅི་ཡོདཔ་སྨོ་ལགས། ད་དཔེ་སྦེ་ཞུ་བ་ཅིན་ད་ཨ་ལུ་སོ་སོ་ཅིག་འདུག། དེ་ཁོ་གི་ཁྱད་ཆོས་འདི་ཨའི་ཊི་གི་ལཱ་ཅིག་ཏེ་ཨ་ནི་ཀམ་པིའུ་ཊར་གྱི་ལཱ་ཅིག་སྤྲོད་ནི་ནང་ལུ་ཁྱད་ཆོས་ཅིག་འདུག་ལགས་ཁོ་ལུ། དེ་འབདཝ་ད་ལུ་ཁོ་གི་ལཱ་འདི་ཚོང་གཞན་མི་ཅིག་ནང་ལུ་ལགས། ད་བཟོ་རིག་གི་ལཱ་ཅིག་ནང་ལུ་ཡང་ཅིན་ང་བཅས་ཀྱི་བཟོ་རིག་གི་ཨ་ནི་བཟུམ་བཟོ་དང་པ་ཏྲ་བརྐོ་ནི་གི་ལཱ་ཅིག་ནང་འཛུལ་སོང་པ་ཅིན་ཁོ་གི་ཚོང་གི་ལཱ་འདི་འགྱོ་འོང་ག་ལགས། མི་འགྱོ་བ་ཏེ་སྨོ་ཤིག་ལགས། ཏེ་ཁོ་གི་རིག་རྩལ་འདི་ཕར་མེད་པ་ཏེ། ཀམ་པིའུ་ཊར་གྱི་ལཱ་འབད་ཞིནམ་ལས་ཏེ་ཚུར་གྱི་ནང་འཛུལ་སོང་པ་ཅིན་ཏེ་ཁོ་མ་པ་ལས་སྟབས་མ་བདེཝ་ཐོན་འོང་ལགས། ཁོ་ར་གིས་མི་ཤེས་པས་གཞན་མི་ལུ་འབད་བཅུག་དགོ་པས་ལགས། གཞན་མི་ལུ་འབད་བཅུགཔ་ད་གཞན་མི་འདི་གིས་ཐད་རི་བ་རི་འབད་འོང་ག་ལགས། མི་འབད་བ་ཏེ། ད་ཁོ་ཁོ་རའི་གི་དངུལ་ཕོགས་དང་འཁྲིལ་འཁྲིལ་བའི་ལཱ་ཅིག་ལས་བརྒལ་ར་འབད་མི་བཏུབ་པས་མི་གིས་ལགས། ཨ་ནི་སྦེ་འབད་ནི་འདི་གིས་ད་རང་གིས་ཤེས་མི་གི་ལཱ་འདི་ག་ཅི་སྨོ། ཉམས་མྱོང་འདི་ག་ཅི་ཡོདཔ་སྨོ། རང་ག་ཅི་ནང་ལུ་ཉམས་མྱོང་ཏོག་ཏོ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་ཕམ་སྤུན་ཆ་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་དེ་ལས་ཆ་རོགས་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་ག་དང་གཅིག་ཁར་སྡོད་དེ་འབད་རུང་ཁོ་ལུ་ཉམས་མྱོང་ག་ཅི་ཡོདཔ་སྨོ། ཨ་ནི་ཉམས་མྱོང་འདི་ར་གཡོག་བཀོལ་བ་ཅིན་གོ་ལ་བཙོང་ནི་གི་ཉམས་མྱོང་ཅིག་རུང་ཆ་རོགས་ལས་འབད་རུང་སྤུན་ཆ་ལས་འབད་རུང་འདི་ཚུ་དང་གཅིག་ཁར་འབྲེལ་བ་འཐབ། ཁོང་གི་ཚོང་ཁང་ནང་འགྱོ། ཁོང་གི་གོ་ལ་གི་སྐོར་ལས་ཧ་གོ་སྦེ་འབད་མི་ཅིག་ཨིན་པ་ཅིན་ཚོང་འདི་ཏེ་འགོ་བཙུགས་ད་རུང་མ་ཐོབ་མིན་འདུག་པ་ལགས། ཨ་ནི་འབད་བ་ཅིན་འདི་ཏེ་ག་དེ་སྦེ་ར་ཐབས་ཤེས་ཅིག་སྟོན་ཚུགས་པས་པ་ལགས། ཨ་ནི་ནང་ལུ་ད་དེ་ཁར་གཅིག་ནང་ལས་མ་འགྱོ་གཅིག་ནང་འགྱོ་བཏུབ་པས་པ། ཏེ་ཁོ་གིས་ཤེས་མི་འདི་ཀམ་པིའུ་ཊར་འདི་འབད་ནཱ་ལཱ་འདི་ཏེ་བཟོ་རིག་གི་ལཱ་ཅིག་འགོ་བཙུགས་པ་ཅིན་ད་ཨ་ནི་ནང་དཀའ་ངལ་ཐོན་མས་ཟེར། ཨ་ནི་ཅིག་ ད་ཅིག་ཨ་ནི་ཞུ་དགོ་པས། ད་སྐྱིན་འགྲུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ད་རེས་ཚོང་ལཱ་གསརཔ་ག་ཅི་ར་འགོ་བཙུགས་ཏེ་གི་འབད་ཞུ་རུང་ཏེ་རང་ལུ་ཏེ་མ་དངུལ་ཅིག་མེད་པའི་སྒང་ལས་ཏེ་སྐྱིན་འགྲུལ་འདི་ང་བཅས་ར་ཏེ་གཞུང་ལུ་ར་ཏེ་འདི་ནང་ལུ་དངུལ་ཁང་ཚུ་ནང་ལུ་ར་ཏེ་བློ་གཏད་དེ་གི་སྦེ་འདི་ནང་ལས་ར་ལེན་དགོ་པས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་ཅིག་གསརཔ་འགོ་བཙུགས་ནི་ཨིན་ཟེར་ཏེ་དེ་སྦེ་འབདཝ་ད་ལུ་སྐྱིན་འགྲུལ་གྱི་ཐད་ལས་འབད་རུང་འདི་ཚུ་ཏེ་ཐོབ་ཚུགས་མ་ཚུགས་པའི་གི་གནས་སྟངས་ཅིག་ག་དེ་སྦེ་འདུག་ལགས། བདེན་ལགས། ད་སྐྱིན་འགྲུལ་གྱི་ཐད་ཁར་ཨིན་པ་ཅིན་ཏེ་སྐྱིན་འགྲུལ་འདི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། མར་ལུས་མི་འདི་མར་ར་ཨིན་ལགས། ཡར་འགྱོ་མི་འདི་ཡར་ར་མས་ཟེར་མནོཝ་མས་ལགས། ཨ་ནི་འདི་ད་ཐད་རི་བ་རི་སྦེ་ཞུ་ནི་མེད་མས་ལགས། ཏེ་ཨ་ནི་འབདཝ་ད་ལུ་ད་ག་དེ་སྦེ་སྨོ་ཟེར་བ་ཅིན་ཚོང་ཅིག་རྐྱབ་གེ་ཟེར་མནོ་སྟེ་གི་སྦེ་ད་ཚོང་གི་ལམ་འདི་ལེགས་ཤོམ་སྦེ་ཤེས་པས་ཁོ་ར་གིས་ལགས། དེ་གི་སྐོར་ལས་ཚོང་གི་སྐོར་ལས་འགྱོ་འོང་ཟེར་ཁོ་གི་ཉམས་མྱོང་འདུག་ལགས། དཔེ་རྩ་སྦེ་ཤེས་པས། དེ་འབདཝ་ད་ད་ཨ་ནི་ཏི་རུ་འདི་མེད་པའི་དཀའ་ངལ་འདི་མས་པ་ལགས། མ་དངུལ་འདི་མེད་པའི་དཀའ་ངལ་འདི། མ་དངུལ་འདི་སྐྱིན་འགྲུལ་ལས་ར་ལེན་དགོ་པས་ལགས། སྐྱིན་འགྲུལ་ལེནམ་ད་ལུ་སྐྱིན་འགྲུལ་འདི་མི་ཐོབ་ལགས། མ་ཐོབ་མི་འདི་ག་ཅི་སྨོ་ཟེར་བ་ཅིན་སྐྱིན་འགྲུལ་འདི་ལེན་དགོ་པ་ཅིན་ད་ཨ་ནི་ནང་ལུ་གཏམ་བཙུགས་དགོ་ལགས། ཏེ་སྐྱིན་འགྲུལ་འདི་ཐོབ་དགོ་ན་གཏམ་བཙུགས་དགོ་པས། གཏམ་བཙུགས་པའི་སྒང་ལས་ཏེ་ད་གཏམ་འདི་ད་ང་བཅས་ར་གཡུས་སྒོ་གི་ས་གོ་ནང་གི་ས་དང་ཁྱིམ་འདི་ཚུ་མི་བཏུབ་པས་ལགས། ཏེ་ད་ཁྲོམ་ཁ་དང་དེ་ལས་ཨ་ནི་བཟུམ་གྱི་ཉེ་འདབས་ཀྱི་ཡོད་མི་གི་ཏེ་ས་ཨིན་པ་ཅིན་ཏེ་རུང་ཏེ་ད་དངུལ་ཁང་གི་ཁ་ཐུག་ལས་ཏེ་དེ་ནང་ལུ་ངོས་ལེན་འབདཝ་མས་ལགས། དེ་རུང་ཁོང་རའི་གི་ཁྲིམས་ལུགས་ཅིག་འོང་། དེ་ནང་ལུ་ང་གིས་སྐྱོན་བརྗོད་ཞུ་ནི་མེད་ལགས། དེ་ཁོང་རའི་གི་ཁྲིམས་ལུགས་ཅིག་འོང་། ཁྲིམས་དང་འཁྲིལ་ཏེ་འབད་དོ་འོང་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་སྐྱིན་འགྲུལ་འདི་ལེན་དགོ་པ་ཅིན་ཚོང་འདི་བཙུགས་དགོ་པ་ཅིན་མ་དངུལ་དགོ་པས། མ་དངུལ་འདི་དགོ་པ་ཅིན་མ་དངུལ་འདི་དངུལ་ཁང་ནང་མས་པ་ལགས། དངུལ་ཁང་ནང་ལས་སྐྱིན་འགྲུལ་ལེན་དགོ་པ་ཅིན་སྐྱིན་འགྲུལ་འདི་གཏའ་མ་བཙུགས་དགོ་པས། ཏེ་གཏའ་མ་འདི་མེད་པ་ཅིན་ཏེ་དེ་ལས་ལཱ་འབད་ས་ར་མིན་འདུག་ལགས། ཏེ་ཨ་ནི་འབདཝ་ད་ལུ་གཏའ་མ་ཡོད་མི་གི་ཏེ་སྐྱིན་འགྲུལ་ཅིག་ལེན་སྦེ་ཏེ་ཚོང་ང་བཅས་བཟུམ་སྦེ་ཆུང་ཀུ་བཙུགས་ག་ལགས། མི་ཚུགས་པ་ཏེ་སྨོ་ཤ་ལགས་རོགས། ཏེ་མ་པ་ལས་ར་ད་གཏའ་མ་སྦོམ་ཡོད་ནི་དེ་གིས་སྐྱིན་འགྲུལ་སྦོམ་ཐོབ་པས། སྐྱིན་འགྲུལ་སྦོམ་ཐོབ་པའི་སྒང་ལས་ཏེ་ལཱ་ཡང་ཏེ་དེ་རུ་སྦོམ་སྦེ་འགྱོ་འོང་ཟེར་ར་མནོཝ་མས། ཏེ་ཨ་ནི་འབདཝ་ད་ང་བཅས་བཟུམ་སྦེ་ཚོང་ལཱ་ཆུང་ཀུ་ལས་ཨ་ནི་ནང་ལུ་ཏེ་སྐྱིན་འགྲུལ་གྱི་ཨ་ནི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། ཏེ་ཨ་ནི་གཏའ་མ་ཡོད་མི་གི་གཏའ་མ་བཙུགས་དགོ་མི་སྐྱིན་འགྲུལ་འབད་སྒང་ལས་ཏེ་ང་བཅས་ཏེ་དེ་ལས་ཁག་འགེལ་ས་ར་མེད་ལགས། ད་ནཱ་ལུ་ད་དྲི་བ་མཇུག་ཅིག་ཞུ་གེ་ལགས། དུས་ཚོད་ཅིག་ཏེ་རྫོགས་པ་ལས་བརྟེན་ཏེ་གིས་སྦེ་ད་དྲི་བ་མཇུག་ཅིག་སྦེ་ཞུ་གེ་ལགས། ད་ད་རིས་ང་བཅས་ར་གི་ཚོང་འབྲེལ་པ་ད་འདི་ནང་ལུ་ད་གསརཔ་འདི་ཚུ་ཏེ་རང་ཚོང་ད་ནཱ་ལས་ཕར་ད་ཚོང་ཅིག་འགོ་བཙུགས་ནི་ཨིན་ཟེར་ཏེ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ཏེ་དང་པ་ཚོང་མ་རྐྱབ་པའི་གི་སྔོན་མ་ལུ་རང་གིས་འདི་ནང་ལུ་ཞིབ་འཚོལ་མཛད་དགོཔ་ག་ཅི་ཡོདཔ་ཨིན་ན། རང་ལུ་རིག་རྩལ་དགོཔ་ག་ཅི་ཡོདཔ་ཨིན་ན། དེ་ལས་ཅིག་ང་བཅས་ར་ཚོང་འདི་འགོ་བཙུགས་ཞིནམ་ལས་ཏེ་རྒྱབ་སྐྱོར་འདི་ཨ་ཙི་རེ་ཏེ་གཞུང་གི་ཁ་ཐུག་ལས་ཐོབ་སྟེ་གིས་སྦེ་ཏེ་འབད་ཞུ་རུང་གཙོ་འདི་ནང་ལུ་ཤུགས་བཏོན་ཏེ་གིས་སྦེ་གནས་སྐབས་བཏོན་ཏེ་གིས་སྦེ་ལཱ་འབད་དགོཔ་རྩ་འགེངས་ཏེ་གིས་སྦེ་འབད་དགོཔ་འདི་ཏེ་རང་ར་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་འདི་ཐོག་ཁ་ལུ་ནཱ་གིས་ག་ཅི་ར་གསུང་ནི་ཡོད་རུང་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་མ་གཞི་གིས་ཏེ་ད་ད་ལྟོ་གི་དྲི་བ་དང་འཁྲིལ་འཁྲིལ་བའི་གི་ལན་ཅིག་ཏེ་ད་ཅི་ལས་ར་ག་ར་ཏེ་ཚང་མ་མ་ཚང་ཚངམ་སྦེ་ད་ཅི་ལས་ར་ཏེ་ཞུ་ཚརཝ་བཟུམ་ཅིག་སྦེ་ཚོར་ཡི་ལགས། ཏེ་ཨིན་རུང་དོ་རུང་ཁ་སྐོང་བཟུམ་ཅིག་སྦེ་ཞུ་བ་ཅིན་ཏེ་ད་ནཱ་ལས་མར་ད་ཏེ་དོ་རུང་ལོག་ཚོང་ལེགས་ཤོམ་སྦེ་ཏེ་ཚོང་རྐྱབ་ནི་གི་ཏེ་འཆར་གཞི་བཀྲམ་དེ་ལས་ཉམས་མྱོང་ཡོད། ཨ་ནི་བཟུམ་སྦེ་འབད་མི་ཆ་ཁྱབ་ཚོང་གསརཔ་བཙུགས་ནི་གི་ཨིན་མི་ཆ་ཁྱབ་འདི་ཏེ་ད་ག་ཅི་སྦེ་ཟེར་བ་ཅིན་ཚོང་འདི་མ་བཙུགས་པའི་གི་ཧེ་མ་རང་གི་རིག་རྩལ་འདི་དང་འཁྲིལ་འཁྲིལ་བའི་གི་ཚོང་ཅིག་བཙུགས་ཟེར་མི་འདི་ར་ཨིན་ལགས། ངེ་གི་ཁ་ཐུག་ལས་འདི་ཏེ་མང་ཤོས་ཅིག་འདི་ཏེ་ད་འཐུས་ཤོར་སྟབས་མ་བདེཝ་ཐོན་མི་འདི་ར་ང་གིས་ད་ལྟོ་ཚུན་ཚོད་ཀྱི་བར་ན་བལྟཝ་ད་ཏེ་ཨ་ནི་བཟུམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ལ་ལུ་ཅིག་གིས་ཏི་རུ་ཡོད། ང་ཡང་ཏི་རུ་ཡོད། ལྟ་སྦེ་སྡོད་ཏོག་ཏོ་ཡོད་ཟེར་བ་ཅིན་ཏེ་དེ་ལས་ང་བཅས་བཟུམ་སྦེ་བཟོ་གྲྭ་ཁང་ཅིག་སྒོ་ཕྱེཝ་མས་པ་ལགས། ད་ཕེཀ་ཊི་རི་ཅིག་སྒོ་ཕྱེཝ་མས་ལགས། ད་ཨ་ནི་སྒོ་ཕྱེ་བའི་སྒང་ལས་ལོ་གཉིས་གཅིག་གཉིས་ཀྱི་རྒྱབ་ཁ་ལས་ཏེ་དེ་ལུ་སྟབས་མ་བདེཝ་གནམ་མེད་ས་མེད་ཐོན་དེས་ལགས། ཐོན་མི་འདི་ག་ཅི་སྦེ་ཐོནམ་སྨོ་ཟེར་བ་ཅིན་ཨ་ནི་ནང་ལུ་ཁོང་ར་གིས་གནམ་མེད་ས་མེད་ཅིག་ཉམས་མྱོང་མིན་ནུག། ཁོང་ཏི་རུ་ཡོད་ནི་ཏི་རུ་ཁར་སྐད་བཏང་ཡར་སོང་ནུག་ལགས། དེ་འབདཝ་ད་ལུ་ཨ་ནི་ལཱ་འབད་མི་འདི་བཙུགས་པའི་སྒང་ལས་ཨ་ནི་ལཱ་འབད་མི་མི་མི་ཐོབ་པས་ཟེར། ལཱ་གི་རིག་རྩལ་ཡོད་མི་མི་མི་ཐོབ་པས་ཟེར། སྟབས་མ་བདེ་ཁག་ཁ་འདུག་ཟེར། ལཱ་ལེགས་ཤོམ་འབད་མི་བཏུབ་པས་ཟེར། ཨ་ནི་བཟུམ་མའི་དཀའ་ངལ་ཐོན་མི་འདི་ར་གཙོ་བོ་གཙོ་བོ་འདི་ར་ཏེ་ད་ཨ་ནི་འདི་རང་གི་ཤེས་ཚད་དང་འཁྲིལ་འཁྲིལ་བའི་གི་རང་གི་ཡོན་ཏན་དང་འཁྲིལ་འཁྲིལ་བའི་གི་ཚོང་འདི་མ་བཙུགས་པའི་གི་རྟགས་མཚན་ཅིག་མས་པ་ལགས། ཨ་ནི་འབད་འབད་ནི་གིས་ད་ནཱ་ལས་ཕར་ཅིག་བྱོན་མི་ཆ་ཁྱབ་ཨིན་པ་ཅིན་རང་གི་ཤེས་ཚད་ག་ཅི་ཡོདཔ་སྨོ། རང་གི་ལྕོགས་གྲུབ་ག་ཅི་ཡོདཔ་སྨོ། ཨ་ནི་དང་འཁྲིལ་ཏེ་ར་ཏེ་ཚོང་ཅིག་ཏེ་ཨ་ནི་སྦེ་བཙུགས་པ་ཅིན་མི་དྲག་ག་ཟེར་ངེ་གི་ཁ་ཐུག་ལས་ག་ར་ལུ་ད་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཚོང་འབྲེལ་པ་ཆ་ཁྱབ་ལགས། ད་ང་བཅས་ར་ཚོང་འབྲེལ་རྐྱབ་མི་ཚུ་དང་གཅིག་ཁར་ལུ་ད་དྲི་ལན་གྱི་ལས་རིམ་འདི་ཚུ་ཏེ་འདི་ནང་ལུ་གཙོ་བོ་ར་ད་རིས་ང་བཅས་ར་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འདི་ནང་ལུ་ཏེ་དཀའ་ངལ་འདི་ཚུ་ག་དེ་སྦེ་བྱུང་དོ་ག། དེ་ལས་ཏེ་གཞུང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་ང་བཅས་ར་ཚོང་ལཱ་རྐྱབ་མི་འདི་ཚུ་གི་ནང་ལུ་ཏེ་འདི་ནང་ལུ་རྒྱབ་སྐྱོར་མཛད་དགོཔ་ག་ཅི་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ད་རིས་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཡ། ཨ་ཡ། ཨ་ཡ། ཟེར་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེར། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེར། ལཱ་ཁག་ཆེ་ཏོག་ཏོ་ཅིག་ཐོན་འགྱོ་དགོ་པས། ཟ་ལ། ཝའི་ཟ་ལ། ལོག་ད་མི་འོང་ག། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནམ་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གྱིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. ཁྱོད་ཀྱིས་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཡོངས་འབྲེལ་གྱི་གནས་ཚད་སྙན་ཞུ་དང་མང་ཚོགས་སྤྲོད་ནི་ཅིག་ཡོད་ཟེར་ཤེས་ག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འབྲུག་སི་པིཌ་ཊེསཊ་ཨེཔ་ལག་ལེན་འདི་འགོ་བཙུགས་ཏེ་ཡོད། འབྲུག་སི་པིཌ་ཊེསཊ་ཨེཔ་འདི་རིན་མེད་སྟོང་པ་ཅིག་ཨིན། འབྲུག་སི་པིཌ་ཊེསཊ་ཨེཔ་ལག་ལེན་འདི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་བོའིསི་ཌེ་ཊ་ཞབས་ཏོག་ཚུ་གིས་འཇམ་ཏོང་ཏོ་སྦེ་དབང་འཛིན་ལུ་སྤུས་ཚད་ཀྱི་སྙན་ཞུ་འབད་ཚུགས་པའི་གི་རིམ་ལུགས་ཅིག་ཨིན། རིམ་ལུགས་འདི་གི་ཁེ་ཕན་ལེ་ཤ་ཡོད། ལག་ལེན་པ་ཚུ་གིས་བརྟག་དཔྱད་འབད་བའི་སྐབས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་གྱི་ཞབས་ཏོག་གི་སྤུས་ཚད་ཀྱི་ཚད་གཞི་ཚུ་རང་བཞིན་གྱིས་ར་སྙན་ཞུ་འབད་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མང་ཚོགས་ལས་ཐོབ་པའི་གནད་དོན་གྱི་གནོད་སྐྱོན་ཕོག་པའི་ས་གོ་ཚུ་ཤེས་ནི་དང་ཁོང་གི་ཞབས་ཏོག་གི་དབྱེ་ཁག་འདི་གནོད་སྐྱོན་ཕོག་པའི་ས་གོ་ཚུ་ཡར་རྒྱས་དང་རྒྱུ་དངོས་ལག་ལེན་ལེགས་ཤོམ་བཟོ་ནི་ལུ་དམིགས་གཏད་འབད་ཚུགས། ལག་ལེན་པ་ཚུ་གིས་ཡོངས་འབྲེལ་གྱི་དབྱེ་ཁག་གི་ལྟ་རྟོག་ནང་བཅའ་མར་གཏོགས་ནི་འདི་གིས་གནད་དོན་ལག་ལེན་པ་དང་ཁྲིམས་རྩོདཔ་གི་སྤྱི་མཐུན་གྱི་ཡོངས་འབྲེལ་ལྟ་རྟོག་ཡར་རྒྱས་གཏང་ནི་གི་གོ་སྐབས་སྦོམ་ཡོད། སྒྲུབ་བྱེད་དང་འཁྲིལ་ཏེ་ཡོངས་འབྲེལ་གྱི་ལྟ་རྟོག་འབད་ཚུགསཔ་བཟོཝ་ཨིན། རིམ་ལུགས་འདི་ལག་ལེན་འཐབ་པའི་སྐབས་དགོས་མཁོ་ཡོད་པའི་བརྡ་དོན་དཔེ་འབད་བ་ཅིན་བརྟག་དཔྱད་ཀྱི་དུས་ཚོད་དང་ཚེས་གྲངས། བི་མོ་བཱའིལ་ཡང་ཅིན་བཀྲ་ཤིས་སེལ་གྱི་ཞབས་ཏོག་3G 4G 5G ཨིན་ན་མེན་ན། Geo-coordinates of the testing device location. འགྲུལ་འཕྲིན་ཡོངས་འབྲེལ་གྱི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད། ལེ་ཊེན་སི། པེ་ཀེཊ་ཌོབ་ཚུ་བསྡུ་ལེན་འབདཝ་ཨིན། རིམ་ལུགས་ལག་ལེན་འཐབ་ནི་གི་དོན་ལུ་གུ་གཱལ་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཁྱོད་ཀྱིས་རིམ་ལུགས་འདི་ཕབ་ལེན་འབད་དེ་བཙུགས་དགོ། འདི་བཙུགསཔ་ད་ཐོ་བཀོད་ཡང་འབད་མི་དགོ། འདི་གིས་ས་གནས་ཀྱི་ཨང་མ་གཏོགས་ཁྱོད་རའི་སྒེར་གྱི་གནད་དོན་ཚུ་བསྡུ་ལེན་མི་འབད། བརྟག་དཔྱད་འབད་ནི་གི་དོན་ལུ་ནེཊ་ཝརཀ་སི་པིཌ་ཊེསཊ་ཨེབ་དགོ། ཡོངས་འབྲེལ་དང་འབྲེལ་བའི་བརྟག་དཔྱད་གྲུབ་འབྲས་དང་བརྡ་དོན་ཚུ་ཁྱོད་རའི་སི་ཀི་རིན་ནང་གསལ་སྟོན་འབད་འོང་། འདི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད་ཀྱི་གྲུབ་འབྲས། དེ་ལས་ལེ་ཊེན་སི་གྲུབ་འབྲས་དང་ཞབས་ཏོག་བྱིན་མིའི་བརྡ་དོན་ཨིན། བརྡ་དོན་གཞན་སི་གི་ནཱལ་སི་ཊེནཐ། ཌི་ཝའིསི་མོ་ཌེལ་དང་མོ་བཱའིལ་ཨོ་ཨེསི་ཝར་ཤཱན་ཚུ་བལྟ་ནི་གི་དོན་ལུ་བརྡ་དོན་གཞན་ནང་ཨེབ་གནང་། ཁྱོད་ཀྱི་ཞིབ་དཔྱད་ལོག་འབད་ནི་གི་དོན་ལུ་རི་ཊེསཊ་ནང་ཨེབ་གནང་། ཁྱོད་ཀྱི་བོའིསི་ཀོལ་སྤུས་ཚད་ཉམས་མྱོང་ལེགས་ཉེས་ཚོད་ལྟ་བཀོད་ནི་གི་དོན་ལུ་ཀོལ་ཨེགསི་པི་རི་ཡེནསི་ཕིཌ་བེཀ་ནང་ཨེབ་སྟེ་ཁྱོད་རའི་ལེགས་ཉེས་ཚོད་ལྟ་གདམ་ཁ་རྐྱབ་གནང་། བརྟག་དཔྱད་གྲུབ་འབྲས་ཚུ་རང་བཞིན་གྱིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སར་ཝར་ནང་འཛུལཝ་ཨིན། དེ་ལས་འཆར་གཞི་ལྟ་རྟོག་དང་ཁྲིམས་ལུགས་བདེན་དཔྱད་ཀྱི་དོན་ལུ་ འགོ་དཔོན་ཚུ་གིས་བརྟག་དཔྱད་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་འོང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། རྒྱལ་གཞུང་ལྟ་བཤལ་དང་འགྲན་སྐྱོང་གཙུག་སྡེ་གིས་གསལ་བསྒྲགས་འབད་མི་ནང་སློབ་དུས་2024ལོའི་ནང་འགྲན་སྐྱོང་དང་ལྟ་བཤལ་འཛིན་སྐྱོང་གི་ནང་གཙུག་ལག་འོག་མའི་ཤེས་ཡོན་སྦྱང་ནིའི་དོན་ལུ་བུཚ་25དང་བུམོ་25བརྩིས་ཏེ་བསྡོམས་ཀྱིས་ས་སྟོང་50ཡོད་ཟེར་ཨིནམ་ད་དེ་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་4པའི་སྤྱི་ཚེས་25ལས་སྤྱི་ཟླ་5པའི་སྤྱི་ཚེས་8ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་དུས་2022དང་23ལོའི་ནང་སློབ་རིམ་12པ་མཐར་འཁྱོལ་མི་ཨིང་སྐད་ཀྱི་ནང་སྐུགས་ཚད་ཉུང་མཐའ་བརྒྱ་ཆ་50ཐོབ་མི་ཚུ་གིས་ཡོངས་འབྲེལ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.rith.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2331272ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, you're watching the English news with me, Pupke. In the headlines. National Referral Hospital's extended clinical service benefits cancer patients. Cancer patients in the country can now undergo surgeries within 2 weeks of diagnosis, thanks to the extended clinical service introduced by the Jigme Dorji Wangchuck National Referral Hospital in Thimphu. Since the introduction of the service in December last year, surgeons and health workers have performed surgeries on cancer patients during weekends and government holidays. The service intends to reduce patient waiting time and improve service delivery. In the past, a cancer patient had to wait about 2 months after diagnosis to undergo surgery. Now, health workers, according to their free time, work on holidays and weekends for this service. Each surgery involves a team of eight health workers, including the surgeon. ཏེ་ཀེན་སར་གྱི་ནད་གཞི་ཨིན་པས་ཟེར་ཏེ་འཛིན་བཟུང་། With this service, patients will receive surgery within 15 days of diagnosis. It is good for the patients, and I am positive that this will benefit both their mental and physical health. We have received positive feedback about this service. ནི་གི་སྟབས་མ་བདེཝ་འདི་ཐེམ་ཐེ་ཁ་ར་འདུག། ཏེ་ནི་གི་ང་བཅས་ནདཔ་ཚུ་ལུ་ཐེམ་ཐེ་ཁ་ར་ཕན་ཐོགས་ཏེ་ཟེར་ཞུ་ནི་ཨིན། In the last 5 months, around 17 patients have benefited from the service. Health workers receive a daily subsistence allowance for extended clinical service. Doctors said although the service has reduced waiting time for the patients, it has resulted in overload at the surgical ward, causing bed shortage. Meanwhile, for complicated cancer cases, patients still need to be sent abroad for treatment. According to the medical superintendent, the hospital refers around 8 to 10 cancer patients overseas for treatment each week. For now, the hospital does not have plans to offer such services for other diseases requiring surgery at the hospital. Namgay Dem, BBS News. Over 20% of children below 6 years of age are affected by the Helicobacter pylori or H. pylori. This is according to a research which is the first of its kind conducted only in Thimphu last year. H. pylori is a bacteria that increases the risks of developing gastric cancer. The research revealed that poor hygiene and dietary habits were the risk factors for the infection among children. Doctors from the National Referral Hospital said it is not alarming, but there is a need to eradicate it to avoid future complications. Over 250 children were tested for H. pylori in Kuzugchen, Lungtenphu and Gitagum Health Center in Thimphu last year. During the research, infants as young as 9-month-old to 5-year-old children were tested. From that, over 60 of them were found to have H. pylori infection. The researcher, Pasang Lhamo Sherpa, who conducted the study, found that having more siblings and fathers working in government or private sectors were at a higher risk of getting the infection. We discovered that using your fingers to feed the children, and also children using their finger to eat were at risk factor of having infected with H. pylori. And also children who are not fed adequate amount of vegetables and fruits also were at, I would not say risk factor, but eating fruits and vegetable every day was a protective factor for the children. Similar findings were presented in international research, whereby crowded families, paternal education levels, and socio-economic status were considered as risk factors for H. pylori prevalence. Doctors from the National Referral Hospital also said maintaining hygiene is the best way to prevent H. pylori in a child. The infection is transmitted through the hand and oral route only. So it's very important. One is your hygiene, hand hygiene, that washing your hand before and after eating food, then after toilet, then eat well cooked food, avoid sharing the food, like whichever is uncooked food. According to the doctor, children with H. pylori infection are treated similarly to adults, but with doses according to their body weight. The doctor said that it is important to follow up with the health centers to completely eradicate H. pylori. Singye Dema, BBS News. The recent unprecedented hailstorm in Tsirang damaged crops and structures belonging to over 1,200 households. The heavy hailstorm hit eight gewogs of the district. The Tsirang District Administration forwarded the damage report to the Prime Minister for necessary interventions and support. According to the damage report compiled by the Tsirang District Administration, the hailstorm has affected farmers of eight gewogs of Kilkhorthang, Gosarling, Tsolingkhar, Rangthangling, Semjong, Dunglagang, Tsirangte and Pungtenchu. Of the eight gewogs, Kilkhorthang, Dunglagang and Semjong were the worst hit. The hailstorm has reportedly damaged vegetables on over 2,200 acres of land and close to 58,700 fruit trees, amounting to monetary loss of around 55 million ngultrum. According to the damage report, mandarin trees lost up to 70% of flowers to the hailstone. The report mentioned the hailstorm has also tattered 80% of cardamom leaves and mango flowers. 90% of mango fruits also fell. Similarly, 90% of flowers, leaves and fruits of avocado, lychee, kiwi, guava, lime, apples, lemon, pears and lily flowers were also damaged. The report further mentioned that the hailstorm has reportedly damaged 80% flowers and fruits of peach and plum trees. In terms of cereal crops and vegetables, 30% of maize seedling and maize plants were damaged. Buckwheat, barley and wheat suffered up to 90% damage. Vegetables such as pole beans, potatoes, cauliflower, cabbages, onion, tomatoes, broccoli, cucumber and peas, and spices including chili and fireball pepper, which are all in flowering stage, sustained defoliation and damages up to 90%. Meanwhile, the report found that the destruction to structures was minimal and minor. The report mentioned that some houses suffered minor damages. A few houses were insured and other house owners with minor damages agreed to repair the damages on their own. Along with the damage report, the district administration also came up with a few recommendations. The recommendations include monitoring the affected farms and providing technical support in managing crops to prevent secondary infection. The report also recommended exploring options to help farmers carry out second cropping wherever feasible to minimize the impacts of the disaster to their livelihood. Considering the severity of the damages, it is recommended that some form of compensations be given to the affected farmers to secure their livelihoods. In addition, it is recommended that farmers be given support in terms of seeds and seedlings to assist and safeguard their interest in crop cultivation in the next season. The vegetable seeds, including hybrid seeds of tomato, carrot, brinjal, beans, radish, local spinach and bitter gourd, along with chili seeds, be distributed to the affected farmers to be sown immediately on more than 200 acres of vegetable farms. Meanwhile, in the absence of crop insurance policy in the country, the affected farmers are requesting the government and relevant agencies to support them through compensations to recover their losses. ཕྱི་ལུ་ལོ་ཨ་ནི་གེ་ཛ་ལོ་ཨ་ནི་ས་ At the moment, there is no insurance scheme for fruits like mandarin, maize, and vegetables. We are totally at loss during such disasters. Therefore, we would be grateful if the government could help us in the form of some grants. ཨ་ཙི་ཅིག་ཆ་རོགས་འབད་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་སྦེ། If government can help, it is going to be very much thankful. So we people of Chirang are in great hope that government will respond us for our loss. སབ་ཇི་གི་ལཱ་འབད་དེ་ར་བཟའ་བཟའཝ་ཨིན་ལགས། ང་བཅས་ས་གཙང་མ་སྤྱི་འོག་གི་མི་སེར་གྱིས་འདི། People of Satsangma Chiwog have been depending on vegetables for our livelihoods. Apart from vegetables, the hailstorm has damaged cardamom plants and other crops. We are worried how we will be able to sustain hereafter. ག་བཟུམ་འབད་དེ་བཟའ་ནི་ཨིན་ན་ཨ་ནི་འདི་ང་བཅས་ཡང་སེམས་ཁར་དཀའ་ངལ་ཡོད་ཟེར་ཞུ་ནི་སྦེ་ཨིན། BBS learned that the Department of Agriculture has already written to the National Seed Center in Paro on Monday, asking the center to arrange eight different vegetable seeds, local maize seed, and buckwheat seeds amounting to over 3 million ngultrum to be supplied for the affected farmers in the district. An official from the Tsirang District Administration said the assorted vegetable seeds, along with maize and buckwheat seeds, will reach in the coming days. Sonam Pem for BBS News. Today is International Girls in ICT Day. The day is aimed at inspiring girls and young women to pursue careers in information and communications technology. Globally, there is a huge disparity of women and girls' representation in STEM-related fields. In Bhutan, there are still challenges with low participation of women and young girls in ICT and STEM fields. To address this, the Government Technology Agency, GovTech, organized a competition for women professionals and college students to encourage their involvement in the ICT fields. According to the International Telecommunications Union, women are underrepresented in the ICT field. Globally, women constitute only 22% of AI workforce. In the private sector, they hold less than one-third of tech jobs and earn 21% less than men. To mark the day, GovTech organized a competition where 13 groups of women professionals and college students presented various ICT and STEM projects. The winners were awarded cash prizes ranging from 10,000 to 17,000 ngultrum. Sherig AI took first place, followed by Going Beyond Boundaries in second place, and Dzongkha Text to Speech securing third place. Unlike the other traditional chatbots, one of the most important and the charming of Sherig AI is that we have an AI tutor called Nola, which will guide the students to solve the problems by step by steps. I'm happy that today I won the match la. An official from the GovTech said that celebrating the day is significant as it highlights the need to address the gender gap in ICT and STEM careers. In recent years, there has been a lot of emphasis on the technology for the development of the nation. But the global trend shows that the engagement of girls and ICT, girls and women in ICT and STEM fields are very low. And celebrating this day gives us an opportunity to inculcate interest among young girls and students to take up career in ICT and STEM fields. The International Telecommunications Union started celebrating International Girls in ICT Day since 2011 to foster women's interest in the field of ICT and STEM. This is Sonam Yuden for BBS News. Using drone technology in agricultural work is gaining momentum across the globe. Drones are small or medium-sized unmanned aerial vehicles. In Bhutan, the Ministry of Agriculture and Livestock is exploring drone usage for spraying fertilizers and other chemicals. In Wangdue Gangtey Gewog, about 30 local leaders and agriculture officials took part in a 3-day hands-on training on drone operations. The battery-operated drone weighs 25 kilograms and has a 10-litre tank to store fertilizers and seeds, which can be sprayed over agricultural fields. This drone, the only one in the country, cost almost a million ngultrum and was purchased with support from the Food and Agriculture Organization. The trainees who are using drones for the first time learned the basic operation of the machine. Since this is the only agricultural purpose drone in the country, it will be kept at one of the agriculture machinery and technology centers for use during emergencies. We want to use this drone for fertilizer application, especially top dressing. At the same time, train our participants from various organizations like research center and central organization to give them hands-on training here. Introduced for the first time in the country, officials say that apart from easing farming tasks, the drone will also reduce health hazards for farmers. If we get equipped with drone technologies, so I think the health hazard can be minimized at certain extents la, because these machines, it can be operated at a distance. And one benefits at the farmers and the operators they can have is time saving. ད་ཨ་ནི་མེ་ཤིན་འདི་ར་ཡོད་པ་ཅིན་འདི་ང་བཅས་ཧེ་མ། I believe that one drone can accomplish the work of around five people. Manual spraying of chemicals requires significant effort and struggle. We must carry the chemicals on our backs and work tirelessly. However, with this drone, we won't have to bear the burden of carrying chemicals ourselves. ཏེ་དེ་ལས་ཏེ་ག་ར་འཕྲུལ་ཆས་ཀྱི་ཐོག་ལས་འབད་ཡོད་ལགས། However, the trainees said that the training duration is short and should be more comprehensive. ཌོན་གྱི་སྦྱོང་བརྡར་ནང་ད་ལྟོ་ཡུན་ཐུང་འདི་ཧ་ལམ་ལེ་ཤ། I believe we need additional and separate training sessions for spraying chemicals and fertilizers. In the 3-day training so far, we have learned how to take off, maneuver the drone, and perform aerial turns. ཨ་ནི་ནང་ཌོན་འདི་ཕར་དང་ཚུར་དོ་རུང་གི་ནི་གི་ཨ་ནི་ཚུ་ག་ར་ཧབ་ཚུགས་ཅི་ཟེར་ཞུ་ནི། The battery lasts for up to 18 minutes, which is enough to spray two tanks of fertilizers. The ministry will decide on purchasing more drones after the trial usage. The 3-day training ended today. For Changa Dorji and Wangdi Phodrang, Devika Pradhan for BBS News. Merak Gewog in Trashigang, usually known for its rich cultural heritage, is capturing the attention of an increasing number of people, and this time it's for its incredible nature. With the breathtaking bloom of rhododendrons, an increasing number of visitors, including tourists, are seen visiting the Gewog. There are also plans to organize a rhododendron festival next year. On the way to Merak Gewog, one can see about four to five species of rhododendrons. During the flowering season, which begins in early March and continues through August in high altitude areas, Merak becomes a paradise of vibrant colors, drawing in nature enthusiasts and tourists alike. Although the Gewog did not maintain the exact number of visitors, more than 50 people from nearby districts visited the area during the weekends, including a few international tourists. ང་བཅས་འདི་ཨ་ནི་ཆ་རོགས་ཅིག་གིས་སླབ་དེ་པ་ལགས་ནཱ་ལུ་ཕ་ལ་ཝར་གྱི་སི་ཛན་ནང་ལུ་ཏེ་མེ་རག་ནང་པི་ལེསི། I was told by my friends that Merak looks attractive during the flowering season. And since summer is not a good time to visit due to rainfall, we came here for camping and to relax. སྤུབས་སྦེ་བཞག་ཡང་ནཱ་དེ་སྦེ་ཏེ་ནཱ་ཨ་ཙི་ཙི་སེམས་རི་ལེགསི་སྦེ་འོང་ཡི་ལགས་ནཱ་ལུ། ད་ངེའི་ཁ་ཐུག་ལས་འབད་བ་ཅིན་ད་ང་བཅས་འབྲུག་པའི་མི་འདི་ཚུ་གིས་ད་ཨ་ནི་བཟུམ་ཅིག་གི་ས་གོ་ནང་ I think people should visit such a beautiful place. It is located at a high altitude with a clean environment. Moreover, I feel happy and proud to be here during the flowering season. འགྱོ་ནི་འདུག་ཟེར་ཞུ་དོ་ལགས། སེམས་ལུ་སྤ་རྣམ་ཡང་མ་འདྲཝ་ཅིག་ར་འོང་ནི་འདུག་ཟེར་ཞུ་དོ་ལགས། The residents are also witnessing the benefits of the increasing number of visitors. ཧེ་མ་འབད་བ་ཅིན་ཊུ་རིསཊ་འདི་ཚུ་ཧིང་སྟེ་ལགས། ཏེ་ང་བཅས་མར་ལས་མི་འདི་ཚུ་ཨེམ་ཅིག་ཧིང་མ་ཏེ་ཊུ་རིསཊ་འདི་ཚུ། Earlier, there used to be a few tourists visiting the area, but not many Bhutanese visit. This year, I can see a lot of Bhutanese coming here. One reason could be due to the blacktopped road. We are benefited as visitors hire our dress to take pictures. ཁོང་འདི་ཚུ་པར་བཏབ་ད་ཨ་ཙི་རེ་ཏི་རུ་ཨ་ཙི་རེ་ལེན་ནི་ལགས། ཨ་ནི་འབད་ནི་འདི་ང་བཅས་ལུ་གནམ་མེད་ས་མེད་ཕན་ཐོགས་སྦོམ་བྱུང་མས་ཟེར་ཞུ་དོ། To further boost tourism in Trashigang, the Trashigang District Administration has plans to conduct a festival at Shetimi in Merak Gewog early next year. The district administration has conducted consultation meetings twice with the relevant stakeholders and Gewog leaders. According to Sakteng Wildlife Sanctuary officials, Bhutan has 46 species of rhododendron, of which 41 are found in Sakteng Wildlife Sanctuary. For Sonam Dargay in Trashigang, this is Deki Lhazom for BBS News. A recap of the headlines. National Referral Hospital's extended clinical service benefits cancer patients. Tsirang hailstorm damage report shows 55 million ngultrum loss in crops and structures of over 1,000 households. And Agriculture Ministry exploring drone technology for efficient farming. In the weather forecast from the National Centre for Hydrology and Meteorology, partly to mostly cloudy weather with light rain is expected over the isolated parts of the country towards the evening and night hours during the next 3 days. Gusty winds are also very likely over western, northern, eastern and isolated places of southern and central parts of the country during the same period. Temperature is expected to increase over the country during the next few days. That brings us to the end of tonight's news bulletin. All our stories are on our website, bbs.bt. We are also on Facebook, Instagram, Threads, X and YouTube. Thank you for watching. ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཏེ་འགྱོ་དགོ་པས། ཟ་ལ། ཝེ་ཟ་ལ། ལོག་ད་ནི་ཡོད་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་དུས་མཐུན་ནམ་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. The Druk Air invites shortlisted candidates who have applied for the following posts for the selection interview as below. The selection interview for the post of Sales Associate and Assistant Catering and Duty Free will be held on 3rd of May 2024, and for the post of Associate Customer Service Officer and Associate Accounts Officer, the selection interview will be held on 6th of May 2024. Similarly, the selection interview for the post of Associate Marketing Officer and Associate Flight Operation Officer will be held on 7th of May 2024. Candidates must present their citizenship identity card and all relevant documents in original for verification at the time of selection interview. Failure to do so will result in not being allowed to sit for the interview. For venue, time, and other details, please log on to www.drukair.com.bt. The Royal Institute for Tourism and Hospitality informs that the 2024 intake for Diploma in Hospitality and Tourism Management for 50 students, 25 boys and 25 girls, will be open from 25th of April till the 8th of May 2024. The interested candidates who qualified class 12 with minimum of 50% in English and should be the graduate of the academic year 2022 or 2023. The registration will be done online. For further information, please log on to their website www.rith.edu.bt or call 02331272 during office hours. The Corporate Regulatory Authority, Ministry of Industry, Commerce and Employment notifies the companies listed at www.cra.gov.bt to complete the data migration by 24th of May 2024. These companies must provide necessary data in specified format. Failure to comply with mandatory exercise may result in removal of the companies from the registered list, which will have adverse effect on legal status and business operations for your company. For assistance, please email at dnorzom@moice.gov.bt or cltamang@moice.gov.bt or tdrakpa@moice.gov.bt, or you may call 02338250 or 02325062 or 02325637. The Corporate Regulatory Authority under the Ministry of Industry, Commerce and Employment reminds all companies on the statutory deadlines for the annual general meeting and the submission of annual returns for the financial year ended 31st of December 2023, as per the Companies Act of Bhutan 2016. The deadline for conducting AGM for the listed companies is within 30th of April 2024, and for other companies is on or before 30th of June 2024. The deadline for the submission of annual returns by the listed companies is within 31st of December 2024, and for other companies, it is within 31st of June 2024. Non-compliance may result in penalties and other regulatory action under the Companies Act of Bhutan 2016. For assistance, please email at tnorzom@moice.gov.bt or cltamang@moice.gov.bt or tdrakpa@moice.gov.bt, or you may call 02325637 or 02325062 or 02338250. Kuzuzangpo and warm welcome. Just recently, Bhutan hosted the Sustainable Finance for Tiger Landscapes Conference, a truly impactful global summit. One of the conservation leaders who graced the event with their presence was Mr. Carlos M. Rodriguez, the esteemed Chief Executive Officer of the Global Environment Facility, or better known as GEF. As we talk to Mr. Carlos today, we have the privilege of delving into GEF's important role into Bhutan's conservation efforts. We will explore the organization's past contributions and give insights into its future plans. Join us as we uncover how GEF is shaping the future of environmental conservation in Bhutan and beyond. So, Mr. Carlos, thank you so much for joining us today. We are so honored to have you here, Mr. Carlos. My pleasure, my pleasure. Okay. Now, before we delve into other serious questions about GEF, we will ask about, you know, something about you. Yesterday, when I was going through your bio on internet, I learned that you are the former Environment and Energy Minister in Costa Rica. So I also learned that during your three terms as a minister there, Costa Rica doubled the size of its forests, made its electric sector 100% clean and renewable, and consolidated a national park system that has positioned the Central American country as a prime ecotourism destination. That sounds like an impactful work that you did. Now, could you please share us how you were able to do that and what's the current status of it there? Well, thank you so much. And what Costa Rica has done is little compared to what Bhutan is today, because as opposed to what Bhutan is today, which is a high forest, low deforestation nation, it's a nation that is in peace with nature and has a green energy sector. Costa Rica, because of our development policies in the 1940s and 50s and 60s, created a system, particularly in the agricultural sector, where we destroy our forests thinking that producing food for the exportation and food security was the right way for our economy and our people. And we found the hard way that destroying our forests and trying to develop agricultural activities was not good for the economy and for the people. And we were forced to restore the landscapes, bring the forest back. And this is part of the work I did. So I was the minister, but I was part of a political process. I was part of a national commitment to restore the landscapes, the hills, the valleys, because we lost the soils, we lost biodiversity, and we lost the water. And those elements were impacting our economy. So we found that there's a balance between productive activities, agriculture, livestock, and conservation. We lost many of our natural ecosystems. And I wish no other countries go through that process because it was very hard on us. And for me, Bhutan is an example of wisdom and vision. Unfortunately, my country, which today is very similar to Bhutan because it's a carbon neutral, nature positive country, we learned the hard way. So I was just part of a process, and my contribution was, you know, trying to set the right policies. But I will say that the whole country was committed to restore nature. And today, the restoration of nature has given us a lot of benefits. We got water once more. We got biodiversity helping us. Biodiversity underpin economic activities. You cannot have coffee, which is our main exportation crops, without pollination by wasps and bees. And we lost that. We lost productivity because there was no biodiversity. And we found that biodiversity is kind of the raw material for ecotourism. People like to travel and see nature, and more and more, as we become more urbanized, people living in cities, we lose contact with nature. So we saw the possibility to offer nature as a way to attract people, and that generates a lot of money. So it has been, I will say, very interesting, very successful. You need a lot of consistency throughout governments, and you need to have aspiration and commitment to pursue these goals because it is complicated. And in Costa Rica, we got a strong democracy. Every 4 years, there's a new government. We don't have a parliamentarian system. And, you know, different presidents and ministers come and go, and they continue to build on what the previous government has been doing. And I will say that that gives the political stability for the country to achieve these goals. It's truly impactful to hear all these, and I can't really wait to, you know, go to Costa Rica one fine day and then visit the place. Right. So now, if you could also share us your visit to Bhutan today, what's the purpose, and then how did you find Bhutan? Well, I got three objectives for my visit to Bhutan. One is because of this international conference on finance, sustainable finance for tiger conservation. Tigers as being the top predator, if you protect tigers, you're protecting a lot of other species and a lot of other ecosystems. And Bhutan and 15 other nations, which are what we call tiger range nations, countries where you still find tigers, committed in 2010 to stop the decline in the population of tigers. And many reasons are associated to that. Probably two are the main one. One is poaching because of the trade of parts of tigers, and the other is habitat loss. So since 2010, there has been a, I will say, a comprehensive approach from governments, from scientists, from organizations like the GEF. I mean, the GEF has been supporting governments in protecting tigers and tigers' landscape for, I would say, three decades. We've been able to mobilize around $300 million in that period. And this conference, with the patronage of Her Majesty, aims to increase the actions around different landscapes to continue increasing the population of tigers. The population of tigers has decreased dramatically from 100,000 tigers 50 years ago to less than 3,000 tigers in 2010. And from 2010, countries has been able to double the size of the population, particularly in three nations, India, Nepal, and Bhutan. Some countries are still struggling with very small populations, which are very vulnerable to many different activities, but that is one of my objectives to come here. The second objective is to see the GEF projects in Bhutan. You know, GEF has been financially supporting the government and the society in Bhutan in protecting nature. We've been doing many works for many years, and we have a portfolio of projects, projects associated primarily to the protection of nature. So this is a great opportunity for me to see, to go to the field and see the projects that the GEF is financing, because by doing that, we can learn much better how we can upscale and give the sustainability element of what we are doing. So being able to see the projects, to talk with the stakeholders, it is important. And the third objective is to talk with the government officials. I had the opportunity to talk with the king and the queen, which are enlightened people with a clear vision. I wish many global leaders had that commitment to the people by protecting nature, but also very importantly with the politicians, with the ministers, with the ministers of finance, environment, agriculture, energy, which are the key partners for us at the GEF. And it is an inspiration to be able to hear the wisdom and the political commitment of these political leaders. This also helps me to bring more resources and put them in use for the government so they can continue upscaling their efforts in terms of sustainability. I don't want Bhutan to go through the same process that my country, Costa Rica, went, because we had the wrong ideas for development. And yes, of course, Bhutan has always been an inspiration in terms of values and principles, and I need to learn a lot from this country. And this is my third objective, coming here and learn from the government, learn from the people, learn from the Majesty in terms of the big challenges, because Bhutan may be doing very good, but at the global level, the impact of climate change and loss of biodiversity can generate big impacts. Even though you protect your forests, climate change, and particularly the impact on water resources, may be very heavy on Bhutan. Exactly. Now, Global Environment Facility, we have been talking about it a lot. I'm pretty sure a lot of people out there have heard about Global Environment Facility or GEF through BBS, but a lot of them must be eager to know what it really is. If you could say a little about Well, I'm very grateful with BBS that has been, you know, promoting the work that we do. The GEF is this multilateral fund. It's like a bank, but instead of giving loans, we give grants. And it is the product of an agreement of 187 countries. 30 years ago, 187 countries agree on providing funding to developing nations so they can implement actions that respond to the international environmental agreements. We got agreements on nature, we got agreements on the climate, we got international agreements on land restoration, and on chemicals and pollutions. So the GEF is the financial mechanism that provides grant money to countries to implement those commitments. For example, Bhutan may have an issue of toxic pollutant coming from the industry, coming from the medicals, from hospitals, coming from regular waste, and we are the ones that provide strategic fundings so that management of that waste can be the right one. Bhutan has a commitment to electrify the transportation sector. So the GEF comes and does the investments to do the piloting, to do the research, to do investments in how do we go from fossil fuels into a green e-mobility scheme. And yes, of course, the GEF has been providing resources to Bhutan to create the system of protected areas, which is extremely important. And I believe that you know, keeping a healthy system of protected areas will not only help the local economy by being more resilient to climate change and loss of biodiversity, but also gives Bhutan an opportunity to become a major tourist destination, which is something that I heard from the King, I heard from the Prime Minister. Big investments are being done in airport, in new airport, new agreements with airlines, which in a matter of few years, Bhutan may become a major destination for ecotourism. And the GEF resources are available for the country to do those kinds of investments. So today, we have around 2,000 projects in 144 countries with a budget of around $8.4 billion. So we are a large organization. Still, the challenge for us, there's still many challenges, but I feel that we do progress as countries understand better how to better use the GEF resources. Right. So, I believe GEF started providing assistance to Bhutan starting 1992, 1 year after its launch in 1991. It provided assistance to Bhutan Trust Fund to start with. And then, since then, you said one of your objectives to visit Bhutan was to see how the GEF projects are doing. So how do you think, you know, from 1992 to now, how do you think the impact of your GEF's financing mechanism has really worked in Bhutan? Well, that's a very good question. So because we use money from donors, the money is coming from the US, Canada, Europeans, Australia, New Zealand, Japan, developed nations. Since we use their resources and we are using the taxpayers' resources, we have all kind of accountability and monitoring and reporting systems. So we constantly assess the impacts of the projects that we do. And as an average, around 90% of all the GEF projects, in between 80 to 90%, rank highly satisfactory. But when I see the portfolio of what we've been doing in Bhutan, the positive ranking goes very high, up to 95%. So that means that there is political consistency, there is human capacities, there are strong partnerships within the central government here in Bhutan and the implementing agencies. This can be UN agencies or international conservation organization. So we monitor and report, and we assess the effectiveness of our policies and the effectiveness of the implementing agencies in Bhutan. And Bhutan always rank very, very high, which is quite satisfactory. So that is a good reason for me to come here and learn more on Bhutan, on why they do so good. So I can go to other nations, other countries, and bring the learned lessons out of Bhutan and try to implement similar approaches. Right. So were you able to learn anything from here during those few days? Oh, yes, of course. I mean, there's something that we constantly underestimate, which is the vision, the long-term vision. Many countries, because of limitations, human limitations or political limitations, are unable to have clear the long-term vision. What do we want in 20, 40 years? And Bhutan is always very clear of what they want. Also, I see a lot of political consistency across agencies. So in many countries, the big political challenges are the different views within ministries of environment and ministries of energy. And in Bhutan, there is no conflict because you got energy and environment in the same agency, which is very clever. So these are the kinds of things I've been learning. But most importantly, has to do with ambition and aspiration from the political point of view. And I've been very impressed by what I have seen. And I hope that many other countries can do similar. Looking into the future, I think that we need to use Bhutan as a testing ground where we can bring politicians, private sector, and NGOs from other countries and see what Bhutan is doing here, so there can be South-South cooperation within nations. And this is something very important for the GEF. Right. Now, Mr. Carlos, one of the main concerns, you know, Bhutan graduated from LDC, and then one of the main concerns from a lot of Bhutanese was, you know, international financial entities like GEF withdrawing their, you know, financing from our country. So how do you think is GEF's, how will the GEF's involvement be in future, despite the fact that, you know, Bhutan graduated from LDC? First, let me say that I'm super happy that Bhutan has done whatever they needed to do in order not to be an LDC country. And that is great, but it brings challenges. For example, we used to provide to Bhutan a lot of money for climate adaptation because of their LDC condition. Now that they are not in LDC condition, we don't provide Bhutan with these specific climate adaptation funds. But there are other opportunities. As the GDP per capita grows, as the economy grows, Bhutan will have new sources of resources that can be available for them. But I believe that the big challenges in Bhutan, like many other developing countries, is not if they can afford or be subject to international cooperation. It's a matter of debt, debt for development. And when I see the financial condition in Bhutan, I see that there's a big debt, foreign debt. So most of the savings that this country has goes to pay debt. So that is a big, big issue. So we got ideas on how do we solve two problems. One is protecting nature and dealing with debt. So debt swaps, using your debt as a way to mobilize more resources for nature conservation, will be a very interesting option for Bhutan. So Costa Rica, my country, went through something similar. Costa Rica used to be the poorest nation in the Western Hemisphere 100 years ago, and today Costa Rica's human development standards are higher than in many countries in the global north. And the fact that we were not subject anymore to traditional cooperation was not a limitation. And I think that Bhutan is learning that. I see a very clear tendency on economic growth. So that economic growth will eventually give the opportunities to Bhutan to mobilize financial resources that previously came as aid because of their LDC condition. So it is a process of change, and we need to see it on the positive side. I believe that, once more, having such a big burden because of their international debt, give us the opportunity to negotiate that debt and do a swap, kind of, to nature conservation. I think that the conservation trust funds in Bhutan has the human and financial conditions to participate in these debt swaps. So the debt relief process, by using resources and channeling it to nature, may be a very good option looking into the future. The other potential source, new source of finance to Bhutan may be the carbon credits coming from the forest sector. We're still far from having a global system that really compensates countries for the positive benefit of keeping your forest. Bhutan has a lot of forest, it's carbon neutral, but nobody pays them for that. So one of the reasons of my visit, and I had a very interesting conversation with your prime minister about bringing together nations which are what we call high forest, low deforestation nations. These countries are giving a global service, a global benefit by keeping these carbon stocks and contributing to climate mitigation. But these countries are not being properly compensated, financially speaking, for that service. So we need to create a group of countries that becomes a major political force, so the price of carbon and the expansion of the carbon market can be a good new additional source of finance for Bhutan and many other countries. Right, right. Now, going forward, because electric vehicle, for example, in Bhutan as of now is very popular when it comes to GEF's financing. Now, going forward, how does GEF plan to involve itself with Bhutan? Well, the Prime Minister told us that for him and for the government, it is a high priority to invest in e-mobility. And e-mobility is not just moving towards electric vehicles, it is a new paradigm of mobility, whereby public transportation may be a good way to decarbonize. I'm very pleased that the Prime Minister drives an electric car. How many prime ministers in the world drive an electric car? I will say less than 10. So that shows us the commitment. In order to really electrify the transportation sector, you need to do a lot of early investments in piloting, in demonstrating the new technologies, and bringing all sectors around it. And yes, of course, in helping make the cost of the purchase of these buses or particular cars something that can be affordable, because the technology is still very expensive. Yes, there is a benefit by the fact that you don't need to purchase fossil fuels, which are becoming every day more expensive, and that down the line will be the savings. But I think that Bhutan has a very clear commitment in going into e-mobility, and the GEF today is the number one source of finance, grant money for e-mobility. So, Mr. Carlos, now before we end this conversation, do you want to say anything about your visit here in Bhutan, or about GEF, or about Bhutan's conservation efforts, anything? Yes, of course. As I previously said, coming to Bhutan has been something that I had in my priorities for many years, because when I was a minister in the late 1990s, Costa Rica and Bhutan began to collaborate and cooperate within themselves. These are two countries that didn't have diplomatic relationship, didn't have trade relationship, but we share a lot of things. And we felt that through the help of the GEF and other nations, we were able to begin exchanging experiences. So based on the fact that I was back in the 1990s helping in this South-South cooperation, I always had a personal interest to visit the country. And yes, of course, visiting the country for me has been extremely positive from the intellectual, spiritual point of view, which is very important, because this country, as opposed to many countries, do have very clear that what they want to do at the end of the day. So having a country that is very consistent in principles and values is an inspiration. And this does help me in my work in countries which are in conflict, countries which are coming from a conflict, an armed conflict, countries which are struggling in terms of human development, countries that has been highly impacted by climate change. I mean, the forest in Bhutan has become a safety net to them. But many countries who lost their forests are now feeling the high impacts of climate change. And this has become a very serious matter. So coming here helps me understand much better the things that the GEF should be doing in other countries so they can catch up with what Bhutan is doing right now. Mr. Carlos, so this is the end. Again, thank you so much for joining us today. I truly hope that GEF's contribution to Bhutan and beyond gives us a wonderful world that we envision for ourselves and our children. Thank you so much. ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཏེ་འགྱོ་དགོ་པས། ཟ་ལ། ཝའི་ཟ་ལ། ལོག་ད་མི་འོང་ག། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གྱིས་ང་ བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. The Druk Air invites shortlisted candidates who have applied for the following posts for the selection interview as below. The selection interview for the post of Sales Associate and Assistant Catering and Duty Free will be held on 3rd of May 2024, and for the post of Associate Customer Service Officer and Associate Accounts Officer, the selection interview will be held on 6th of May 2024. Similarly, the selection interview for the post of Associate Marketing Officer and Associate Flight Operation Officer will be held on 7th of May 2024. Candidates must present their citizenship identity card and all relevant documents in original for verification at the time of selection interview. Failure to do so will result in not being allowed to sit for the interview. For venue, time, and other details, please log on to www.drukair.com.bt. The Royal Institute for Tourism and Hospitality informs that the 2024 intake for Diploma in Hospitality and Tourism Management for 50 students, 25 boys and 25 girls, will be open from 25th of April till the 8th of May 2024. The interested candidates who qualified class 12 with minimum of 50% in English and should be the graduate of the academic year 2022 or 2023. The registration will be done online. For further information, please log on to their website www.rith.edu.bt or call 02331272 during office hours. The Corporate Regulatory Authority, Ministry of Industry, Commerce and Employment notifies the companies listed at www.cra.gov.bt to complete the data migration by 24th of May 2024. These companies must provide necessary data in specified format. Failure to comply with mandatory exercise may result in removal of the companies from the registered list, which will have adverse effect on legal status and business operations for your company. For assistance, please email at dnorzom@moice.gov.bt or cltamang@moice.gov.bt or tdrakpa@moice.gov.bt, or you may call 02338250 or 02325062 or 02325637. The Corporate Regulatory Authority under the Ministry of Industry, Commerce and Employment reminds all companies on the statutory deadlines for the annual general meeting and the submission of annual returns for the financial year ended 31st of December 2023, as per the Companies Act of Bhutan 2016. The deadline for conducting AGM for the listed companies is within 30th of April 2024, and for other companies is on or before 30th of June 2024. The deadline for the submission of annual returns by the listed companies is within 31st of December 2024, and for other companies, it is within 31st of June 2024. Non-compliance may result in penalties and other regulatory action under the Companies Act of Bhutan 2016. For assistance, please email at tnorzom@moice.gov.bt or cltamang@moice.gov.bt or tdrakpa@moice.gov.bt, or you may call 02325637 or 02325062 or 02338250. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the English news with me, Pupkem. In the headlines. National Referral Hospital's extended clinical service benefits cancer patients. Tsirang hailstorm damage report shows 55 million ngultrum loss in crops and structures of over 1,000 households. And Agriculture Ministry exploring drone technology for efficient farming. Cancer patients in the country can now undergo surgeries within 2 weeks of diagnosis, thanks to the extended clinical service introduced by the Jigme Dorji Wangchuck National Referral Hospital in Thimphu. Since the introduction of the service in December last year, surgeons and health workers have performed surgeries on cancer patients during weekends and government holidays. The service intends to reduce patient waiting time and improve service delivery. In the past, a cancer patient had to wait about 2 months after diagnosis to undergo surgery. Now, health workers, according to their free time, work on holidays and weekends for this service. Each surgery involves a team of eight health workers, including the surgeon. ཏེ་ཀེན་སར་གྱི་ནད་གཞི་ཨིན་པས་ཟེར་ཏེ་འཛིན་བཟུང་། With this service, patients will receive surgery within 15 days of diagnosis. It is good for the patients, and I am positive that this will benefit both their mental and physical health. We have received positive feedback about this service. ནི་གི་སྟབས་མ་བདེཝ་འདི་ཐེམ་ཐེ་ཁ་ར་འདུག། ཏེ་ནི་གི་ང་བཅས་ནདཔ་ཚུ་ལུ་ཐེམ་ཐེ་ཁ་ར་ཕན་ཐོགས་ཏེ་ཟེར་ཞུ་ནི་ཨིན། In the last 5 months, around 17 patients have benefited from the service. Health workers receive a daily subsistence allowance for extended clinical service. Doctors said although the service has reduced waiting time for the patients, it has resulted in overload at the surgical ward, causing bed shortage. Meanwhile, for complicated cancer cases, patients still need to be sent abroad for treatment. According to the medical superintendent, the hospital refers around 8 to 10 cancer patients overseas for treatment each week. For now, the hospital does not have plans to offer such services for other diseases requiring surgery at the hospital. Namgay Dem, BBS News. Over 20% of children below 6 years of age are affected by the Helicobacter pylori or H. pylori. This is according to a research which is the first of its kind conducted only in Thimphu last year. H. pylori is a bacteria that increases the risks of developing gastric cancer. The research revealed that poor hygiene and dietary habits were the risk factors for the infection among children. Doctors from the National Referral Hospital said it is not alarming, but there is a need to eradicate it to avoid future complications. Over 250 children were tested for H. pylori in Kuzushen, Lungtenphu and Gitagum Health Center in Thimphu last year. During the research, infants as young as 9-month-old to 5-year-old children were tested. From that, over 60 of them were found to have H. pylori infection. The researcher, Pasang Lhamo Sherpa, who conducted the study, found that having more siblings and fathers working in government or private sectors were at a higher risk of getting the infection. We discovered that using your fingers to feed the children and also children using their finger to eat were at risk factor of having infected with H. pylori. And also children who are not fed adequate amount of vegetables and fruits also were at, I would not say risk factor, but eating fruits and vegetable every day was a protective factor for the children. Similar findings were presented in international research whereby crowded families, paternal education levels, and socio-economic status were considered as risk factors for H. pylori prevalence. Doctors from the National Referral Hospital also said maintaining hygiene is the best way to prevent H. pylori in a child. The infection is transmitted through the hand and oral route only. So it's very important. One is your hygiene, hand hygiene, that washing your hand before and after eating food, then after toilet, then eat well cooked food, avoid sharing the food, like whichever is uncooked food. According to the doctor, children with H. pylori infection are treated similarly to adults, but with doses according to their body weight. The doctor said that it is important to follow up with the health centers to completely eradicate H. pylori. Singye Dema, BBS News. The recent unprecedented hailstorm in Tsirang damaged crops and structures belonging to over 1,200 households. The heavy hailstorm hit eight gewogs of the district. The Tsirang District Administration forwarded the damage report to the Prime Minister for necessary interventions and support. According to the damage report compiled by the Tsirang District Administration, the hailstorm has affected farmers of eight gewogs of Kilkhorthang, Gosarling, Tsolingkhar, Rangthangling, Semjong, Dunglagang, Tsirangte and Pungtenchu. Of the eight gewogs, Kilkhorthang, Dunglagang and Semjong were the worst hit. The hailstorm has reportedly damaged vegetables on over 2,200 acres of land and close to 58,700 fruit trees, amounting to monetary loss of around 55 million ngultrum. According to the damage report, mandarin trees lost up to 70% of flowers to the hailstone. The report mentioned the hailstorm has also tattered 80% of cardamom leaves and mango flowers. 90% of mango fruits also fell. Similarly, 90% of flowers, leaves and fruits of avocado, lychee, kiwi, guava, lime, apples, lemon, pears and lily flowers were also damaged. The report further mentioned that the hailstorm has reportedly damaged 80% flowers and fruits of peach and plum trees. In terms of cereal crops and vegetables, 30% of maize seedling and maize plants were damaged. Buckwheat, barley and wheat suffered up to 90% damage. Vegetables such as pole beans, potatoes, cauliflower, cabbages, onion, tomatoes, broccoli, cucumber and peas, and spices including chili and fireball pepper, which are all in flowering stage, sustained defoliation and damages up to 90%. Meanwhile, the report found that the destruction to structures was minimal and minor. The report mentioned that some houses suffered minor damages. A few houses were insured and other house owners with minor damages agreed to repair the damages on their own. Along with the damage report, the district administration also came up with a few recommendations. The recommendations include monitoring the affected farms and providing technical support, in managing crops to prevent secondary infection. The report also recommended exploring options to help farmers carry out second cropping wherever feasible to minimize the impacts of the disaster to their livelihood. Considering the severity of the damages, it is recommended that some form of compensations be given to the affected farmers to secure their livelihoods. In addition, it is recommended that farmers be given support in terms of seeds and seedlings to assist and safeguard their interest in crop cultivation in the next season. The vegetable seeds, including hybrid seeds of tomato, carrot, brinjal, beans, radish, local spinach and bitter gourd, along with chili seeds, be distributed to the affected farmers to be sown immediately on more than 200 acres of vegetable farms. Meanwhile, in the absence of crop insurance policy in the country, the affected farmers are requesting the government and relevant agencies to support them through compensations to recover their losses. ཕྱི་ལུགས་ལུ་ཨ་ནི་སྒེར་བཟའ་ལུ་ཨ་ནི་ས་ At the moment, there is no insurance scheme for fruits like mandarin, maize and vegetables. We are totally at loss during such disasters. Therefore, we would be grateful if the government could help us in the form of some grants. ཨ་ཙི་ཅིག་ཆ་རོགས་འབད་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་སྦེ། If government can help, it is going to be very much thankful. So we people of Chirang are in great hope that government will respond us for our loss. སབ་ཇི་གི་ལཱ་འབད་དེ་ར་བཟའ་བཟའཝ་ཨིན་ལགས། ང་བཅས་ས་གཙང་མ་ཅོག་གི་མི་སེར་གྱིས་འདི། People of Satsangma Chiwog have been depending on vegetables for our livelihoods. Apart from vegetables, the hailstorm has damaged cardamom plants and other crops. We are worried how we will be able to sustain hereafter. ག་བཟུམ་འབད་དེ་བཟའ་ནི་ཨིན་ན་ཨ་ནི་འདི་ང་བཅས་ཡང་སེམས་ཁར་དཀའ་ངལ་ཡོད་ཟེར་ཞུ་ནི་སྦེ་ཨིན། BBS learned that the Department of Agriculture has already written to the National Seed Center in Paro on Monday, asking the center to arrange eight different vegetable seeds, local maize seed, and buckwheat seeds amounting to over 3 million ngultrum to be supplied for the affected farmers in the district. An official from the Tsirang District Administration said the assorted vegetable seeds, along with maize and buckwheat seeds, will reach in the coming days. Sonam Pem for BBS News. Today is International Girls in ICT Day. The day is aimed at inspiring girls and young women to pursue careers in information and communications technology. Globally, there is a huge disparity of women and girls' representation in STEM-related fields. In Bhutan, there are still challenges with low participation of women and young girls in ICT and STEM fields. To address this, the Government Technology Agency, GovTech, organized a competition for women professionals and college students to encourage their involvement in the ICT fields. According to the International Telecommunications Union, women are underrepresented in the ICT field. Globally, women constitute only 22% of AI workforce. In the private sector, they hold less than one-third of tech jobs and earn 21% less than men. To mark the day, GovTech organized a competition where 13 groups of women professionals and college students presented various ICT and STEM projects. The winners were awarded cash prizes ranging from 10,000 to 17,000 ngultrum. Sherig AI took first place, followed by Going Beyond Boundaries in second place, and Dzongkha Text to Speech securing third place. Unlike the other traditional chatbots, one of the most important and the charming of Sherig AI is that we have an AI tutor called Nola, which will guide the students to solve the problems by step by steps. I'm happy that today I won the match la. An official from the GovTech said that celebrating the day is significant as it highlights the need to address the gender gap in ICT and STEM careers. In recent years, there has been a lot of emphasis on the technology for the development of the nation. But the global trend shows that the engagement of girls and ICT, girls and women in ICT and STEM fields are very low. And celebrating this day gives us an opportunity to inculcate interest among young girls and students to take up career in ICT and STEM fields. The International Telecommunications Union started celebrating International Girls in ICT Day since 2011 to foster women's interest in the field of ICT and STEM. This is Sonam Yuden for BBS News. Using drone technology in agricultural work is gaining momentum across the globe. Drones are small or medium-sized unmanned aerial vehicles. In Bhutan, the Ministry of Agriculture and Livestock is exploring drone usage for spraying fertilizers and other chemicals. In Wangdue Phodra's Gangtey Gewog, about 30 local leaders and agriculture officials took part in a 3-day hands-on training on drone operations. The battery-operated drone weighs 25 kilograms and has a 10-liter tank to store fertilizers and seeds, which can be sprayed over agricultural fields. This drone, the only one in the country, cost almost a million ngultrum and was purchased with support from the Food and Agriculture Organization. The trainees who are using drones for the first time learned the basic operation of the machine. Since this is the only agricultural purpose drone in the country, it will be kept at one of the agriculture machinery and technology centers for use during emergencies. We want to use this drone for fertilizer application, especially top dressing. At the same time, train our participants from various organizations like research center and central organization to give them hands-on training here. Introduced for the first time in the country, officials say that apart from easing farming tasks, the drone will also reduce health hazards for farmers. If we get equipped with drone technologies, so I think the health hazard can be minimized at certain extents la, because these machines, it can be operated at a distance. And one benefits the farmers and the operators they can have is time saving. I believe that one drone can accomplish the work of around five people. Manual spraying of chemicals requires significant effort and struggle. We must carry the chemicals on our backs and work tirelessly. However, with this drone, we won't have to bear the burden of carrying chemicals ourselves. However, the trainees said that the training duration is short and should be more comprehensive. I believe we need additional and separate training sessions for spraying chemicals and fertilizers. In the 3-day training so far, we have learned how to take off, maneuver the drone, and perform aerial turns. The battery lasts for up to 18 minutes, which is enough to spray two tanks of fertilizers. The ministry will decide on purchasing more drones after the trial usage. The 3-day training ended today. For Changa Dorji in Wangdue Phodra, Devika Pradhan for BBS News. Merak Gewog in Trashigang, usually known for its rich cultural heritage, is capturing the attention of an increasing number of people, and this time it's for its incredible nature. With the breathtaking bloom of rhododendrons, an increasing number of visitors, including tourists, are seen visiting the Gewog. There are also plans to organize a rhododendron festival next year. On the way to Merak Gewog, one can see about four to five species of rhododendrons. During the flowering season, which begins in early March and continues through August in high altitude areas, Merak becomes a paradise of vibrant colors, drawing in nature enthusiasts and tourists alike. Although the Gewog did not maintain the exact number of visitors, more than 50 people from nearby districts visited the area during the weekends, including a few international tourists. ང་བཅས་འདི་ཨ་ནི་ཆ་རོགས་ཅིག་གིས་སླབ་དེ་པ་ལགས་ནཱ་ལུ་ཕ་ལ་ཝར་གྱི་སི་ཛན་ནང་ལུ་ཏེ་མེ་རག་ནང་པི་ལེསི། I was told by my friends that Merak looks attractive during the flowering season. And since summer is not a good time to visit due to rainfall, we came here for camping and to relax. སྤུབ་སྦེ་བཞག་ཡང་ནཱ་དེ་སྦེ་ཏེ་ནཱ་ཨ་ཙི་ཙི་སེམས་ཡང་རི་ལེགསི་སྦེ་འོང་ཡི་ལགས་ནཱ་ལུ། ད་ངེའི་ཁ་ཐུག་ལས་འབད་བ་ཅིན་ད་ང་བཅས་འབྲུག་པའི་མི་འདི་ཚུ་གིས་ད་ཨ་ནི་བཟུམ་ཅིག་གི་ས་གོ་ནང་ I think people should visit such a beautiful place. It is located at a high altitude with a clean environment. Moreover, I feel happy and proud to be here during the flowering season. འགྱོ་ནི་འདུག་ཟེར་ཞུ་དོ་ལགས། སེམས་ལུ་སྤ་རྣམ་ཡང་མ་འདྲཝ་ཅིག་ར་འོང་ནི་འདུག་ཟེར་ཞུ་དོ་ལགས། The residents are also witnessing the benefits of the increasing number of visitors. ཧེ་མ་འབད་བ་ཅིན་ཊུ་རིསཊ་འདི་ཚུ་ཧིང་སྟེ་ལགས། ཏེ་ང་བཅས་མར་ལས་མི་འདི་ཚུ་ཨེམ་ཅིག་ཧིང་མ་ཏེ་ཊུ་རིསཊ་འདི་ Earlier, there used to be a few tourists visiting the area, but not many Bhutanese visit. This year, I can see a lot of Bhutanese coming here. One reason could be due to the black-topped road. We are benefited as visitors hire our dress to take pictures. ཁོང་འདི་ཚུ་པར་བཏབ་ད་ཨ་ཙི་རེ་ཏི་རུ་ཨ་ཙི་རེ་ལེན་ནི་ལགས། ཨ་ནི་འབད་ནི་འདི་ང་བཅས་ལུ་གནམ་མེད་ས་མེད་ཕན་ཐོགས་སྦོམ་བྱུང་མས་ཟེར་ཞུ་དོ། To further boost tourism in Trashigang, the Trashigang District Administration has plans to conduct a festival at Shetimi in Merak Gewog early next year. The district administration has conducted consultation meetings twice with the relevant stakeholders and Gewog leaders. According to Sakteng Wildlife Sanctuary officials, Bhutan has 46 species of rhododendron, of which 41 are found in Sakteng Wildlife Sanctuary. For Sonam Dargay in Trashigang, this is Deki Lhazom for BBS News. A recap of the headlines. National Referral Hospital's extended clinical service benefits cancer patients. Tsirang hailstorm damage report shows 55 million ngultrum loss in crops and structures of over 1,000 households. And Agriculture Ministry exploring drone technology for efficient farming. In the weather forecast from the National Centre for Hydrology and Meteorology, partly to mostly cloudy weather with light rain is expected over the isolated parts of the country towards the evening and night hours during the next 3 days. Gusty winds are also very likely over western, northern, eastern and isolated places of southern and central parts of the country during the same period. Temperature is expected to increase over the country during the next few days. That brings us to the end of tonight's news bulletin. All our stories are on our website, bbs.bt. We are also on Facebook, Instagram, Threads, X, and YouTube. Thank you for watching. ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཏེ་འགྱོ་དགོ་པས། ཟ་ལ། ཝའི་ཟ་ལ། ལོག་ད་མི་འོང་ག། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. The Druk Air invites shortlisted candidates who have applied for the following posts for the selection interview as below. The selection interview for the post of Sales Associate and Assistant Catering and Duty Free will be held on 3rd of May 2024, and for the post of Associate Customer Service Officer and Associate Accounts Officer, the selection interview will be held on 6th of May 2024. Similarly, the selection interview for the post of Associate Marketing Officer and Associate Flight Operation Officer will be held on 7th of May 2024. Candidates must present their citizenship identity card and all relevant documents in original for verification at the time of selection interview. Failure to do so will result in not being allowed to sit for the interview. For venue, time, and other details, please log on to www.drukair.com.bt. The Royal Institute for Tourism and Hospitality informs that the 2024 intake for Diploma in Hospitality and Tourism Management for 50 students, 25 boys and 25 girls, will be open from 25th of April till the 8th of May 2024. The interested candidates who qualified class 12 with minimum of 50% in English and should be the graduate of the academic year 2022 or 2023. The registration will be done online. For further information, please log on to their website www.rith.edu.bt or call 02331272 during office hours. The Corporate Regulatory Authority, Ministry of Industry, Commerce and Employment notifies the companies listed at www.cra.gov.bt to complete the data migration by 24th of May 2024. These companies must provide necessary data in specified format. Failure to comply with mandatory exercise may result in removal of the companies from the registered list, which will have adverse effect on legal status and business operations for your company. For assistance, please email at dnorzom@moice.gov.bt or cltamang@moice.gov.bt or tdrakpa@moice.gov.bt, or you may call 02338250 or 02325062 or 02325637. The Corporate Regulatory Authority under the Ministry of Industry, Commerce and Employment reminds all companies on the statutory deadlines for the annual general meeting and the submission of annual returns for the financial year ended 31st of December 2023, as per the Companies Act of Bhutan 2016. The deadline for conducting AGM for the listed companies is within 30th of April 2024, and for other companies is on or before 30th of June 2024. The deadline for the submission of annual returns by the listed companies is within 31st of December 2024, and for other companies, it is within 31st of June 2024. Non-compliance may result in penalties and other regulatory action under the Companies Act of Bhutan 2016. For assistance, please email at tnorzom@moice.gov.bt or cltamang@moice.gov.bt or tdrakpa@moice.gov.bt, or you may call 02325637 or 02325062 or 02338250. Kuzuzangpo and warm welcome. Just recently, Bhutan hosted the Sustainable Finance for Tiger Landscapes Conference, a truly impactful global summit. One of the conservation leaders who graced the event with their presence was Mr. Carlos M. Rodriguez, the esteemed Chief Executive Officer of the Global Environment Facility, or better known as GEF. As we talk to Mr. Carlos today, we have the privilege of delving into GEF's important role into Bhutan's conservation efforts. We will explore the organization's past contributions and give insights into its future plans. Join us as we uncover how GEF is shaping the future of environmental conservation in Bhutan and beyond. So, Mr. Carlos, thank you so much for joining us today. We are so honored to have you here, Mr. Carlos. My pleasure, my pleasure. Okay. Now, before we delve into other serious questions about GEF, we will ask about, you know, something about you. Yesterday, when I was going through your bio on internet, I learned that you are the former Environment and Energy Minister in Costa Rica. So I also learned that during your three terms as a minister there, Costa Rica doubled the size of its forests, made its electric sector 100% clean and renewable, and consolidated a national park system that has positioned the Central American country as a prime ecotourism destination. That sounds like an impactful work that you did. Now, could you please share us how you were able to do that and what's the current status of it there? Well, thank you so much. And what Costa Rica has done is little compared to what Bhutan is today, because as opposed to what Bhutan is today, which is a high forest, low deforestation nation, it's a nation that is in peace with nature and has a green energy sector. Costa Rica, because of our development policies in the 1940s and 50s and 60s, created a system, particularly in the agricultural sector, where we destroy our forests, thinking that producing food for the exportation and food security was the right way for our economy and our people. And we found the hard way that destroying our forests and trying to develop agricultural activities was not good for the economy and for the people. And we were forced to restore the landscapes, bring the forest back. And this is part of the work I did. So I was the minister, but I was part of a political process. I was part of a national commitment to restore the landscapes, the hills, the valleys, because we lost the soils, we lost biodiversity, and we lost the water. And those elements were impacting our economy. So we found that there's a balance between productive activities, agriculture, livestock, and conservation. We lost many of our natural ecosystems. And I wish no other countries go through that process because it was very hard on us. And for me, Bhutan is an example of wisdom and vision. Unfortunately, my country, which today is very similar to Bhutan because it's a carbon neutral, nature positive country, we learned the hard way. So I was just part of a process, and my contribution was, you know, trying to set the right policies. But I will say that the whole country was committed to restore nature. And today, the restoration of nature has given us a lot of benefits. We got water once more. We got biodiversity helping us. Biodiversity underpin economic activities. You cannot have coffee, which is our main exportation crops, without pollination by wasps and bees. And we lost that. We lost productivity because there was no biodiversity. And we found that biodiversity is kind of the raw material for ecotourism. People like to travel and see nature, and more and more, as we become more urbanized, people living in cities, we lose contact with nature. So we saw the possibility to offer nature as a way to attract people, and that generates a lot of money. So it has been, I will say, very interesting, very successful. You need a lot of consistency throughout governments, and you need to have aspiration and commitment to pursue these goals because it is complicated. And in Costa Rica, we got a strong democracy. Every 4 years, there's a new government. We don't have a parliamentarian system. And, you know, different presidents and ministers come and go, and they continue to build on what the previous government has been doing. And I will say that that gives the political stability for the country to achieve these goals. It's truly impactful to hear all these, and I can't really wait to, you know, go to Costa Rica one fine day and then visit the place. Right. So now, if you could also share us your visit to Bhutan today, what's the purpose, and then how did you find Bhutan? Well, I got three objectives for my visit to Bhutan. One is because of this international conference on finance, sustainable finance for tiger conservation. Tigers as being the top predator, if you protect tigers, you are protecting a lot of other species and a lot of other ecosystems. And Bhutan and 15 other nations, which are what we call tiger range nations, countries where you still find tigers, committed in 2010 to stop the decline in the population of tigers. And many reasons are associated to that. Probably two are the main one. One is poaching because of the trade of parts of tigers, and the other is habitat loss. So since 2010, there has been a, I will say, a comprehensive approach from governments, from scientists, from organizations like the GEF. I mean, the GEF has been supporting governments in protecting tigers and tigers' landscape for, I would say, three decades. We've been able to mobilize around $300 million in that period. And this conference, with the patronage of Her Majesty, aims to increase the actions around different landscapes to continue increasing the population of tigers. The population of tigers has decreased dramatically from 100,000 tigers 50 years ago to less than 3,000 tigers in 2010. And from 2010, countries has been able to double the size of the population, particularly in three nations, India, Nepal, and Bhutan. Some countries are still struggling with very small populations, which are very vulnerable to many different activities. But that is one of my objectives to come here. The second objective is to see the GEF projects in Bhutan. GEF has been financially supporting the government and the society in Bhutan in protecting nature. We've been doing many works for many years, and we have a portfolio of projects, projects associated primarily to the protection of nature. So this is a great opportunity for me to see, to go to the field and see the projects that the GEF is financing, because by doing that, we can learn much better how we can upscale and give the sustainability element of what we are doing. So being able to see the projects, to talk with the stakeholders, it is important. And the third objective is to talk with the government officials. I had the opportunity to talk with the king and the queen, which are enlightened people with a clear vision. I wish many global leaders had that commitment to the people by protecting nature, but also very importantly with the politicians, with the ministers, with the ministers of finance, environment, agriculture, energy, which are the key partners for us at the GEF. And it is an inspiration to be able to hear the wisdom and the political commitment of these political leaders. This also helps me to bring more resources and put them in use for the government so they can continue upscaling their efforts in terms of sustainability. I don't want Bhutan to go through the same process that my country, Costa Rica, went, because we had the wrong ideas for development. And yes, of course, Bhutan has always been an inspiration in terms of values and principles, and I need to learn a lot from this country. And this is my third objective, coming here and learn from the government, learn from the people, learn from the Majesty in terms of the big challenges, because Bhutan may be doing very good, but at the global level, the impact of climate change and loss of biodiversity can generate big impacts. Even though you protect your forests, climate change, and particularly the impact on water resources, may be very heavy on Bhutan. Exactly. Now, Global Environment Facility, we have been talking about it a lot. I'm pretty sure a lot of people out there have heard about Global Environment Facility or GEF through BBS, but a lot of them must be eager to know what it really is. If you could say a little about GEF. Well, I'm very grateful with BBS that has been, you know, promoting the work that we do. The GEF is this multilateral fund. It's like a bank, but instead of giving loans, we give grants. And it is the product of an agreement of 187 countries. 30 years ago, 187 countries agree on providing funding to developing nations so they can implement actions that respond to the international environmental agreements. We got agreements on nature. We got agreements on the climate. We got international agreements on land restoration and on chemicals and pollutions. So the GEF is the financial mechanism that provides grant money to countries to implement those commitments. For example, Bhutan may have an issue of toxic pollutant coming from the industry, coming from the medicals, from hospitals, coming from regular waste, and we are the ones that provide strategic fundings so that management of that waste can be the right one. Bhutan has a commitment to electrify the transportation sector. So the GEF comes and does the investments to do the piloting, to do the research, to do investments in how do we go from fossil fuels into a green e-mobility scheme. And yes, of course, the GEF has been providing resources to Bhutan to create the system of protected areas, which is extremely important. And I believe that, you know, keeping a healthy system of protected areas will not only help the local economy by being more resilient to climate change and loss of biodiversity, but also gives Bhutan an opportunity to become a major tourist destination, which is something that I heard from the King, I heard from the Prime Minister. Big investments are being done in airport, in new airport, new agreements with airlines, which in a matter of few years, Bhutan may become a major destination for ecotourism. And the GEF resources are available for the country to do those kinds of investments. So today, we have around 2,000 projects in 144 countries with a budget of around $8.4 billion. So we are a large organization. Still, the challenge for us, there's still many challenges, but I feel that we do progress as countries understand better how to better use the GEF resources. Right. So, I believe GEF started providing assistance to Bhutan starting 1992, 1 year after its launch in 1991. It provided assistance to Bhutan Trust Fund to start with. And then, since then, you said one of your objectives to visit Bhutan was to see how the GEF projects are doing. So how do you think, you know, from 1992 to now, how do you think the impact of your GEF's financing mechanism has really worked in Bhutan? Well, that's a very good question. So because we use money from donors, the money is coming from the US, Canada, Europeans, Australia, New Zealand, Japan, developed nations. Since we use their resources and we are using the taxpayers' resources, we have all kind of accountability and monitoring and reporting systems. So we constantly assess the impacts of the projects that we do. And as an average, around 90% of all the GEF projects, in between 80 to 90%, rank highly satisfactory. But when I see the portfolio of what we've been doing in Bhutan, the positive ranking goes very high, up to 95%. So that means that there is political consistency, there is human capacities, there are strong partnerships within the central government here in Bhutan and the implementing agencies. This can be UN agencies or international conservation organization. So we monitor and report, and we assess the effectiveness of our policies and the effectiveness of the implementing agencies in Bhutan. And Bhutan always rank very, very high, which is quite satisfactory. So that is a good reason for me to come here and learn more on Bhutan, on why they do so good. So I can go to other nations, other countries, and bring the learned lessons out of Bhutan and try to implement similar approaches. Right. So were you able to learn anything from here during those few days? Oh, yes, of course. I mean, there's something that we constantly underestimate, which is the vision, the long-term vision. Many countries, because of limitations, human limitations or political limitations, are unable to have clear the long-term vision. What do we want in 20, 40 years. And Bhutan is always very clear of what they want. Also, I see a lot of political consistency across agencies. So in many countries, the big political challenges are the different views within ministries of environment and ministries of energy. And in Bhutan, there is no conflict because you got energy and environment in the same agency, which is very clever. So these are the kinds of things I've been learning. But most importantly, has to do with ambition and aspiration from the political point of view. And I've been very impressed by what I have seen. And I hope that many other countries can do similar. Looking into the future, I think that we need to use Bhutan as a testing ground where we can bring our politicians, private sector, and NGOs from other countries and see what Bhutan is doing here, so there can be South-South cooperation within nations, and this is something very important for the GEF. Right. Now, Mr. Carlos, one of the main concerns, you know, Bhutan graduated from LDC, and then one of the main concerns from a lot of Bhutanese was, you know, international financial entities like GEF withdrawing their, you know, financing from our country. So how do you think is GEF's, how will the GEF's involvement be in future, despite the fact that, you know, Bhutan graduated from LDC? First, let me say that I'm super happy that Bhutan has done whatever they needed to do in order to be, not to be an LDC country. And that is great, but it brings challenges. For example, we used to provide to Bhutan a lot of money for climate adaptation because of their LDC condition. Now that they are not in LDC condition, we don't provide Bhutan with this specific climate adaptation funds, but there are other opportunities. As the GDP per capita grows, as the economy grows, Bhutan will have new sources of resources that can be available for them. But I believe that the big challenges in Bhutan, like many other developing countries, is not if they can afford or be subject to international cooperation. It's a matter of debt, debt for development. And when I see the financial condition in Bhutan, I see that there's a big debt, foreign debt. So most of the savings that this country has goes to pay debt. So that is a big, big issue. So we got ideas on how do we solve two problems. One is protecting nature and dealing with debt. So debt swaps, using your debt as a way to mobilize more resources for nature conservation, will be a very interesting option for Bhutan. So Costa Rica, my country, went through something similar. Costa Rica used to be the poorest nation in the Western Hemisphere 100 years ago, and today Costa Rica's human development standards are higher than in many countries in the global north. And the fact that we were not subject anymore to traditional cooperation was not a limitation. And I think that Bhutan is learning that. I see a very clear tendency on economic growth. So that economic growth will eventually give the opportunities to Bhutan to mobilize financial resources that previously came as aid because of their LDC condition. So it is a process of change, and we need to see it on the positive side. I believe that once more, having such a big burden because of their international debt, give us the opportunity to negotiate that debt and do a swap kind of to nature conservation. I think that the conservation trust funds in Bhutan has the human and financial conditions to participate in these debt swaps. So the debt relief process by using resources and channeling to nature may be a very good option looking into the future. The other potential source, new source of finance to Bhutan may be the carbon credits coming from the forest sector. We're still far from having a global system that really compensates countries for the positive benefit of keeping your forest. Bhutan has a lot of forest, it's carbon neutral, but nobody pays them for that. So one of the reasons of my visit, and I had a very interesting conversation with your Prime Minister about bringing together nations which are what we call high forest, low deforestation nations. These countries are giving a global service, a global benefit by keeping these carbon stocks and contributing to climate mitigation. But these countries are not being properly compensated, financially speaking, for that service. So we need to create a group of countries that becomes a major political force, so the price of carbon and the expansion of the carbon market can be a good new additional source of finance for Bhutan and many other countries. Right, right. Now, going forward, because electric vehicle, for example, in Bhutan as of now is very popular when it comes to GEF's financing. Now, going forward, how does GEF plan to involve itself with Bhutan? Well, the Prime Minister told us that for him and for the government, it is a high priority to invest in e-mobility. And e-mobility is not just moving towards electric vehicles, it is a new paradigm of mobility, whereby public transportation may be a good way to decarbonize. I'm very pleased that the Prime Minister drives an electric car. How many prime ministers in the world drive an electric car? I will say less than 10. So that shows us the commitment. In order to really electrify the transportation sector, you need to do a lot of early investments in piloting, in demonstrating the new technologies, and bringing all sectors around it. And yes, of course, in helping make the cost of the purchase of these buses or particular cars something that can be affordable, because the technology is still very expensive. Yes, there is a benefit by the fact that you don't need to purchase fossil fuels, which are becoming every day more expensive, and that down the line will be the savings. But I think that Bhutan has a very clear commitment in going into e-mobility, and the GEF today is the number one source of finance, grant money for e-mobility. So, Mr. Carlos, now before we end this conversation, do you want to say anything about your visit here in Bhutan, or about GEF, or about Bhutan's conservation efforts, anything? Yes, of course. As I previously said, coming to Bhutan has been something that I had in my priorities for many years, because when I was a minister in the late 1990s, Costa Rica and Bhutan began to collaborate and cooperate within themselves. These are two countries that didn't have diplomatic relationship, didn't have trade relationship, but we share a lot of things. And we felt that through the help of the GEF and other nations, we were able to begin exchanging experiences. So based on the fact that I was back in the 1990s helping in this South-South cooperation, I always had a personal interest to visit the country. And yes, of course, visiting the country for me has been extremely positive from the intellectual, spiritual point of view, which is very important, because this country, as opposed to many countries, do have very clear that what they want to do at the end of the day. So having a country that is very consistent in principles and values is an inspiration. And this does help me in my work in countries which are in conflict, countries which are coming from a conflict, an armed conflict, countries which are struggling in terms of human development, countries that has been highly impacted by climate change. I mean, the forest in Bhutan has become a safety net to them. But many countries who lost their forests are now feeling the high impacts of climate change. And this has become a very serious matter. So coming here helps me understand much better the things that the GEF should be doing in other countries so they can catch up with what Bhutan is doing right now. Mr. Kalu, so this is the end. Again, thank you so much for joining us today. I truly hope that Jeff's contribution to Bhutan and beyond gives us a wonderful world that we envision for ourselves and our children. Thank you so much. ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཏེ་འགྱོ་དགོ་པས། ཟ་ལ། ཝའི་ཟ་ལ། ལོག་ད་མི་འོང་ག། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོད་ལྟ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. The Druk Air invites shortlisted candidates who have applied for the following posts for the selection interview as below. The selection interview for the post of Sales Associate and Assistant Catering and Duty Free will be held on 3rd of May 2024, and for the post of Associate Customer Service Officer and Associate Accounts Officer, the selection interview will be held on 6th of May 2024. Similarly, the selection interview for the post of Associate Marketing Officer and Associate Flight Operation Officer will be held on 7th of May 2024. Candidates must present their citizenship identity card and all relevant documents in original for verification at the time of selection interview. Failure to do so will result in not being allowed to sit for the interview. For venue, time, and other details, please log on to www.drukair.com.bt. The Royal Institute for Tourism and Hospitality informs that the 2024 intake for Diploma in Hospitality and Tourism Management for 50 students, 25 boys and 25 girls, will be open from 25th of April till the 8th of May 2024. The interested candidates who qualified class 12 with minimum of 50% in English and should be the graduate of the academic year 2022 or 2023. The registration will be done online. For further information, please log on to their website www.rith.edu.bt or call 02331272 during office hours. The Corporate Regulatory Authority, Ministry of Industry, Commerce and Employment notifies the companies listed at www.cra.gov.bt to complete the data migration by 24th of May 2024. These companies must provide necessary data in specified format. Failure to comply with mandatory exercise may result in removal of the companies from the registered list, which will have adverse effect on legal status and business operations for your company. For assistance, please email at dnorzom@moice.gov.bt or cltamang@moice.gov.bt or tdrakpa@moice.gov.bt, or you may call 02338250 or 02325062 or 02325637. The Corporate Regulatory Authority under the Ministry of Industry, Commerce and Employment reminds all companies on the statutory deadlines for the annual general meeting and the submission of annual returns for the financial year ended 31st of December 2023, as per the Companies Act of Bhutan 2016. The deadline for conducting AGM for the listed companies is within 30th of April 2024, and for other companies is on or before 30th of June 2024. The deadline for the submission of annual returns by the listed companies is within 31st of December 2024, and for other companies, it is within 31st of June 2024. Non-compliance may result in penalties and other regulatory action under the Companies Act of Bhutan 2016. For assistance, please email at tnorzom@moice.gov.bt or cltamang@moice.gov.bt or tdrakpa@moice.gov.bt, or you may call 02325637 or 02325062 or 02338250.